ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རེས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐ་མི་ཐ་ཁ་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་དྲིན་གཟོ་གི་སྐུ་གཟུགས་བཟང་པོ་ལགས། ད་ད་ལྟོ་དང་པ་ར་ཆུ་ཚོད་6་གི་གནས་ཚུལ་འདི་ཕུལ་ཏེ་དེ་གི་རྟིང་ཤུལ་ད་དེ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། ས་སྣུམ་བླུགས་སའི་ས་གོ་ཚུ་ནང་ལས་ཕར་འགྲུལ་འཕྲིན་ལག་ལེན་འཐབ་ནི་འདི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་ཚུ་འབད་དེ་ར་ཡོད་རུང་ཏེ་མི་ཚུ་གིས་ཡ་མ་འབད་བར་སྡོད་ས་མཐོངམ་ལས་ཏེ་ཉེན་སྲུང་གི་ཚ་གྱང་བསྐྱེད་དོ་ཡོདཔ་ཨིན་མས། ཏེ་ས་སྣུམ་བླུགས་སའི་ས་གོ་ཚུ་ཧ་ལམ་ཅིག་ར་སྡོད་ཁྱིམ་ཚུ་གི་སྦོ་ལོགས་ཁར་འབདཝ་ལས་འགྲུལ་འཕྲིན་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མེ་ཟུམ་ཆུང་ཀུ་ཅིག་ལས་མེ་སྦོམ་སྦེ་ཤོར་ནི་གི་ཉེན་ཁ་ཡོདཔ་ཨིན་མས། ས་སྣུམ་བླུགས་སའི་ས་གོ་ནང་ལས་ཕར་དེད་གཡོགཔ་ཚུ་གིས་ཏི་རུ་སྤྲོད་ནིའི་དོན་ལས་འགྲུལ་འཕྲིན་ལག་ལེན་འཐབ་མི་འདི་ཁྱབ་ཆེ་སུ་སྦེ་ར་ཡོདཔ་ཨིན། ཨིན་རུང་ས་གོ་འདི་ནང་ར་འགྲུལ་འཕྲིན་ཚུ་ལག་ལེན་འཐབ་མི་ཆོག་ཟེར་བའི་ཉེན་བརྡའི་ཁ་བྱང་ཚུ་སྦྱར་ཏེ་འདུག། ཏེ་སྣུམ་འཁོར་བཏང་མི་ལ་ལུ་ཅིག་གིས་ས་སྣུམ་བླུགས་པའི་སྐབས་འགྲུལ་འཕྲིན་ནང་ཁ་སླབ་ནི་དང་ལ་ལུ་གིས་ཁོང་རའི་འགྲུལ་འཕྲིན་འདི་ཁྲི་ཐོག་བསྐྱར་གསོ་འབདཝ་འབད་ས་ར་ཏི་རུ་ཚུ་སྤྲོདཔ་ཨིན་མས། མ་གཞི་ད་རིས་ཚུན་འབྲུག་ལུ་འགྲུལ་འཕྲིན་ལས་བརྟེན་མེ་རྐྱེན་ཚར་གཅིག་ར་མ་བྱུང་རུང་དེ་གི་ཉེན་ཁ་མེདཔ་འདི་མེནམ་ཨིན་མས། ཏེ་ཚོང་འབྲེལ་ལས་ཁུངས་དང་འཁྲིལཝ་ད་འགྲུལ་འཕྲིན་ནང་ཁ་སླབ་ནི་དང་ཁྲི་ཐོག་བསྐྱར་གསོ་འབད་བའི་སྐབས་མེ་ཟུམ་རེ་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཟོ་ཡོད་པའི་སྒྲིག་གཞི་ལམ་སྟོན་དང་འཁྲིལཝ་ད་ས་སྣུམ་བླུགས་སའི་ས་གོ་ནང་མེ་འབར་ནིའི་ཉེན་ཁ་ཡོད་པའི་འཕྲུལ་ཆས་ཚུ་ག་ར་དང་སྣུམ་འཁོར་ཚུ་ཡང་སི་ཊཱཊ་ནང་བཞག་ནི་མི་འོང་ཟེར་བཀོད་དེ་འདུག། དེ་གི་ནང་ལས་ཡང་ས་སྣུམ་བླུགས་སའི་ས་གོ་གི་རྩ་བ་དང་སྣུམ་འཁོར་ནང་ས་སྣུམ་བླུགས་པའི་སྐབས་འགྲུལ་འཕྲིན་འདི་མ་པ་ལས་ལག་ལེན་འཐབ་མ་ཆོགཔ་སྦེ་བཀོད་དེ་འདུག། ཏེ་དེད་གཡོགཔ་ལ་ལུ་ཅིག་གིས་སྒྲིག་གཞི་འདི་གི་སྐོར་ལས་ཧ་ར་མ་གོ་ཟེར་ཨིན་རུང་ལ་ལུ་གིས་འབད་བ་ཅིན་ཏི་རུ་སྤྲོད་ལེན་ཚུ་འགྲུལ་འཕྲིན་ནང་ལས་འབད་དགོ་ནི་དེ་གིས་ཐབས་ར་མིན་འདུག་ཟེར་བཤད་ཅི། ས་སྣུམ་བླུགས་ས་ལུ་ལཱ་འབད་མི་ལ་ལུ་ཅིག་དང་འཁྲིལཝ་ད་ཁོང་གིས་འགྲུལ་འཕྲིན་བཏང་སྟེ་ཁ་སླབ་མ་ཆོགཔ་སྦེ་བཤད་དོ་ཡོད་རུང་ལ་ལུ་འདི་ཉེན་ཁར་མི་བལྟ་བས་ཟེར་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་ཉེན་སྲུང་གི་དོན་ལུ་ཏི་རུ་སྤྲོད་ནིའི་དོན་ལས་ཀིའུ་ཨར་ཀོཌ་འདི་སྣུམ་འཁོར་གྱི་ནང་ན་སྦེ་ཤེལ་ཚུ་བསྡམས་ཏེ་སི་ཀེན་འབད་ཞིནམ་ལས་བཙུགས་དགོཔ་སྦེ་བཤདཔ་ཨིནམ་ད་ཡང་ན་ས་སྣུམ་བླུགས་ས་ལས་མི་ཊར་ཕྱེད་དེ་ཅིག་ཁར་ཡོད་པའི་ཏི་རུ་སྤྲོད་སའི་ས་གོ་ངོས་འཛིན་འབད་དེ་ཡོད་མི་ནང་སྦེ་སྤྲོད་དགོཔ་སྦེ་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ལུང་ཕྱོགས་ཡིག་ཚང་དང་ས་སྣུམ་བཀྲམ་སྤེལ་འབད་མི་ལས་སྡེ་ཚུ་དེ་ལས་ལྟ་རྟོག་འབད་མི་ཚུ་ག་ར་གིས་གནད་དོན་འདི་གུ་གོ་བརྡ་སྤེལ་ནི་དང་སྒྲིག་གཞི་ཚུ་ལག་ལེན་འཐབ་བཅུག་ནི་ནང་བརྩོན་ཤུགས་བསྐྱེད་དོ་ཟེར་བཤད་ཅི། ཏེ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་ས་སྣུམ་ཡང་མང་སུ་དགོཔ་སྦེ་ཐོན་མི་དེ་ལས་དངུལ་སྤྲོད་ལེན་ཚུ་ཡང་འཕྲུལ་རིག་ཐོག་ལས་འབད་མི་དང་བསྟུན་ས་སྣུམ་བླུགས་སའི་ས་གོ་ཚུ་ནང་མི་མང་གི་ཉེན་སྲུང་དོན་ལུ་ཐབས་ལམ་ཚུ་བཏོན་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ཏེ་ལས་སྡེ་དང་དབང་འཛིན་ཚུ་ལས་གྲོགས་རམ་འབད་མ་དགོ་པར་ཧྲིལ་བུ་སྦེ་ཁོང་ར་གིས་ར་ཚད་འཛིན་འབད་ཚུགསཔ་སྦེ་བཟོ་ནི་བཟོ་བཀོད་འབད་དེ་འདུག། ཏེ་ད་རེས་ཧེ་ཀ་ཐོན་ཟེར་མི་ལས་རིམ་ཅིག་འགོ་འདྲེན་འཐབ་སྟེ་ཏེ་གནས་སྐབས་འདི་མོ་བཏབ་འབད་དོ་ཡོདཔ་ད་དེ་ཡང་སྤ་རོ་དུང་དཀར་རྫོང་ནང་སྦེ་ཁ་ཙ་ལས་འགོ་བཙུགས་ནུག། ཉིནམ་གསུམ་གྱི་རིང་འགོ་འདྲེན་འཐབ་མི་ཧེ་ཀ་ཐོན་གྱི་ལས་རིམ་ནང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་མི་70གིས་གྲལ་ཁར་གཏོགས་དོ་ཡོདཔ་ད་ཁོང་གི་དམིགས་ཡུལ་ཡང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་ལག་ལེན་འཐབ་སྟེ་ཕན་ཐོགས་ཆེ་བའི་རིམ་ལུགས་ཚུ་བཟོ་ནི་ཨིན་མས། ཏེ་ཨི་ཐི་རི་ཡམ་ཕའུན་ཌེ་ཤཱན་ལས་རྒྱབ་སྐྱོར་ལེན་ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་མི་ལས་རིམ་དེ་ནང་གྲལ་ཁར་གཏོགས་མི་ཚུ་གིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་འཐབ་མི་འགྲུལ་འཕྲིན་རིམ་ལུགས་གཞན་ཚུ་བཟོཝ་ཨིན་མས། ལས་རིམ་ནང་ནང་འཁོད་ལས་སྡེ་ཚན་10དང་རྒྱལ་སྤྱིའི་སྡེ་ཚན་གསུམ་གདམ་ཁ་རྐྱབ་ནུག། ཁོང་ཆ་ཁྱབ་ལུ་བོལོཀ་ཅེན་དང་ཌི་ཇི་ཊལ་ཨའི་ཌེན་ཊི་ཊི་ནང་ཉམས་མྱོང་ཡོད་མི་སློབ་སྟོན་པ་ཚུ་གིས་ལམ་སྟོན་འབད་ཡོདཔ་ཨིན་མས། This hackathon, the NDI NDI ཧེ་ཀ་ཐོན་འདི་གིས་འབྲུག་མི་གྲལ་ཁར་གཏོགས་མི་ཚུ་རྒྱལ་སྤྱིའི་བོལོཀ་ཅེན་གྱི་ལས་འགུལ་ཚུ་གི་དོན་ལུ་གྲ་སྒྲིག་འབད་ཚུགས། དེ་ནང་བོལོཀ་ཅེན་ལག་ལེན་འཐབ་དགོ་པའི་འབྱུང་ཁུངས་དང་གཞི་རྩ་ཚུ་ཧ་གོ་ཚུགས། Use a blockchain in the first place. ད་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་སྨོ་ལགས། ད་NDI ཨེཔ་འདི་one of the ག་ཅི་ལོ་ད་ང་བཅས་ར་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་གྱི་ནང་འགོ་ནང་ཚུདཔ་མས་པ་ལགས། དབྱེ་བ་འབད་བ་ཅིན་དེ་བཟུམ་ཅོག་ར་འཐདཔ་ཁོང་ར་གིས་ད་གནས་སྐབས་གསརཔ་ལག་ལེན་འཐབ་སྟེ་གིས་སྦེ་དོ་རུང་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་ཁོང་ར་གིས་འདྲཝ་མ་འདྲཝ་གནས་སྐབས་གསརཔ་བཏོན་ཏེ་གིས་སྦེ་དོ་རུང་ཨ་ནི་ག་ཅི་ལོ་ཨེཔ་ལི་ཀེ་ཤཱན་གསརཔ་འདི་ཚུ་བཟོ་ཚུགས་པས་ཟེར་ཞུ་ནི་ལགས། ལས་འགུལ་ཚུ་ཡང་མི་མང་ཞབས་ཏོག་ཡར་དྲག་གཏང་ནི་ལས་ལག་ལེན་འཐབ་མི་གི་གསང་བ་ཉེན་སྲུང་འབད་ནི་ཚུན་ཚོད་ཡོདཔ་ཨིན་མས། ད་ཡོད་མ་ཐོབ་མི་གི་གྱངས་ཁ་ཟེར་ད་རེས་ལགས་བརྒྱ་ཆ་འདི་ཧེང་སྐལ་ཡར་ཡར་ད་ཟེར་འགྱོཝ་མས་ལགས། སོ་ང་བཅས་བཟོ་རིག་ཧབ་ལས་བརྟེན་ང་བཅས་ཀྱིས་ཨ་ནི་འདི་ག་དེ་སྦེ་མར་ཕབ་ནི་སྨོ་ཟེར་བ་ཅིན་ཁོང་གི་པེ་ཤཱན་དང་ཨིན་ཊ་རེསཊ་ཅིག་ཁར་ལུ་ལའིཀ་ང་བཅས་ཀྱི་པི་ལེཊ་ཕོམ་གྱི་ཐོག་ཁ་ལས་ཁོང་གི་སི་ཀིལ་དང་བསྟུན་ཏེ་སྦེ་ཏི་རུ་ཐིང་གོང་ཅིག་བཟོ་ཚུགསཔ་ཅིག་ང་བཅས་འབད་ནི་སྦེ། So one of the biggest problems that we're trying to solve right now is how can we use NDI? ང་བཅས་ཀྱི་རྒྱལ་ཡོངས་ཨང་ཅན་ངོ་རྟགས་འདི་ཨང་ཅན་གྱི་དམངས་གཙོའི་རིང་ལུགས་ཡར་དྲག་གཏང་ནི་གི་དོན་ལུ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བལྟ་བའི་བསྒང་ཨིན། ང་བཅས་ཀྱིས་ཏའེ་ཝན་གྱི་ཨང་ཅན་བློན་པོ་བགྲེསཔ་འདི་ལས་ཧ་གོ་བའི་ཤུལ་སེམས་ཤུགས་ཐོབ་ཅི། དེ་ཡང་རིམ་ལུགས་འདི་ནང་མི་ཁུངས་ག་རའི་གནད་དོན་ཚུ་ཉན་ཚུགསཔ་མ་ཚད་འདི་ཚུ་གསང་བ་ཉེན་སྲུང་འབད་དེ་ཉན་བཏུབ་ཨིན་མས། Using a privacy preserving way through NDI. NDI as a technology འདི་གནམ་མེད་ས་མེད་ahead of its times ཨིན་པས། དེ་འབདཝ་ད་NDI གུ་ཐོག་ཁར་ཨེཔ་བིལཌ་འབད་ཨ་ནི་གི་resourcefulness དང་usefulness སྟོན་དགོཔ་དོན་དག་ཧ་ལམ་ཅིག་འདུག། སོ་ཨ་ནི་གི་འབད་ནི་དོན་ལུ་this time hackathon ནང་participate འབད་མི་འདི་ཨ་ནི་ཨེཔ་བཟོ་མི་གི་ecosystem ནང་ང་ཡང་include འབད་ནི་གི་དོན་ལུ་integrate འབད་ནི་གི་དོན་ལུ། ལས་རིམ་འདི་ལས་བརྟེན་འབྲུག་མི་རིམ་ལུགས་བཟོ་མི་ཚུ་རྒྱལ་སྤྱིའི་མི་ཚུ་དང་འབྲེལ་བ་འཐབ་སྟེ་གོ་སྐབས་བཟོ་ནི་ལུ་ཕན་ཐོགས་ཏེ་འདུག། You meet new people here and then, ནཱ་ལུ་མི་གསརཔ་དང་ཕྱད་དེ་རིག་རྩལ་ཡང་གསརཔ་ཚུ་ཐོབ་ཚུགས་པས། ཏེ་ལས་འགུལ་ལ་ལུ་ཅིག་ནང་ཁོང་ཆ་ཁྱབ་དགོ་པ་ཅིན་དེ་ཚུ་ཡང་འབད་ནི་གི་འོས་འབབ་འདུག། ཏེ་ནཱ་ལུ་འོང་མི་རྒྱལ་སྤྱིའི་སྡེ་ཚན་ཚུ་གིས་ནང་འཁོད་ཀྱི་རིག་རྩལ་ཚུ་ངོས་འཛིན་འབད་ཚུགས་པས། རིག་རྩལ་ཚུ་ལས་འགུལ་གཞན་ཚུ་ལུ་ངོ་སྤྲོད་འབད་ཚུགས་པའི་གོ་སྐབས་འདུག། Project that might need similar talent. ལས་རིམ་འདི་ད་རེས་སྡེ་ཚན་ཚུ་གིས་ཁོང་རའི་གྲུབ་འབྲས་ཐག་བཅད་དེ་གསལ་ཞུ་ཕུལ་ཏེ་མཇུག་བསྡུ་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ད་རེས་ཀྱི་ལས་རིམ་འདི་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་ག་ཅི་ར་འབད་ཚུགསཔ་ག་བལྟ་ནིའི་དོན་ལུ་ལཱ་འགོ་བཙུགསཔ་ཅིག་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་མི་སེར་སོ་ནམ་པ་ཚུ་ཁོང་རའི་ལོ་ཐོག་དང་ཚོད་བསྲེ་ཚུ་སེམས་ཅན་ཚུ་གིས་གནོདཔ་བཀལ་ས་ཡོད་མི་དང་བསྟུན་ཏེ་མི་ཚུ་གིས་འཚོ་བ་ཡུན་བརྟན་དང་འོང་འབབ་ཀྱི་གཞི་ཅིག་སྦེ་ནོར་གསོག་དོ་ཡོདཔ་ཨིན་མས། ཏེ་ཨོམ་གྱི་ཐོན་ཤུགས་ཚུ་ཡར་དྲག་གཏང་ནིའི་དོན་ལས་ཨོམ་བཟོ་སྦྱོར་འཕྲུལ་ཁང་ཚུ་ཡང་ཐོབ་སྟེ་ཡོད་མི་དེ་གིས་འོང་འབབ་ཚུ་ལེགས་ཤོམ་སྦེ་ར་གསོག་ཚུགས་ཏེ་འདུག། ཏེ་དེ་བཟུམ་གྱི་རྒྱབ་སྐྱོར་ཐོབ་མི་ཅིག་པདྨ་དགའ་ཚལ་རྫོང་ཁག་གི་ཤུ་མར་བཅུད་ལྡན་ཚལ་འཕེལ་སྡེ་ཚན་འདི་ཨིན་མས། ཤུ་མར་བཅུད་ལྡན་ཚལ་འཕེལ་སྡེ་ཚན་ལུ་ཨོམ་བཟོ་སྦྱོར་འཕྲུལ་ཁང་མེདཔ་ལས་ལོ་ངོ་གཅིག་དེ་ཅིག་གི་རིང་ལུ་སྡེ་ཚན་འདི་གིས་ཉེ་འདབས་ཀྱི་མཉམ་ལས་སྡེ་ཚན་ཚུ་ནང་ཨོམ་བཀྲམ་སྟེ་ར་སྡོད་ནུག། ཏེ་ཧེ་མ་འབད་བ་ཅིན་ཨོམ་བཀྲམ་པའི་སྐབས་སྐྱེལ་འདྲེན་དང་ཨོམ་ཤི་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་དཀའ་ངལ་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་ཡང་གཞུང་གིས་དངུལ་ཀྲམ་ས་ཡ་ཕྱེད་དང་བཞི་ལྷགཔ་ཅིག་རྒྱབ་སྐྱོར་གནང་སྟེ་རྐྱབ་མི་ཨོམ་བཟོ་སྦྱོར་འཕྲུལ་ཁང་གསརཔ་དེ་ལས་བརྟེན་ཨོམ་གྱི་ཐོན་སྐྱེད་ཚུ་བཟོ་ནིའི་ཐད་ལུ་ཕན་ཐོགས་ཏེ་འདུག། ཏེ་འཕྲུལ་ཆས་དེ་གིས་ལཱ་ཚུ་སྟབས་བདེ་བའི་ཁར་ཐོན་སྐྱེད་ཚུ་ཡང་སྤུས་ཚད་དང་ལྡནམ་སྦེ་བཞག་དོ་ཡོདཔ་ལས་འོང་འབབ་ཡང་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་ཚོགས་པ་གིས་ཁྱིམ་ཅིག་ཏེ་གནང་འབད་ཞིནམ་ལས་ཏེ་ཨ་ནི་ཁྱིམ་འདི་ནང་ལུ་ལཱ་འགོ་བཙུགས་ཅི་ལགས། ང་བཅས་ད་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་ལོ་གཅིག་བ་ལོ་གཅིག་དྲག་ལོ་གཅིག་བ་ལོ་གཅིག་དྲག་སྟེ་འགྱོ་དོ། ཏེ་ལོ་གཉིས་འགྱོཝ་ད་ལུ་ང་བཅས་ཀྱི་མ་དངུལ་ལས་ཨོ་ཏོག་ཏོ་ཅིག་ཏེ་ཨ་ནེམ་འབད་ཚུགས་ཅི་ཟེར་ཞུ་ནི་ལགས། གཞུང་གིས་ང་བཅས་ཀྱི་གཡུས་ཁ་ལུ་ཨོམ་བཟོ་སྦྱོར་འཕྲུལ་ཁང་ཅིག་རྐྱབ་གནངམ་ལས་སྐྱེལ་འདྲེན་གྱི་སྟབས་མ་བདེཝ་ཡང་མི་ཐོན་པས། ཧེ་མ་འབད་བ་ཅིན་ལམ་ཐག་རིང་ནི་དེ་གིས་ཨོམ་ཚུ་ལམ་ཁར་ར་མེདཔ་ཐལཝ་མས། ད་རེས་སྟབས་མ་བདེཝ་དེ་ཚུ་མེད། ད་རེས་སྡེ་ཚན་འདི་གིས་ཉིནམ་རེ་ནང་ཨོམ་ལི་ཊར་300དེ་རེ་བསྡུ་དོ་ཡོདཔ་ད་དེ་ལས་མར་དང་དར་ཚི་དེ་ལས་ཞོ་ཚུ་བཟོ་དོ་ཡོདཔ་ཨིན་མས། འཐུས་མི་61འབད་མི་སྡེ་ཚན་འདི་གིས་ཉེ་འདབས་ཀྱི་སྤྱི་འོག་གསུམ་ནང་ལས་ཡང་ཨོམ་བསྡུ་སྟེ་ཐོན་ཤུགས་འདི་ཡར་དྲག་གཏང་ནི་གི་འཆར་གཞི་ཚུ་ཡང་འདུག། ཏེ་ད་རེས་ནངས་པའི་འཕྲུལ་རིག་དང་ལག་བཀོད་རྩམ་ཐང་དེ་ལས་མི་སྡེའི་མཉམ་འབྲེལ་སྒྲིང་སྒྲི་ཡོདཔ་ལས་མཉམ་ལས་ཚོགས་པ་འདི་ཡང་གྲོང་གསེབ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་ཉེན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་5པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཕོགཔ་ལས་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ས་ཁའི་ཕྱི་ཁར་བཏོན་ནི་དང་རྩེད་སྟོན་འབད་ནི་དམག་སྦྱོང་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྨན་སྦྱོར་ནི་དང་བསྟེན་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་རླུང་རྟ་འཕྱར་ནི་བང་མཛོད་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་དེ་བཞིན་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མའི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲུང་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉིན་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་གསེར་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་འགྲེམ་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་འགྲེམ་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རོགས་RSCB གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་ངེས་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། RSCB གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་ཡི་ལང་མི་དགོ། ང་བཅས་RSCB། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་མཐུན་རྐྱེན་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་གཉིས་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་མཐུན་རྐྱེན་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་མཐུན་རྐྱེན་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་བཞེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་QR ཀོཌ་འདི་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་འདི་ཚུ་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་ཐིམ་ཕུག་བཀའ་དབང་སྦྱང་ས་ནང་ལས་སྦེ་ཏེ་ཕུལ་དོ་ཟེར་ཞུ་ནི་ལགས། ད་དེ་ཡང་ད་རིས་ལས་རིམ་ནང་ལུ་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ནཱ་ཏེ་ང་བཅས་ར་པར་རིས་ཀྱི་འགྲེམས་སྟོན་ཅིག་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ང་བཅས་ར་མི་ངོ་རྐྱང་གིས་འབད་དེ་གི་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི་ལགས། སོ་ལོ་ཨཱརཊ་ཨེག་ཛི་བི་ཤཱན་ཟེར་ཏེ་ཁོ་ར་རྐྱངམ་གཅིག་གིས་སྦེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་ཏེ་འགྲེམས་སྟོན་འབད་དེ་གི་སྦེ་ཟླ་ངོ་གསུམ་དེ་ཅིག་གི་རིང་ལུ་ནཱ་ཏེ་ཐིམ་ཕུག་བཀའ་དབང་སྦྱང་ས་གི་ས་གོ་ནང་ལུ་སྦེ་ཏེ་འགྲེམས་སྟོན་འབདཝ་ཨིན་མས་ཟེར་ཞུ་ནི། ད་ཨ་ནི་འབདཝ་ད་ལུ་གཙོ་བོ་ར་འདི་ནང་ལུ་ད་ཨ་ནི་བཟུམ་སྦེ་གི་ང་བཅས་ར་པར་རིས་འདི་ཚུ་བྲི་བའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ད་ནཱ་ལས་ཕར་ཏེ་ང་བཅས་ར་གི་ད་རང་ལུགས་ཀྱི་ཐོག་ལས་སྦེ་ཏེ་དང་ཕུ་ལས་ཡོད་པའི་གི་ད་དུས་རབས་14པ་དང་15པ་ ལྔ་པ་ནང་ལས་ཡོད་མི་གི་ད་སྐུ་ཐང་འདི་ཚུ་ཡང་ཁོང་གི་ཁ་ཐུག་ལས་ཏེ་འདི་ནང་ལུ་མ་བཏུབ་བཏུབ་སྦེ་ཏེ་པར་རིས་འདི་ཚུ་བྲིས་ཏེ་གི་སྦེ་ད་རིས་འགྲེམས་སྟོན་ནང་ལུ་འདི་ཚུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ནཱ་ལས་མར་ལས་རིམ་ཅིག་ཏེ་དྲི་ལན་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ཏེ་ཀུན་བཟང་ཆོས་རྗེ་ཏེ་ནཱ་ཁོ་ར་ཨིན་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས། ཏེ་ད་རིས་ཨ་ནི་བཟུམ་མའི་གི་ད་ང་བཅས་ར་པར་རིས་ཀྱི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་ཅིག་འདི་ག་ཅི་ལས་བརྟེན་ཏེ་གི་སྦེ་ད་རིས་ནཱ་གིས་འདི་མཛད་གནང་ཡི་ག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ཏེ་བུ་དིསཊ་ཨཱརཊ་གི་བཟའ་ཚང་ཡོངས་ཀྱི་ཁ་ཐུག་ལས་ཏེ་ང་ར་གི་ཁ་ཐུག་ལས་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ང་གིས་ནཱ་ལུ་ད་ཨེག་སི་བི་ཤཱན་གྱི་ཊའི་ཊལ་ཟེར་ཡོདཔ་སྨོ་ལགས། ད་ནཱ་གི་སྔོ་ལྗང་གི་འགྲེམས་སྟོན་གྱི་མིང་ཅིག་བཞག་སྟེ་མ་པ་སྤྱིར་བཏང་གི་ཐང་ཀ་ཟེར། ཏེ་འོག་ལས་ཕར་ཁག་གསུམ་སྦེ་ཡོད་ལགས། ཨཱརཊ། ཌི་བོ་ཤཱན། ཊེ་རེ་ཌི་ཤཱན་ཟེར། ད་ཐང་ཀ་ཟེར་མི་འདི་སྤྱིར་བཏང་འཛམ་གླིང་ནང་གི་མི་འདི་ཚུ་གིས་ག་དེ་སྦེ་ཁས་ལེན་སྨོ་ཟེར་བ་ཅིན་འདི་སྒྱུ་རྩལ་ཅིག་ཨིན་ཟེར་དེ་སྦེ་ཁས་ལེན་འོང་ལགས། ཨཱརཊ་ཟེར། ད་དམིགས་བསལ་གྱིས་ང་བཅས་རྒྱལ་ཁབ་ནང་ལུ་ཆོས་དང་ལམ་སྲོལ་ནང་ལུ་གནམ་མེད་ས་མེད་གཙོ་རིམ་ཅན་སྦེ་དེ་སྦེ་ཕྱག་ལཱ་གནང་གནང་ས་ར་ཡོད། ད་ཨ་ནི་འབད་ནི་འདི་གིས་ད་འདི་ཨིན་རུང་འདི་ཐང་ཀ་ར་ཨིན་པས། ག་ཅི་སྦེ་སྔོ་ལྗང་གི་འགྲེམས་སྟོན་འབད་སྦེ་དེ་ཚུན་ཚོད་ར་ཏེ་གཙོ་རིམ་ཅན་སྦེ་ང་གིས་འབད་དགོཔ་སྨོ་ཟེར་བ་ཅིན་ད་འདི་ཨ་ཙི་ཙི་ཁྱད་པར་ཅིག་ཞུ་དགོ་པས་ལགས། ད་དཔེར་ན་ཆོས་ཀྱི་ཧོངས་ལས་བཟུམ་འབད་བ་ཅིན་ད་ཨ་ཞང་བླམ་བཟུམ་ཅིག་ཅིག་གིས་གཙུག་ལག་ཁང་ཅིག་བཞེངས། ཏེ་འདི་གི་ནང་ན་ད་གྱང་རིས་ལུ་ད་ལྡེབས་རིས་རྐྱབ་དགོ་སྨོ་ལགས། རི་མོ་འདི་ཚུ། ཏེ་ཨ་ཞང་བླམ་གིས་ཝའི་ད་སློབ་དཔོན་ལྷ་བྲིས་པ་ང་ལུ་རི་མོ་ཅིག་ཁྱོད་ཀྱིས་རྐྱབ་དགོ་པས་ཟེར་དེ་སྦེ་བཀའ་གནང་སྦེ་འོངམ་ད་ལུ་ཡ་ཡ་ལགས་སོ་ལགས་བཏུབ་ཟེར་སླབ་སྦེ། དེ་ལས་ཏེ་ག་དེ་སྦེ་གནངམ་སྨོ་ཟེར་ཞུཝ་ད་ད་ཁོ་ར་གིས་དང་ཕུ་གི་དཔེ་རིས་ཅིག་བསྣམས་བྱོན། དེ་སྦེ་བྱོན་ནི་ལགས། དེ་ལས་ད་འདི་ཅོག་གཅིག་སྦེ་ཚོན་གྱི་མདོག་དང་རི་མོ་འདི་ཚུ་རི་མོ་གི་སྐད་འདི་ཚུ་ད་ཨ་ནི་བཟུམ་སྦེ་དགོ་ནི་ཟེར་བ་ལས་འདི་ཁོ་ར་གི་མོས་གུས་ཀྱི་ཐོག་ལས་ཨིན་པས་པ་ལགས། ཏེ་དེ་སྦེ་ར་འབྲི་འགྱོ་དགོ་ལགས། ཏེ་ང་བཅས་ཀྱིས་གནམ་མེད་ས་མེད་རིག་པ་གསརཔ་ཨ་ནཱ་བཙུགས་ཏེ་གིས་འབད་ཐབས་ག་ནི་མེད་ལགས། ཏེ་སྤྱིར་བཏང་ད་ང་བཅས་ར་གི་ད་ལམ་སྲོལ་གྱི་ཐོག་ལས་འབད་རུང་དཔེར་ན་རྫོང་གཞིས་དང་ཨ་ནི་བཟུམ་བཞེངས་འགྱོཝ་ད་ལུ་དེ་ནང་ཡང་དེ་བཟུམ་མའི་རི་མོ་དེ་ཚུ་རྐྱབ་དགོ། དེ་ཚུ་རོགས་གཞུང་གི་ལམ་ལུགས་ཀྱི་ཐོག་ལས་སྦེ་དེ་དང་བསྟུན་པའི་གི་དུས་ཚོད་ཅིག་དེ་ལས་མ་དངུལ་གྱི་ཚད་གཞི་ཅིག་དེ་གི་ལྟ་སྟངས་དེ་གིས་སྦེ་ད་འབད་འགྱོ་ནི་མ་གཏོགས་ཏེ་ཁོ་ར་གི་ད་རི་མོ་མཁན་ཁོ་ར་གི་མནོ་མི་བརྒྱ་ཆ་བརྒྱ་འདི་དེ་ནང་ཡང་འབད་མི་ཚུགས་ལགས། ད་སྔོ་ལྗང་གི་འགྲེམས་སྟོན་ཟེར་བ་གང་ལས་ཏེ་དཔེར་ན་ཐང་ཀ་འདི་ཚུ་ཟླ་ཐང་ཞག་ཐང་ཟེར་ཨིན་ལགས། ཞག་ལྔ་དྲུག་ཅིག་ནང་ཚང་མི། ཟླ་ཐང་ཟེར་བ་ཅིན་ད་ཟླཝ་ཟླཝ་སྦེ་འགོར་མི་ཅིག། དེ་ལས་ལོ་ཐང་ཟེར་མི་ཅིག། ཏེ་དུས་ཚོད་ག་དེམ་ཅིག་ལེན་ནི་ན། རི་མོ་གི་སྐད་ག་དེ་སྦེ་འབད་ནི་ན། རང་གི་ནང་ན་ལས་ད་ཐ་ན་སྤྲིན་པ་ཅིག་ལས་མ་འབྲི་རུང་རང་གི་རེ་བ་ཅིག་ཡོདཔ་སྨོ་ལགས། རང་རི་མོ་འབྲི་མི་ཅིག་འབད་ནི་དེ་གིས། དེ་ཚུ་རང་གིས་ག་མནོ་མི་འདི་འདི་ནང་ལུ་བཀོད་དེ་གིས་འབྲི་ཚུགས་ལགས། ད་ཨ་ནི་འདི་ཏེ་རང་གི་སྔོ་ལྗང་གི་ཐོག་ལས་སྦེ་འགྲེམས་སྟོན་འབད་མི་འདི་ཏེ་རྒྱབ་ཁུངས་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ། ད་ད་ལྟོ་ནཱ་གིས་གསུངམ་ཨིན་མས། ད་ང་བཅས་ར་གིས་ད་རེས་ཨ་ནི་བཟུམ་མའི་རི་མོ་འདི་ཚུ་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ད་ཞག་ཐང་ཟེར་ཟླ་ཐང་ཟེར་ལོ་ཐང་ཟེར་ཨ་ནི་བཟུམ་མའི་གི་ད་ལོ་ལོ་སྦེ་འགོར་མི་གི་ད་སྐུ་ཐང་འདི་ཚུ་ཡང་འདུག་པ་ལགས། པར་རིས་འདི་ཚུ་བྲིས་རི་མོ་བཀོད་འབདཝ་ཨིན་ག་ལགས། ཨ་ནི་འབདཝ་ད་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ལགས། ད་པར་རིས་ཅིག་འབྲི་ནི་གི་དོན་ལས་ཨ་ནི་བཟུམ་མའི་གི་དུས་ཚོད་ཏེ་བཙུགས་ཏེ་གིས་སྦེ་དེ་སྦེ་ལཱ་འབད་དགོ་པས་ལགས། ཨ་ནི་འབདཝ་ད་ལུ་ག་དེ་སྦེ་ཚོར་དོ་ཟེར་མི་ཅིག་ལགས། ཏེ་ད་གདོང་ལེན་འདི་ད་ལེ་ཤ་ར་ཡོད་ལགས། ད་ག་ཅི་སྨོ་ཟེར་བ་ཅིན་དང་པ་འདི་ད་རང་དང་བསྟུན་པའི་གི་བཟའ་ཚང་ཅིག་འདི་འཚོ་བ་འདི་ཡང་འདི་ལས་བརྟེན་ཏེ་སྐྱོང་དགོ་སྨོ་ལགས། ཏེ་འདི་འགྲེམས་སྟོན་འབད་ནི་གི་དོན་ལུ་ད་སྐུ་ཐང་ཅིག་བཟོ་བ་ཅིན་འདི་ཟླཝ་སྦེ་འགོར་ནི་ཨིན་པས། ཏེ་ཞག་ཐང་སྦེ་བཟོ་བ་ཅིན་ད་སྔོ་ལྗང་གི་འགྲེམས་སྟོན་འབད་དེ་གནམ་མེད་ས་མེད་ཅིག་ད་དོན་དག་མིན་འདུག་པ་ལགས། ད་ཨ་ནི་འབདཝ་སྒང་ལས་ང་གནམ་ལོ་2017་འདི་ཆ་ཁ་ལས་ར་ཏེ་ནཱ་གི་ད་རེས་ཀྱི་སྟོན་མི་འདི་འདི་ནང་ལས་ར་འགོ་བཙུགས་བཙུགསཔ་ཨིན་ལགས། ཏེ་ཚོན་འདི་ཚུ་འབད་རུང་ང་བཅས་ར་གི་རང་བཞིན་ལས་ཐོན་པའི་གི་འབྲུག་རྒྱལ་ཁབ་ནང་ན་ལས་ར་ད་ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་ད་དམིགས་པ་ཅིག་འདི་མཐའ་མཇུག་ལུ་འདི་འདི་བཙོང་ནི་གི་ཐབས་ཤེས་ཅིག་ཡང་འབད་དགོ་པས་སྨོ་ལགས། ཏེ་གཅིག་ང་བཅས་ར་ཕྱི་རྒྱལ་ཁབ་ཀྱི་ལྟ་བཤལ་པ་གནམ་མེད་ས་མེད་འོང་ནི་འབྲུག་རྒྱལ་ཁབ་ནང་ལུ། ཨ་ནི་འབདཝ་ད་ལུ་ཁོང་ལུ་ཡང་དམིགས་དགོ་པས། ཨ་ནི་འབདཝ་ད་ལུ་ད་འབྲི་མི་ཡང་ང་རང་འབྲུགཔ་ཨིན། ད་རྒྱུ་ཆ་ཡང་འབྲུག་ནང་ལས་ར་བཏོན་སྦེ་འབད་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་གནམ་ལོ་2017་ལས་ཡར་ད་ར་ཚོན་འདི་ཚུ་ང་བཅས་ར་གིས་ད་ཐབས་ཤེས་བཏོན་ཞིབ་འཚོལ་འབད་ནི་འགོ་བཙུགས། ཏེ་དེ་ལས་དུས་ཚོད་ཨ་ཙི་རེ་ཨ་ཙི་རེ་ཐོནམ་ད་ཐོནམ་ད་ར་ ཏེ་འདི་ང་བཅས་ར་གིས་འབད་འབད་འགྱོ་སྦེ་སྦེ་ཏེ་ཤུགས་ཆེ་ཤོས་ཅིག་ཏེ་ང་བཅས་ནད་ཡམས་ཀྱི་སྐབས་ལུ་ཏེ་ལོ་ངོ་གཉིས་ཟེར་མི་འདི་ཧྲིལ་བུམ་ཏེ་ཨ་ནི་ཐང་ཀ་འདི་ཚུ་ཏེ་བཞེངས་ནི་གི་གོ་སྐབས་ཐོབ་སྦེ་སྦེ་ཏེ་གདོང་ལེན་ངོ་མ་འདི་ད་དུས་ཚོད་དང་ཏེ་མ་དངུལ་འདི་ར་ཨིན་ཟེར་ཞུ་ནི་ལགས། དེ་བརྟེན་དེ་ནི་ང་བཅས་ར་གིས་དུས་ཚོད་བཏོན་མ་ཚུགས་པར་གནམ་མེད་ས་མེད་གདོང་ལེན་ཐེབས་མས་ཟེར་ཞུ་ནི། ད་ཅི་ཨ་ནི་ཞུ་དགོ་པས། ཏེ་ད་རེས་ནཱ་པར་རིས་འདི་ཚུ་ང་བཅས་ར་གི་ད་ཐང་ཀ་འདི་ཚུ་བཞེངས་མི་ལུ་བལྟ་བ་འབད་བ་བཟུམ་ཅིག་འབད་བ་ཅིན་ད་དུས་རབས་14པ་དང་15ལས་འགོ་བཙུགས་ཏེ་གིས་སྦེ་ད་འདི་ཚུ་ད་ལྟོ་ཚུན་ཚོད་ཀྱི་བར་ན་ལུ་ཡོད་པའི་གི་ད་ང་བཅས་ར་གི་ཏེ་ཡོན་དང་ཧུ་ལས་ཡོད་པའི་གི་ད་འདི་ལམ་ལུགས་སྲོལ་འདི་ཚུ་གུ་བཟུང་སྟེ་གིས་སྦེ་འགྲེམས་སྟོན་ནང་ལུ་ལགས། ཨ་ནི་འབདཝ་ད་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། མ་པ་ང་བཅས་ར་རྒྱལ་ཁབ་ནང་ལུ་འདི་ཧེ་མ་ལས་ར་ཏེ་ང་བཅས་ར་གི་ལག་ཤེས་མཁས་པ་འདི་ཧེ་མ་ལས་ར་ཡོད་དོ་མས་ལགས། དཔེར་ན་ད་རྒྱ་ནག་ལུ་འབད་བ་ཅིན་ཐང་ཌའི་ནེ་སི་ཊི་ཟེར་ཡོད་སྨོ་ལགས། ཏེ་བོད་ལུ་འབད་བ་ཅིན་ག་ཅི་སྨོ་ལགས། ད་ཆོས་རྒྱལ་སྲོང་བཙན་སྒམ་པོ། ཏེ་ང་བཅས་འབྲུག་ནང་ལུ་འབད་རུང་ཁོང་འདི་ཚུ་གི་ངོ་སྒང་ལུ་སྡོད་པའི་སྒང་ལས་ར་ཡར་ལུ་གནམ་མེད་ས་མེད་དར་ཁྱབ་འདུག་པ་ལགས། ང་བཅས་ནཱ་ཡང་འདི་སྒང་ལས་ར་སྡོད་ནུག་ཟེར་མནོཝ་མས་ལགས། ད་ང་བཅས་ར་གི་སྐུ་རྗེས་ལྷ་ཁང་དང་ཏེ་བུམ་ཐང་གི་ཇམ་བྷ་ལྷ་ཁང་འདི་ཚུ་བཞེངས་པའི་སྒང་ལས་ར་འབུར་སྐུ་བཞེངས་མི་དང་ཚོན་བཏང་མི་ང་བཅས་འབྲུག་རྒྱལ་ཁབ་ནང་ལས་ར་ཏེ་བཟོ་རིག་པ་མཁས་ཤོས་ལེ་ཤ་སྡོད་སྡོདཔ་ཨིན་པས་ལགས། དེ་ལས་ལོག་ཤུལ་ལས་ཏེ་ཀུན་མཁྱེན་ཀློང་ཆེན་རབ་འབྱམས་དུས་རབས་14པ་འདི་ཅིག་དང་བུམ་ཐང་ཐར་པ་གླིང་སྨོ་ལགས། འདི་ནང་ཡང་འདི་སྒང་ལུ་བཞེངས་བཞེངསམ་གི་ང་བཅས་ཀྱིས་ད་རེས་མཇལ་ནི། དེ་ལས་འདི་དང་འདྲཝ་སྦེ་ད་དུས་རབས་15པ་འདི་ཅིག་ནང་འབད་བ་ཅིན་ད་རིག་འཛིན་ཆེན་པོ་གཏེར་སྟོན་པདྨ་གླིང་པ་འདི་གིས་ད་གཏམ་བཞེངས་འདུག་སྨོ། འདི་སྒང་ཡང་ང་བཅས་འབྲུག་རྒྱལ་ཁབ་ཀྱི་ད་ལག་རྩལ་འདི་བཟོ་རིག་པ་འདི་མཁས་མཆོག་ག་དེམ་ཅིག་འདི་ག་འདི་ནང་ཡང་མཇལ་ཚུགས་པས། དེ་ལས་ཤུགས་ཆེ་ཤོས་ཅིག་འདི་ད་དུས་རབས་16ད་ཞབས་དྲུང་ངག་དབང་རྣམ་རྒྱལ་འབྲུག་རྒྱལ་ཁབ་ནང་ལུ་བྱོན་ཞིནམ་ལས་དེ་ལས་རྫོང་གཞིས་ཁག་འདི་ཚུ་བཞེངས་ནི་འགོ་བཙུགས་ཞིནམ་ལས་དེ་ལས་གནམ་མེད་ས་མེད་དར་ཁྱབ་སོང་ནུག་ལགས། ཏེ་འདི་སྒང་ལུ་ཊེཀ་ནིག་ཟེར་སླབ་མས་ལགས། ད་ཚོན་བཏང་ཐངས་འདི་གནམ་མེད་ས་མེད་སྤུས་ཚད་ཅན་དང་ཨ་ནི་སྐམ་མདངས་ཟེར་ཡོད་པ་ལགས། ང་བཅས་ཀྱི་བཏང་ཐངས་ད་རེས་རློན་མདངས་ཟེར་ཅིག་ཡོད་ལགས། ཏེ་ང་བཅས་གྱང་རིས་བཟུམ་སྦེ་དུས་ཚོད་གནམ་མེད་ས་མེད་མེད་པ་ཅིན་ཏེ་རློན་མདངས་འདི་རྐྱབ་དགོ་ལགས། ཏེ་སྐམ་མདངས་ཟེར་མི་འདི་ལོ་ཐང་ཟེར་མི་འདི་ར་ཨ་ནི་ལུ་སླབ་པས་ལགས། དུས་ཚོད་མངམ་དུས་ཚོད་མངམ་སྦེ་ལེན་ཏེ། ཏེ་ཨ་ནི་ཐང་ཀ་འདི་ད་ལོ་ཡང་སྟོང་ཕྲག་སྦེ་སྡོད་ཚུགས། ཏེ་ག་ཅི་སྨོ་ཟེར་བ་ཅིན་ད་སྔོན་མ་དང་ཕུ་གི་གྱང་རིས་འདི་ཚུ་ག་ར་སེ་གོལ་ལོག་སྟེ་ཨ་ནི་སྦེ་ཚོན་འདི་ཚུ་གྲུམ་འགྱོ་འགྱོ་ཨ་ནི་སྦེ་ཨིན་པས་ལགས། སྐམ་མདངས་རྐྱབ་རྐྱབ་འབད་བ་ཅིན་གྲུམ་འགྱོ་ཡི་ཟེར་ཨིན་མས་ལགས། ཁ་ཤས་ཨ་ནི་སྦེ་བཏབ་སྟེ་ཡར་སོང་རུང་ཁོ་ཁ་ཤས་ཀྱིས་ཕར་རྩ་ཡང་མཐོང་པས། ཁ་ཤས་ཀྱིས་རྩ་ཅིག་མེན་ན། ཏེ་ཚོན་གྱི་མདངས་ཡང་མཐོང་ཚུགས། ཨ་ནི་གནམ་མེད་ས་མེད་སྤུས་ཚད་ཅན་འདི་ཨ་ནི་བཟུམ་སྦེ། ཏེ་ད་རེས་ནངས་པའི་གི་དུས་ལུ་ཨ་ཙི་ཙི་ད་ག་ར་མགྱོགས་པ་མགྱོགས་པ་འབད་དགོ་པའི་གི་དུས་ཚོད་གནས་སྟངས་ནང་ལུ་ལྷོད། དེ་ལས་དང་ཕུ་གི་ཨ་ནི་སྐམ་མདངས་ཀྱི་རིགས་འདི་ཚུ་འབད་མི་ཨ་ཙི་ཙི་དཀོན་སུ་ཅིག་འགྱོ་དེས་ཟེར་མནོ་སྦེ་སྦེ། གཞན་སྔོ་ལྗང་གི་འགྲེམས་སྟོན་ཟེར་བ་ག་ལས་ཨ་ཙི་མ་འདྲཝ་ཅིག་སྦེ་འབད་ནི་གི་འཆར་གཞི་བརྩམས་འོང་པ་ལགས། ད་རེས་ནཱ་ལུ་འགོ་དང་པ་འབད་ནི་འདི་གིས་ད་ང་བཅས་དང་ཕུ་གི་ལུགས་འདི་ཚར་ཅིག་བསྟན་དགོ་པས། དང་ཕུ་ག་ཡོད་མི་འདི་ལོག་སྟེ་ད་རི་ཝའིབ་འབད་འབད་འབད་ཚར་ཅིག་ལོག་ཨ་ནི་སྦེ་ང་གིས་འོ་ན་བསྐྱར་གསོ་འབད་འབད་ཚར་ཅིག་ཨ་ནི་སྦེ། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ད་ད་རིས་ཨ་ནི་བཟུམ་སྦེ་ད་འགྲེམས་སྟོན་འབད་འབདཝ་གི་སྐབས་ལུ་ད་ང་བཅས་ར་གི་ནང་ན་རྒྱལ་ཁབ་ནང་ན་གི་མི་སེར་འདི་ཚུ་ཡང་ནཱ་ལུ་འོང་དོ་འོང་ལགས། ཕྱི་ལྟ་བཤལ་པ་འདི་ཚུ་ཡང་ནཱ་འོང་དོ་འོང་ལགས། ད་ཨ་ནི་འབདཝ་ད་ལུ་ད་པར་རིས་ལུ་བལྟ་སྟེ་གི་སྦེ་ཡིད་ཆེས་ཅིག་ག་དེ་སྦེ་བྱུང་མི་ག་ཁོང་གི་ཁ་ཐུག་ལས་ངོས་ལེན་ཅིག་ག་དེ་སྦེ་འདུག་ལགས། མི་སེར་འདི་ཚུ་གི་ཁ་ཐུག་ལས་ད་ལྟོ་ཚུན་ཚོད་ཨ་ནི་བཟུམ་མའི་གི་ད་ང་བཅས་ར་མི་སྔོ་ལྗང་སྦེ་འགྲེམས་སྟོན་འབད་མི་འདི་ཏེ་དཀོན་སུ་ཅིག་མས་པ་ལགས། ད་ཨ་ནི་འབདཝ་ད་ལུ་ངོས་ལེན་ཅིག་ག་དེ་སྦེ་འབདཝ་མས་ལགས། མི་འདི་ཚུ་གི་ཁ་ཐུག་ལས་ཡིད་ཆེས་ཅིག་ག་དེ་སྦེ་བསྐྱེད་དེ་ལགས། དང་ཞག་འགོ་བཙུགས་པའི་སྒང་ལས་རྒྱང་བསྒྲགས་ལས་འཛིན་གྱི་གནས་ཚུལ་སྦེ་བསྟན་འབད་ཞིནམ་ལས་དེ་ལས་མི་ཧ་ལམ་གྱིས་ཏེ་ནཱ་གི་སྐོར་ལས་བཤད་པས་པ་ལགས། ཏེ་ནང་འཁོད་ཀྱི་ཏེ་འབྲེལ་བ་ཡོད་པའི་གི་མང་ཤོས་ཅིག་དེ་བཟུམ་གྱི་སྤྲོ་བ་ཡོད་མི་འབྲེལ་བ་ཡོད་མི་དེ་ཚུ་ལེ་ཤ་ཅིག་ར་བྱོན་ཡི་ལགས། ད་རུང་དེ་ཚུ་གིས་གནམ་མེད་ས་མེད་ད་ག་ཅི་སྨོ་ལགས། ཡིད་ཆེས་ངེས་རང་གི་ཚིག་དེ་ཚུ་བརྗོད་སྦེ་སྦེ་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ནུག། ཏེ་ཨ་ནི་བཟུམ་སྦེ་འབད་མི་ལེ་ཤ་ར་དགོ་པས་ཟེར་ཨ་ནི་སྦེ་བསྟོད་པ་རྐྱབ་གནང་འབདཝ་ད་ལུ་ཏེ་རང་ཡང་ལོག་ཤུལ་ལས་ལོག་སྟེ་ར་དེ་བ་དྲག་འབད་ནི་གི་བློ་སྟོབས་ཡང་གནམ་མེད་ས་མེད་ཏེ་སྐྱེས་ཏེ་འོང་ཡི་ཟེར་ཞུ་ནི། ད་སྤྱིར་བཏང་གི་ཕྱི་རྒྱལ་གྱི་སྐུ་མགྲོན་དེ་ཚུ་ཡང་ནཱ་བྱོན་འབདཝ་ད་ལུ་ཁོང་དེ་གནམ་མེད་ས་མེད་ངལ་རངས་པས་ལགས། ད་མ་པ་འགྲེམས་སྟོན་ཁང་སྦེ་ཨ་ནི་སྦེ་ད་སྟོན་ཐངས་ག་དེ་སྨོ་ལགས་པི་རེ་ཛེནཊ་འབད་ཐངས་འདི་དེ་སྦེ་འདི་ད་ལྟོ་འབྲུག་རྒྱལ་ཁབ་ནང་མེད་པ་ལགས། མང་ཆེ་ཤོས་ཅིག་ག་ཅི་སྨོ་ད་ལག་བཟོ་ཚོང་ཁང་སྦེ་སྦེ་ཨ་ནི་སྦེ་ཐང་ཀ་འདི་ཚུ་དེ་སྦེ་བཞགཔ་མས། ད་ཐང་ཀ་རེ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 ་གི་ཁོ་ར་གི་བྱུང་རབས་སྦེ་ཁོ་ར་གི་བཤད་པ་རྐྱབ་སྟེ་ཁོ་ར་གི་ད་ རྒྱུ་ཆ་ག་ཅི་འབད་ཡི་ག་དེ་ཚུ་ཨ་ནེ་སྦེ་སྟོན་ཏེ་མེད་པ་ལགས། ཨ་ནེ་སྦེ་ནཱ་ལུ་ད་ཨ་ནེ་སྦེ་བཟོ་བཞག་ནི་དེ་གིས་ཁོང་ནང་ན་འཛུལ་ཅི་ར་ད་གནམ་མེད་ས་མེད་སྐད་ཤོར་འགྱོཝ་མས་ལགས། ཝའོ་ཝའོ་ཟེར། ཨ་ནི་ཅིག་ཞུ་དགོ་པས། འཕྲོ་མཐུད་དེ་ཁྱད་པར་ཅིག་ག་དེ་སྦེ་འདུག་ལགས། ད་འདི་ཨ་རྟག་བཟུམ་ཅིག་འབད་བ་ཅིན་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ང་བཅས་ར་ཏེ་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་ག་དེ་སྦེ་འབད་རུང་ར་ཏེ་ད་ལྟོ་ལག་བཟོ་ཚོང་ཁང་ནང་ལས་ཕར་ཆུང་ཀུ་རེ་བྲིས། དེ་ལས་ཏེ་ཡང་ཚོང་ཁང་ཆུང་ཀུ་རེ་བཙུགས་སྦེ་ཨ་ནེ་སྦེ་བྲིས་སྡོད་མི་དང་ད་རེས་ཨ་ནི་བཟུམ་སྦེ་འགྲེམས་སྟོན་འབད་མི་གི་ནང་ལུ་ཁྱད་པར་ཅིག་ག་དེ་སྦེ་འདུག་ལགས། སྤྱིར་བཏང་ད་ང་བཅས་ར་འབྲུག་པའི་གི་ད་ནཱ་ལས་ཕར་པར་རིས་འབྲི་མི་འདི་ཚུ་གི་ཁ་ཐུག་ལས་འབད་རུང་ཨ་ནི་བཟུམ་འགྲེམས་སྟོན་རེ་འབད་ཚུགས་པ་ཅིན་ཁེ་ཕན་ཅིག་ག་ཅི་འདུག་ག། ཨ་ནི་ཅིག་གསུང་གནང་། ད་ཁེ་ཕན་འདི་ལེ་ཤ་ར་ཡོད་ཟེར་ཞུ་ནི་ལགས། ད་ཁེ་ཕན་ཁག་གསུམ་བཞི་དེ་ཅིག་སྦེ་ཞུ་དགོ་ནི་མས། ད་ཁེ་ཕན་དང་པ་འདི་ད་ཅི་ཞུ་དོ་བཟུམ་སྦེ་དཔེར་ན་ང་ལུ་ཆ་བཞག་པ་ཅིན་ད་ང་ད་ལྟོ་ཚུན་ཚོད་ལག་ཤེས་པ་ཅིག་སྦེ་ལུས་སོ་ནུག་པ་ལགས། བཟོ་རིག་པ་ཅིག་སྦེ་སྤྱིར་བཏང་ད་དཔེར་ན་འབད་བ་ཅིན་ད་ཅི་ཞུ་དོ་བཟུམ་སྦེ་ནཱ་གིས་ཁོག་ངག་ཅིག་སྦེ་ང་གིས་བཏང་སྟེ་ཕུལ། ནཱ་གིས་ཅིག་སྦེ་དེ་ལས་འདི་ག་གསུང་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་སྔོན་མ་ར་སླབ་བྱ་རྐྱབ་བྱ་དེ་ཡོད་པ་ལགས། ད་ཁྱོད་ལཱ་གཞན་དང་མི་འདྲ་ཟེར། ཁྱོད་ཇོ་བོ་གི་སྐུ་རྟེན་གསུང་རྟེན་བཞེངས་མི་ཨིན། ཏེ་སྦྱིན་བདག་ཟེར་མི་ཅིག་འོང་ཟེར། སྦྱིན་བདག་འདི་བསམ་པ་མ་རྫོགས་པ་ཅིན་ཏེ་རབ་གནས་ཡང་མི་ཐོན་སྨ་རེ་ཟེར། ཏེ་ཁོང་བསམ་པ་རྫོགས་ར་རྫོགས་དགོ་སྨོ་ལགས། ད་ད་རེས་འབད་བ་སྒང་ལས་ཨ་ནི་བཟུམ་སྦེ་ལཱ་འབད་དེ་འབད་བ་ཅིན་ཏེ་ག་ཅི་སྨོ་ཀྲེཕ་མེན་ཤིབ་ཟེར་སླབ་མས་པ་ལགས། ཨ་ནེམ་ཅིག་ནང་ཨིན་པས་པ་ལགས། ད་ཨར་ཊིསཊ་གི་མིང་ཐོབ་དགོ་པ་སྒྱུ་རྩལ་མཁན་སྦེ་མིང་ཐོབ་དགོ་པ་ཅིན་ཏེ་ངོ་རྐྱང་སྦེ་བསྟེན་དགོ་ཟེར། ངོ་རྐྱང་སྦེ་བསྟེན་མི་སྒང་ལས་ཏེ་རང་གི་རིག་པ་བཙུགས་ཏེ་འབད་བའི་གི་ཨིན་པས་པ། ཨ་ནི་གི་མིང་ཐོབ་ནི་གི་ཁེ་ཕན་ཅིག་ཡོད། ད་ཁེ་ཕན་གཉིས་པ་འདི་ད་འདི་བཙོང་དགོ་དེ་འབད་རུང་རིན་གོང་སྨོ་ལགས། རིན་གོང་ཡང་སྦོམ་ཐོབ་པས། ཏེ་གཞན་མི་ཅིག་ལུ་གསོལ་རས་སྦེ་ག་ཅི་ལོ་ཨ་ནེ་སྦེ་ཕར་ད་ཕུལ་ཏེ་འབད་རུང་འདི་ངོ་ཨིན་མི་ཅིག། འདི་གི་ཅ་ལ་འདི། ཏེ་དཔེར་ན་ཕྱི་རྒྱལ་ལས་འོང་མི་མགྱོནམ་འདི་ཚུ་འབད་རུང་ནཱ་འོང་མི་སྒང་ལས་ཏེ་ཁོང་གནམ་མེད་ས་མེད་ཡིད་ཆེས་བསྐྱེད་དེ་ཉོ་བ་མས་ལགས། ག་ཅི་སྨོ་ཟེར་བ་ཅིན་ད་ཨར་ཊིསཊ་གི་སོ་ལོ་ཨེག་ཟི་བི་ཤཱན་ཟེར་བ་སྒང་ལས་གནམ་མེད་ས་མེད་ཁོང་འདི་ཨ་ནི་སྤྲོ་བ་ཐེབས་སྦེ་ཨ་ནི་བརྩི་མཐོང་མ་འདྲཝ་ཅིག་བསྐྱེད་ནི་འདུག་པ་ལགས། སྤྱིར་བཏང་ཨ་ནི་ལག་བཟོ་ཚོང་ཁང་ནང་ཨ་ནི་བཟུམ་འབད་བ་སྒང་ལས་ཏེ་ཅ་ལ་ག་དེམ་ཅིག་ལེགས་ཤོམ་བཏང་བཞག་རུང་ཏེ་ང་བཅས་གོ་ལ་རེ་བརྩིགས་བཞག་དོ་བཟུམ་སྦེ་ཨ་ནི་སྦེ་བཞག་པའི་སྒང་ལས་གནམ་མེད་ས་མེད་ཅིག་འདི་ལུ་ཨ་ནི་ཝེ་ལུ་དང་བརྩི་མཐོང་ག་ནི་ཡང་མི་ཐོབ་མས། ཨ་ནི་བཟུམ་འབད་བ་སྒང་ལས་རོགས་ཁོ་འདི་སྐྱེ་མི་ངོ་མ་འབད་བ་སྒང་ལས་ངོ་མ་ཁོ་འདི་སྐྱེ་མི་ཡོད་པ་ཅིན་འདི་ད་ཨིན་ཅི་མིན་ཅི་ཁོང་ཐུགས་མཉེས་ར་མཉེས་པས་ཟེར་ཞུ་ནི་ལགས། ཨ་ནི་གི་ཁེ་ཕན་ཏེ་ད་མ་འོངས་པ་ནཱ་ལས་ཡར་ད་འོང་མི་གི་ཏེ་ང་བཅས་བཟོ་རིག་པ་འདི་ཚུ་ལས་ཁོང་ལུ་སེམས་ཤུགས་དང་བློ་སྟོབས་འོང་སྐྱེ་བཅུག་ནི་གི་ཏེ་ཁེ་ཕན་འདི་ད་ལེ་ཤ་ར་ཐོབ་མས་ཟེར་ཞུ་ནི། ལགས་སོ། ད་ད་རིས་ནཱ་ཏེ་པར་རིས་ཀྱི་འགྲེམས་སྟོན་འབད་ས་ནང་ལུ་ཅིག་ཁོང་གི་ཁ་ཐུག་ལུ་ད་ང་བཅས་ར་ཁྱད་ཆོས་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ད་ང་བཅས་ར་རང་བཞིན་ལས་བརྟེན་པའི་གི་ཚོན་འདི་ཚུ་ཏེ་ཁོང་འདི་ལག་ལེན་འཐབ་སྟེ་གི་སྦེ་ཏེ་དེ་སྦེ་ཟེརཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་བཞིན་གྱི་ཚོན་འདི་ཚུ་ང་བཅས་ར་རྒྱལ་ཁབ་ནང་ལས་ཐོབ་ཚུགས་མ་ཚུགས་འདི་ཚུ་ཏེ་ལེན་པའི་གི་སྐབས་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་འདི་ཚུ་དྲི་ལན་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་ཨ་ནི་ཞུ་དགོ་པས། དང་པ་ར་ད་ང་བཅས་ར་རང་བཞིན་གྱི་ཚོན་འདི་ཚུ་གི་སྐོར་ལས་ཅིག་ལགས། ཏེ་ས་ལས་བརྟེན་པའི་གི་ཚོན་དེ་ལས་ཤིང་དང་རྡོ་ལས་བརྟེན་པའི་གི་ཚོན་དང་རང་བཞིན་གྱི་ཚོན་འདི་ཚུ་འདི་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་ད་དང་པ་ར་ག་དེ་སྦེ་ལག་ལེན་འཐབ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ང་བཅས་ར་འབྲུག་རྒྱལ་ཁབ་འདི་སྨོ་ལགས། ད་རང་བཞིན་གྱི་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་སྦེ་འབད་ནི་དེ་གིས་ད་ས་ཡི་གཏེར་ས་ཚོན་རྩ་བའི་ཁ་དོག་བཞི་ཟེར་ཡོད་ལགས། ད་ག་ཅི་སྨོ་དང་པ་ར་དམརཔོ་སེརཔོ་དེ་ལས་གནགཔོ་དེ་ལས་དཀརཔོ་ཨ་ནེམ་ཅིག་བཞི་ཨིན་ལགས། ཨ་ནཱ་ལས་བརྒལ་ཏེ་འགྱོ་བའི་སྒང་ལས་དེ་ལས་ཁ་དོག་32འགྱོ་ནི་ཨིན་ལགས། ད་རང་གིས་ར་དུས་ཚོད་ར་བཏོན་བརྩོན་ཤུགས་ར་བསྐྱེད་ཚུགས་པ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབད་ནི་དེ་གིས་ད་ས་ལས་བརྟེན་པའི་གི་ས་ཚོན་ཏེ་ཤིང་ལས་བརྟེན་པའི་གི་ཤིང་ནགས་ཀྱི་ཨ་ནི་ཚོན་འཇམ་ཏོང་ཏོ་སྦེ་ཐོབ་ནི་ཨིན་མི་འདི་ཏེ་ང་བཅས་ཀྱི་ས་ཚོན་འདི། ཤིང་ལས་ཡང་བརྟེན་པའི་ཤིང་འདི་མང་ཤོས་ཅིག་ད་ག་ཅི་སྨོ་ང་བཅས་ར་གི་སྒོ་དང་སྐུདཔ་འདི་ཚུ་ལུ་ཚོས་རྐྱབ་མས་པ། ཏེ་ཨ་ནི་ས་ཚོན་འདི་ཏེ་དང་ཕུ་འབད་བ་ཅིན་ད་ག་ཅི་སྨོ་ཐང་ཀ་འདི་ཚུ་བཏང་ནི་འབད་བ་ཅིན་ད་ཡར་བོད་ལས་དང་རྒྱ་ནག་ལས་རྡོ་ཚོན་འདི་ཚུ་བཏོན་སྦེ་ཐང་ཀ་འདི་རྡོ་ཚོན་གྱིས་བཞེངས། དེ་ལས་ཕྱི་ཁ་ལས་ཀྱི་ཁྱིམ་གྱི་ད་གཙུག་ལག་ཁང་བཟུམ་ཅིག་འབད་བ་ཅིན་ཕྱི་ཁ་གི་ཤིང་ཚོན་ཟེར་སླབ་འོང་པ་ལགས། ཕྱི་ཁ་ལས་འདི་ཚུ་འདི་ས་ཚོན་བཏངམ་མས་ལགས། འདི་མ་པ་ཅིག་གོང་ཁེ་ང་བཅས་ནང་ལུ་ཐོན་ནི་འདི་གིས། དེ་འབདཝ་ད་དོན་དག་ཅིག་འདི་འདི་ག་ཅི་སྨོ་ད་ཝེ་དར་པུ་རུཕ་ཟེར་སླབ་མི་མེན་ན་ལགས། འདི་ཁོ་ར་གི་རང་བཞིན་གྱི་གཏེར་ཅིག་འབད་ནི་འདི་གིས་ ཏེ་རང་བཞིན་གྱིས་མདོག་ཅིག་འབད་ནི་དེ་གིས་ཉིནམ་ག་དེམ་ཅིག་ཉིམ་ནང་བཏོན་བཞག་རུང་ད་གནམ་གཤིས་ཀྱི་འགྱུར་བ་ག་བཟུམ་འགྱོ་རུང་ཁོ་ལུ་འགྱུར་ནི་ཟེར་མེད་པ་ལགས། གནམ་གཤིས་ལས་བརྟེན་ཏེ་གིས་སྦེ་དེ་ནང་ལུ་ཏེ་ཁོ་ལུ་རྐྱེན་ཕོག་ནི་ཅིག་ག་ནི་ཡང་མེད། རྐྱེན་ཕོག་ནི་མེད་ལགས། ད་ཨ་ནི་འབད་ནི་དེ་གིས་ཏེ་ཕྱི་ཁར་བཏང་མི་འདི་འདི་ཨིན་མས་ལགས། འདི་ག་དེ་སྦེ་ལག་ལེན་འཐབ་སྨོ་ཟེར་ནཱ་གིས་གསུངས་གནང་སྟེ། འདི་ད་འཇམ་ཏོང་ཏོ་ཅིག་འདི་མེན་ལགས། གཅིག་ཨ་ནི་ས་ཚོན་གྱིས་སྦེ་ཐང་ཀ་བཞེངས་མི་རྐྱེན་སུ་བྱས་མི་འདི་གཅིག་འདི་ལས་མེན་ན་ཟེར་མནོཝ་མས་ལགས། ད་ཕྱི་ཁ་གི་ཁྱིམ་ཚོན་བཏང་སྟེ་འབད་བ་ཅིན་ཕར་ལས་འཇོམས་འབག་པ་ཅིན་ད་ཁྲོམ་ཁ་ལས་ཡང་ཐོབ་པ་ཏེ་སྨོ་ལགས། ཁྲོམ་ཁ་ལས་ཐོབ་མི་གི་ས་ཚོན་འདི་ཚུ་གིས་ཐང་ཀ་ནང་མི་བཏུབ་ལགས། དེ་འདི་ཨ་ནི་སྦེ་ད་ཆུ་ནང་སྦང་བཏབ་ཅིན་དེ་སྦེ་འགྱོ་ཅིན་ལ་སེ་རྐྱབ་ཅིན་བཏང་བཏུབ། ཐང་ཀ་ནང་འབདཝ་ད་གནམ་མེད་ས་མེད་བཙག་དགོ་ལགས། ཨ་ནི་ཞུ་དགོ་པས། འཕྲོ་མཐུད་དེ་ར་ད་ག་དེ་སྦེ་ལག་ལེན་འཐབ་སྨོ་ཟེར་སྨོ་ལགས། ཅིག་དེ་ལས་ཅིག་ད་ཅི་ནཱ་གསུངས་མི་གི་འཕྲོ་མཐུད་དེ་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་རེས་ས་ཚོན་འབད་བ་ཅིན་ཚོས་གཞི་བཞི་ལས་བརྒལ་ཐོབ་མི་ཚུགས། དེ་འབདཝ་ད་ལུ་ད་རེས་པར་རིས་འབྲི་བའི་གི་སྐབས་ལུ་ཐང་ཀ་འདི་ཚུ་བཞེངས་པའི་གི་སྐབས་ལུ་ཚོན་གྱི་ད་ཚོས་གཞི་འདི་ག་ར་ཚང་དགོ་པས། འབདཝ་ད་ལུ་ག་དེ་སྦེ་བཟོཝ་སྨོ་ལགས་འདི་ཚུ། ལགས་སོ་ལགས། ད་ཅི་དེ་ཡང་ཅིག་ཁར་ཞུ་དགོ་ནི་མས། ད་ཅི་གོང་ལུ་ཞུ་དོ་བཟུམ་སྦེ་གནམ་ལོ་2017ལས་ར་འཆར་གཞི་བརྩམས་སྦེ་སྦེ་ཏེ་ང་དང་ངེའི་མཉམ་རོགས་ང་བཅས་གསུམ་དེ་ཅིག་འགྱོ་སྦེ་སྦེ་འབྲུག་རྒྱལ་ཁབ་མཐའ་དབུས་མེད་པར་བཤལ་སོང་ཡི་ལགས། ཨ་ནི་ཚོན་འཚོལ་བ་ལགས། ཨ་ནི་འབདཝ་སྒང་ལས་ཚོན་མང་ཤོས་ཅིག་རོགས་སེརཔོ་དང་དམརཔོ་འདི་མོང་སྒར་རྫོང་ཁག་ནང་ལས་ཐོབ་ཅི་ལགས། ཏེ་ཨ་ནི་དཀརཔོ་འདི་གནམ་མེད་ས་མེད་ལཱ་ཁག་འདུག་ལགས། དཀརཔོ་ཐོབ་ནི་འདི། ད་དཀརཔོ་འདི་ང་བཅས་ཕར་བཀྲ་ཤིས་སྒང་སག་སྟེང་ལས་ཏེ་ཐོབ་ཅི་ཟེར་ཞུ་ནི། དེ་ལས་གནགཔོ་འདི་པདྨ་དགའ་ཚལ་རྫོང་ཁག་ནང་ལས་ཐོབ་ཅི། ཨ་ནི་འདི་ནཱ་ལས་ཕར་ལས་བསྡུ་འབག་འོང་ཞིནམ་ད་ནཱ་ཚར་ཅིག་ང་བཅས་མོ་བཏབ་སྦེ་བཟོ་ད་བཏུབ་པས་མནོ་བ་ཅིན་དེ་ལས་ཕར་གཡུས་ཁ་གི་ད་མི་ངོ་ཤེསཔ་འབྲེལ་བ་བཟོ་བཞག་ཡོད་པ་ལགས། ཁོང་ལུ་སླབ་སྦེ་སྐད་བཏང་ཟེར་སླབ་སྦེ། ཁོང་གིས་ཕར་ལས་ཚུར་བསྐྱལ་ཞིནམ་ལས་དེ་ལས་ཨ་ནི་དང་པ་ར་ཚོན་བཙག་ནི་གི་སྐོར་ལས་ཞུ་དགོ་པས་ལགས། བཙགཔ་ད་ལུ་ད་བཙག་ཐངས་ལྷམ་པ་མ་རོགས་ལེ་ཤ་འདུག་ལགས། རོགས་དང་པོ་གི་ཡང་ལ་ལུ་གིས་ཏེ་རྒྱ་ཚ་གུ་སྦེ་བཙག་ད། ཏེ་ལ་ལུ་གིས་ཨ་ནི་རས་གུ་སྦེ། དེ་འབདཝ་ད་ག་དེ་སྦེ་བཙག་རུང་གནམ་མེད་ས་མེད་འདི་ལཱ་ཁག་འདུག་ལགས། ཚོན་འདི་སོ་སོ་སྦེ་བཏོན་ཚུགས། ག་ཅི་སྨོ་ཟེར་བ་ཅིན་ས་འབད་ནི་འདི་གིས་འདི་ནང་ལུ་བྱེམ་རག་རོག་རྡོ་རོ་འདི་ཚུ་འོང་མས་པ་ལགས། ཨ་ནི་ཡོད་པ་ཅིན་ཚོན་བཏང་མི་བཏུབ་ལགས། ཏེ་ད་ང་བཅས་ཀྱིས་སྔོན་མ་ལས་འདི་བཙག་ཐངས་ཨ་ནི་གི་མེ་ཐོཌ་ཟེར་མས་སྨོ་ལགས། ཨ་ནི་འདི་སྔོན་མ་ལས་ལག་ལེན་འདི་འཐབ་དོ་མས། འཐབ་ནི་འདི་ད་ག་དེ་སྦེ་བཙག་ཡི་ལགས་པ་ཅིན་ང་བཅས་ཀྱིས་ད་ཚོན་ནང་ལུ་ཆུ་ཡོདཔ་ཅིག་བརྒྱ་ཆ་70དེ་ཅིག་རྐྱབ་སྦེ་ལྕགས་ཀ་རྡོབ་ཅིག་ནང་ལུ་བླུགས་སྦེ་སྦེ་སྣ་སི་རྐྱབ་སྦེ། དེ་ལས་ག་ཅི་ལོ་རྡོ་རོ་འདི་ཚུ་མར་ཤ་མ་ནང་སྡོད་མས་པ་ལགས། དེ་ལས་ཚོན་ཁོ་ར་ཨ་ནི་དཔེར་ན་ད་ཇུས་བཟུམ་སྦེ་ཚོན་དམརཔོ་འབད་བ་ཅིན་ཆུ་དམརཔོ་སྦེ་རྐྱངམ་ཅིག་མཐོང་ལགས། ཨ་ནི་འདི་སོ་སོ་ཧེ་ཆུ་ནང་ལུ་བླུགས། དེ་ལས་ཨ་ནི་རིམ་པ་བཞི་དེ་ཅིག་འགྱོ་དགོ་ལགས། དེ་ལས་ཨ་ཕི་ནང་ལས་ད་རུང་ཕར་ད་བླུག་དགོ། ད་རུང་ཤ་མ་ནང་ལུ་ཨ་ནི་ཆུང་ཀུ་ཆུང་ཀུ་དེ་ཚུ་སྡོད་འོང་པ་ལགས། དེ་ལས་ཚར་བཞི་ལྔ་དེ་ཅིག་འགྱོ་བའི་སྒང་ལས་དེ་ལས་ཆུ་དེ་ཚུ་ག་ར་གཅིག་ཁར་བསྡོམས་བཞག་སྦེ་སྦེ། དེ་ལས་ཉུང་ཤོས་ཟླཝ་བཞི་ལྔ་དེ་ཅིག་སྒུག་སྡོད་དགོ་ལགས། དེ་ལས་ཏེ་ཚོན་དང་ཆུ་གཉིས་ཏེ་ཚོན་འདི་མར་ཤ་མ་མ་ཆདཔ་ཚུན་ཚོད་ཏེ་སྒུག་སྡོད་དགོ་པས་ལགས། ཐབས་ཤེས་ར་མིན་འདུག། དེ་ལས་ཚོན་ག་ར་མར་ཤ་མ་ཆག་ཚར་ཞིནམ་ལས་ལེགས་ཤོམ་སྦེ་ཁོ་ར་གཉིས་སོ་སོ་དབྱེ་ཚར་ཞིནམ་ལས་དེ་ལས་ཆུ་འདི་འདྲེས་གེ་བླུག་ཞིནམ་ལས་དེ་ལས་ཨ་ནི་ཚོན་འདི་ད་གནམ་མེད་ས་མེད་སྤྲོ་བ་ཡོད་ལགས། ཨ་ནི་བཏང་པའི་སྒང་ལས་ཐལ་མོ་ཅིག་ནང་ར་འགྱོ་བཏུབ་ལགས། ས་ཚོན་འདི་བཙག་ཐངས་ཀྱི་ཨ་ནི་སྦེ་མེན་ན། དེ་ལས་ནཱ་གིས་གསུངས་མི་མས། ད་ཁ་དོག་གནམ་མེད་ས་མེད་ལེ་ཤ་འདུག། ད་ག་དེ་སྦེ་བཟོཝ་སྨོ་ཟེར་ཏེ་ཚོན་སྦྱོར་ཐངས་ཡོད་ལགས། དཔེར་ན་ད་ང་ཁ་དོག་ལི་ཁྲི་བཟུམ་ཅིག་བཟོ་དགོ་པ་ཅིན་ད་དམརཔོ་དང་སེརཔོ་འདི་ཨ་ཕི་དེ་ར་ཨིན་སྨོ་ལགས། ཁོང་གཉིས་སླ་བསྲེ་རྐྱབ་ཅིན་ཏེ་ལི་ཁྲི་ཐོན། དེ་ལས་ང་ད་སྤྱང་ཁ་ལྗང་ཁུ་འདི་བཟོ་དགོ་པས་སླབ་པ་ཅིན་ཏེ་ས་ནག་ཟེར་མ་པ་ཁོ་ར་མཐིང་ཨིན་ལགས། ཏེ་ཨ་ནི་དང་སེརཔོ་གཉིས་སླ་བསྲེ་རྐྱབ་ཅིན་ལྗང་ཁ་ཐོན་འོང་ལགས། དེ་ལས་ཨ་ནེམ་ཅིག་ཚང་ཞིནམ་ལས་ཏེ་ཨ་ནཱ་ལས་ཏེ་ཁ་དོག་ག་དེམ་ཅིག་དགོཔ་ཅིག་ཏེ་རང་གིས་བཟོ་ཚུགས་ཟེར་ཞུ་ནི་ལགས། དེ་སྦེ་ཨིན་ལགས། ད་ཨ་ནི་ཞུ་དགོ་པས་ལགས། ད་ད་རིས་དེང་སང་གི་འདི་ལུ་བལྟ་བ་ཅིན་ང་བཅས་ར་གི་ཚོན་འདི་ཚུ་འདི་ཏེ་རྫས་སྦྱོར་ག་ཅི་ཡང་འབད་མ་དགོ་པར་ག་ཅི་ཐོབ་སྟེ་དགོཔ་ཅིག་འདི་ནང་ལས་ཐོན་མི་མས། ད་རིས་ང་བཅས་ར་གི་ས་ཡི་ཚོན་ནང་ལུ་བཟུམ་ཅིག་འབད་བ་ཅིན་ད་ད་རིས་ཚོས་གཞི་བཞི་གུ་གཞི་བཞག་སྟེ་གིས་སྦེ་དེ་ལས་ག་ཅི་ར་འདི་ནང་ལུ་བརྟེན་ཏེ་གིས་སྦེ་དེ་ལས་བརྟེན་ཏེ་གིས་སྦེ་ཏེ་བཟོ་ཚུགསཔ་འབདཝ་ད་ལུ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ནཱ་གི་རིག་རྩལ་དང་སྒྱུ་རྩལ་ངོ་མ་འདི་ཨ་ནི་བཟུམ་གྱི་ས་གོ་ནང་ལུ་བརྟེན་ཏེ་གིས་སྦེ་མཛདཔ་ཨིན་མས་ཟེར་ང་བཅས་ཀྱིས་ད་རིས་དེ་སྦེ་ཤེསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ཁྱད་པར་ཅིག་ཞུ་དགོ་པས་ལགས། ད་ས་ཡི་ལས་བརྟེན་ཏེ་གིས་སྦེ་ཚོན་ད་ང་བཅས་ར་རང་བཞིན་གྱི་ཚོན་འདི་གིས་ད་དུས་ཚོད་འབད་བ་ཅིན་ཁོ་ག་དེ་སྦེ་སྡོད་ཚུགས་ག། ད་རིས་ནངས་པ་གི་ང་བཅས་ར་ཐོན་མི་གི་ཚོན་འདི་ཚུ་བཏང་པ་ཅིན་ཁྱད་པར་འདི་ཚུ་ག་དེ་སྦེ་ཆགས་འོང་ག། ཨ་ནི་ཅིག་ལགས། ཏེ་ནཱ་གི་དྲི་བ་ཅོག་གཅིག་སྦེ་ད་ཕྱི་རྒྱལ་གྱི་སྐུ་མགྲོན་རྒནམ་འདི་ཚུ་གིས་དྲི་མས་ལགས། ཏེ་ད་ད་རིས་ནངས་པ་གི་ཚོན་འབད་བ་ཅིན་རང་གི་མིག་གིས་མཐོང་ས་ཨིན་ལགས། རྫོང་གཞིས་ཁག་གི་སྒོ་ར་ཁ་ལས་ཕར་ཡོད། ཏེ་ལོ་10་11་དེ་འགྱོ་བའི་སྒང་ལས་ཏེ་ཧ་ལམ་ཅིག་ག་ར་ཡལ་ཡར་ལགས། ཏེ་ཨ་ནི་ས་ཚོན་གྱིས་བཏང་བཏངམ་གི་ཐང་ཀ་དེ་ཚུ་ད་རེས་ནངས་པ་ཡང་མཇལ་ནི་ཡོད་པ་ལགས། ང་བཅས་ཀྱི་དང་པོ་གི་བཏང་བཏངམ་དེ་ཚུ་ད་ག་ཅི་སྨོ་ལོ་400་500་འགྱོ་འགྱོཝ་དེ་ཚུ་ཨ་ནི་དེ་ཚུ་ལུ་བལྟ་འབད་བ་ཅིན་ད་དེ་གིས་ལོ་སྟོང་ཕྲག་ཡང་འཐུས་ཟེར་མི་དེ་རང་གིས་སླབ་ཚུགས་པས་ལགས། ཏེ་ད་རེས་ནངས་པ་གི་ཐོན་མི་གི་ཚོན་དེ་ཚུ་དེ་ད་ཕྲང་སྟེ་ར་ཞུ་དགོ། གྱང་རིས་བཞེངས་ཏེ་གིས་ད་ལོ་40་ཡང་མ་སོང་ལགས། ཨ་ནི་ཚོན་ལག་ལེན་འཐབ་ནི་འགོ་བཙུགས་པས། ད་ནང་ན་འབད་ཞིནམ་ལས་ཕྱི་ཁ་གི་ཆརཔ་དང་ཉིམ་ལ་སོགས་པ་དེ་ཚུ་གིས་ནང་ན་གནམ་མེད་ས་མེད་ཅིག་སྐྱོན་པ་མེད་ནི་དེ་གིས་དེ་འགྱུར་བ་ག་དེ་སྦེ་འགྱོ་དོ་ག་དེ་ཐད་རི་བ་རི་སྦེ་ཞུ་མི་ཚུགས་པས། ཏེ་ཨ་ཙི་ཙི་ད་ཁོ་བཟུམ་ཅིག་ར་དེ་སྡོད་མི་ཚུགས་པས། རང་བཞིན་བཟུམ་ཅིག་ར་དེ། ད་ཨིན་རུང་ད་རེས་ནངས་པ་གི་ཚོན་གྱིས་ལོ་100་དེ་འཐུས་འོང་མེན་ན་ཟེར་ང་ར་གི་རེ་བ་ཅིག་ཨིན་ལགས། ཏེ་ང་བཅས་ར་གི་རང་བཞིན་གྱི་ས་ཚོན་འབད་བ་ཅིན་ཏེ་ལོ་སྟོང་ཕྲག་འཐུས་ཟེར་མི་དེ་ང་གིས་ནཱ་ལས་ཁས་ལེན་འབད་ཚུགས་ཟེར། ད་ལྟོ་གི་ནང་ལུ་དེ་ང་བཅས་ཀྱི་ལོ་རྒྱུས་ཅིག་ཏེ་ཁོ་ད་རེས་ཏེ་ང་བཅས་ར་སོ་ལོ་ཨཱཊ་ཨེག་ཟི་བི་ཤཱན་ཟེར་ཏེ་འགྲེམས་སྟོན་འདི་ཚུ་སྔོ་ལྗང་གི་ཐོག་ལས་སྦེ་འབད་ད་འབད་ཚུགས་མི་འདི་ད་ལྟོ་ཚུན་ཚོད་ཀྱི་གནས་སྟངས་ནང་ལུ་ག་དེ་སྦེ་འགོ་བཙུགས་ཏེ་གིས་སྦེ་ཏེ་ད་རེས་ཀྱི་གནས་སྟངས་ནང་ལུ་ལྷོད་ཅི་ག་འདི་ཚུ་གི་སྐོར་ལས་ང་བཅས་ཀྱིས་ལོ་རྒྱུས་ཅིག་ནཱ་ལས་མར་ཞུ་གེ་ཟེར་ཞུ་ནི་ལགས། པར་རིས་འབྲི་ནི་གི་འབད་རུང་འདྲ་ལྷ་བྲིསཔ་གི་འདི་ནང་ལུ་འབད་རུང་འདྲ་ཏེ་ཆུང་ཀུ་སྒང་ལས་ར་འདི་ནང་ལུ་ཁྱོད་ཀྱི་སྤྲོ་བ་ཅིག་ག་དེ་སྦེ་ཡོད་དེ་ག་དེ་ལས་ཚུར་ཏེ་འདི་ནང་ལུ་སྦྱོང་བརྡར་འདི་ཚུ་ག་དེ་ར་འབད་ག་དེ་ལས་ཉམས་མྱོང་འདི་ཚུ་ག་དེ་ལས་ར་ཐོབ་ཅི་ག་འདི་ཚུ་གི་ལོ་རྒྱུས་ཅིག། ཨིན་སི་པ་རེ་ཤཱན་ཟེར་སླབ་ནི་པ་སྨོ་ལགས། ག་གིས་འདི་ལུ་ག་དེ་སྦེ་ཨིན་སི་པ་ཡར་འབད་ཟེར་གནམ་མེད་ས་མེད་དྲི་བ་འདི་ར་ཨིན་ལགས། ཏེ་ད་མ་པ་ཆུང་ཀུ་སྒང་ལས་ར་ང་ར་སྐྱེས་ས་སྦོམ་ས་ག་ཅི་སྨོ་ད་དགོན་པ་ཅིག་ནང་སྦེ་ཏེ་ཆུང་ཀུ་སྒང་ལས་ར་ནང་པ་གི་ཡོན་ཏན་ཨ་ཙི་ཅིག་ལྷབ་ནི་གི་གོ་སྐབས་ཅིག་ཐོབ། ད་བཟོ་རིག་13་ཡོད་ཟེར་མི་ཅིག་དེ་ལས་གོ་ཡི་ལགས། ནཱ་བཟོ་རིག་13་ནང་ལུ་ལོ་16་སྦེ་སྡོད་པའི་སྐབས་ནཱ་འཛུལ་ཞུགས་འབད་འབདཝ་ཨིན་ལགས། དེ་ལས་ནཱ་ལུ་ད་ཆོས་ཚན་ག་ཅི་སྨོ་མ་འདྲཝ་ལེ་ཤ་འདུག་ལགས། བཟོ་རིག་ལྷབ་པ་མ་འདྲཝ་13་ཨིན་མས་ལགས་ནཱ་ལུ། ད་མེན་པ་ད་ལུ་ང་གིས་ནཱ་ལུ་ད་ལྷ་བྲིས་ཀྱི་ནང་ལུ་ཏེ་སྦྱོང་བརྡར་འབད་དེ་གིས་སྦེ་ལོ་6་ནང་ལུ་ལེགས་ཤོམ་སྦེ་སྦྱོང་བརྡར་འབད་འབད་མཐར་འཁྱོལ་ཞིནམ་ལས་དེ་ལས་ད་ལཱ་གི་ཉམས་མྱོང་འདི་ནཱ་ལས་མཇུག་བསྡུ་ཅི། ཏེ་བཟོ་རིག་པའི་གི་གྲལ་ཁར་མི་ཚུད་པས་པ་ལགས། ད་ག་ཅི་སྨོ་ཡང་ཅིན་སློབ་དཔོན་མཁས་པ་ཅིག་དང་གཅིག་ཁར་མི་གཞན་མི་དང་གཅིག་ཁར་ད་རུང་ཁོང་དང་འཐབ་རིག་རྩལ་སྦྱང་སྟེ་གིས་ཏེ་ལཱ་གི་ཉམས་མྱོང་ཐོབ་དགོ་པས་པ་ལགས། ང་ར་གིས་ད་ག་ཅི་སླབ་འོང་ད་བསོད་ནམས་འབྲས་ཀྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་དོ་བཟུམ་སྦེ་ད་ར་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་གིས་ཡར་རྡོ་ཆུ་ལ་གི་ད་འབྲུག་དབང་རྒྱལ་གྱི་ལྷ་ཁང་འདི་བཞེངས་ནི་འགོ་བཙུགས་སྦེ་སྦེ། ཏེ་འདི་ནང་ལུ་ཡང་ད་རུང་ད་ང་བཅས་སྤྱིར་བཏང་གི་ང་བཅས་རང་ལུགས་སྦེ་མེན་པར་ཏེ་དྲག་ཤོས་དཀར་མོ་ར་གིས་སྦེ་འགོ་འདྲེན་འཐབ་སྦེ་སྦེ་ཡར་གྱི་ད་ང་བཅས་ར་གི་བྱུང་རབས་ཀྱི་ད་འབྲུག་རྒྱལ་ཁབ་ཀྱི་ག་ཅི་ཧིསི་ཊོ་རི་ཟེར་སླབ་སྨོ་ལགས། ཨ་ནི་གི་ལྡེབས་རིས་ཅིག་རྐྱབ་ནི་གི་ནེམ་ཅིག་དྲག་ཤོས་དཀར་མོ་ར་གིས་འགོ་འདྲེན་འཐབ་སྦེ་འདུག་ལགས། དེ་ལས་ནཱ་ལས་སྦེ་ལོ་གསུམ་འདི་མཇུག་བསྡུ་ཞིནམ་ལས་མ་པ་ནཱ་ལོ་ངོ་ལྔ་པ་ནང་ལས་ར་ཡར་ར་ཨིན་ལགས། ཏེ་ནཱ་ལས་ལོ་ངོ་དྲུག་ཚང་ཞིནམ་ལས་ད་རུང་ལོ་གསུམ་ཏེ་དྲག་ཤོས་དཀར་མོ་ར་གི་འོག་ལས་སྦེ་ཏེ་དྲག་ཤོས་དཀར་མོ་ར་ཁོ་ར་གནམ་མེད་ས་མེད་རིག་པ་མཁས་མཆོག་གནམ་མེད་ས་མེད་ཡོད་མི་ཅིག་ཨིན་ལགས། ད་ང་བཅས་ཀྱིས་འདི་ད་ནམ་ཡང་ག་ཅི་ལོ་སྦྱང་མ་ཚུགས་པའི་གི་ཡོན་ཏན་ཅིག་ཁོ་ནཱ་ལས་ཏེ་ད་རེས་ལེགས་ཤོམ་སྦེ་རང་གིས་རང་འབད་ལྟ་བའི་སྒང་ལས་ཏེ་ཧིང་ལས་ར་ཁོ་ལུ་བཀའ་དྲིན་བསམ་སྟེ་འོང་མས་ཟེར་ཞུ་ནི་ལགས། ད་ཉམས་མྱོང་ངོ་མ་འདི་ཏེ་རོགས་ད་ང་ར་གི་སློབ་དཔོན་གཉིས་པ་འདི་དྲག་ཤོས་དཀར་མོ་ར་བཟུམ་སྦེ་ར་ང་ར་དེ་སྦེ་ར་ཆ་བཞག་པས་ལགས། ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་སླབ་སྲོལ་ཅིག་འདུག་ལགས། ད་ལྷ་ལས་པ་ལྷ་བྲིས་པའི་ཕྱག་བཟོ་ཟེར། ད་ད་རེས་ནཱ་ལྷ་བྲིསཔ་བཏང་སྟེ་གིས་སྦེ་ད་ལོ་ངོ་མ་ཧེ་ཟེབ་ཅིག་འགྱོ། ད་ཨ་ནི་སྦེ་འབདཝ་ད་ལུ་ད་ད་རེས་ནཱ་གི་ཁ་ཐུག་ལས་བག་ཆགས་བཞག་མི་ཅིག་ལགས། ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་དེ་སྦེ་སླབ་ཨིན་མས་ལགས། མཱསི་ཊར་པིསི་ཟེར་ལགས། ཨ་ནི་བཟུམ་ཅིག་གི་ནང་ལུ་ནཱ་གི་ཁ་ཐུག་ལས་འབད་བ་ཅིན་ད་ལྟོ་ཚུན་ཚོད་ག་ཅི་ཟེར་མི་ཅིག་ཟེར་ཏེ་གིས་ཡོད་ཟེར་མི་ཅིག་ལགས། བཟོ་རིག་གི་ལག་ཤེས་མཁས་པ་ག་ར་འབད་རུང་རང་རང་སོ་སོའི་མི་ཚེ་ནང་ལུ་བག་ཆགས་ཅིག་འདི་བཞག་བཞགཔ་འོང་ཟེར་མནོཝ་མས་ལགས། ད་ང་ར་གི་མི་ཚེ་ནང་འབད་རུང་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ཚོང་རྐྱངམ་གཅིག་གུ་ཤུགས་བཏོན་ཏེ་འདི་མ་སྡོད་པས་ལགས། ད་གནམ་ལོ་2011་ལས་ད་24་ཚུན་ཚོད་ཀྱི་བར་ན་ལུ་ཡུདཔ་ཅིག་ལྷ་ཁང་ར་བརྒྱད་ཨིན་ན་དགུ་ཨིན་ན་ཅིག་ཏེ་ང་བཅས་ཨ་ནི་སྦེ་ལྡེབས་རིས་བཞེངས་སྦེ་སྦེ་ལཱ་འབད་ཚུགས་ཅི་ལགས། ཨ་ནི་སྦེ་འབདཝ་ད་ལུ་ད་མི་ཚེ་འདི་ནང་ལུ་ད་ནམ་ཡང་བརྗེད་མ་ཚུགས་པའི་གི་ད་མཱསི་ཊར་པིསི་ཟེར་སླབ་མས་སྨོ་ལགས། ལོག་སྟེ་བཏང་ཟེར་བ་ཅིན་འདི་ལོག་བཏང་མ་ཚུགས་པའི་གི་ཅིག་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་ང་ར་ག་ཅི་ཟེར་ད་སྔ་མ་གི་ཚོགས་ཅིག་བསགས་བསགསཔ་འདྲས་ཟེར་ང་ར་ཡང་ད་ ཏེ་སེམས་དགའ་སྟེ་དེ་སྦེ་ལགས། ཏེ་ད་རེས་ཁྲི་ཐོག་ཁར་བཞུགས་ཡོད་པའི་ང་བཅས་ཀྱི་ད་སྐྱབས་རྗེ་གི་ཁོ་ར་གི་ད་སྐུ་སྒེར་གྱི་གཙུག་ལག་ཁང་ད་གྲྭ་ཚང་མར་ཨའུ་ཚུ་རྣམ་གྲོལ་གླིང་ལུ་བཞེངས་ཏེ་སྨོ། ད་དེ་གི་ད་ཕྱག་ལཱ་འདི་ཚུ་ག་ར་ད་མེ་མེ་བླ་མ་ད་ཞབས་ཞིང་གཤེགས་རིག་འཛིན་བླ་མ་ཁོ་ར་གིས་མཛད་གནང་མི་དེ་སྤྱིར་བཏང་མ་འདྲ་བའི་གི་ཁྱད་པར་ཅན་ཨིན་ལགས། མེ་མེ་བླ་མ་ཡབ་རིག་འཛིན་དུ་ཞིང་གཤེགས་དེ་ཁོ་ར་ལྷ་བྲིས་ལུ་མཁས་པ་ཅིག་ཨིན། བཟོ་རིག་ག་ནི་ཡང་མཁས་མི་ཅིག་མེན་ན། ཏེ་མར་ལུ་ལྡེབས་རིས་མ་འདྲཝ་ཅིག་ག་ཅི་ལོ་སྟོན་པའི་གི་མཛད་པ་12། མཛད་པ་12ཟེར་མེན་ན་མཛད་པ་48ལགས། ཏེ་འདི་རོགས་ཁོ་ར་བཀའ་གནང་མི་སྒང་ལས་ར་ང་གིས་ནཱ་ཏེ་མ་འདྲཝ་ཅིག་སྦེ་དགོ་ནི། ནང་པ་གི་ལུགས་སྲོལ་མེན། ཕྱི་པའི་གི་ལུགས་སྲོལ་མེན། སོ་སོ་ཅིག་ར་དགོ་ནི་ཟེར་ད་ཨ་ནི་སྦེ་བཀའ་གནང་སྟེ། ཏེ་ང་ཡང་ཚར་གཅིག་མགུ་འཐོམ་འཐོམ་སྦེ་ར་ཡར་སོ་ལགས། ཨིན་རུང་ག་ཅི་སྨོ་ང་བཅས་ཀྱིས་ཨ་ནི་མནོ་བསམ་བཏང་སྟེ་མ་སྡོད་པར་ལཱ་འདི་འགོ་བཙུགས་ཏེ་ར་ད་དགོ་པས་ལགས། སྟོན་པའི་གི་མཛད་པ་གི་ད་གྱང་རིས་གཅིག་ལུ་ར་ད་སྦོམ་ཡང་གནམ་མེད་ས་མེད་མེད་ལགས། ཕིཊ་30དང་ཡར་མར་10ཐམ་ཅིག་ར། ད་ལོ་གསུམ་ཏག་ཏག་འགོར་སོ་ལགས། ཨ་ནི་གཅིག་གྲུབ་ཚར་སོང་ན་ལུ། ཏེ་ཨ་ནི་འདི་ཏེ་ད་རེས་ང་ར་ལོག་མཇལ་མཇལ་འབད་བའི་སྒང་ལས་རོགས་སྐྱབས་རྗེ་ཁོ་ར་གི་ཐུགས་བཞེད་ཨ་ཙི་ཅིག་རྒྱ་གར་ལུགས་འཚམས་སུ་ཅིག་སྦེ་དགོ་ནི་འདྲས། སངས་རྒྱས་བསྟན་པ་ཁོ་ར་ངོ་མ་འབྱུང་ས་རྒྱ་གར་ལས་འབད་ནི་འདི་གིས་ཟེར་བའི་སྒང་ལས་རྒྱ་གར་གྱི་ཆས་བཟུམ་སྦེ་སྦེ་སྦེ་ཏེ་ཨ་ནི་སྦེ་མཇལ་བ་ཅིན་ཁྲིག་ཁྲི་ངོ་མ་སྦེ་མཇལ་དོ་བཟུམ་སྦེ་ཡ། ཏེ་སྦོ་ལོགས་ཁར་ནཱ་འཐོན་བལྟ་བ་ཅིན་རང་ལུགས་ཀྱི་ཚོན་བཏང་ཐངས་ཡོདཔ་བཟུམ་སྦེ། ཨ་ཙི་ཙི་ཁོ་མ་འདྲཝ་སྦེ་ར་ཡོད་ལགས། ང་ར་གིས་ཞུ་ཡང་མི་ཤེས་པས་ད་ནི། ཏེ་ཨ་ནི་བཟུམ་སྦེ་ད་ངེའི་མི་ཚེ་ནང་ལོག་བཏང་ཟེར་བ་ཅིན་ད་དུས་ཚོད་ཀྱི་མནོ་བསམ་བཏང་སྟེ་ར་བཏང་མི་ཚུགས་ནི་མས་ལགས། ཏེ་ད་ང་རའི་མི་ཚེ་ནང་ལུ་བག་ཆགས་ཟེར་རུང་མཱསི་ཊར་པིསི་ཟེར་རུང་ད་ཅིག་ཏེ་ཨ་མི་འདི་ཨིན་ཟེར་ཨ་ནི་སྦེ་མནོ་མས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཨ་ནི་ལགས་ད་ཅི་ཞུ་མི་ད་ང་བཅས་ར་རིག་རྩལ་མཁས་པའི་གི་ལག་ཤེས་ཟེར་མཱསི་ཊར་པིསི་ཟེར་མི་འདི་ད་ཕར་ད་རིས་ཁོ་ར་གི་ཁ་ཐུག་ལས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ཏེ་ཨའུ་ཚུ་ལུ་ཡོད་པའི་གི་རྣམ་གྲོལ་གླིང་ཏེ་ང་བཅས་ར་སྐྱབས་རྗེ་གི་ཏེ་གྲྭ་ཚང་ནང་ལུ་སྦེ་འདི་ནང་ལུ་ད་རིས་ཏེ་ཁོ་གིས་འདི་ནང་ལུ་ལོ་གསུམ་གྱི་རིང་ལུ་ཕྱག་ཞུ་ཚུགས་ཏེ་གི་སྦེ་ད་འདི་ཁོ་ར་གི་ཁ་ཐུག་ལས་བག་ཆགས་ཟེར་རུང་ཏེ་འདི་ཨིན་ཟེར་དེ་སྦེ་གསུངམ་ཨིན་མས་ཟེར་ཞུ་ནི་ལགས། གཙོ་བོ་འདི་ནང་ལུ་ང་བཅས་ར་གི་ཁག་ཆེ་ཤོས་ད་རིས་ཨ་ནི་བཟུམ་མའི་གི་འགྲེམས་སྟོན་ནང་ལུ་འདི་ནང་ང་བཅས་ཀྱིས་ག་ཅི་ཤེས་ཚུགསཔ་སྨོ་ཟེར་བ་ཅིན་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ནང་ལུ་ཏེ་ཚོས་གཞི་འདི་ཚུ་འབད་དེ་སྦེ་ཚོན་འདི་ཚུ་འབད་རུང་འདི་ཚུ་ལག་ལེན་འཐབ། སྔོན་དང་ཕུ་ལས་ཡོད་པའི་གི་ཏེ་ང་བཅས་ར་གི་སྐུ་ཐང་འདི་ཚུ་དུས་རབས་14པ་དང་15ནང་ལས་ཕར་ཡོད་པའི་གི་ཏེ་སྐུ་ཐང་འདི་ཚུ་ཡང་ཁོང་གིས་འདི་ནང་ལུ་ཏེ་འགྲེམས་སྟོན་གྱི་ཐོག་ལས་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་སྤྲོ་བ་དང་དང་འདོད་ཡོད་མི་འདི་ཚུ་ག་ར་ཏེ་ད་རིས་ཐིམ་ཕུག་བཀའ་དབང་སྦྱང་ས་ནང་ལུ་ས་གོ་འབད་བ་ཅིན་ནཱ་ཨིན་མས་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། རོགས་ཨར་ཨེ་སི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་གི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེ་སི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་ཡི་ལང་། ང་བཅས་ཨར་ཨེ་སི་བི། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་ཤེས་ནི་གི་དོན་ལུ་དང་འདོད་ཅན་ལགས། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་ཀིའུ་ཨར་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་ བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7་པའི་སྤྱི་ཚེས་10་ལས་12་ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14་ལས་16་ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18་དང་19་ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21་ལུ་ཀ་བཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7་པའི་སྤྱི་ཚེས་23་དང་24་ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25་དང་26་ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28་ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7་པའི་སྤྱི་ཚེས་30་དང་31་ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8་པའི་སྤྱི་ཚེས་1་དང་2་ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8་པའི་སྤྱི་ཚེས་6་ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5་པའི་ཚེས་5་ལས་ཚེས་11་ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19་གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་6་པའི་སྤྱི་ཚེས་30་ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་6་པའི་སྤྱི་ཚེས་6་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་7་པའི་སྤྱི་ཚེས་15་གི་ནང་འཁོད་འབྲེལ་བ་མཛད་གནང་ཟེར་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5་པའི་ཚེས་8་ལས་ཚེས་15་སྤྱི་ཟླ་7་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་1000་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་རྟ་པ་འགྱོ་ནི་སྦེ་ཨིན། ཨེ་རྟ་པ། ཡ་ཨ་ཙི་འགྱོ་ན་མེན་ཨ་ཙི་ཅིག། ཡ་ང་རྟ་པ་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཐོང་ཐོང་འདུག་པ་ཏེ། ང་ཡང་ཡན་སོང་ནུག། ཁྱོད་ཀྱིས་ནཱ་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌིའོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌིའོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐྱེལ་གནང་ད་བཏུབ་ག། དབང་མོ། ཁྱོད་རའི་སྒེར་གྱི་ལགཔ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སེང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌིའོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་འདི་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་ཉེན་ཁ་ཡོདཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་གིས་གྲོགས་རམ་འབད་མ་དགོ་པར་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་བཀོད་འབད་ནུག། ད་གནས་ཚུལ་ཁ་གསལ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། ཏེ་དུས་ཚོད་འདི་གི་བར་ན་ལྷན་ཁག་གིས་ཁྲོམ་སྡེ་ཚུ་དང་དེ་གི་ནང་ལས་ཡང་ཐིམ་ཕུག་ལུ་གླ་འཁོར་གྱི་གྱངས་ཁ་དང་ཏེ་དགོས་མཁོ་གི་བར་ན་ལུ་ཚད་མཉམ་ག་དེ་སྦེ་ར་འདུག་ག་དབྱེ་ཞིབ་འབད་ནི་ཨིན་མས། དབྱེ་ཞིབ་འདི་ལས་བརྟེན་ཏེ་འགྲུལ་པ་གི་དགོས་མཁོ་དང་བསྟུན་ཏེ་གླ་འཁོར་གྱི་གྱངས་ཁ་ག་དེ་ཅིག་དགོ་ནི་ཨིན་ན་ཚུ་ཧ་གོ་ཚུགས་ནི་ཨིན་མས། སྤྱི་ཟླ་འདི་གི་སྤྱི་ཚེས་6ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་སྡེ་ཚུ་དང་དེ་གི་ནང་ལས་ཡང་ཐིམ་ཕུག་ལུ་གླ་འཁོར་གྱི་གྱངས་ཁ་མགྱོགས་པ་ར་ཡར་སེང་འགྱོ་དོ་ཟེར་ཨིན་མས། ད་རེས་རྒྱལ་ཁབ་ནང་འཁོད་ལུ་གླ་འཁོར་བཏང་ཆོག་པའི་ཆོག་ཐམ་འཆང་མི་31500ཡོདཔ་ཨིན་མས། དེ་གི་གྲས་ལས་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་21000ལྷགཔ་ཅིག་དང་དེ་གི་འོག་ལས་ཕུན་ཚོགས་གླིང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་མོང་སྒར་ལུ་ཡོདཔ་སྦེ་བཀོད་ནུག། ཏེ་ཧེ་མའི་ལོ་ལྔ་ནང་གླ་འཁོར་བཏང་ཆོག་པའི་ཆོག་ཐམ་10000ལྷགཔ་ཅིག་སྤྲོད་ཡོདཔ་ད་མཐོ་ཤོས་ར་སྤྱི་ལོ་2022ལུ་4000མ་ལངམ་ཅིག་སྤྲོད་མི་འདི་ཨིན་མས། གསལ་བསྒྲགས་དང་འཁྲིལཝ་ད་ཐིམ་ཕུག་བཟུམ་མའི་ཁྲོམ་སྡེ་ས་གོ་ཚུ་ནང་གླ་འཁོར་གྱི་གྱངས་ཁ་ཚད་ལས་བརྒལ་ཏེ་འདུག་ཟེར་ཨིནམ་ད་གླ་འཁོར་ལེ་ཤ་ཅིག་ར་འགྲུལ་པ་ཚུ་མེད་པར་འགྱོཝ་ལས་དེ་གིས་ས་སྣུམ་འཕྲོ་བརླག་འགྱོཝ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དང་བཙོག་ལུ་ཡང་ཐོན་དོ་ཡོདཔ་སྦེ་བཀོད་ནུག། དེ་གུ་ལྷན་ཁག་གིས་བཀོད་མི་ནང་གླ་འཁོར་ཚུ་སྒུག་ས་དང་བཞག་སའི་ས་གོ་ལངམ་སྦེ་མེདཔ་ལས་དེད་གཡོགཔ་ཚུ་ཡང་འགྲུལ་པ་འཚོལ་བའི་རིང་ལུ་ཕར་ཚུར་འགྱོ་འགྱོ་ས་སྡོད་དགོཔ་ཐོན་ཏེ་ཡོདཔ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་སྟབས་མ་བདེཝ་འདི་ཚུ་ལས་བརྟེན་དེད་གཡོག་པའི་འོང་འབབ་ལུ་ཐོ་ཕོག་སྟེ་ཡོདཔ་མ་ཚད་མཐུན་རྐྱེན་ཡར་དྲག་དང་ཞབས་ཏོག་ཚུ་བྱིན་ཐབས་ཡོདཔ་སྦེ་བྱིན་ཐབས་ལུ་འཕྲུལ་རིག་མཉམ་འབྲེལ་ཚུ་ཁག་ཆེ་བའི་སྐོར་ལས་གསལ་སྟོན་འབདཝ་མས་ཟེར་ཨིན་མས། ཟླཝ་གསུམ་གྱི་རིང་ལུ་ལྷན་ཁག་གིས་གླ་འཁོར་གྱི་གྱངས་ཁ་དང་དགོས་མཁོ་ཚུ་དབྱེ་ཞིབ་འབད་བའི་ཁར་གླ་འཁོར་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་དང་དེད་གཡོགཔ་ཚུ་གི་དོན་ལུ་གླ་འཁོར་ལས་བརྟེན་པའི་འོང་འབབ་ག་དེ་སྦེ་ར་ཐོབ་ཚུགས་དོ་ཡོདཔ་ཨིན་ན་ཚུ་བལྟ་ནི་ཨིན་མས། ཞིབ་འཇུག་གི་སྐབས་གནས་སྟངས་ཚུ་ག་ཨིནམ་སྦེ་ཧ་གོ་ཚུགས་ནིའི་དོན་ལུ་མི་མང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་འབྲེལ་བ་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་ལུ་སའི་ས་གོ་ཚུ་ནང་ལས་ཕར་འགྲུལ་འཕྲིན་ལག་ལེན་འཐབ་ནི་འདི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་ཚུ་འབད་དེ་ར་ཡོད་རུང་ཏེ་མི་ཚུ་གིས་ཡ་མ་འབད་བར་སྡོད་ས་མཐོངམ་ལས་ཉེན་སྲུང་གི་ཚ་གྱང་བསྐྱེད་དོ་ཡོདཔ་ཨིན་མས། ཏེ་སོ་ནམ་ལུ་སའི་ས་གོ་ཧ་ལམ་ཅིག་ནང་ར་ཏེ་དུད་ཁྱིམ་ཚུ་གི་སྦོ་ལོགས་ཁར་འབདཝ་ལས་འགྲུལ་འཕྲིན་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མེ་ཟིམ་ཆུང་ཀུ་ཅིག་ལས་མེ་སྦོམ་སྦེ་ཤོར་ནི་གི་ཉེན་ཁ་ཡོདཔ་ཨིན་མས། སོ་ནམ་ལུ་སའི་ས་གོ་ནང་ལས་ཕར་དེད་གཡོགཔ་ཚུ་གིས་ཏི་རུ་སྤྲོད་ནིའི་དོན་ལས་འགྲུལ་འཕྲིན་ལག་ལེན་འཐབ་མི་འདི་ཁྱབ་ཆེ་སུ་སྦེ་ར་ཡོདཔ་ཨིན། ཨིན་རུང་ས་གོ་འདི་ནང་ར་འགྲུལ་འཕྲིན་ཚུ་ལག་ལེན་འཐབ་མི་ཆོག་ཟེར་བའི་ཉེན་བརྡའི་ཁ་བྱང་ཚུ་སྦྱར་ཏེ་འདུག། ཏེ་སྣུམ་འཁོར་བཏང་མི་ལ་ལུ་ཅིག་གིས་སོ་སྣུམ་བླུག་པའི་སྐབས་འགྲུལ་འཕྲིན་ནང་ཁ་སླབ་ནི་དང་ལ་ལུ་གིས་ཁོང་རའི་འགྲུལ་འཕྲིན་འདི་ཁྲི་ཐོག་བསྐྱར་གསོ་འབདཝ་འབད་ས་ར་ཏི་རུ་ཚུ་སྤྲོདཔ་ཨིན་མས། མ་གཞི་ད་རིས་ཚུན་འབྲུག་ལུ་འགྲུལ་འཕྲིན་ལས་བརྟེན་མེ་རྐྱེན་ཚར་གཅིག་ར་མ་བྱུང་རུང་དེ་གི་ཉེན་ཁ་མེདཔ་འདི་མེནམ་ཨིན་མས། ཏེ་ཚོང་འབྲེལ་ལས་ཁུངས་དང་འཁྲིལཝ་ད་འགྲུལ་འཕྲིན་ནང་ཁ་སླབ་ནི་དང་ཁྲི་ཐོག་བསྐྱར་གསོ་འབད་བའི་སྐབས་མེ་ཟིམ་རེ་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཟོ་ཡོད་པའི་སྒྲིག་གཞི་ལམ་སྟོན་དང་འཁྲིལཝ་ད་སོ་སྣུམ་བླུག་སའི་ས་གོ་ནང་མེ་འབར་ནིའི་ཉེན་ཁ་ཡོད་པའི་འཕྲུལ་ཆས་ཚུ་ག་ར་དང་སྣུམ་འཁོར་ཚུ་ཡང་སི་ཊཱཊ་ནང་བཞག་ནི་མི་འོང་ཟེར་བཀོད་དེ་འདུག། དེ་གི་ནང་ལས་ཡང་སོ་སྣུམ་བླུག་སའི་ས་གོ་གི་རྩ་བ་དང་སྣུམ་འཁོར་ནང་སོ་སྣུམ་བླུག་པའི་སྐབས་འགྲུལ་འཕྲིན་འདི་མ་པ་ལས་ལག་ལེན་འཐབ་མ་ཆོགཔ་སྦེ་བཀོད་དེ་འདུག། ཏེ་དེད་གཡོགཔ་ལ་ལུ་ཅིག་གིས་སྒྲིག་གཞི་འདི་གི་སྐོར་ལས་ཧ་ར་མ་གོ་ཟེར་ཨིན་རུང་ལ་ལུ་གིས་འབད་བ་ཅིན་ཏི་རུ་སྤྲོད་ལེན་ཚུ་འགྲུལ་འཕྲིན་ནང་ལས་འབད་དགོ་ནི་དེ་གིས་ཐབས་ར་མིན་འདུག་ཟེར་བཤད་ཅི། སོ་སྣུམ་བླུག་ས་ལུ་ལཱ་འབད་མི་ལ་ལུ་ཅིག་དང་འཁྲིལཝ་ད་ཁོང་གིས་འགྲུལ་འཕྲིན་བཏང་སྟེ་ཁ་སླབ་མ་ཆོགཔ་སྦེ་བཤད་དོ་ཡོད་རུང་ལ་ལུ་འདི་ཉེན་ཁ་མི་བལྟ་བས་ཟེར་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་ཉེན་སྲུང་གི་དོན་ལུ་ཏི་རུ་སྤྲོད་ནིའི་དོན་ལས་ཀིའུ་ཨར་ཀོཌ་འདི་སྣུམ་འཁོར་གྱི་ནང་ན་སྦེ་ཤེལ་ཚུ་བསྡམས་ཏེ་སི་ཀེན་འབད་ཞིནམ་ལས་བཙུགས་དགོཔ་སྦེ་བཤདཔ་ཨིནམ་ད་ཡང་ན་སོ་སྣུམ་བླུག་ས་ལས་མི་ཊར་ཕྱེད་དེ་ཅིག་ཁར་ཡོད་པའི་ཏི་རུ་སྤྲོད་སའི་ས་གོ་ངོས་འཛིན་འབད་དེ་ཡོད་མི་ནང་སྦེ་སྤྲོད་དགོཔ་སྦེ་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ལུང་ཕྱོགས་ཡིག་ཚང་དང་སོ་སྣུམ་བཀྲམ་སྤེལ་འབད་མི་ལས་སྡེ་ཚུ་དེ་ལས་ལྟ་རྟོག་འབད་མི་ཚུ་ག་ར་གིས་གནད་དོན་འདི་གུ་གོ་བརྡ་སྤེལ་ནི་དང་སྒྲིག་གཞི་ཚུ་ལག་ལེན་འཐབ་བཅུག་ནི་ནང་བརྩོན་ཤུགས་བསྐྱེད་དོ་ཟེར་བཤད་ཅི། ཏེ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་ས་སྣུམ་ཡང་མང་སུ་དགོཔ་སྦེ་ཐོན་མི་དེ་ལས་དངུལ་སྤྲོད་ལེན་ཚུ་ཡང་འཕྲུལ་རིག་ཐོག་ལས་འབད་མི་དང་བསྟུན་ས་སྣུམ་བླུག་སའི་ས་གོ་ཚུ་ནང་མི་མང་གི་ཉེན་སྲུང་དོན་ལུ་ཐབས་ལམ་ཚུ་བཏོན་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་འདི་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ནད་གཞི་འདི་ཚབས་ཆེན་འགྱུར་བ་ཅིན་ཨ་ལུ་ཚུ་གི་རིག་པ་དང་གཟུགས་སྟོབས་གོང་འཕེལ་ལུ་ཐོ་ཕོག་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་དྲུང་འཚོ་ཅིག་དང་འཁྲིལཝ་ད་ཏེ་འབྲུག་ལུ་ཞ་རྩི་ལས་བརྟེན་ཨ་ལུ་ཚུ་གི་གཟུགས་ཁར་ཁྲག་སྐམ་མི་གི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ན་ཧིང་རྒྱལ་ཡོངས་ཀྱི་བརྟག་ཞིབ་ཅིག་འགོ་འདྲེན་འཐབ་པའི་སྐབས་ཨ་ལུ་སྐྱེས་ལོ་1་ལས་6་གི་བར་ན་འབད་མི་3000་དེ་ཅིག་ཞིབ་དཔྱད་འབད་ནུག། དེ་སྒང་ཁྲག་ནང་ཞ་རྩི་མང་སུ་འགྱོ་མི་དེ་གིས་ཁྲག་སྐམ་ནིའི་ཉེན་ཁ་དེ་མཐོ་སུ་འགྱོཝ་ཨིནམ་སྦེ་བདའ་ཟུན་ནུག། དེ་ལས་ཨ་ལུ་39%་མ་ལམ་ཅིག་གི་ཁྲག་ནང་ཞ་རྩི་ཡོདཔ་སྦེ་ཨིནམ་ད་དེ་གི་ནང་ལས་55%་ལུ་ཞ་རྩི་ལས་བརྟེན་ཁྲག་སྐམ་ནིའི་ཉེན་ཁ་ཚབས་ཆེན་སྦེ་ར་ཡོདཔ་སྦེ་བདའ་ཟུན་ནུག། ད་ལྟོ་ཚུན་ཚོད་ཀྱི་བར་ན་ལུ་ཁྲག་གི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་ལས་འགྱོ་མ་བཏུབ། དེ་གི་དོན་འདི་ད་ད་ལྟོ་ང་བཅས་ཀྱིས་ད་ལེབ་ཀྱི་ཞིབ་དཔྱད་འདི་ཚུ་འབད་ཨ་ལུ་འདི་ཚུ་གི་གནས་སྟངས་ང་བཅས་ཀྱིས་ཧ་གོཝ་ད་ལུ་ལེབ་ཀྱི་གནས་སྟངས་ཡང་གནམ་མེད་ས་མེད་75%་དེ་ཅིག་ཡོད་ཞིནམ་ལས་ཨིན་ནི་འདི་གིས་ད་ཡང་ཅིན་འབདན་ལེབ་ཀྱིས་འབད་དེ་གིས་འབད་ཨ་ལུ་འདི་ཚུ་ལུ་ད་ཁྲག་ཉུང་སུ་སྦེ་འགྱོ་དོ་མི་འགྱོ་ག་མེད་ག་ཟེར་ང་བཅས་ཀྱིས་ཨ་ཙི་དོགས་པ་ཙམ་ཅིག་སྦེ་ད་ཨ་ནི་ངེས་ཏིག་ང་བཅས་ཀྱིས་ཐད་རི་བ་རི་ཨིན་ཟེར་ཞུཝ་ད་ལུ་ང་བཅས་ཀྱིས་ཞིབ་དཔྱད་འདི་ཚུ་འབད་ད་ཚན་རིག་གི་ཐོག་ཁ་ལས་ཞིབ་དཔྱད་འབད་འབད་ཞུ་ཚུགས་ནི་མས་ལགས། ཁྲག་སྐམ་ནིའི་ནད་གཞི་འདི་ཚབས་ཆེན་སྦེ་ར་འགྱོ་བའི་སྒང་ལས་ཐང་ཆད་ནི་དང་ཞེན་ཁོག་ཐལ་ནི་དེ་ལས་མགུ་ཡུ་འཁོར་ནི་དང་གཞན་དང་མ་འདྲཝ་སྦེ་གཉིད་སྡུག་རྐྱབ་དོ་ཡོདཔ་སྦེ་ཨིན་མས། སྨན་པ་འདི་ཚུ་གིས་ཞིབ་དཔྱད་འབདཝ་ད་ལུ་ད་གདོང་ཧིང་འདི་ཚུ་མགྱོགས་སུ་སྦེ་འཕར་ནི་དེ་ལས་བོངས་ལེན་དོ་ལུ་སྦེ་གནམ་མེད་ས་མེད་མགྱོགས་སུ་སྦེ་ལེན་ཧོན་འདི་ཚུ་ཕར་ལམ་དང་འདི་ཚུ་འགྱོ་དོ་ཚུ་བོངས་འཐུ་དེ་ལས་ལམ་ཡར་འགྱོ་མ་ཚུགས་སྨོ། རོགས་ཀྱིས་འབད་མི་ལཱ་འདི་རང་གིས་འབདཝ་ད་ལུ་ཤུགས་ཅིག་ཁེ་ཀོ་མེད་དོ་བཟུམ་ཅིག་སྦེ་སྨོ། ཨ་ནི་བཟུམ་ཅིག་གི་གནས་སྟངས་འདི་ཚུ་ཡོད། ཡུདཔ་ཅིག་ཁ་ལས་ད་ཁྲག་གི་གནས་སྟངས་འདི་གནམ་མེད་ས་མེད་ཉུང་ར་ཉུང་བ་ཅིན་གདོང་ཧིང་གིས་ཡུདཔ་ཅིག་ཁ་ལས་འབད་མ་ཚུགས་པར་ད་གདོང་ཧིང་གིས་ལཱ་འབད་མ་ཚུགས་པའི་གནས་སྟངས་འདི་ཚུ་ལགས་ཡོད། དྲུང་འཚོ་དང་འཁྲིལཝ་ད་བཅུད་ཡོད་པའི་བཞེས་སྒོ་ཚུ་དུས་ཚོད་ཁར་ཟ་མི་འདི་གིས་ཞ་རྩི་གཟུགས་ཁར་སིམ་ནི་ལས་བཀག་ཚུགསཔ་མ་ཚད་གཟུགས་ཁར་ཁྲག་སྐམ་ནིའི་ནད་གཞི་ཐོབ་ནི་ཚུ་ཡང་བཀག་ཚུགས་ཟེར་བཤད་ཅི། ད་རུང་ཟས་བཅུད་མཁས་མཆོག་ཅིག་གིས་སླབ་མི་ནང་ནད་གཞི་འདི་གི་དོན་ལུ་ཁྱིམ་དང་ཤ་དམརཔོ་ཚུ་ཟ་དགོ་ཟེར་ཨིན་མས། ཧོནམ་གྱི་རིགས་འདི་ཚུ་ལགས། ཧོནམ་གྱི་རིགས་ནང་ལས་སག་གི་རིགས་འདི་ཚུ་སག་གི་རིགས་ག་བཟུམ་སྦེ་ར་བཏུབ་ལགས། ཨ་ནི་གི་རིགས་འདི་ཚུ་ཏེ་མ་ཚོགསཔ་ཅིག་སྦེ་ཆེ་ཙོགས་ཀོ་ཙོགས་སྦེ་ང་བཅས་ཀྱིས་ཆེ་ཙོགས་ཀོ་ཙོགས་སྦེ་ཟ་ཟེར་སླབ་དགོ་མི་རྒྱུ་མཚན་འདི་ར་ཏེ་ང་བཅས་ཀྱི་བི་ཊ་མིན་དང་མི་ནི་རལ་ཟེར་བཅུད་ང་བཅས་གཟུགས་ཁ་ལུ་དགོཔ་ངེས་ཏིག་ཨེ་སེན་ཤལ་ནིའུ་ཊི་རི་ཡེནཊསི་ཟེར་སླབ་མས་པ་ལགས། ང་བཅས་གཟུགས་ཁ་ལུ་བཅུད་དགོཔ་ངེས་ཏིག་ང་བཅས་གཟུགས་ཀྱིས་བཟོ་མ་ཚུགས་མི་ཨིན་ཅི་མིན་ཅི་བཞེས་སྒོ་ནང་ལུ་བཙུགས་དགོ་མི་གི་བཅུད་ཡོད་པ་ལགས། ཨ་ནི་བཟུམ་འདི་ཚུ་ཏེ་ལ་ལུ་ཅིག་ཧིཊ་སེན་སི་ཊིབ་ཟེར་སྨོ་ལགས། ཆུ་ཚན་ནང་གནམ་མེད་ས་མེད་བཙོ་བའི་སྒང་ལས་བཅུད་འདི་ཐོན་འགྱོ། ཁོ་གིས་སླབ་མི་ནང་ཚོད་བསྲེ་དྭངས་མ་ཚུ་དར་ཚིལ་དང་ཨོམ་དང་སླ་བསྲེ་མ་རྐྱབ་པར་ཟ་དགོ་ཟེར་ཨིན་མས། ཏེ་ཨ་ལུ་ལོ་5་མན་ཆད་འབད་མི་ཚུ་ལུ་ཟས་བཅུད་ཁག་ཆེ་བའི་སྐོར་ལས་ཕམ་ཚུ་ལུ་ཤེས་བྱིན་ནིའི་དོན་ལུ་ཨའི་དང་ཨ་ལུའི་སྨན་ཁང་ནང་ལས་རིམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། བརྟག་ཞིབ་ཀྱི་སྐབས་ཞ་རྩི་འདི་ལྕགས་ཀྱིས་བཟོ་མི་ཐབ་ཆས་དང་ཆོས་ཕྱོགས་ཀྱི་ཅ་ཆས་དེ་ལས་བྱིན་རླབས་དང་བཞེས་སྒོའི་རྫས་སྦྱོར་དེ་བཟུམ་སྦེ་ཕོརཔ་ཚུ་ནང་ཡོདཔ་སྦེ་བདའ་ཟུན་ནུག། ཏེ་སྤྱི་ལོ་2023་གྱི་རྒྱལ་ཡོངས་གསོ་བའི་བརྟག་ཞིབ་ནང་ཡང་ཨ་ལུ་40%ལྷགཔ་ཅིག་ལུ་ཁྲག་སྐམ་ནིའི་ནད་གཞི་ཡོདཔ་སྦེ་བདའ་ཟུན་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གྱངས་ཁ་འདི་འབྲུག་ལུ་སྨན་མ་གསོ་བའི་གནས་སྟངས་ནང་དཀའ་ངལ་སྦོམ་ཡོད་པའི་བརྡ་མཚོན་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ན་གཞོན་ཚུ་གིས་རྫོང་ཁའི་རྩོམ་འབྲི་འབད་ནི་ལུ་སྤྲོ་བ་དང་དང་འདོད་དེ་ཅིག་ར་བསྐྱེད་མི་མེད་རུང་ཏེ་རྫོང་ཁའི་རྩོམ་རིག་དྲག་ཤོས་ཚུ་ལུ་གཟེངས་བསྟོད་བྱིན་མི་དེ་གིས་རྒྱལ་ཡོངས་ཀྱི་ཁ་སྐད་དང་ལམ་སྲོལ་ཚུ་ཉམས་སྲུང་དང་གོང་འཕེལ་བཏང་ཚུགས་དོ་ཡོདཔ་ཨིན་མས། ད་རེས་རྫོང་ཁ་རྩོམ་རིག་དྲག་ཤོས་ཀྱི་གཟེངས་བསྟོད་ལས་རིམ་ཐེངས་14པ་འགོ་འདྲེན་འཐབ་ས་ལུ་ཀྲོང་གསར་བྲག་སྟེང་ལུ་ཡོད་པའི་ལྷ་ཁང་དང་དགོན་སྡེ་ཚུ་གི་སྐོར་ལས་དཔེ་དེབ་ཅིག་རྩོམ་སྒྲིག་འབད་ཡོད་མི་དེ་གིས་ཨང་དང་པ་ཐོན་ནུག། ཁོང་གི་དུས་ཆེན་ལ་དེ་ལས་ང་བཅས་ར་ནཱ་ ཀྲོང་གསར་བྲག་སྟེང་གི་ལྷ་ཁང་དགོན་སྡེའི་ལོ་རྒྱུས་འབྲུག་གི་གཅེས་ནོར་ཟེར་མི་དཔེ་དེབ་བྲིས་མི་དེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་ལེགས་སྦྱར་བ་བསྟན་འཛིན་རྡོ་རྗེ་ཨིན་མས། ཏེ་དཔེ་དེབ་འདི་ནང་ཀྲོང་གསར་བྲག་སྟེང་ལུ་ཡོད་པའི་ལྷ་ཁང་12ཀྱི་ཁྱབ་ཁོངས་དང་གཅིག་ཁར་ས་གནས་ཀྱི་ཆོས་ཕྱོགས་ཀྱི་ལས་རིམ་དང་ལམ་སྲོལ་ཁག་ཆེ་བའི་སྐོར་ལས་ཁ་གསལ་སྦེ་བཀོད་དེ་ཡོདཔ་ཨིན་མས། མི་འབྲུག་པའི་མི་གིས་ར་བྲིས་མི་བལྟ་བ་ཅིན་ཏེ་ནཱ་ཨིང་སྐད་ནང་བྲིས་མི་དེ་ལེ་ཤ་དེ་ལས་རྫོང་ཁ་ནང་བྲིས་ཏེ་ཡོད་མི་དེ་གྱངས་ཁ་ཆོདཔ་ཅིག་ལས་བརྒལ་མེད་ལགས། ད་ཨ་ནི་འབདཝ་ད་ལུ་ཏེ་གནས་ཚུལ་དེ་ཨིང་སྐད་ནང་བྲིས་རུང་བཏུབ་ནི་བཏུབ་པས་པ། ཝའིཌ་རི་ཌར་གྱི་དོན་ལས་ལྷག་མི་མང་ནི་གི་དོན་ལས་ཨིང་སྐད་ནང་བྲིས་རུང་བཏུབ་པས་པ། དེ་འབདཝ་ད་ང་གིས་རྫོང་ཁ་ནང་བྲི་དགོ་མི་གནད་དོན་དེ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་གི་ཏེ་ལམ་སྲོལ་དང་འབྲེལ་བའི་གི་དགོན་པ་ཅིག་ཨིན་མས། ད་ནི་དགོན་པ་འདི་འདི་གནས་ཚུལ་འདི་སྐོར་ལས་རྫོང་ཁ་ནང་མར་བཤད་པ་རྐྱབ་བྱིན་པ་ཅིན་མི་འདི་ཚུ་གིས་རྫོང་ཁ་ནང་ལྷག་རྫོང་ཁ་ནང་ལྷག་ནི་གི་གོམས་གཤིས་ཚུ་ད་ནི་སྤྲོ་བ་ཅིག་ལེན་ཏེ་གིས་སྦེ་ཏེ་ཨ་ནི་མི་འོང་ག་ཟེར། ཁོ་གིས་འགྲན་བསྡུར་ནང་ལས་གསོལ་རས་སྦེ་སྐུ་དྲག་ཅིག་ཐོབ་ནུག། ཏེ་དུས་ཅི་ལས་རིམ་འདི་ནང་གྲལ་ཁར་གཏོགས་མི་ལུ་བལྟ་བ་ཅིན་འབྲུགཔ་ཚུ་གིས་རྫོང་ཁ་གི་དཔེ་དེབ་འབྲི་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལས་འབད་དགོཔ་ལེ་ཤ་ཅིག་ར་ཡོདཔ་སྦེ་ཨིན་མས། མ་གཞི་ཧེ་མ་འབད་བ་ཅིན་འགྲན་བསྡུར་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་བཙུགས་ཏེ་ཡོད་རུང་གྲལ་ཁར་གཏོགས་མི་གང་མེད་མི་དང་ཧེ་མའི་ལོ་ཚུ་ནང་ནད་ཡམས་ཀྱི་སྟབས་མ་བདེཝ་ཚུ་ལས་བརྟེན་ད་རེས་ལས་རིམ་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་སྦེ་ཨིན་མས། ཏེ་དུས་ཅི་གི་ལས་རིམ་འདི་ནང་སྤྱི་ལོ་2022ལས་ན་ཧིང་ཚུན་གྱི་བར་ན་དཔེ་སྐྲུན་འབད་ཡོད་པའི་དཔེ་དེབ་ཚུ་གི་དོན་ལུ་ཨིནམ་ད་ལས་རིམ་འདི་ནང་རྫོང་ཁའི་རྩོམ་སྒྲིགཔ་ལྔ་གིས་གྲལ་ཁར་གཏོགས་ནུག། ཁོང་གྲལ་ཁར་གཏོགས་མི་ཚུ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ལག་ཁྱེར་ཚུ་ཡང་བྱིན་ནུག། མ་གཞི་ལས་རིམ་འདི་ནང་གྲལ་ཁར་གཏོགས་མི་ཉུང་སུ་ཅིག་ལས་མ་ཐོན་རུང་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་རྫོང་ཁའི་རྩོམ་རིག་ཡར་དྲག་གཏང་ནི་དང་དམིགས་བསལ་གྱིས་ན་གཞོན་ཚུ་ལུ་ཁ་སྐད་སླབ་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། ཏེ་ང་བཅས་ར་གི་དཔེ་དེབ་རྫོང་ཁའི་ནང་འབྲི་མི་འདི་གནམ་མེད་ས་མེད་ཅིག་ཆེམ་ཅིག་མེད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་འདི་བཟུམ་ཅིག་འགྲན་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ད་ལུ་ད་རེས་ད་ང་བཅས་རའི་རྒྱལ་ཁབ་ནང་ལུ་སྒེར་པ་འབད་རུང་འདྲ་བའི་རྩོམ་སྒྲིག་པ་ད་རེས་ནངས་པ་ལེ་ཤ་ཐོནམ་མས་པ་ལགས། ད་འདི་ཚུ་གིས་རྫོང་ཁའི་ཐོག་ལུ་རྩོམ་སྒྲིག་འབད་ནི་གི་སེམས་ཤུགས་དང་དེ་ལས་ཁོང་གི་ཡིད་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་རྫོང་ཁ་གི་ད་ང་བཅས་ར་གི་རྒྱབ་རྟེན་དཔེ་དེབ་འབད་རུང་འདྲ་ག་ཅི་འབད་རུང་ར་འདི་གི་ཁེ་ཕན་ལགས། འགྲན་བསྡུར་ལས་རིམ་འདི་ནང་ལས་ཨང་གཉིས་པ་ཐོབ་མི་ཕུར་པ་སྲིད་སྟོབས་ཀྱིས་ཡང་ཁོ་རའི་དགའ་ཚོར་ཚུ་བཤད་དེ་ཤུལ་ལས་རྫོང་ཁའི་དཔེ་དེབ་འབྲི་ནི་གི་སེམས་ཤུགས་ཐོབ་ཚུགས་པས་ཟེར་ཨིན་མས། ད་ང་ར་ནཱ་ལུ་དྲག་ཤོས་ཀྱི་ལག་གཟེངས་རྟགས་ཀྱི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་པས། གནམ་མེད་ས་མེད་བསམ་བཟོ་ཅི་ལགས། མ་འོངས་པ་ནང་འབད་དེ་འབད་ཞུ་རུང་ར་ད་ནཱ་ལུ་ཕར་ད་ལྟོ་འཆར་གཞི་བརྩམས་ཏེ་ཡོད་མི་འདི་ཚུ་ལ་ལུ་ཅིག་བར་ན་ལྷོད་དེ་གི་སྦེ་ཡོད་མི་འདི་ཚུ་ཏེ་འཕྲོ་མཐུད་དེ་གི་སྦེ་ར་ཏེ་ནཱ་ལུ་ཕར་ལས་རིམ་འདི་ཚུ་ཨ་ནེ་སྦེ་སྒྲིག་སྟེ་གི་སྦེ་ཏེ་པར་སྐྲུན་འབད་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་གཟེངས་རྟགས་ལས་རིམ་གྱི་སྐབས་ལུ་ནང་སྲིད་བློན་པོ་གིས་རྒྱལ་ཡོངས་ཁ་སྐད་གོང་འཕེལ་གཏང་ནི་གི་དོན་ལུ་དེ་བཟུམ་མའི་ལས་རིམ་ཚུ་ཁག་ཆེ་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལེ་བི་དཱ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་ལས་གྲོགས་རམ་ལེན་མ་དགོ་པར་ཏེ་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་བཀོད་འབད་ནུག། ཏེ་ད་རེས་ཧེ་ཀ་ཐོན་ཟེར་མི་ལས་རིམ་ཅིག་འགོ་འདྲེན་འཐབ་སྟེ་གནས་སྐབས་འདི་མོ་བཏབ་འབད་དོ་ཡོདཔ་ད་ཏེ་དེ་ཡང་སྤ་རོ་དུང་དཀར་རྫོང་ནང་སྦེ་ཁ་ཙ་ལས་འགོ་བཙུགས་ནུག། ཉིནམ་གསུམ་གྱི་རིང་འགོ་འདྲེན་འཐབ་མི་ཧེ་ཀ་ཐོན་གྱི་ལས་རིམ་ནང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་མི་70གིས་གྲལ་ཁར་གཏོགས་དོ་ཡོདཔ་ད་ཁོང་གི་དམིགས་ཡུལ་ཡང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་ལག་ལེན་འཐབ་སྟེ་ཕན་ཐོགས་ཆེ་བའི་རིམ་ལུགས་ཚུ་བཟོ་ནི་ཨིན་མས། ཏེ་ཨི་ཐི་རི་ཡམ་ཕའུན་ཌེ་ཤཱན་ལས་རྒྱབ་སྐྱོར་ལེན་ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་མི་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་འཐབ་མི་འགྲུལ་འཕྲིན་རིམ་ལུགས་གཞན་ཚུ་བཟོཝ་ཨིན་མས། ལས་རིམ་ནང་ནང་འཁོད་ལས་སྡེ་ཚན་10དང་རྒྱལ་སྤྱིའི་སྡེ་ཚན་གསུམ་གདམ་ཁ་རྐྱབ་ནུག། ཁོང་ཆ་ཁྱབ་ལུ་བོལོཀ་ཅེན་དང་ཌི་ཇི་ཊལ་ཨའི་ཌེན་ཊི་ཊི་ནང་ཉམས་མྱོང་ཡོད་མི་སློབ་སྟོན་པ་ཚུ་གིས་ལམ་སྟོན་འབད་ཡོདཔ་ཨིན་མས། This hackathon, the NDI NDI Hackathon འདི་གིས་འབྲུག་མི་གྲལ་ཁར་གཏོགས་མི་ཚུ་རྒྱལ་སྤྱིའི་བོལོཀ་ཅེན་གྱི་ལས་འགུལ་ཚུ་གི་དོན་ལུ་གྲ་སྒྲིག་འབད་ཚུགས། དེ་ནང་བོལོཀ་ཅེན་ལག་ལེན་འཐབ་དགོ་པའི་འབྱུང་ཁུངས་དང་གཞི་རྩ་ཚུ་ཧ་གོ་ཚུགས། Use a blockchain in the first place. ད་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་སྨོ་ལགས། ད་NDI app འདི་one of the ག་ཅི་ལོ་ད་ང་བཅས་ར་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་གྱི་ནང་གོ་ན་ཚུདཔ་མས་པ་ལགས། དབྱེ་བ་འབད་བ་ཅིན་དེ་བཟུམ་ཅོག་ར་འཐདཔ་ཁོང་ར་གིས་ད་གནས་སྐབས་གསརཔ་ལག་ལེན་འཐབ་སྟེ་གིས་སྦེ་ད་རུང་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་ཁོ་ར་གིས་འདྲཝ་མ་འདྲཝ་གནས་སྐབས་གསརཔ་བཏོན་ཏེ་གིས་སྦེ་ད་རུང་ཨ་ནི་ག་ཅི་ལོ་ཨེཔ་ལི་ཀེ་ཤཱན་གསརཔ་འདི་ཚུ་བཟོ་ཚུགས་པས་ཟེར་ཞུ་ནི་ལགས། ལས་འགུལ་ཚུ་ཡང་མི་མང་ཞབས་ཏོག་ཡར་དྲག་གཏང་ནི་ལས་ལག་ལེན་འཐབ་མི་གི་གསང་བ་ཉེན་སྲུང་འབད་ནི་ཚུན་ཚོད་ཡོདཔ་ཨིན་མས། ཡང་ཡོད་མ་ཐོབ་མི་གི་གྱངས་ཁ་ཟེར་ད་རེས་ལགས་བརྒྱ་ཆ་འདི་ཧེང་སྐལ་ཡར་ཡར་ད་ཟེར་འགྱོཝ་མས་ལགས། སོ་ང་བཅས་བཟོ་རིག་ཧབ་ལས་བརྟེན་ང་བཅས་ཀྱིས་ཨ་ནི་འདི་ག་དེ་སྦེ་མར་ཕབ་ནི་སྨོ་ཟེར་བ་ཅིན་ཁོང་གི་པེ་ཤཱན་དང་ཨིན་ཊ་རེསཊ་གཅིག་ཁར་ལུ་ལའིཀ་ང་བཅས་ཀྱི་པི་ལེཊ་ཕོམ་གྱི་ཐོག་ཁ་ལས་ཁོང་གི་སི་ཀིལ་དང་བསྟུན་ཏེ་སྦེ་ཏི་རུ་ཐིང་གོང་ཅིག་བཟོ་ཚུགསཔ་ཅིག་ང་བཅས་འབད་ནི་སྦེ། So one of the biggest problems that we're trying to solve right now is how can we use NDI? ང་བཅས་ཀྱི་རྒྱལ་ཡོངས་ཨང་ཅན་ངོ་རྟགས་འདི་ཨང་ཅན་གྱི་དམངས་གཙོའི་རིང་ལུགས་ཡར་དྲག་གཏང་ནི་གི་དོན་ལུ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བལྟ་བའི་བསྒང་ཨིན། ང་བཅས་ཀྱིས་ཏའེ་ཝན་གྱི་ཨང་ཅན་བློན་པོ་བགྲེསཔ་འདི་ལས་ཧ་གོ་བའི་ཤུལ་སེམས་ཤུགས་ཐོབ་ཅི། དེ་ཡང་རིམ་ལུགས་འདི་ནང་མི་ཁུངས་ག་རའི་གནད་དོན་ཚུ་ཉན་ཚུགསཔ་མ་ཚད་འདི་ཚུ་གསང་བ་ཉེན་སྲུང་འབད་དེ་ཉན་བཏུབ་ཨིན་མས། Using a privacy preserving way through NDI. NDI as a technology འདི་གནམ་མེད་ས་མེད་ahead of its times ཨིན་པས། དེ་འབདཝ་ད་NDI གུ་ཐོག་ཁར་ཨེཔ་བིལཌ་འབད་སྦེ་ཨ་ནི་གི་རི་སོརསི་ཕུལ་ནེསི་དང་ཡུསི་ཕུལ་ནེསི་སྟོན་དགོཔ་དོན་དག་ཧ་ལམ་ཅིག་འདུག། སོ་ཨ་ནི་གི་འབད་ནི་དོན་ལུ་this time hackathon ནང་པར་ཊི་སི་པེཊ་འབད་མི་འདི་ཨ་ནི་ཨེཔ་བཟོ་མི་གི་ཨི་ཀོ་སིསི་ཊེམ་ནང་ང་ཡང་ཨིན་ཀླུཌ་འབད་ནི་གི་དོན་ལུ་ཨིན་ཊི་གེ་རེཊ་འབད་ནི་གི་དོན་ལུ། ལས་རིམ་འདི་ལས་བརྟེན་འབྲུག་མི་རིམ་ལུགས་བཟོ་མི་ཚུ་རྒྱལ་སྤྱིའི་མི་ཚུ་དང་འབྲེལ་བ་འཐབ་སྟེ་གོ་སྐབས་བཟོ་ནི་ལུ་ཕན་ཐོགས་ཏེ་འདུག། You meet new people here and then, ནཱ་ལུ་མི་གསརཔ་དང་ཕྱད་དེ་རིག་རྩལ་ཡང་གསརཔ་ཚུ་ཐོབ་ཚུགས་པས། ཏེ་ལས་འགུལ་ལ་ལུ་ཅིག་ནང་ཁོང་ཆ་ཁྱབ་དགོ་པ་ཅིན་དེ་ཚུ་ཡང་འབད་ནི་གི་འོས་འབབ་འདུག། ཏེ་ནཱ་ལུ་འོང་མི་རྒྱལ་སྤྱིའི་སྡེ་ཚན་ཚུ་གིས་ནང་འཁོད་ཀྱི་རིག་རྩལ་ཚུ་ངོས་འཛིན་འབད་ཚུགས་པས། རིག་རྩལ་ཚུ་ལས་འགུལ་གཞན་ཚུ་ལུ་ངོ་སྤྲོད་འབད་ཚུགས་པའི་གོ་སྐབས་འདུག། Project that might need similar talent. ལས་རིམ་འདི་ད་རེས་སྡེ་ཚན་ཚུ་གིས་ཁོང་རའི་གྲུབ་འབྲས་ཐག་བཅད་དེ་གསལ་ཞུ་ཕུལ་ཏེ་མཇུག་བསྡུ་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ད་རེས་ཀྱི་ལས་རིམ་འདི་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་ག་ཅི་ར་འབད་ཚུགསཔ་ག་བལྟ་ནིའི་དོན་ལུ་ལཱ་འགོ་བཙུགསཔ་ཅིག་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་མི་སེར་སོ་ནམ་པ་ཚུ་ཁོང་རའི་ལོ་ཐོག་དང་ཚོད་བསྲེ་ཚུ་སེམས་ཅན་ཚུ་གིས་གནོདཔ་བཀལ་ས་ཡོད་མི་དང་བསྟུན་ཏེ་མི་ཚུ་གིས་འཚོ་བ་ཡུན་བརྟན་དང་འོང་འབབ་ཀྱི་གཞི་ཅིག་སྦེ་ནོར་གསོ་དོ་ཡོདཔ་ཨིན་མས། ཏེ་ཨོམ་གྱི་ཐོན་ཤུགས་ཚུ་ཡར་དྲག་གཏང་ནིའི་དོན་ལས་ཨོམ་བཟོ་སྦྱོར་འཕྲུལ་ཁང་ཚུ་ཡང་ཐོབ་དོ་ཡོད་མི་དེ་གིས་འོང་འབབ་ཚུ་ལེགས་ཤོམ་སྦེ་ར་གསོ་ཚུགས་ཏེ་འདུག། ཏེ་དེ་བཟུམ་གྱི་རྒྱབ་སྐྱོར་ཐོབ་མི་ཅིག་པདྨ་དགའ་ཚལ་རྫོང་ཁག་གི་ཤུ་མར་བཅུད་ལྡན་ཚལ་འཕེལ་སྡེ་ཚན་འདི་ཨིན་མས། ཤུ་མར་བཅུད་ལྡན་ཚལ་འཕེལ་སྡེ་ཚན་ལུ་ཨོམ་བཟོ་སྦྱོར་འཕྲུལ་ཁང་མེདཔ་ལས་ལོ་ངོ་གཅིག་དེ་ཅིག་གི་རིང་ལུ་སྡེ་ཚན་འདི་གིས་ཉེ་འདབས་ཀྱི་མཉམ་ལས་སྡེ་ཚན་ཚུ་ནང་ཨོམ་བཀྲམ་སྟེ་ར་སྡོད་ནུག། ཏེ་ཧེ་མ་འབད་བ་ཅིན་ཨོམ་བཀྲམ་པའི་སྐབས་སྐྱེལ་འདྲེན་དང་ཨོམ་ཤི་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་དཀའ་ངལ་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་ཡང་གཞུང་གིས་དངུལ་ཀྲམ་ས་ཡ་ཕྱེད་དང་བཞི་ལྷགཔ་ཅིག་རྒྱབ་སྐྱོར་གནང་སྟེ་རྐྱབ་མི་ཨོམ་བཟོ་སྦྱོར་འཕྲུལ་ཁང་གསརཔ་དེ་ལས་བརྟེན་ཨོམ་གྱི་ཐོན་སྐྱེད་ཚུ་བཟོ་ནིའི་ཐད་ལུ་ཕན་ཐོགས་ཏེ་འདུག། ཏེ་འཕྲུལ་ཆས་དེ་གིས་ལཱ་ཚུ་སྟབས་བདེ་བའི་ཁར་ཐོན་སྐྱེད་ཚུ་ཡང་སྤུས་ཚད་དང་ལྡནམ་སྦེ་བཞག་དོ་ཡོདཔ་ལས་འོང་འབབ་ཡང་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་ཚོགས་པ་གིས་ཁྱིམ་ཅིག་ཏེ་གནང་འབད་ཞིནམ་ལས་ཏེ་ཨ་ནི་ཁྱིམ་འདི་ནང་ལུ་ལཱ་འགོ་བཙུགས་ཅི་ལགས། ང་བཅས་ད་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་ལོ་གཅིག་བ་ལོ་གཅིག་དྲག་ལོ་གཅིག་བ་ལོ་གཅིག་དྲག་སྟེ་འགྱོ་དོ། ཏེ་ལོ་གཉིས་འགྱོཝ་ད་ལུ་ང་བཅས་ཀྱི་མ་དངུལ་ལས་ཨོ་ཏོག་ཏོ་ཅིག་ཏེ་ནེམ་འབད་ཚུགས་ཅི་ཟེར་ཞུ་ནི་ལགས། ཨི་ཚུན་ག་རང་གཞུང་གིས་ང་བཅས་ཀྱི་གཡུས་ཁ་ལུ་ཨོམ་བཟོ་སྦྱོར་འཕྲུལ་ཁང་ཅིག་རྐྱབ་གནངམ་ལས་སྐྱེལ་འདྲེན་གྱི་སྟབས་མ་བདེཝ་ཡང་མི་ཐོན་པས། ཧེ་མ་འབད་བ་ཅིན་ལམ་ཐག་རིང་ནི་དེ་གིས་ཨོམ་ཚུ་ལམ་ཁར་ར་མེདཔ་ཐལཝ་མས། ད་རེས་སྟབས་མ་བདེཝ་དེ་ཚུ་མེད། མི་རྣམས་སུ་དཀའ་ངལ་བྱུང་ཆོག། ད་རེས་སྡེ་ཚན་འདི་གིས་ཉིནམ་རེ་ནང་ཨོམ་ལི་ཊར་300དེ་རེ་བསྡུ་དོ་ཡོདཔ་ད་དེ་ལས་མར་དང་དར་ཚིལ་དེ་ལས་ཞོ་ཚུ་བཟོ་དོ་ཡོདཔ་ཨིན་མས། འཐུས་མི་61འབད་མི་སྡེ་ཚན་འདི་གིས་ཉེ་འདབས་ཀྱི་སྤྱི་འོག་གསུམ་ནང་ལས་ཡང་ཨོམ་བསྡུ་སྟེ་ཐོན་ཤུགས་འདི་ཡར་དྲག་གཏང་ནི་གི་འཆར་གཞི་ཚུ་ཡང་འདུག། ཏེ་ད་རེས་ནངས་པའི་འཕྲུལ་རིག་དང་ལཱ་འགོ་བརྩམ་ཐངས་དེ་ལས་མི་སྡེའི་མཉམ་འབྲེལ་སྒྲིང་སྒྲི་ཡོདཔ་ལས་མཉམ་ལས་ཚོགས་པ་འདི་ཡང་གྲོང་གསེབ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་གི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་དེ་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་དེ་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་ཉེན་ཁ་ཡོདཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་གིས་གྲོགས་རམ་འབད་མ་དགོ་པར་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་བཀོད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡང་ཕོགཔ་ལས་ཏེ་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ས་སྐྱེས་ཕྱི་ཁར་བཏོན་ནི་དང་རྩིས་འདོན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྨན་སྦྱོར་ནི་དང་བསྟེན་ནི་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་བང་མཛོད་བཙུགས་ནི་ ལཱ་འབད་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་དེ་བཞིན་དམག་དཔོན་ས་བགོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་གནང་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་17630532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་7པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནིའི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནིའི་ལས་རིམ་འདུག། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་BYD་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། BYD་སིལ་འདི་ཚད་གཞི་ཀི་ལོ་མི་ཊར་460དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རོགས་ཨར་ཨེ་སི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་ཟུར་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལེན་གྱི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེ་སི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་གྱང་ལང་མི་དགོ། ང་བཅས་ཨར་ཨེ་སི་བི། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་མཐུན་རྐྱེན་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་མཐུན་རྐྱེན་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་མཐུན་རྐྱེན་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་བཞེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་QR ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། ལགས་སོ། བདུན་ཕྲག་ལྟར་ཕུལ་སྲོལ་ཡོད་མི་སོ་ནམ་རིག་འཕེལ་གྱི་ལས་རིམ་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་རེས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རེས་འཛམ་གླིང་སྤྱིར་བཏང་གི་གནས་སྟངས་ནང་ལུ་བལྟ་བ་ཅིན་ཁྲིམས་འགལ་གྱི་བྱ་ངན་ཁྲིམས་འགལ་གྱི་ལཱ་དེ་ཚུ་ནང་ལུ་ཁྲིམས་འགལ་མཐོ་ཤོས་བཞི་པ་དེ་རི་དྭགས་སེམས་ཅན་གྱི་ཚེ་སྲོག་དེ་ཚུ་ཏེ་ཚུལ་མིན་གྱི་ཐོག་ལས་གི་སྦེ་སྲོག་གཅོད་སྦེ་ནག་ཚོང་འཐབ། དེ་ལས་ཚུལ་མིན་གྱི་ཐོག་ལས་ཤ་བདའ་མི་དེ་མཐོ་ཤོས་བཞི་པ་ནང་ཚུད་དེ་གི་སྦེ་འདུག་ཟེར། ད་གནས་སྟངས་དེ་ཚུ་ག་ཅི་ལས་བརྟེན་ཏེ་གི་སྦེ་ཤརཝ་ཨིན་ན། སྟབས་བདེཝ་མ་བདེཝ་དེ་ཚུ་སེལ་དགོ་པ་ཅིན་འབྲེལ་བ་ཡོད་པའི་གི་གཙུག་སྡེ་ཁག་གི་ཁ་ཐུག་ལས་ཐབས་ཤེས་དང་གནས་སྐབས་འཆར་གཞི་གི་རིམ་པ་ཚུ་སྒྲིག་སྟེ་གི་སྦེ་དེ་ཚུ་གདོང་ལེན་འབད་ནི་ནང་ལུ་གྲ་སྒྲིག་དེ་ཚུ་ག་དེ་སྦེ་ར་ཡོད་ག་གུ་གཞི་བཟུང་སྦེ་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་གེ་ཟེར། དེ་གི་དོན་ལུ་ད་རེས་སྐུ་མགྲོན་བཞི་ནཱ་བཞུགས་ཏེ་གི་སྦེ་ཡོད་ལགས། ད་སྐུ་མགྲོན་དང་པ་དེ་ཨིན་པ་ཅིན་དྲུང་འཚོ་བསྟན་སྒྲོལ་དབང་འདུས། ཁོ་ར་བཟུམ་ཅིག་འབད་བ་ཅིན་ནང་པ་གསོ་བ་རིག་པའི་སློབ་ཚོགས་ནང་ལས་ཨིན་ཟེར། དེ་བཟུམ་སྦེ་ང་བཅས་གཞུང་གྲྭ་ཚང་གི་ངོ་ཚབ་སྦེ་མཁན་པོ་འཇིགས་མེད་ཚེ་དབང་བྱོན་གནང་ཡི། བྱོན་པ་ལེགས་སོ་ལགས། དེ་བཟུམ་སྦེ་ང་བཅས་ར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ནང་ལས་ཨིན་པ་ཅིན་ནགས་ཚལ་གཙོ་འཛིན་འགོ་དཔོན་ཨོམ་ཀུན་དགའ་ནོར་བུ། དེ་བཟུམ་སྦེ་ར་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ནང་ལས་ནགས་ཚལ་དང་སྐྱེ་ལྡན་ལས་རིམ་མཁས་མཆོག་རྟ་མགྲིན་ནཱ་བཞི་གིས་ད་རེས་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ཟེར། ད་དང་པ་ར་ང་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་ནང་ལས་སྦེ་འགོ་བཙུགས་དགོ་འདྲས་ཟེར། ད་ཅི་ང་ར་གིས་གོང་ལས་ཧམ་ཆ་ཅིག་འདི་ཞུ་ཡི་ལགས། ཨིན་རུང་དུམ་གྲ་ཅིག་ཁ་གསལ་རྐྱབ་གནང་ཟེར། སྤྱིར་བཏང་འཛམ་གླིང་ནང་ལུ་དེ་བཟུམ་རི་དྭགས་སེམས་ཅན་ཚུ་ནག་ཚོང་འཐབ་མི་དེ་ལས་ཚུལ་མིན་གྱི་ཐོག་ལས་ཤ་བདའ་མི་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ནང་དོན་ནི་ལས་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་དེ་གི་གནས་སྟངས་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་སུ་ཅིག་སྦེ་ལགས། ཁྲིམས་འགལ་གྱི་ཐོག་ལས་ཤ་བདའ་ནི་དང་དེ་ལས་རི་དྭགས་ཚོང་འབྲེལ་གྱི་ཏེ་རྒྱལ་སྤྱི་གི་གནས་ཚད་ཀྱི་སྐོར་ལས་དུམ་གྲ་ཅིག་ཞུ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་འཛམ་གླིང་རི་དྭགས་མ་དངུལ་གྱི་སྙན་ཞུ་2024ཅན་མ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་འདས་པའི་ལོ་ངོ་50གི་རིང་ལུ་ཏེ་རི་དྭགས་སེམས་ཅན་དང་དེ་བཟུམ་སྦེ་སྲོག་ཆགས་ཤིང་ནགས་ཀྱི་རིགས་འདི་ཚུ་ཏེ་བརྒྱ་ཆ་73དེ་ཅིག་གིས་ཏེ་མར་ཕབ་སོང་སྟེ་ཡོད་པའི་གི་སྙན་ཞུ་བཀོད་དེ་འདུག་ཟེར་ཞུ་ནི་ལགས། ཏེ་འདི་མ་ཚད་ད་རྒྱལ་སྤྱི་གི་ཡིག་ཚང་IUCNགི་ཁོང་གི་ཐོ་དེབ་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་རི་དྭགས་དང་དེ་ལས་སྲོག་ཆགས་དེ་ལས་ཤིང་ནགས་ཀྱི་རིགས་42000ལྷགཔ་ཙམ་ཅིག་ཏེ་རབས་ཆད་ནི་གི་ཉེན་ཁ་ཡོདཔ་སྦེ་ཚུད་དེ་འདུག་ཟེར་ཞུ་ནི་ལགས། ཏེ་འདི་ཚུ་གི་རྒྱུ་མཚན་ཏེ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཤ་བདའ་ནི་འདི་དང་ཁྲིམས་འགལ་གྱི་ཐོག་ལས་ཏེ་ཚོང་འབྲེལ་འཐབ་མི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་འགལ་གྱི་ཐོག་ལས་ཚོང་འབྲེལ་འཐབ་མི་གི་ཏེ་གནས་ཚད་འདི་བཟུམ་ཅིག་འབད་བ་ཅིན་ལགས། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་ལགས། འཛམ་གླིང་ནང་ལུ་ཏེ་ཉེས་ཅན་གྱི་བྱ་བ་སྨོ་ལགས། ཀི་རི་མི་ནཱལ་ཨེཀ་ཊི་བི་ཊིས་ཞུ་མི་འདི་ཚུ་གི་ཨང་བཞི་པའི་གི་གྲངས་སུ་ལགས། ཏེ་འདི་བཟུམ་ཅིག་འདི་ནང་དོན་ཉིད་ལས་ཏེ་གཞན་མི་འདི་ཚུ་འབད་བ་ཅིན་ད་སྨྱོ་རྫས་ཀྱི་དེ་ལས་ནག་ཚོང་འཐབ་ནི་འདི་བཟུམ་སྦེ་མཚོན་ཆ་གི་རིགས་ནག་ཚོང་འཐབ་ནི་དེ་ལས་ང་བཅས་ར་མི་ནག་ཚོང་འཐབ་ནི་འདི་ཚུ་ཨིན་མས་ལགས། སོ་ཨ་ནི་འདི་ཚུ་གཅིག་ཁར་དོ་འགྲན་ཚུགསཔ་སྦེ་ཏེ་གནས་ཚད་ཨ་ནི་བཟུམ་ཅིག་ཁར་ལྷོད་དེ་འདུག་ཟེར་ཞུ་ནི་སྦེ་ལགས། ཏེ་འདིའི་ནང་དོན་ཉིད་ལས་ཏེ་ང་བཅས་ར་གི་ད་མ་དངུལ་གྱི་ནང་ལུ་བསྡོམས་རྩིས་ཕབ་འདྲཝ་ཅིག་འབད་བ་ཅིན་ལོ་ལྟར་བཞིན་དུ་ཏེ་ཡུ་ཨེསི་ཌོ་ལར་ཐེར་འབུམ་20ལྷགཔ་ཅིག་ཏེ་འདི་ནང་ལུ་ཏེ་ཚོང་འབྲེལ་འཐབ་སྟེ་འདུག་ཟེར་ཞུ་ནི་སྦེ་ལགས། ད་ང་བཅས་ར་རི་དྭགས་ཀྱི་སེམས་ཅན་གྱི་རིགས་འདི་ཚུ་ཁྲིམས་འགལ་གྱི་ཐོག་ལས་ཚོང་འབྲེལ་འཐབ་འབདཝ་ད་ལུ་འདི་ཚུ་ཡང་ག་ཅི་ནང་ལུ་ལག་ལེན་འཐབ་སྟེ་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་སྔར་སྲོལ་གྱི་སྨན་ཊེ་ཌི་ཤ་ནཱལ་མེ་ཌི་སིན་ཟེར་སླབ་མས་ལགས། སྔར་སྲོལ་གྱི་སྨན་འདི་ཚུ་ནང་ལུ་ཡང་ལག་ལེན་འཐབ་མས། ཁྱབ་ཆེ་དྲགས་སྦེ་ལག་ལེན་འཐབ་སྟེ་འདུག་ལགས། དེ་བཟུམ་སྦེ་ང་བཅས་ར་བཟའ་འཐུང་གི་རིགས་འདི་ཚུ་ནང་ལག་ལེན་འཐབ་སྟེ་འདུག། དེ་བཟུམ་སྦེ་གྱོན་ཆས་ཀྱི་རིགས་ད་རེས་ནངས་པ་ཕེ་ཤཱན་ཟེར་སླབ་མས། ཨ་ནི་འདི་ཚུ་ནང་ལས་ཏེ་ཁྱབ་ཆེ་བ་སྦེ་ར་ལག་ལེན་འཐབ་སྟེ་འདུག་ཟེར་ཞུ་ནི་སྦེ། དེ་ལས་ད་མི་མང་ཆེ་བ་ཅིག་གིས་རང་གི་སྒོ་ཁ་ལུ་གསོ་སྟེ་ཡོད་པའི་གི་རོ་ཁྱི་དང་བྱི་དེ་བཟུམ་སྦེ་ཏེ་དེ་བཟུམ་སྦེ་རི་དྭགས་ཀྱི་རིགས་འདི་ཚུ་ཡང་གསོ་སྐྱོང་འཐབ་སྟེ་གི་སྦེ་བཞགཔ་ཨིན་པས་ཟེར་ཞུ་ནི་སྦེ་ལགས། ཏེ་འདི་གིས་མ་དོ་བར་དེ་ལས་རང་གི་ཁྱིམ་ནང་ལུ་སྨོ་ལགས། ཏེ་འཇའ་ཆི་ཆི་སྦེ་མཐོང་ནི་གི་དོན་ལུ་ཏེ་སེམས་ཅན་གྱི་ཆ་ཤས་འདི་ཚུ་དང་དཔེ་བཟུམ་ཅིག་འབད་བ་ཅིན་གླངམོ་ཆེ་གི་མཆེཝ་ཤཝ་གི་རྭཝ་ལ་སོགས་པ་འདི་ཚུ་ཡང་ཏེ་དེ་བཟུམ་སྦེ་བཞགཔ་ཨིན་མས་ཟེར་ཞུ་ནི་སྦེ་ལགས། ད་ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་བཟུམ་ཅིག་སྦེ་ཞུ་འདྲཝ་ཅིག་འབད་བ་ཅིན་ལགས། ད་རྒྱལ་སྤྱི་གི་ནང་ལུ་འདི་བཟུམ་སྦེ་གནམ་མེད་ས་མེད་ཚབས་ཆེན་གྱི་གནད་དོན་ཅིག་ཨིན་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ག་དེ་སྦེ་ཡོདཔ་སྨོ་ཟེར་བ་ཅིན་གནད་དོན་འདི་གནམ་མེད་ས་མེད་ཚབས་ཆེན་ར་འདི་མིན་འདུག་ལགས། མིན་འདི་འབད་ས་ཅིག་རུང་རྒྱལ་སྤྱི་གི་ནང་ལུ་འབྲུག་རྒྱལ་ཁབ་འདི་ཏེ་འདི་བཟུམ་གྱི་ཚོང་འབྲེལ་འཐབ་ས་གི་བརྒྱུད་ལམ་ཅིག་སྦེ་ཡང་ཏེ་བརྩི་སྟེ་འདུག་ཟེར་ཞུ་ནི་སྦེ་ལགས། ད་དེའི་ནང་དོན་ཉིད་ལས་ཡང་ཏེ་འདི་བཟུམ་གྱི་ཚོང་འབྲེལ་འཐབ་ས་གི་ད་ས་གོ་འདི་ཚུ་ང་བཅས་ར་ལྷོ་ཨེ་ཤི་ཡ་གི་ལུང་ཕྱོགས་འདི་ནང་ལུ་ཏེ་དར་ཁྱབ་སྦོམ་སྦེ་ཡོད་ནི་འདི་གིས་ཏེ་འབྲུག་རྒྱལ་ཁབ་འདི་ཡང་ཏེ་འདི་ནང་ལུ་ཉེན་ཁ་སྦོམ་སྦེ་ར་ཡོད་པའི་གི་ས་གོ་ཅིག་སྦེ་ར་བརྩི་སྟེ་གི་ཡོད་ཟེར་ཞུ་ནི་སྦེ་ཨིན་ལགས། ནཱ་དྲུང་འཚོ་ལུ་ཞུ་དགོ་ནི་མས་ཟེར། ད་ང་བཅས་ར་གིས་མཇལ་ཏེ་འབད་རུང་ལུང་ཕྱོགས་ཁག་ནང་ལས་ཟེརཝ་འབད་ནི་མིན་འདུག། རང་གི་ཕམ་སྤུན་ཆ་ཟེརཝ་འབད་ནི་མིན་འདུག། ངོ་ཤེས་འདྲིས་ཤེས་རྒས་ཤོས་ཚུ་གིས་དོམ་མཁྲིས་རེ་གླ་རྩི་རེ་ང་བཅས་ར་སྨན་སྦེ་བཟའ་བ་ཅིན་འདི་གིས་གཟུགས་ཁམས་ལུ་ཕན་ཟེར། སེམས་ཅན་གྱི་སྲོག་གཅོད་དེ་གིས་སྦེ་ནང་པའི་སྨན་ནང་ཨིན་ཅི་མིན་ཅི་ར་ལག་ལེན་འཐབ་དགོ་ག་ཟེར། ཡང་ཅིན་སྔོ་ཤིང་དང་སྔོ་སྨན་གྱི་རིགས་འདི་ཚུ་ལག་ལེན་འཐབ་སྟེ་གིས་སྦེ་ད་ལྟོ་ང་བཅས་ར་སེམས་ཅན་གྱི་ཡན་ལག་ཆ་ཤས་འདི་ཚུ་ལག་ལེན་འཐབ་མི་གིས་ཚང་མ་སྦེ་བཅོས་བཏུབ་ག་མི་བཏུབ་ག་ཅིག་ག་དེ་སྦེ་ཡོད་ག་ཅིག། ད་ང་བཅས་ར་ག་ཅི་ར་འབད་རུང་སྔོ་སྨན་འབད་རུང་ཤིང་སྨན་འབད་རུང་ས་སྨན་རྡོ་སྨན་སྲོག་ཆགས་ཀྱི་སྨན་ཟེར་ཐོན་འོང་ལགས། ཨ་ནི་འབདཝ་ད་ལུ་སྨན་ཡོད་ཚད་ཅིག་ར་ཁོ་ར་ག་ར་འབྱུང་བ་བཞི་ལས་བརྟེན་ཏེ་གྲུབ་གྲུབཔ་འབད་ནི་འདི་གིས་སྨན་གྱི་སྤྱིར་བཏང་གི་དབང་དུ་བཏང་སྟེ་གིས་སྦེ་ད་ཨ་ནི་བཟུམ་ཅིག་ལུ་ནུས་པ་ཨ་ནི་བཟུམ་ཅིག་ཁོ་ར་གི་ད་ང་བཅས་ར་འབད་བ་ཅིན་ཝེ་ལུ་ཟེར་ཨ་ནི་གི་ཁོ་གི་པོ་ཊེན་སི་སླབ་མས་སྨོ། ནུས་པ་ཨ་ནི་བཟུམ་ཅིག་ཡོད་ཟེར་བཤད་དེ་སྦེ་གསུངས་ཏེ་ཡོད་ཟེར་ཞུ་ནི། ཨིན་ཅི་མིན་ཅི་ཤ་ཨ་ནི་འདི་ཆེད་དུ་མངགས་ཏེ་གིས་འདི་ཨིན་ཟེར། མཁྲིས་པ་ཨ་ནི་འདི་ཨ་ནི་ཨིན་ཟེར་མེན་པར་འབད་ཞིནམ་ལས་སྤྱིར་བཏང་གི་སྦེ་ལོ་རྒྱུས་སྦེ་ཨ་ནི་སྦེ་གསུངས་ཏེ་གིས་འབདཝ་ད་ལུ་ཏེ་ང་བཅས་ཀྱིས་ཏེ་རང་རང་སོ་སོ་གི་ལུང་ཕྱོགས་དང་ཏེ་འདི་ཚུ་ནང་ལུ་སྨན་ཐོབ་མ་ཐོབ་དང་ལ་ལུ་ཅིག་དཔེ་འབད་བ་ཅིན་གནམ་མེད་ས་མེད་ང་བཅས་ཀྱི་གསོ་བ་རིག་པ་འདི་ཧ་ལམ་ཅིག་ཡང་སྦེ་གངས་ཅན་ལྗོངས་ལས་དར་འོངམ་ད་ལུ་ཏེ་ཨ་ནི་བཟུམ་མའི་གནས་སྟངས་སེམས་ཅན་ཨ་ནི་བཟུམ་ཚུ་ག་ཏེ་ལུ་མངམ་ཐོབ་ཨིན་ན། ནང་པའི་སྨན་ཟེར་མི་འདི་ར་ང་བཅས་ར་གི་གདོང་ཁར་སྦོ་ལོགས་ཁར་གཞན་ཁ་ལས་ཐག་རིང་ས་འགྱོ་མ་དགོཔ་སྦེ་ཡོད་མི་འདི་ཚུ་ལག་ལེན་འཐབ་ནི་གི་སྲོལ་འདི་ཨ་ནི་སྦེ་ཡར་སོ་ནུག་པ་ལགས། ད་ཨ་ནི་ལས་སྲོག་ཆགས་ཀྱི་སྨན་ད་དཔེ་འབད་བ་ཅིན་མཁྲིས་པ་ལོ་དེ་ལས་འདི་གི་ཝང་ལོ་ཡོད་པ་ལགས། ད་ཨ་ནི་བཟུམ་མའི་གི་འདི་ཚུ་གི་ཚབ་འདི་ཏེ་སྔོ་སྨན་མི་བཏུབ་ག་ཟེར་མི་འདི་ཏེ་ཐད་རི་བ་རི་བཏུབ་སྦེ་ཡོད་ཟེར་ཞུ་ནི། ཏེ་ཁོ་ར་ང་བཅས་ར་གི་ཕྱི་མའི་རྒྱུད་ཟེར་རྒྱུད་བཞི་ཡོད། རྒྱུད་བཞི་གི་ཏེ་ཐ་མ་ཕྱི་མའི་རྒྱུད་ལེའུ་12པའི་ནང་ལུ་འོན་ཀྱང་རྩི་བའི་ནུས་པ་སྔོ་རང་ཆེ་ཟེར་ཁོ་ར་གིས་ར་ཨ་ནི་གསུངས་ཏེ་ཡོད་ལགས། ཨ་ནི་རྩི་ཟེར་མི་འདི་དཔེ་འབད་བ་ཅིན་ཨ་ནི་སྲོག་ཆགས་ལས་ཐོན་མི་གི་ཨ་ནི་ཚུ་རྩི་སྨན་སྦེ་རྩིཝ་མས་པ་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་སྔོ་འདི་ལུ་གནམ་མེད་ས་མེད་ནུས་པ་བསམ་གྱིས་མ་ཁྱབ་པ་ཡོད་ཟེར། ཨ་ནི་འབད་ནི་འདི་གིས་ང་བཅས་ཀྱི་ད་ནང་པའི་སྨན་ནང་ལུ་ལག་ལེན་བཟུམ་ཅིག་འབད་རུང་ཧེ་མ་ཏེ་དཔེ་འབད་བ་ཅིན་གླ་རྩི་དོམ་མཁྲིས་འདི་ཚུ་ཏེ་ཨ་ཙི་རེ་ལག་ལེན་འཐབ་སྟེ་ཡོད་པ་ལགས། ཏེ་ཤུལ་ལས་ད་ལྟོ་ང་བཅས་ར་གི་ཏེ་ནཱ་ལས་གསུང་དོ་བཟུམ་སྦེ་ ཏེ་ཨ་ནི་བཟུམ་མའི་གི་འདི་ང་བཅས་ར་འཛམ་བུ་གླིང་སྤྱིར་བཏང་ནང་ལུ་མ་བཏུབ་མ་ཚད་ད་མ་རོགས་ནཱ་མཁན་པོ་གིས་གསུང་ནི་འོང་། ཆོས་ཀྱི་ཁ་ཐུག་ལས་མ་བཏུབ་སྦེ་འབདཝ་ད་ལུ་ཏེ་ང་བཅས་ཀྱིས་ཨ་ནི་ཚུ་ད་དཔེ་འབད་བ་ཅིན་གླ་རྩི་གི་ཚབ་འདི་ཚུ་རྒྱ་གི་དཔེ་ཟེར། དེ་ལས་དོམ་མཁྲིས་ཀྱི་ཚབ་འདི་ཚུ་ཨ་ནི་སྔོ་སྨན་ར་ཨིན། ང་བཅས་ཡར་གླིང་བཞི་ལས་ཐོབ། དུམ་ན་དོམ་མཁྲིས་ཟེར་ཨ་ནི་ཚུ་ཡང་ཞིབ་འཚོལ་འབད་ད་ལུ་བལྟཝ་ད་ལུ་དྲིམ་དང་རོ་དང་ཨ་ནི་འདི་ཚུ་ཡང་ཧ་ལམ་ཆ་མཚུངས་པ་སྦེ་ནུས་པ་ཡང་ཏེ་ཐོནམ་འབད་ནི་འདི་གིས་ཏེ་ཨ་ནི་ང་བཅས་ཀྱིས་ཏེ་ད་ཨ་ནི་ཚབ་འདི་ཚུ་ཏེ་ཁོ་ར་གི་གཞུང་ནང་ཡང་མ་བཏུབ་སྦེ་མ་གསུངས་པས། དེ་ལས་ཏེ་ང་བཅས་ར་གི་ད་ལྟོ་ངོ་མ་སྦེ་ད་རེས་ནངས་པའི་གི་སའིན་ཊི་ཕིག་གི་བེསི་འབད་དེ་སྦེ་ཞིབ་འཚོལ་གྱི་ཨ་ནི་སྒྲུབ་བྱེད་དང་འཁྲིལ་རུང་ཡང་ཏེ་ཧ་ལམ་ནུས་པ་འདི་ཏེ་ང་ད་ཅི་ཞུ་བཟུམ་སྦེ་མས། ཏེ་ང་བཅས་ར་གི་སྲོག་ཆགས་འབད་རུང་སེམས་ཅན་འབད་རུང་སྔོ་སྨན་འབད་རུང་ཤིང་འབད་རུང་སྐྱེ་ས་འདི་ས་འབྱུང་བ་བཞི་མས་པ། ད་ཨ་ནི་འབདཝ་ད་ལུ་ནུས་པ་འདི་ཏེ་ཨ་ནི་ཡོདཔ་སྦེ་ཐོན་ནི་འདི་གིས་ཏེ་ང་བཅས་ཀྱིས་ད་ཨ་ནི་ཚུ་འདི་ཏེ་ད་ལག་ལེན་འཐབ་དགོཔ་མེད་ལགས། ཏེ་ཨ་ནི་འབདཝ་ད་ལག་ལེན་ཡང་ང་བཅས་ཀྱིས་ད་ལྟོ་ཨ་ནི་ཚབ་འདི་ཚུ་ད་ཨ་ནི་ལག་ལེན་འཐབ་ནི་འགོ་བཙུགས་ཏེ་ཡོད། ད་ལྟོ་ཅིག་ཨ་ཙི་ཅིག་འབོར་ཆེ་སུ་ཅིག་དང་མང་སུ་ཅིག་འཐབ་མི་འདི་ད་འདི་སེམས་ཅན་གྱི་ནད་གཞི་བཟུམ་ཅིག་ཨིན་པ། ཨ་ནི་ང་བཅས་ར་གི་གི་ཝང་ཟེར་ད་གླངམོ་ཆེ་དང་བཟུམ་སེམས་ཅན་སྦོམ་འདི་ཚུ་ལས་ཐོན་མི་གི་ཅིག་མས། ད་ང་བཅས་ར་གི་ཨ་ནི་འབད་བ་ཅིན་ད་རེས་ནངས་པའི་ཚན་རིག་ལས་འབད་བ་ཅིན་ཨ་ནི་ཀོ་ལེསི་ཊོལ་བཟུམ་ཨ་ནི་བཟུམ་ཨིན་མས་པ། འདི་ཚུ་ནང་ར་སེམས་ཅན་མ་པ་ལས་ར་ང་བཅས་ར་གི་ཤི་ཤིཝ་ཡང་ན་བསད་བསདཔ་ཏེ་ཨ་ནི་བཟུམ་མའི་གི་འདི་ཨིན་ཅི་མིན་ཅི་རི་ཁ་གི་སེམས་ཅན་མེན་མས་པ། ང་བཅས་ར་གི་སྒོ་ནོར་གྱི། ད་ཨ་ནི་བཟུམ་འདི་ཚུ་ཨ་ནི་གི་ཚབ་ཡང་འདི་ཚུ་ཡང་ཨ་ཙི་ལཱ་ཁག་འདུག་ཟེར་ཏེ་གིས་སྦེ་ད་ཨ་ནི་གི་ཚབ་ཡང་ང་བཅས་ར་གི་སྨན་ད་ལུག་རུ་སེར་པོ་ལོ་དེ་ལས་ཏེ་ད་ནངས་པ་ཤི་ལ་ཇིད་ཟེར་སྨོ་ལགས་བྲག་ཞུན། ཏེ་ཨ་ནི་ཚུ་འདི་ང་བཅས་ཀྱིས་དབྱེ་ཞིབ་འབད་བལྟཝ་ད་ལུ་ད་ལྟོ་ཨ་ནི་འདི་མཐིལ་ཕྱིན་ཏེ་ཞིབ་འཚོལ་འདི་མ་འགྱོ། ཧ་ལམ་ང་བཅས་ར་གི་ལི་ཊེ་རེ་ཅར་བེསི་སྦེ་ད་ཁོ་ར་གི་གསོ་བ་རིག་པའི་གི་གཞུང་ནང་ལུ་གསུངས་མི་གི་ཨ་ནི་གི་ནུས་པ་ཨ་ནི་སྦེ་རོ་ཨ་ནི་སྦེ་ཟེར་བལྟཝ་ད་ལུ་ཧ་ལམ་འདྲ་སུ་ཡོད་ནི་འདི་གིས་ཏེ་ཨ་ནི་ཚུ་ཡང་ང་བཅས་ཀྱིས་ཚབ་ལག་ལེན་འཐབ་ནི་འགོ་བཙུགས་ཏེ་ཡོད་ཟེར་ཞུ་ནི། ལགས་སོ། ལྟ་མ་གོ་སྐབས་འཕྲོ་མཐུད་དེ་གིས་སྦེ་ལྟ་མ་ཞུ་དགོ་ནི་མས་ལགས། ད་ལྟོ་གི་ནང་ལུ་ལག་ལེན་སེམས་ཅན་གྱི་འདི་ཚུ་ལག་ལེན་འཐབ་ནི་མེན་པར་ལག་ལེན་འཐབ་བཏུབ་སྔོ་སྨན་གྱི་རིགས་ཡང་ཡོད་ཟེར་ཁུངས་མ་བཏུབ་བཏུབ་སྦེ་བཀོད་གནང་ཡི། ད་ནཱ་མཁན་པོ་གི་ཁ་ཐུག་ལས་ང་བཅས་ར་ཆོས་ཕྱོགས་ཀྱི་ཁ་ཐུག་ལུ་ཅིག་ད་དཔེ་བཟུམ་ཅིག་འབད་བ་ཅིན་བུམ་པའི་གི་མགྲོན་ཡང་ཨིན་པས་ལགས། རྨ་བྱ་མདོངས་སྒྲོ་ལག་ལེན་འཐབ་མས་ཟེར། དེ་བཟུམ་སྦེ་ལྷ་ཁང་དང་དགོན་སྡེ་རྫོང་གཞིས་ཁག་གི་ཏེ་མཆོད་བཤམས་ཀྱི་གདོང་ཁ་ལས་ཕར་གླངམོ་ཆེ་གི་མཆེཝ་མས་ལགས། ཨ་ནི་སྦེ་ལག་ལེན་འཐབ་འབདཝ་ད་ཆོས་ཕྱོགས་ཀྱི་ཁ་ཐུག་ལུ་འདི་ཚུ་ཨིན་ཅི་མིན་ཅི་ལག་ལེན་འཐབ་དགོ་པའི་གི་རྣམ་གཞག་ཅིག་ཡོད་ག་ཟེར། ང་བཅས་ར་གི་མཆོད་བཤམས་ནང་ལས་ཕར་ད་མཆོད་པའི་གི་བྱེ་བྲག་ནང་ལས་ཏེ་ད་བུམ་པའི་གི་ཁ་རྒྱན་འདི་རྨ་བྱ་གི་སྒྲོ་འདི་ཚུ་བཙུགས་ཨ་ནི་བཟུམ་འབད་དགོ་མི་འདི་ཏེ་ད་དུས་དང་ཕུ་ལས་ར་ད་རུང་སངས་རྒྱས་བཅོམ་ལྡན་འདས་ཞལ་བཞུགས་པའི་སྐབས་སུ་ཏེ་བུམ་པ་ཡང་མིན་འདུག་ལགས། ཏེ་རྒྱ་གར་ནང་ལུ་ཏེ་ད་ཆོས་འདི་ར་མ་གཏོགས་ཅིག་ལུ་ཏེ་ད་སྟོན་པའི་གི་རྫས་ཆ་རྫས་དང་ཨ་ནི་བཟུམ་གྱི་མཆོད་ཆས་ཀྱི་རིགས་གནམ་མེད་ས་མེད་ཅིག་མིན་འདུག་ལགས། ཨིན་རུང་ར་དེ་གི་སྐབས་སུ་ཏེ་ད་རྒྱ་གར་ནང་ལུ་ཏེ་རྒྱལཔོ་ཏེ་ལུང་ཕྱོགས་རེ་རེ་ནང་ལུ་རྒྱལཔོ་རེ་རེ་ཡོདཔ་ད་ལུ་ཨ་ནི་རྒྱལཔོ་འདི་ཚུ་གི་ཕྱག་ལུ་ད་ཏེ་ཨ་ནི་ཁོང་གི་གཡས་དང་གཡོན་ལས་བསིལ་ཡབ་ཟེར་ང་བཅས་ད་རེས་ནངས་པ་འབད་བ་ཅིན་རླུང་ཡབ་བཟུམ་ཅིག་ཨིན་པས་ལགས། ད་ཨ་ནི་བཟུམ་ནང་ལུ་ཏེ་རྨ་བྱ་སྒྲོ་འདི་ཚུ་ལག་ལེན་འཐབ་སྦེ་དེ་སྦེ་སྡོད་ནུག་ལགས། ཏེ་ཤུལ་ལས་བོད་གངས་ཅན་གྱི་ལྗོངས་ནང་ལུ་ཏེ་ད་སངས་རྒྱས་ཀྱི་བསྟན་པ་འདི་ཡར་ལུ་དར་བ་གིས་མ་ཚད་ཏེ་ད་དེ་ལས་ཏེ་ང་བཅས་ར་གི་གསང་སྔགས་རྡོ་རྗེ་ཐེག་པའི་བསྟན་པ་འདི་ཡར་དར་འོང་པའི་སྐབས་སུ་ལུ་དེ་ལས་ཏེ་སྔགས་ཀྱི་གཞུང་འདི་ཚུ་ཡར་དར་འོང་པའི་སྒང་ལས་དེ་ལས་ད་བུམ་པ་དེ་ལས་བུམ་པའི་གི་མགྲོན་ཡབ་འདི་ཚུ་ག་ར་ཏེ་དེ་ལས་ཏེ་མཆོད་ཆས་མཆོད་རྫས་ཀྱི་རིགས་ལེ་ཤ་ཅིག་ར་ཏེ་དེ་སྦེ་དར་འོང་ནུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ད་བུམ་པའི་གི་ཧེ་མ་རྒྱ་གར་ནང་ལུ་འབདཝ་ད་ལུ་ཏེ་བུམ་པའི་གི་མགྲོན་ཡབ་འདི་རྨ་བྱ་གི་སྒྲོ་འདི་ཏེ་ད་རྒྱབ་ཁྲུས་ཕར་ལུ་རླུང་བསིལ་ཨ་ནེམ་བཟུམ་ཅིག་འབད་ནི་འདི་གིས་ཏེ་དེ་ལས་བུམ་པ་གི་མགྲོན་ཡབ་འདི་ཏེ་དེ་ལས་ང་བཅས་ཀྱིས་ཁྲུས་གསོལ་རེ་འབད་ཏེ་དེ་ལས་ཏེ་རྒྱབ་ཁྲུས་རེ་གནངམ་ད་ལུ་ཏེ་རྒྱབ་པ་ཟེར་ཕར་ལུ་ནད་གཞི་འདི་ཚུ་དག་བཏང་ནི་གི་ཏེ་དེ་ལས་ཏེ་ལག་ཆ་བཟུམ་ཅིག་སྦེ་ཏེ་དེ་ལས་ཏེ་ཨ་ནི་སྦེ་ལག་ལེན་འཐབ་སྟེ་འདུག་ཟེར་ཞུ་ནི་ཨིན་ལགས། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ད་རེས་ནངས་པ་ཏེ་ད་ར་བུམ་པ་གི་མགྲོན་ཡབ་ནང་ལུ་ཏེ་རྨ་བྱ་གི་སྒྲོ་འདི་དགོ་པས། ཏེ་ཨ་ནི་འབད་ནི་འདི་གིས་ཏེ་དེ་ལས་ཉོ་མི་གིས་བཟོ་མི་གིས་ཏེ་བཟོ་ཏེ་བཙོང་མི་གིས་བཙོང་འབདཝ་ད་ལུ་ཏེ་གནོད་པ་འདི་ཕར་སེམས་ཅན་རྨ་བྱ་འདི་ལུ་ཡོདཔ་ལུ་བརྟེན་ཏེ་གིས་སྦེ་ཏེ་དེ་བཟུམ་གྱི་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་ང་བཅས་ཀྱིས་ཏེ་དེ་སྦེ་མ་དགོ། ཨིན་རུང་ར་ཏེ་ད་ཨིན་ཅི་མིན་ཅི་ཏེ་རྨ་བྱ་གི་སྒྲོ་ཡོད་པ་ཅིན་ཏེ་ད་ལེགས་ཤོམ་ཨིན་པས། ཨིན་དེ་ར་འབད་ས་ཅིག་རུང་ཏེ་ད་ལྟོ་ནཱ་དྲུང་འཚོ་གིས་གསུངས་དོ་བཟུམ་སྦེ་རྨ་བྱ་གི་སྒྲོ་མེད་དེ་འབད་ས་ཅིག་རུང་ཏེ་ད་བཏོན་ཏེ་གིས་ད་རེས་ནངས་པ་གི་དུས་ཚོད་ལུ་འཕྲུལ་རིག་ཡར་རྒྱས་འགྱོ་སྟེ་གིས་སྦེ་ཏེ་བུམ་པའི་གི་མགྲོན་ཡབ་ཏེ་དེ་ལས་རྨ་བྱ་སྒྲོ་ཅོག་ར་འཐདཔ་འགྱིབ་ཀྱིས་བཟོ་བཟོཝ་འདི་ཚུ་ཡང་ཏེ་ལག་ལེན་འཐབ་ས་ཏེ་དེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ལས་གཅིག་འདི་ང་བཅས་ཀྱི་ཏེ་དེ་ལས་གླང་ཆེན་གྱི་མཆེ་བ་འདི་ད་འདི་ང་རའི་ཁ་ཐུག་ལས་ད་རང་བཞིན་གྱི་མནོ་བསམ་ཅིག་བཏང་སྦེ་ཞུ་བ་འདྲ་ཅིག་འབད་བ་ཅིན་ཏེ་གླང་ཆེན་གྱི་མཆེ་བ་འདི་ཏེ་ད་ནོར་བུ་རིན་པོ་ཆེ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གིས་ཚོགས་རྫོགས་དགོ་པ་ཅིན་ཏེ་ཡུལ་དམ་པ་ལུ་མཆོད་པ་ཕུལཝ་ད་ལུ་དམན་པ་ལས་ཕུལ་ཏེ་འབད་ས་ཅིག་རུང་མ་བཏུབ་སྟེ་མིན་འདུག། ཨིན་རུང་འབད་ཚུགས་པ་ཅིན་ཏེ་ད་རིན་པོ་ཆེའི་བྱེ་བྲག་ཅིག་ར་ཕུལ་ཚུགས་པ་ཅིན་ཏེ་བསོད་ནམས་ཀྱི་ཚོགས་རྫོགས་པའི་གི་ཐབས་འབད་ནི་འདི་གིས་ཏེ་དེ་ལས་ཏེ་ ཏེ་དུས་དང་ཕུ་འབདཝ་ད་ལུ་ཏེ་དེ་ལས་བླམ་ཅིག་གིས་མཆེཝ་འདི་ཚུ་ཏེ་གཡས་དང་གཡོན་ལས་མཛད་བཞག་ཡོད་པའི་ཁར་ལུ་ཏེ་ནོར་བུ་རིན་པོ་ཆེ་གི་བྱེ་བྲག་ཅིག་འབད་འབད་ནི་འདི་གིས་ཏེ་དེ་སྦེ་ཕུལ་བའི་གི་སྲོལ་དར་དོ་མེན་ན་ཟེར་ཏེ་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་ས་ཅི་རུང་ཏེ་ད་རེས་ནངས་པའི་དུས་ཚོད་ལུ་ཏེ་ཨིན་ཅི་མིན་ཅི་ལྷ་ཁང་གསརཔ་བཞེངས། དེ་ལས་འདི་ནང་ལུ་ཨིན་ཅི་མཆོད་བཤམ་ཅིག་བཙུགས། མཆོད་བཤམ་བཙུགས་པའི་སྒང་ལས་ད་གཡས་དང་གཡོན་ལས་ཏེ་ད་བླམ་ཅིག་གི་མཆེཝ་དགོ་ཟེར་ཏེ་དེ་བཟུམ་འདི་ཏེ་རྩ་ལས་ད་དམ་པའི་ཆོས་ནང་ལུ་ཡང་མིན་འདུག། ཏེ་དེ་ལས་ཆོས་ཀྱི་སྲིད་བྱུས་ནང་ལུ་ཡང་མིན་འདུག། དུས་དང་ཕུ་ལས་དེ་སྦེ་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ད་དང་ཕུ་ལས་ཡོད་པའི་གི་ལྷ་ཁང་འདི་ཚུ་ནང་ལུ་ཡོད་པའི་གི་ཏེ་ད་མཛེས་ཆ་དང་ལྡན་པ་རིན་པོ་ཆེའི་བྱེ་བྲག་གླང་ཆེན་གྱི་མཆེ་བ་ཡོད་མི་ཚུ་འདི་ད་འདི་ཕུལ་ནི་གི་དོན་ལས་ཏེ་གླང་ཆེན་དམར་གསད་འབད་དེ་གིས་སྦེ་ཕུལ་ཕུལ་ཏེ་ཏེ་མེན་སྨོ་ཟེར་དེ་སྦེ་མནོཝ་མས་ལགས། ད་སེམས་ཅན་འབད་དེ་ར་འབད་ས་ཅི་རུང་ཁོང་ཏེ་མི་རྟག་པ་ཅིག་འབད་ནི་འདི་གིས་ཁོང་ཚེ་ལས་འདས་པའི་གི་སྒང་ལས་ཏེ་ཁོང་གི་སྡོད་པའི་གི་ནམ་དུས་ལུ་ཏེ་གཞན་ལུ་ཕན་པ་བཏགས། དེ་ལས་ཏེ་ཚེ་ལས་འདས་པའི་གི་སྐབས་དེ་ལུ་ཏེ་ཁོང་གི་ལུས་ཀྱི་བྱེ་བྲག་གིས་ཏེ་མཆོད་པའི་གི་ཡུལ་སྦེ་ཁོང་རའི་བསོད་ནམས་བསག་ནི་གི་ཐབས་ལུ་སྦེ་ཡར་ཕུལ་བཞག་བཞགཔ་མེན་ན་ཟེར་ཏེ་དེ་སྦེ་མནོཝ་མས་ཟེར་ཞུ་ནི་ལགས། ཚུལ་མིན་གྱི་ཐོག་ལས་ཤ་བདའ་མི་ཚུ་གི་ཐད་ཁར་ལྷོདཔ་ད་ལུ་ཁྲིམས་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག་མི་གིས་མཁྱེན་དགོ་ནི་མས་ཟེར་དེ་ཅིག་ག་ཅི་གསུང་ནི་ཡོད་ག། ང་བཅས་ར་རྒྱལ་ཁབ་ཀྱི་ཐད་དུ་སྦེ་བཏང་པ་ཅིན་ད་ཁྲིམས་ཀྱི་ཐད་ཁར་སྦེ་མ་བཏང་པར་ཧེ་མ་གནས་སྟངས་ཀྱི་ཐད་ཁར་སྦེ་ཞུ་བ་ཅིན་ལགས། ད་2021ལས་ད་རེས་2024ཚུན་ཚོད་འབད་བ་ཅིན་ད་1509དེ་ཅིག་ང་བཅས་ཀྱིས་སེམས་ཅན་བསད་མི་ཤིང་ཨརཝ་རྐྱབ་མི་ཤིང་མིན་གྱི་རིགས་འདི་ཚུ་གི་ནང་ལུ་ཏེ་ཉེས་འགེལ་གྱི་ལཱ་འབད་མི་ཏེ་6550ཐོན་ཏེ་འདུག་ཟེར་ཞུ་གེ་ལགས། ཏེ་འདི་གི་ཐད་ཁར་བཏང་པ་ཅིན་ང་བཅས་ཀྱིས་བདའ་ཟུནམ་འདི་ཅ་གཅིག་ར་མས་ལགས། ད་བདའ་མ་ཟུནམ་ཅ་20འོང་མི་ཟེར་སླབ་སྲོལ་འདུག་ལགས། གཅིག་བདའ་ཟུན་ས་ལུ་20དེ་ཅིག་བདའ་མ་ཟུན་པ་ཅིན་ཏེ་ཁྱབ་སྟེ་ཆེ་སུ་ཅིག་ཡོདཔ་བཟུམ་ཅིག། དེ་འབདཝ་ད་ལུ་ཉེན་སྲུང་ཅན་གྱི་ནང་ལུ་ཨིན་ཟེར་བ་ཅིན་འདི་དེ་ཅིག་ར་འདི་མེན་ཟེར་ཞུ་གེ་ལགས། ད་ཁྲིམས་ཀྱི་ཐད་ཁར་སྦེ་བཏང་པ་ཅིན། ཨ་ནི་དུམ་གྲ་ཅིག་ཞུ་མས། 6500འདི་བདའ་ཟུན་མི་འདི་ཨིན་ན་ལགས། འདི་ང་བཅས་བདའ་ཟུན། ལགས་སོ། བདའ་ཟུན་འདི་གིས་སྦེ་ང་བཅས་ཀྱིས་ཁྲིམས་བཀལ་ཚར་ཚར་བའི་གི་ཐོ་སྦེ་ཨིན་ལགས། བཀའ་དྲིན་ཆེ་ལགས། དེ་ལས་ཁྲིམས་ཀྱི་ཐད་ཁར་བཏང་པ་ཅིན་ད་ཁྲིམས་ང་བཅས་ར་གི་ནང་ན་ལུ་འབད་བ་ཅིན་ང་བཅས་ནགས་ཚལ་ནང་ཁྲིམས་གཉིས་ར་ཨིན་ལགས། དང་པ་ང་བཅས་ར་ནགས་ཚལ་གྱི་བཅའ་ཁྲིམས་འདི་ལགས། ད་བཅའ་ཡིག་འདི་ལགས། དེ་ལས་ད་ཁྲིམས་ཁང་ནང་ལྷོད་པའི་སྐབས་སུ་འབད་བ་ཅིན་དེ་ལས་ང་བཅས་འབྲུག་གི་ཉེས་སྡེབ་ཁྲིམས་འགེལ་དང་དེ་ལས་འབྲུག་གི་ཨ་ནི་CCPCཟེར་མི་ཅིག་ཡོད་ལགས། ཏེ་ཨ་ནི་གཉིས་གུ་སྦེ་བལྟ་བ་ཅིན་ད་བདའ་ཟུན་མི་མི་འདི་ཁྲིམས་དང་འཁྲིལ་ཏེ་གིས་སྦེ་ཁྲིམས་བཀལ་ནི་ཟེར་འདི་གིས་དགབ་ཚུགས་ཟེར་ཞུ་གེ་ལགས། ཏེ་ཁྲིམས་དང་འཁྲིལ་བའི་གི་ལག་ཆ་འདི་ཨ་ནི་བཞི་ལས་མིན་འདུག་ལགས། ལེ་ཤ་ར་ཡོད་ལགས། ཏེ་ང་བཅས་ར་བཅའ་དམ་གྱི་བཅའ་ཡིག་འདི་ཚུ་ལུ་ཡང་འགྱོ་བཏུབ་ལགས། ཏེ་ཨ་ནི་འབདཝ་ད་ལུ་ཁྲིམས་ཀྱི་ཐད་ཁར་འདི་ང་བཅས་ཀྱི་ནང་ལུ་རྒྱལ་ཁབ་ནང་ལུ་ད་རེས་སྟབས་མ་བདེཝ་འདི་མེད་ལགས། ད་སྟབས་མ་བདེ་ཤུགས་ཁྱབ་ཆེ་ཤོས་འདི་ར་ད་ཨ་ནི་ཡིབ་སྟེ་གིས་སྦེ་ཟུར་ཏེ་གིས་སྦེ་འབད་བའི་གི་ལཱ་འབད་ནི་འདི་གིས་ཏེ་ང་བཅས་ར་རྒྱལ་ཁབ་འདི་ཚལ་མ་གིས་ཕྱུག་པའི་རྒྱལ་ཁབ་ཅིག་སྦེ་རི་དྭགས་སེམས་ཅན་ཕྱུག་པའི་རྒྱལ་ཁབ་འབདཝ་ད་ལུ་བདའ་མ་ཟུན་མི་གི་དཀའ་ངལ་ཆེ་ཤོས་ཅིག་ཨ་ནི་ཨིན་ལགས། ཨ་ནི་འབདཝ་ད་ལུ་ད་ཐེམ་ཐད་ཁར་ལས་ཕར་མ་བཏུབ་པའི་གི་རིམ་པ་འདུག་པ་ལགས། ཨིན་དེ་གིས་སྦེ་འབད་རུང་ཡང་ད་ལོག་ཅི་ང་བཅས་རྒྱལ་ཁབ་ནང་ཡང་ཤ་ར་ར་ཐོན་འབད་མི་འདི་ག་ཏེ་ཅིག་ཐང་ཐིག་ཤོར་དོ་བཟུམ་སྦེ་གཟིགསཔ་མས་ག་ཟེར། ནཱ་བུ་གིས་ཕྱག་ལཱ་གནང་། དེ་གུ་གཙོ་རིམ་བཟུང་སྟེ་གིས་སྦེ་ར་སྐབས་ཅིག་གནམ་མེད་ས་མེད་ཤུགས་བཏོན་ཏེ་གིས་སྦེ་ཕྱག་ལཱ་གནང་འབདཝ་ད་དེ་ཚུ་གི་གནས་སྟངས་འདི་ག་བ་དྲག་སྦེ་ནཱ་བུ་གིས་མཁྱེན་ནི་མས་པ་ལགས། གཅིག་འདི་ང་བཅས་ར་གི་མི་གི་སྤྱིར་བཏང་ཡིད་ཆེས་ལས་བརྟེན་ཏེ་བྱུངམ་མེན་ན་ཟེར་མནོཝ་མས་ལགས། ད་ག་ཅི་སྨོ་ཟེར་བ་ཅིན་ད་ཅི་ནཱ་དྲུང་འཚོ་གི་ཁ་ཐུག་ལས་གསུངས་དེ་སྨོ་ལགས། ད་ང་བཅས་ར་ནང་པའི་སྨན་ནང་ལུ་ཡང་འགྱོ་བཏུབ་པས། ཨིན་དེ་འབད་རུང་འདི་ནང་ལུ་ཏེ་སྔོ་སྨན་གྱི་རིགས་ཀྱིས་སྦེ་ཏེ་འདི་ཚང་མ་བཙུགས་བཏུབ་པའི་གི་ཉེནམ་འདུག། ཨིན་དེ་གིས་འབད་ས་ཅིག་རུང་མི་གི་ཡིད་ཆེས་འདི་ད་དཔེ་བཟུམ་ཅིག་འབད་བ་ཅིན་སྨན་གྱི་རིགས་འབད་བ་ཅིན་ཏེ་གླ་རྩི་དང་དོམ་མཁྲིས་ཡོད་པ་ཅིན་ཏེ་སྨན་ཁང་ནང་ཡང་འགྱོ་མ་དགོཔ་བཟུམ་མའི་གི་ཏེ་འདི་བཟུམ་མའི་གི་ཡིད་ཆེས་འདུག་ཟེར་ཞུ་ནི་སྦེ་ལགས། ཏེ་ཡིད་ཆེས་འདི་ཡོདཔ་ད་ར་ཏེ་མི་གིས་འདི་གོ་དོན་བཀོདཔ་མས་པ་ལགས། ཏེ་གོ་དོན་བཀོདཔ་ད་ར་འདི་དང་འབྲེལ་བའི་གི་ཏེ་ཚོང་འབྲེལ་སྨོ་ལགས། ཁྲིམས་འགལ་གྱི་ཚོང་འབྲེལ་འདི་འཐབ་སྟེ་འགྱོཝ་མས་ཟེར་ལགས། གཅིག་འདི་རྒྱུ་མཚན་འདི་ལས་བརྟེན་ཏེ་ཨིན་མས་ཟེར་ཞུ་ནི་སྦེ་ལགས། ད་གཉིས་པ་གི་ཐད་དུ་ལྷོདཔ་ད་ལུ་ད་ང་བཅས་ར་ནང་འཁོད་ཀྱི་མཁོ་འདོད་འདི་གིས་མ་དོ་བར་ད་ཅི་ཞུ་དོ་བཟུམ་སྦེ་ལགས། འབྲུག་རྒྱལ་ཁབ་འདི་ཏེ་ང་བཅས་ར་ཚོང་འབྲེལ་འཐབ་སའི་གི་བརྒྱུད་ལམ་ཅིག་སྦེ་བརྩིཝ་མས་པ་སྨོ་ལགས། ད་ང་བཅས་ར་རྒྱལ་སྤྱི་གི་འཛམ་གླིང་གི་གནས་སྟངས་ནང་གཟིགསཔ་འདྲཝ་ཅིག་འབད་བ་ཅིན་ལགས། ད་ཨ་ནི་འབདཝ་ད་ལུ་ད་རྒྱལ་སྤྱི་གི་ཚོང་འབྲེལ་གྱི་བརྒྱུད་ལམ་གྱི་ཐད་ཁར་ལྷོད་པའི་སྒང་ལས་འདི་ནང་ལུ་ད་ང་བཅས་ར་གི་ཁྲིམས་བསྟར་སྤྱོད་འབད་མི་གི་ཁ་ཐུག་ལས་ཏེ་ལྕོགས་གྲུབ་དང་དེ་ལས་མི་སེར་གྱི་ཁ་ཐུག་ལས་གོ་བ་བརྡ་སྤྲོད་འདི་ཚུ་ཏེ་མ་བཏུབ་བཏུབ་སྦེ་ར་དགོ་པས་ཟེར་ཞུ་ནི་སྦེ་ལགས། ད་འདི་ཚུ་གི་ནང་ལས་འཐུས་དུམ་གྲ་རེ་ཤོརཝ་མེན་ན་ཟེར་མནོ་བའི་གི་ཏེ་ང་བཅས་ཁ་ཐུག་ལས་མནོ་བསམ་དེ་སྦེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་དཔྱེ་བཟུམ་ཅིག་འབད་བ་ཅིན་ད་ང་བཅས་ཀྱི་གླངམོ་ཆེ་གི་མཆེཝ་ཅིག་ད་ས་མཚམས་ཁ་ལས་ང་བཅས་ནཱ་རྒྱལ་ཁབ་ནང་ན་ལས་སྦེ་བརྒྱུད་དེ་འབག་འགྱོ་བའི་སྐབས་ལུ་ཏེ་ས་མཚམས་ཀྱི་འཛུལ་སྒོ་འདི་ཚུ་ནང་ལས་ཕར་ཡང་ང་བཅས་ཀྱི་ཁ་ཐུག་ལས་ཏེ་འདི་ཚུ་འཛིན་བཟུང་འབད་ནི་གི་ལྕོགས་གྲུབ་འདི་ཚུ་དགོ་པས་ལགས། ད་ལྟོ་གི་གནས་ཚད་ནང་འབད་བ་ཅིན་ལྕོགས་གྲུབ་འདི་ཚུ་ང་བཅས་ཀྱི་ཁ་ཐུག་ལས་ཏེ་ཡར་རྒྱས་བཏང་ནི་གི་ལཱ་འདི་ཚུ་འབད་དེ་ར་ཡོད། ཨིན་དེ་འབད་ས་ཅིག་རུང་འདི་ནང་ལུ་ཏེ་ད་རུང་ཧེང་སྐལ་འབད་དགོ་པའི་གི་གནས་སྟངས་འདི་ཚུ་ཡང་ཡོད་ཟེར་ཞུ་ནི་སྦེ་ལགས། བདའ་ཟུན་མི་ཅ་གཅིག་སྦེ་བདའ་མ་ཟུན་མི་ཅ་གཉིས་དེ་ཅིག་ཐོན་འབད་བ་ཅིན་དེ་ཚུ་ང་བཅས་ཀྱིས་ཚབས་ཆེན་ཅིག་སྦེ་ར་མནོ་བསམ་བཏང་དགོ་ནི་མས་ཟེར། ཨ་ནི་འབདཝ་ད་ད་ལྟོ་ཡོད་པའི་གི་སྲིད་བྱུས་ད་ལྟོ་ཡོད་པའི་གི་ཁྲིམས་འདི་ཚུ་ལག་ལེན་འཐབ་ལས་བརྟེན་ཏེ་གིས་སྦེ་ ད་རེས་དུས་ཚོད་ཀྱི་གནས་སྟངས་ཨ་ནི་བཟུམ་ཅིག་ཤརཝ་ད་ལུ་དེ་ཚུ་གདོང་ལེན་འབད་ཚུགས་ནི་མས་ག་ཟེར། ཡང་ཅིན་སྲིད་བྱུས་དུས་ཚོད་དང་བསྟུན་ཏེ་སྦེ་གི་སྲིད་བྱུས་ཡང་ཅིན་ཁྲིམས་ཀྱི་འགྱུར་བ་རེ་ཡང་འོང་སྟེ་གི་སྦེ་གདོང་ལེན་འབད་དགོཔ་སྦེ་གཟིགསཔ་མས་ག་ཟེར། ད་གདོང་ལེན་གྱི་ཐད་ཁར་འདི་ལེ་ཤ་ར་ཡོད་ལགས། དང་པ་ཅིག་ང་བཅས་ར་རྒྱལ་ཁབ་ད་མར་ལྷོ་དང་ཡར་བྱང་ཁ་ཐུག་སྦེ་བལྟ་བ་ཅིན་ང་བཅས་ར་གི་ས་གོ་འདི་རཝ་རྐྱབ་སྟེ་སྦེ་མེད་ནི་འདི་གིས་རྒྱལ་སྲུང་ནང་ལས་ར་འོང་དགོ་པའི་གི་ས་གོ་མེད་པས་ལགས། ས་གོ་ག་ཏེ་ལས་འཛུལ་བཏུབ་པའི་གི་པོ་རོས་བོར་ཌར་ཟེར་སླབ་མས་ལགས། ཨ་ནི་འབདཝ་ད་ལུ་བདའ་མ་ཚུགས་མི་གནད་དོན་ཅིག་ཨ་ནི་ཚུ་ནང་ལས་བྱུངམ་མས་ལགས། ཏེ་ཨིན་དེ་གིས་ར་འབད་རུང་ར་ད་ང་བཅས་ཀྱིས་ད་རེས་ཐབས་ཤེས་གནས་སྐབས་ལེ་ཤ་བཏོན་དོ་ལགས། ཏེ་ཁ་ཙ་ཁ་ཉིནམ་གི་བདུན་ཕྲག་ནང་ལུ་ར་ང་བཅས་ National Wildlife Crime Control Committee ཟེར་ང་བཅས་ཀྱི་ཨ་ནི་ཚོགས་ཆུང་ཅིག་གཞི་བཙུགས་འབད་དོ་པས་ལགས། ཏེ་ཨ་ནི་ནང་ལུ་ང་བཅས་ར་གི་ད་གཙོ་བོ་ར་འདི་གཞི་བཙུགས་འབད་དགོ་མི་འདི་ད་ཉེས་འགེལ་གྱི་ལཱ་འདི་ཕོ་ང་བཅས་ར་ནགས་ཚལ་གྱི་ནང་སྦེ་ཐོན་མཐོང་མི་དེ་འབདཝ་ད་ལུ་མི་འདི་ཟིན་བཟུང་འབད་དེ་པུ་ལིསི་ནང་སྦེ་བསྡམ་དགོ་པས་ལགས། དེ་ལས་ཁྲིམས་ཁང་གིས་འདི་དང་འཁྲིལ་འཁྲིལ་བའི་གི་ཁྲིམས་ཀྱི་བཀའ་དང་བསྟུན་ཏེ་གི་སྦེ་ཕྱག་ལཱ་མཛད་དོ། དེ་ལས་ང་བཅས་ར་ Office of the Attorney General ཟེར་ཡོད་ལགས། ཏེ་ཁོང་གིས་དེ་ལས་འཕྲལ་འཕྲལ་ང་བཅས་ར་བཟུང་ས་གི་ས་གོ་འདི་པུ་ལིསི་གི་ཁ་ཐུག་ལས་སྦེ་འགག་སྲུང་ནང་ལས་སྦེ་བཟུང་མི་འཕྲལ་འཕྲལ་ཡར་བྱང་ཁ་ཐུག་འབད་བ་ཅིན་ང་བཅས་ར་ཏེ་འགག་འདི་ཨ་ནི་ང་བཅས་ར་ཨར་མི་གིས་སྦེ་བཟུང་མི་ལགས། ཨ་ནི་འབདཝ་ད་ལུ་ང་བཅས་ར་ཨ་ནི་ལས་ཁུངས་འདྲཝ་མ་འདྲཝ་ག་ར་མཉམ་རུབ་སྦེ་འབད་དགོ་པས་ལགས། ད་གཅིག་གིས་འབད་མི་ལཱ་འདི་གཉིས་ཀྱིས་མེན་ཟེར་བཞག་རུང་མི་བཏུབ་པས་ལགས། ད་འདི་ང་བཅས་ར་རྩ་ཁྲིམས་ཆེན་མོ་གི་དགོངས་དོན་དང་འཁྲིལ་བ་ཅིན་ང་བཅས་ར་མི་ངོམ་རེ་རེ་གིས་འབྲུག་གི་རྒྱལ་ཁབ་ཀྱི་ང་བཅས་ར་གི་རང་བཞིན་ཐོན་ཁུངས་འདི་མི་ངོམ་རེ་རེ་གིས་བདག་འཛིན་འཐབ་པའི་འགན་ཁག་རྩ་ཁྲིམས་ཆེན་མོ་ནང་བཀོད་དེ་ཡོད་པས་ལགས། ཨ་ནི་འབདཝ་ད་ལུ་འགན་ཁག་ཨ་ནི་སྦེ་འབག་དགོ་ནི་མས་པ་ལགས། ཨ་ནི་འགན་ཁག་དང་བསྟུན་ཏེ་གི་སྦེ་ད་རེས་ང་བཅས་ཨ་ནི་ཚོགས་ཆུང་འདི་བཟོ་དགོ་མི་གནད་དོན་འདི་ཨ་ནི་ལགས། ཨ་ནི་ཏེ་འདི་གི་ལྟ་སྟངས་འདི་སྦེ་ད་རེས་ང་བཅས་ SOP ཟེར་ད་ལྟོ་བཟོ་བའི་སྒང་ར་ཡོད་པས་ལགས། ཨ་ནི་འབདཝ་ད་ལུ་ང་བཅས་ར་ལས་ཁུངས་རེ་རེ་གིས་ནི་ཚུ་གི་སྟབས་མ་བདེཝ་ཐོན་པ་ཅིན་ག་དེ་སྦེ་འབད་ནི་གི་ཨིན་ན། གདོང་ལེན་འབད་བ་ཅིན་ག་དེ་སྦེ་འབད་དགོཔ་ཨིན་ན། མཉམ་འབྲེལ་ག་དེ་སྦེ་འབད་དགོཔ་ཨིན་ན། ཏེ་ད་ལྟོ་ང་བཅས་ཨ་ནི་མཉམ་འབྲེལ་མེདཔ་ཟེར་མེན་ལགས། ཡོད་འདི་ཡོད། ཏེ་ད་ཨ་ཙི་ཤུགས་ཆེ་སུ་ཅིག་སྦེ་འབད་དགོ་པས། ཏེ་གདོང་ལེན་འདི་མང་སུ་ཅིག་སྦེ་མཛད་དགོ་པས་ཟེར་ལགས། ཨ་ནི་འབདཝ་ད་ང་བཅས་ར་གི་ཁ་ཐུག་ཐབས་ཤེས་འདི་ད་ང་བཅས་ནགས་ཚལ་གྱི་འདི་ང་བཅས་ར་གི་ནགས་ཚལ་གྱི་ལཱ་འབད་ནི་མ་གཏོགས་ང་བཅས་ལུ་ཁྲིམས་ཀྱི་གོ་བ་གནམ་མེད་ས་མེད་ལགས། ཨ་ནི་འབདཝ་ད་ལུ་ཨིན་ཝེསི་ཊི་གེ་ཊིབ་སི་ཀིལ་དང་ལི་གཱལ་ཌོ་ཀུ་མེན་ཊེ་ཤཱན་ཟེར་ཁྲིམས་དང་འཁྲིལ་འཁྲིལ་བའི་གི་ང་བཅས་འབད་དགོཔ་བཅའ་དགོཔ་འདུག། འདི་གི་སྦྱོང་བརྡར་རེ་སྤྲོད་པའི་སྒང་ཡོད། དོ་རུང་ད་ལས་ཕར་སྤྲོད་དགོ་པས་འདུག་ལགས། ཏེ་ད་ད་རེས་འཛམ་གླིང་གཅིག་གྱུར་དང་འཁྲིལ་ཏེ་གི་མནོ་བསམ་བཏང་པ་ཅིན་ང་བཅས་ཀྱི་ཨ་ནི་ཨེ་ཨའི་གི་ཀེ་མ་ར་ཟེར་མི་ཚུ་འདུག་ལགས། ཨ་ནི་སེམས་ཅན་བསད་ས་ཤིང་ཨརཝ་རྐྱབ་ས་གི་ས་གོ་ནང་ལུ་ཡིབ་སྟེ་གི་སྦེ་བཙུགས་ཏེ་གི་སྦེ་བཞག་སྦེ་འདི་གིས་ཕར་ལས་ཨརཝ་རྐྱབ་མི་གིས་འབད་རུང་གནོད་སྐྱེལ་མི་འབད་རུང་མཇུག་ཅིག་ང་བཅས་ར་གི་ནཱ་ཕོན་ནང་འབད་རུང་ཊི་ཝི་གི་སི་ཀི་རིན་ནང་འབད་རུང་ཨ་ཕི་ནཱ་ཨ་ནི་བཟུམ་ཅིག་འོང་དོ་ཟེར་ཐོན་ཏེ་གི་སྦེ་ཏེ་ད་རེས་ནངས་པ་ཨ་ནི་སར་ཝེ་ལེནསི་ AI བེསིཌ་སར་ཝེ་ལེནསི་གི་ཨ་ནི་ཨི་ཀུའིབ་མེནཊ་འདི་ཚུ་འདུག་ལགས། ཅ་ཆས་འདི་ཚུ། ཏེ་ཨ་ནི་འདི་ཚུ་ང་བཅས་ར་ནཱ་འབག་འོང་ནི་གི་འཆར་གཞི་བརྩམས་ཏེ་ར་ཡོད། ཏེ་ང་བཅས་ཀྱི་ད་རེས་པུ་ལིསི་གི་ཅེཀ་པོསཊ་ཁག་གསུམ་དེ་ཅིག་ནང་ཨེགསི་རེ་གི་མེ་ཤིན་ཨ་ནི་བཟུམ་བདའ་ཟུན་མི་གི་ཨེགསི་རེ་གི་མེ་ཤིན་ཁག་གསུམ་དེ་ཅིག་སྤྲོད། འདི་གིས་མ་དོ་པུ་ལིསི་ 40 50 ལས་ང་བཅས་ཀྱིས་སྦྱོང་བརྡར་ཕུལ་ཏེ་གི་སྦེ་ད་ང་བཅས་ནགས་ཚལ་གྱི་རྐྱངམ་ཅིག་མེན་ལགས། གཞན་མི་ཌྲགསི་གི་འབད་རུང་ག་ཅི་ར་འབད་རུང་ད་འགེགས་སྲུང་ནང་ལས་འགྱོ་བ་ཅིན་འཛམ་གླིང་རི་དྭགས་ཀྱི་མ་དངུལ་གྱི་རྒྱབ་སྐྱོར་ལས་སྦེ་ང་བཅས་ད་རེས་ཨེགསི་རེ་མེ་ཤིན་གསུམ་ཕུལ་ཏེ་ཡོད་པས་ལགས། ཨ་ནི་གིས་ཨ་ཙི་རེ་ད་རེས་ཕན་ཐོགས་དོ། ཕན་ཐོགས་ཏེ་ར་གནས་སྐབས་གསརཔ་སྟོན་པའི་སྒང་ར་ཡོད་ཟེར་ཞུ་ཡི། ལགས་སོ། གཙུག་སྡེ་ཁག་གི་བར་ན་མཉམ་འབྲེལ་ལས་མ་བཏུབ་བཏུབ་སྦེ་གནང་དོ་ཟེར། མཐུན་རྐྱེན་ཚུ་ཡང་ཐེམ་ཐེ་ཁ་ལས་ཕར་མཁོ་སྒྲུབ་འབད་དེ་གི་སྦེ་ལག་ལེན་འཐབ་དོ་ཟེར་གསུངས་གནང་མི་བཀའ་དྲིན་ཆེ་ལགས། ད་ཅི་ནཱ་ནང་པའི་ཁྱད་ཆོས་ཀྱི་ཁ་ཐུག་ལས་ཞུ་དགོ་ནི་མས་ཟེར། ད་ང་བཅས་ར་གཡུས་ཁ་ལས་ཕར་འབད་རུང་ང་བཅས་ར་གི་ལུང་ཕྱོགས་ཁག་ནང་ལས་ཕར་བྱིས་ངནམ་ལོ་བྱམོ་སྤོ་ཏོམ་ལོ་ཟེར་མི་ཚུ་ཚོདམ་དིང་དིངམ་སྦེ་བརྩི་བའི་གི་ཁར་ལུ་ཏེ་ཕམ་རྒན་ཤོས་ཚུ་གི་གཟུགས་ཁམས་ལུ་ཡང་ཕན་ཟེར། ཏེ་ཨ་ནི་ཚུ་རང་གིས་བཟའ་སྟེ་ད་རུང་གནམ་མེད་ས་མེད་ཞིམ་པས་ཟེར། ཏེ་འདི་ཚུ་ལྟཝ་ད་འདི་ནང་ལུ་སྨན་རྫས་ཅིག་འདི་འོང་ར་འོང་ནི་འདྲས་ཟེར་གྱི་མནོ་བསམ་རེ་ཡང་བཏངམ་མས་ཟེར། དམིགས་བསལ་གྱིས་ཨ་ནི་བྱམོ་གི་རིགས་འདི་ཚུ་མས། ཏེ་ང་བཅས་འབད་བ་ཅིན་སྦྲང་བུ་ལོ་ད་ལེ་ཤ་ཡོད། ཨ་ནི་གི་འབདཝ་ད་ལུ་འདི་ཚུ་ལུ་འདི་ང་བཅས་ཀྱིས་ད་རུང་ལྷག་པར་དུ་ཨ་ནི་ལུ་འདི་ནུས་པ་ཡོདཔ་སྦེ་གསོ་བ་རིག་པ་ནང་ཡང་མ་གསུངས་ལགས། ཏེ་ནུས་པ་ཅིག་འདི་ཨ་ཙི་ཅིག་འདི་སྤྱིར་བཏང་གི་ར་ཁོ་ར་འབྱུང་བ་ལས་བརྟེན་ཏེ་འབད་ནི་འདི་གིས་ཏེ་འབྱུང་བ་བཞི་ལས་བརྟེན་ཏེ་འབད་ནི་འདི་གིས་ཏེ་འབྱུང་བ་ནམ་མཁའ་རྩིཝ་ད་འབྱུང་བ་ལྔ་ཡང་རྩིཝ་ད་འབདཝ་ད་འབྱུང་བ་བཞི་ར་གཙོ་བོ་ཨིན་པས་པ། ད་ཨ་ནི་འབདཝ་ད་ལུ་ཏེ་ཁོ་ར་གི་ནུས་པ་ཅིག་འདུག། དེ་འབདཝ་ད་ལུ་གསོ་བ་རིག་པ་ནང་དེ་སྦེ་ཏེ་མ་པ་ལས་ར་མེད་ཟེར་ཞུ་ནི་ཨ་ནི་འདི། ལགས་སོ། ཏེ་ཨ་ནི་འཕྲོ་མཐུད་དེ་ར་ཅིག་ཞུ་དགོ་ནི་མས་ཟེར། ཆུང་ཀུ་སྒང་སེམས་ཅན་གྱི་རིགས་ཨ་ནི་ཚུ་བཟའ་བ་ཅིན་སྦོམ་འགྱོཝ་ད་རླུང་གུ་ཕོག་འོང་ཟེར། རླུང་གི་ནད་གཞི་འདི་སངས་དགོ་པ་ཅིན་ལོག་སེམས་ཅན་ཨ་ནི་ཚུ་ར་བཟའ་དགོ་ཟེར་མི་ཡིད་ཆེས་བསྐྱེད་མི་ཅིག་འདུག་ཟེར། དེ་ཅིག། ཨ་ནི་ཚུ་ཡང་རང་སོ་གི་རྣམ་རྟོག་དང་རང་རང་སོ་སོ་གི་ཁ་རྒྱུན་ལས་འགྱོ་འགྱོཝ་བཟུམ་ཅིག་ར་ཨིན་པས་ལགས། ནང་པའི་ཁ་ཐུག་ལས་དེ་བཟུམ་མའི་རྣམ་གཞག་མེད་ཟེར། ཏེ་ལྷག་པར་དུ་ཨ་ནི་ལུ་འདི་སེམས་ཅན་ཨ་ནི་ཚུ་ལུ་འདི་དེ་སྦེ་གསུངས་གསུངསམ་མེད། ང་བཅས་ཀྱིས་འདི་འདི་བ་ལྷག་པའི་གི་སྨན་ཏེ་གནམ་མེད་ས་མེད་ཁོ་ར་གི་གསོ་བ་རིག་པ་ནང་གསུངས་ཏེ་ཡོད། དེ་འབདཝ་ད་ལུ་ང་ར་གི་མནོ་བསམ་ལས་ཨ་ནི་སྦེ་བལྟ་བ་ཅིན་ཏེ་ང་བཅས་གཡུས་ཁ་ལས་ཕར་ཡང་བཟུམ་ཆུང་ཀུ་སྒང་ལས་ཡོད། དེ་འབདཝ་ད་ང་གིས་འདི་ད་རང་གི་ཆུང་ཀུ་སྒང་ལས་ཀྱི་ཨ་ནི་ཏེ་རང་ཆོས་དང་འབྲེལ་བའི་གི་མི་ཅིག་འབད་ནི་འདི་གིས་ཨིནམ་འདྲས་བཟའ་སྟེ་ཡང་མ་མྱོང་། ད་ལྟོ་འབད་རུང་ག་དེམ་ཅིག་འབད་རུང་ང་གིས་འདི་བཟའ་ར་མི་ཚུགས་ཟེར་ཞུ་ནི། སྲོག་གཅོད་པ་ཅིན་མཆོད་བཤམས་ནང་ལུ་ཕུལ་ཏེ་འབད་རུང་འདི་གིས་ཕན་ཐོགས་འདི་འོང་ག་མི་འོང་ག་ཅིག། བསྲེགས་ཏེ་ཕུལ་བ་ཅིན་ཏེ་དེ་ལས་ཕན་པ་ཡོད་ག། ཡང་ཅིན་ཤི་ཤུལ་འདི་ཚུ་ཡར་ཕུལ་བ་ཅིན་ཕན་པ་ཡོད་ག་ཟེར་ནཱ་གིས་ཨ་ནི་སྦེ་བཀའ་གནངམ་མས་པ་ལགས། ཏེ་མ་པ་ང་བཅས་ཀྱི་ད་ཆོས་ཀྱི་ལྟ་བ་དང་ར་འཁྲིལ་བ་ཅིན་ཏེ་ང་བཅས་ཀྱི་འཚེ་བ་མེད་པ་ཟེར་ག་ལས་གཞན་ལུ་འཚེ་བ་མེད་པ་འདི་ཏེ་ནང་པའི་ཆོས་ཀྱི་ལྟ་བ་ཨིན་མས་པ་ལགས། ད་ཨ་ནི་སྦེ་འབད་ནི་འདི་གིས་རང་ལུ་བསོད་ནམས་ཀྱི་ཚོགས་བསག་ནི་གི་དོན་ལས་འབད་ས་ཅི་རུང་རང་ལུ་ཁེ་ཕན་ཐོབ་ནི་གི་དོན་ལས་འབད་ས་ཅི་རུང་རང་གི་དབང་ཐང་རླུང་རྟ་དར་ནི་གི་དོན་ལས་ཁེ་ཕན་རང་གི་ནད་གཞི་དྲག་ནི་གི་དོན་ལས་ཁེ་ཕན་ལུ་བལྟ་སྟེ་གི་སྦེ་རང་གི་ཁེ་ཕན་ལུ་བལྟ་སྟེ་གི་སྦེ་གཞན་ཕ་རོལ་པོ་གི་ཏེ་སེམས་ཅན་ད་ཆེ་བ་འདི་ལུ་ད་ལུ་འབུཔ་གྱོགམོ་ཡན་ཆད་ཅིག་ལུ་ཡང་གནོད་པ་བཀལ་ཏེ་གི་སྦེ་ཏེ་དེ་གི་ཡན་ལག་འདི་ཚུ་ལུ་ཁེ་ཕན་སྤྱོད་པ་ཅིན་ཏེ་དེ་འདི་ད་ལྟོ་ལས་མ་བཏུབ་པས། ཆོས་ནང་ལུ་ཕན་པ་བ་ཡང་གནོད་པ་ཤུགས་ཆེ། ཕན་པ་བ་ཡང་ཏེ་གནོད་པ་ཤུགས་ཆེ་འོང་ཟེར་དེ་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་རང་བདེ་ཐབས་ཀྱི་དོན་ལས་ཏེ་གཞན་ལུ་གནོད་པ་བཀལ་བ་ཅིན་ཏེ་ད་ལྟོ་ལས་མ་བཏུབ་པས། ཏེ་དེ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ད་ནཱ་ལས་ཁུངས་ཀྱི་ཁ་ཐུག་ལུ་ད་མི་ལུ་ད་རིས་གོ་བརྡ་གི་ལས་རིམ་ཅིག་འབདཝ་ད་གསོལ་འདེབས་སྦེ་གཅིག་ཁར་ཞུ་དགོཔ་ཁག་ཆེ་བས་སྨོ་ལགས། ང་བཅས་ར་གི་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་ཨིན་ཟེར། ང་བཅས་ལས་ཁུངས་ཀྱིས་འབད་རུང་ཁྲིམས་ཨ་ནི་བཟུམ་ལག་ལེན་འཐབ་སྟེ་གི་སྦེ་ཕྱག་ཞུ་དོ་ཟེར། མི་སེར་གྱིས་འབད་རུང་ང་བཅས་ཀྱིས་ཨ་ནི་བཟུམ་སྦེ་རང་གི་རྒྱལ་ཁབ་ནང་གི་སྐྱེ་ལྡན་རིགས་སྣ་སྲུང་སྐྱོབ་སྦེ་རང་གི་རྒྱལ་ཁབ་ནང་གི་རི་དྭགས་སྲུང་སྐྱོབ་ཚུ་ཏེ་ཚོང་འབྲེལ་འཐབ་མི་ཆོག་ཟེར། ཨ་ནི་བཟུམ་སྦེ་ང་བཅས་ཀྱིས་གསོན་ཤུགས་ཨ་ནི་སྦེ་བསྐྱེདཔ་ད་མི་མང་གི་ཁ་ཐུག་ལས་ང་བཅས་ལུ་རྒྱབ་སྐྱོར་ཨ་ནི་མཛད་དགོཔ་ཡོད་ཟེར་མི་གི་གསོལ་འདེབས་ཅིག་ག་ཅི་ཞུ་ནི་ཡོད་ག་ཟེར། གསོལ་འདེབས་ཟེར་རུང་ར་ད་ང་བཅས་ར་གི་མི་སྡེ་ནང་སླབ་མས་ལགས། ཨ་ནི་དོམ་མཁྲིས་དང་གླ་རྩི་ཟ་བ་ཅིན་དྲག་པས་ཟེར། ད་ཨ་ནི་སྦེ་ཨིན་པ་ཅིན་ང་བཅས་ར་མི་ཕྱུགཔོ་དང་རྒྱུ་ཡོད་མི་འདི་ཚུ་མ་ཤི་བར་སྡོད་ནི་ཨིན་ན་ཟེར་ཨིན་ལགས། ལོང་ཇི་ཝི་ཊི་ཨ་ནི་ཚུ་ཟ་བ་ཅིན་ཚེ་རིངམ་ཨིན་ཟེར་སླབ་ལགས། ཨ་ནི་འབདཝ་ད་ལུ་སེམས་ཅན་བསད་དེ་གི་སྦེ་ཟ་བའི་གི་མནོ་བསམ་བཏང་པ་ཅིན་ད་རིས་ང་བཅས་ས་ག་ཟླ་བའི་གི་ཉིནམ་ལགས། ཤ་མ་ཟ་བར་སྡོད་མི་མི་ཚུ་ན་དགོ་པས་ཤི་དགོ་པས་ལགས། རྒྱུ་འདི་གུ་སྦེ་སྐྱེ་དགོ་པ་ཅིན་ལགས། རྒྱུ་མཚན་འདི་ལུ་བརྟེན་ཏེ་གི་སྦེ་ང་བཅས་ཀྱིས་འབད་བ་ཅིན་ད་སེམས་ཅན་བསད་དེ་ར་ཟ་དགོ་པ་ཅིན་ཏེ་འདི་གིས་ཏེ་ང་གིས་འབད་བ་ཅིན་འདི་གིས་ང་བཅས་ར་མི་གི་ཀླད་པའི་ནང་ལུ་བྱ་སྤྱོད་འགྱུར་བ་ཅིག་འབག་འོང་དགོ་ནི་མས་ཟེར་ལགས། ད་ཁ་རྒྱུན་གུ་སྦེ་ད་ཅི་ང་བཅས་ར་དྲུང་འཚོ་གིས་གསུངས་དོ་བཟུམ་སྦེ་ཁ་རྒྱུན་གུ་སྦེ་ཨ་ནི་སྦེ་དྲག་པས་ཟེར་སླབ་མི་འདི་ཏེ་དྲག་པ་ཅིན་འདི་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ང་བཅས་ར་རྒྱུ་དཔེ་ཤ་ཡོད་མི་ཚུ་ནི་ཚུ་ཨ་རྟག་ར་ཟ་སྡོད་ནི་འདི་གིས་ད་ལོ་100་སྦེ་ཐུབ་དགོ་ནི་མས་ལགས། ཏེ་འདི་སྡོད་ཚུགས་མི་ག་ཡང་མིན་འདུག། ཏེ་འཛམ་གླིང་གི་འདི་ནང་ལུ་རང་བཞིན་གྱིས་རྐྱེན་འདི་སྐྱེ་བའི་མཐའ་མ་འཆི་ནི་འཆི་བ་འདི་དེ་སྦེ་ར་འོང་མས། ཨ་ནི་འབདཝ་ད་ལུ་འདི་གུ་ར་བརྟེན་དགོ་ག་ཟེར་མི་ཅིག་ཨིན་ལགས། ལགས་སོ། བཀའ་དྲིན་ཆེ་ལགས། ནཱ་ལས་སྦེ་མཇུག་བསྡུ་དགོ་ནི་མས་ཟེར་ང་སྐར་མ་རེ་རེ་གི་གོ་སྐབས་ཕུལ་གེ་ལགས། མཇུག་ཁ་སྐོང་བསླབ་བྱ་ག་ཅི་གནང་ནི་ཡོད་རུང་། ལགས་སོ་ལགས། ལགས་སོ། ད་ཨ་ནི་ང་བཅས་ར་གི་ཁ་རྒྱུན་དང་མི་གི་དེ་རང་རང་སོ་སོ་གི་ཨ་ནི་སྦེ་དར་ཁྱབ་གནམ་མེད་ས་མེད་འགྱོ་མི་གི་ད་འབད་བ་ཅིན་གླ་རྩི་དོམ་མཁྲིས་ལུ་སྲོག་ཆགས་ཀྱི་སྨན་འཇམ་འདི་ཚུ་གིས་ནད་གཞི་ག་ཅི་ལས་ཕན་ཟེར་མི་ཚུ་འདི་ཏེ་གནམ་མེད་ས་མེད་ཀྱི་ཏེ་འདུག། ཨ་ནི་ཚུ་འདི་ཏེ་ང་བཅས་རའི་གསོ་བ་རིག་པའི་ཁ་ཐུག་ལས་འབད་བ་ཅིན་བདེན་པ་མེད་ཟེར་ཞུ་ནི། གཙོ་བོ་ར་ང་བཅས་ར་གི་ད་ཅི་ཞུ་དོ་བཟུམ་སྦེ་རོ་དྲུག་དང་ལྡན་པའི་གི་སྨན་རྫས་ང་བཅས་རའི་སྔོ་སྨན་དེ་ལས་ཏེ་ང་བཅས་རའི་ཤིང་འབྲས་འདི་ཚུ་ག་ར་ཨ་ནི་ལས་བརྟེན་གྱི་ཏེ་ད་རེས་ནངས་པ་འདི་ཏེ་ང་བཅས་རའི་ཡར་རྒྱས་གོང་འཕེལ་འགྱོ་སྟེ་གི་ཤིང་འབྲས་དང་དེ་ལས་ང་བཅས་རའི་སྨན་རྫས་འདི་ཚུ་ཡང་ཏེ་གཞན་གནམ་མེད་ས་མེད་སྔོ་སྨན་གྱི་རིགས་ཚུ་ཐོབ་པས། ད་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་གི་ཏེ་ཕྱིན་ཅི་ལོག་གི་ཏེ་ལྟ་བ་བཟུམ་ཅིག་ཨིན་པས་ཞུ་ནི། ཨ་ནི་འདི་སྤང་སྟེ་གི་སྦེ་ཏེ་ག་ར་གིས་རང་རང་སོ་སོ་གི་ཏེ་གསོ་བའི་གི་འཕྲོད་བསྟེན་དང་བསླབ་བྱ་དང་འཁྲིལ་བའི་གི་ཟས་དང་ཨ་ནི་བཟུམ་མའི་འདི་ལུ་སྤྱད་པ་ཅིན་ཏེ་ཚེ་རིང་ཤོས་དང་དྲག་ཤོས་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། མ་བཏུབ་བཏུབ་སྦེ་གསུངས་གནང་ཡི། མཁན་པོ་གི་ཁ་ཐུག་ལས་སྐར་མ་གཅིག། ལགས་སོ་ལགས། ད་ཅི་ང་གོང་དུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གིས་རང་བདེ་ཐབས་ཀྱི་དོན་ལས་ཏེ་གཞན་ལུ་གནོད་པ་བཀལ་ནི་འདི་རྩ་དང་སྤུ་ལས་ནང་པའི་ཆོས་ཀྱི་ལྟ་བ་དང་འགལ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ད་དེ་འབད་ནི་འདི་གིས་ཏེ་ང་བཅས་ར་གི་ཏེ་ད་འབྲུག་རྒྱལ་ཁབ་བཟུམ་ཅིག་འབད་དེ་ར་འབད་ས་ཅིག་རུང་ད་ཉམས་ཉེན་གུ་ལྷོད་པའི་གི་སེམས་ཅན་སྟག་ལ་སོགས་པ་དེ་བཟུམ་སྦེ་རྩི་ཤིང་བྱིན་རླབས་ཅན་གྱི་རྩི་ཤིང་ལེ་ཤ་འདུག་ལགས། ད་ཨ་ནི་ཚུ་ག་ར་ཏེ་ད་རང་དོན་གྱི་དོན་ལས་རྐྱངམ་ཅིག་མེན་པར་ཏེ་དེ་ལས་འདི་རང་བདེ་ཐབས་ཀྱི་དོན་ལས་ཏེ་དེ་ཚུ་ཚོང་འབྲེལ་འཐབ་ནི་ཨིན་རུང་རང་བེད་སྤྱོད་འབད་ནི་ཨིན་རུང་དེ་ཚུ་སྤང་ཞིནམ་ད་ལུ་ཏེ་དེ་གི་ཚབ་མ་སྦེ་གཞན་དེ་ཚུ་སྤྱོད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ཨིན། ལགས་སོ། ད་རི་དྭགས་སྲུང་སྐྱོབ་མ་དངུལ་གྱི་ཐད་ཁར་ལས་ད་རེས་གཙོ་རིམ་བཟུང་སྟེ་གི་སྦེ་ང་བཅས་ཀྱིས་ལས་འགུལ་འདྲ་མི་འདྲ་ལག་ལེན་འཐབ། དེ་ལས་འཆར་གཞི་དང་ལས་རིམ་འདྲ་མི་འདྲ་ལེ་ཤ་འོང་འབདཝ་ད་མི་མང་གི་ཁ་ཐུག་ལས་ང་བཅས་ཀྱི་དམིགས་ཡུལ་འགྲུབ་ནི་ནང་རྒྱབ་སྐྱོར་ག་ཅི་ཡོད་ག་ཟེར་ཨ་ནི་སྦེ་ཞུ་བ་ཅིན་རི་དྭགས་སྲུང་སྐྱོབ་ཀྱིས་རྒྱབ་སྐྱོར་ག་ཅི་རེ་བ་རེ་ཅིག་བསྐྱེད་འོང་ག་ཟེར། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ང་བཅས་ཀྱིས་དེ་བཟུམ་མའི་གི་གོ་བ་བརྡ་སྤྲོད་ཀྱི་ད་ལས་རིམ་ཚུ་འགོ་འདྲེན་འཐབ་འབདཝ་ད་ལུ་ཏེ་ང་བཅས་ཀྱི་འབྲུག་གི་མི་ངོམ་རེ་རེ་བཞིན་དུ་གི་ཁ་ཐུག་ལས་འབད་ཚུགསཔ་ག་ཅི་འདུག་ག་མཇལཝ་མས་ག་ཟེར་བ་ཅིན་ལགས། ཏེ་ང་བཅས་ར་མི་ངོམ་རེ་རེ་བཞིན་དུ་གིས་ད་དཔྱེ་བཟུམ་ཅིག་འབད་བ་ཅིན་ད་ཅི་ནཱ་གླ་རྩི་དང་དོམ་མཁྲིས་ཀྱི་ལོ་རྒྱུས་ཚུ་ཐོན་ཡི་སྨོ། དེ་བཟུམ་སྦེ་འཇམ་རྗེ་ངནམ་གྱི་རིགས་འདི་ཚུ་གི་ལོ་རྒྱུས་ཐོན་ཡི་ལགས། འདི་ཚུ་ལུ་ང་བཅས་ཀྱི་མི་ངོམ་རེ་རེ་བཞིན་དུ་གིས་གོ་དོན་མ་བསྐྱེདཔ་འདྲཝ་ཅིག་འབད་བ་ཅིན་ཏེ་ཁྲིམས་འགལ་གྱི་ཚོང་འབྲེལ་དང་འབྲེལ་བའི་གི་ཏེ་དཀའ་ངལ་དང་གདོང་ལེན་ཚུ་ཐོན་དགོཔ་མིན་ནུག་ཟེར་ཞུ་ནི་སྦེ་ཨིན་ལགས། ད་མི་ངོམ་རེ་རེ་བཞིན་དུ་གིས་འདི་ལུ་གོ་དོན་བསྐྱེད་མ་གནངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཏེ་ཁྲིམས་འགལ་གྱི་ཚོང་འབྲེལ་འདི་ཏེ་ངམ་ངམ་ཤུགས་ཀྱིས་ར་མར་ཕབ་ཡར་འོང་ཟེར་ཞུ་ནི་སྦེ་ཨིན་ལགས། ད་དཔྱེ་བཟུམ་ཅིག་སྦེ་ཞུ་བ་ཅིན་ང་བཅས་ཀྱི་ཏེ་གླ་རྩི་ གཅིག་ཁོ་ཏེ་བཀོདཔ་འདྲཝ་ཅིག་འབད་བ་ཅིན་ཏེ་ལའི་སེནསི་གཅིག་ཐོབ་ནི་གི་དོན་ལུ་ཏེ་གླ་བཅོམ་556་རེ་བསལ་ཏེ་འགྱོཝ་མས་ལགས། ཏེ་ད་ཨ་ནི་བཟུམ་འབདཝ་ད་ལུ་ཏེ་མི་ངོམ་རེ་རེ་བཞིན་དུ་གི་ཁ་ཐུག་ལས་འགན་ཁུར་བསྣམས་ཏེ་གིས་སྦེ་དེ་ལུ་ཁོ་ཏེ་མ་བཀོདཔ་འདྲཝ་ཅིག་འབད་བ་ཅིན་ཏེ་དཀའ་ངལ་འདི་ཏེ་སེལ་མ་ཚུགསཔ་ཅིག་མ་པ་ལས་མིན་འདུག་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ལགས་སོ། ད་ང་བཅས་ར་ལས་རིམ་བཟོ་མི་ཚུ་གི་ཁ་ཐུག་ལས་འབད་རུང་ངེའི་ཁ་ཐུག་ལས་ཐེབས་ཞུ་དགོཔ་ག་ནི་ཡང་མིན་འདུག་ལགས། ད་རེས་གཙུག་སྡེ་ཁག་བཞི་གི་ཁ་ཐུག་ལས་ར་བཀོད་མི་དུང་ཕྱུར་1་ནང་ལས་ལོ་1་སྦེ་ཐོནམ་ཨིན་པས་ཟེར། དེ་ཚུ་མི་བཏུབ་མི་རུང་ཟེར་ཁྲིམས་ཀྱི་ཁ་ཐུག་ལས་འབད་མ་ཆོགཔ་ཡོད་ཟེར། དེ་བ་ཁག་ཆེཝ་འདི་ང་བཅས་ར་གི་རྒྱལ་ཁབ་འདི་མཐའ་འཁོར་བདག་འཛིན་འབད་དགོ་པས་ཟེར། མཐའ་འཁོར་ལས་བརྟེན་ཏེ་གིས་སྦེ་རི་དྭགས་སྲུང་སྐྱོབ་སྐྱེ་ལྡན་རིགས་སྣ་ཚུ་ཡང་ཁག་ཆེ་ཟེར། བཅུད་འདི་འདི་གུ་ཐུགཔ་ཨིན་པས་ཟེར། ཨ་ནི་འབདཝ་ད་ང་བཅས་མི་ངོམ་རེ་རེ་བཞིན་དུ་གིས་འགན་ཁུར་འབག་སྟེ་གིས་སྦེ་ནཱ་གཙུག་སྡེ་ཁག་གིས་ཕྱག་ལཱ་གནང་མི་ལུ་རྒྱབ་སྐྱོར་ཕུལ་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། རོགས་ཨར་ཨེ་སི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལས་གི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེ་སི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་གྱང་ལང་མི་དགོ། ང་བཅས་ཨར་ཨེ་སི་བི། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་སྒོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་ཤེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་ཀིའུ་ཨར་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460་དང་510་འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦིས་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025་ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་སྒོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་7པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་7པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་7པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་8པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་8པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་བཞེས་ཆ་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763-0532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་6པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་6པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་7པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་འདི་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་ཉེན་ཁ་ཡོདཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་གིས་གྲོགས་རམ་འབད་མ་དགོ་པར་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་གེ་འབད་ནུག། ད་གནས་ཚུལ་ཁ་གསལ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། ཏེ་དུས་ཚོད་འདི་གི་བར་ན་ལྷན་ཁག་གིས་ཁྲོམ་སྡེ་ཚུ་དང་དེ་གི་ནང་ལས་ཡང་ཐིམ་ཕུག་ལུ་གླ་འཁོར་གྱི་གྱངས་ཁ་དང་ཏེ་དགོས་མཁོ་གི་བར་ན་ལུ་ཚད་མཉམ་ག་དེ་སྦེ་ར་འདུག་ག་དབྱེ་ཞིབ་འབད་ནི་ཨིན་མས། དབྱེ་ཞིབ་འདི་ལས་བརྟེན་ཏེ་འགྲུལ་པ་གི་དགོས་མཁོ་དང་བསྟུན་ཏེ་གླ་འཁོར་གྱི་གྱངས་ཁ་ག་དེ་ཅིག་དགོ་ནི་ཨིན་ན་ཚུ་ཧ་གོ་ཚུགས་ནི་ཨིན་མས། སྤྱི་ཟླ་འདི་གི་སྤྱི་ཚེས་6ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་ཅིག་བཏང་མི་དང་འཁྲིལཝ་ད་ཁྲོམ་སྡེ་ཚུ་དང་དེ་གི་ནང་ལས་ཡང་ཐིམ་ཕུག་ལུ་གླ་འཁོར་གྱི་གྱངས་ཁ་མགྱོགས་པ་ར་ཡར་སེང་འགྱོ་དོ་ཟེར་ཨིན་མས། ད་རེས་རྒྱལ་ཁབ་ནང་འཁོད་ལུ་གླ་འཁོར་བཏང་ཆོག་པའི་ཆོག་ཐམ་འཆང་མི་331,500ཡོདཔ་ཨིན་མས། དེ་གི་གྲས་ལས་གྱངས་ཁ་མཐོ་ཤོས་ར་ཐིམ་ཕུག་ལུ་21000ལྷགཔ་ཅིག་དང་དེ་གི་འོག་ལས་ཕུན་ཚོགས་གླིང་དང་དགེ་ལེགས་ཕུག་བསམ་གྲུབ་ལྗོངས་མཁར་དང་མོང་སྒར་ལུ་ཡོདཔ་སྦེ་བཀོད་ནུག། ཏེ་ཧེ་མའི་ལོ་ལྔ་ནང་གླ་འཁོར་བཏང་ཆོག་པའི་ཆོག་ཐམ་10000ལྷགཔ་ཅིག་སྤྲོད་ཡོདཔ་ད་མཐོ་ཤོས་ར་སྤྱི་ལོ་2022ལུ་84,000མ་ལངམ་ཅིག་སྤྲོད་མི་འདི་ཨིན་མས། གསལ་བསྒྲགས་དང་འཁྲིལཝ་ད་ཐིམ་ཕུག་བཟུམ་མའི་ཁྲོམ་སྡེ་ས་གོ་ཚུ་ནང་གླ་འཁོར་གྱི་གྱངས་ཁ་ཚད་ལས་བརྒལ་ཏེ་འདུག་ཟེར་ཨིནམ་ད་གླ་འཁོར་ལེ་ཤ་ཅིག་ར་འགྲུལ་པ་ཚུ་མེད་པར་འགྱོཝ་ལས་དེ་གིས་ས་སྣུམ་འཕྲོ་བརླག་འགྱོཝ་མ་ཚད་སྣུམ་འཁོར་བཙག་མ་ཚུགས་པའི་དཀའ་ངལ་དང་བཙོག་ལུ་ཡང་ཐོན་དོ་ཡོདཔ་སྦེ་བཀོད་ནུག། དེ་གུ་ལྷན་ཁག་གིས་བཀོད་མི་ནང་གླ་འཁོར་ཚུ་སྒུག་ས་དང་བཞག་སའི་ས་གོ་ལངམ་སྦེ་མེདཔ་ལས་དེད་གཡོགཔ་ཚུ་ཡང་འགྲུལ་པ་འཚོལ་བའི་རིང་ལུ་ཕར་ཚུར་འགྱོ་འགྱོ་ས་སྡོད་དགོཔ་ཐོན་ཏེ་ཡོདཔ་ཨིན་མས། ཏེ་ལྷན་ཁག་གིས་བཀོད་མི་ནང་སྟབས་མ་བདེཝ་འདི་ཚུ་ལས་བརྟེན་དེད་གཡོག་པའི་འོང་འབབ་ལུ་ཐོ་ཕོག་སྟེ་ཡོདཔ་མ་ཚད་མཐུན་རྐྱེན་ཡར་དྲག་དང་ཞབས་ཏོག་ཚུ་བྱིན་ཐབས་ཡོདཔ་སྦེ་བྱིན་ཐབས་ལུ་འཕྲུལ་རིག་མཉམ་འབྲེལ་ཚུ་ཁག་ཆེ་བའི་སྐོར་ལས་གསལ་སྟོན་འབདཝ་མས་ཟེར་ཨིན་མས། ཟླཝ་གསུམ་གྱི་རིང་ལུ་ལྷན་ཁག་གིས་གླ་འཁོར་གྱི་གྱངས་ཁ་དང་དགོས་མཁོ་ཚུ་དབྱེ་ཞིབ་འབད་བའི་ཁར་གླ་འཁོར་ཚུ་ག་དེ་སྦེ་ར་འཛིན་སྐྱོང་འཐབ་དོ་ཡོདཔ་ཨིན་ན་དང་དེད་གཡོགཔ་ཚུ་གི་དོན་ལུ་གླ་འཁོར་ལས་བརྟེན་པའི་འོང་འབབ་ག་དེ་སྦེ་ར་ཐོབ་ཚུགས་དོ་ཡོདཔ་ཨིན་ན་ཚུ་བལྟ་ནི་ཨིན་མས། ཞིབ་འཇུག་གི་སྐབས་གནས་སྟངས་ཚུ་ག་ཨིནམ་སྦེ་ཧ་གོ་ཚུགས་ནིའི་དོན་ལུ་མི་མང་དང་འབྲེལ་བ་ཡོད་པའི་ལས་སྡེ་ཚུ་དང་འབྲེལ་བ་འཐབ་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ས་སྣུམ་བླུགས་སའི་ས་གོ་ཚུ་ནང་ལས་ཕར་འགྲུལ་འཕྲིན་ལག་ལེན་འཐབ་ནི་འདི་ཉེན་ཁ་ཡོད་པའི་སྐོར་ལས་ཉེན་བརྡ་ཚུ་འབད་དེ་ར་ཡོད་རུང་ཏེ་མི་ཚུ་གིས་ཡ་མ་འབད་བར་སྡོད་ས་མཐོངམ་ལས་ཉེན་སྲུང་གི་ཚ་གྱང་བསྐྱེད་དོ་ཡོདཔ་ཨིན་མས། ཏེ་ས་སྣུམ་བླུགས་སའི་ས་གོ་ཧ་ལམ་ཅིག་ནང་ར་ཏེ་དུད་ཁྱིམ་ཚུ་གི་སྦོ་ལོགས་ཁར་འབདཝ་ལས་འགྲུལ་འཕྲིན་ལས་བརྟེན་ཏེ་མེ་རྐྱེན་འབྱུང་ནི་གི་ཉེན་ཁ་འདི་དེ་ཅིག་ར་མེད་རུང་ཏེ་མེ་ཟིམ་ཆུང་ཀུ་ཅིག་ལས་མེ་སྦོམ་སྦེ་ཤོར་ནི་གི་ཉེན་ཁ་ཡོདཔ་ཨིན་མས། ས་སྣུམ་བླུགས་སའི་ས་གོ་ནང་ལས་ཕར་དེད་གཡོགཔ་ཚུ་གིས་ཏི་རུ་སྤྲོད་ནིའི་དོན་ལས་འགྲུལ་འཕྲིན་ལག་ལེན་འཐབ་མི་འདི་ཁྱབ་ཆེ་སུ་སྦེ་ར་ཡོདཔ་ཨིན། ཨིན་རུང་ས་གོ་འདི་ནང་ར་འགྲུལ་འཕྲིན་ཚུ་ལག་ལེན་འཐབ་མི་ཆོག་ཟེར་བའི་ཉེན་བརྡའི་ཁ་བྱང་ཚུ་སྦྱར་ཏེ་འདུག། ཏེ་སྣུམ་འཁོར་བཏང་མི་ལ་ལུ་ཅིག་གིས་ས་སྣུམ་བླུགས་པའི་སྐབས་འགྲུལ་འཕྲིན་ནང་ཁ་སླབ་ནི་དང་ལ་ལུ་གིས་ཁོང་རའི་འགྲུལ་འཕྲིན་འདི་ཁྲི་ཐོག་བསྐྱར་གསོ་འབདཝ་འབད་ས་ར་ཏི་རུ་ཚུ་སྤྲོདཔ་ཨིན་མས། མ་གཞི་ད་རེས་ཚུན་འབྲུག་ལུ་འགྲུལ་འཕྲིན་ལས་བརྟེན་མེ་རྐྱེན་ཚར་གཅིག་ར་མ་བྱུང་རུང་དེ་གི་ཉེན་ཁ་མེདཔ་འདི་མེནམ་ཨིན་མས། ཏེ་ཚོང་འབྲེལ་ལས་ཁུངས་དང་འཁྲིལཝ་ད་འགྲུལ་འཕྲིན་ནང་ཁ་སླབ་ནི་དང་ཁྲི་ཐོག་བསྐྱར་གསོ་འབད་བའི་སྐབས་མེ་ཟིམ་རེ་ཐོན་ནིའི་ཉེན་ཁ་ཡོད་ཟེར་བཤད་ཅི། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་བཟོ་ཡོད་པའི་སྒྲིག་གཞི་ལམ་སྟོན་དང་འཁྲིལཝ་ད་ས་སྣུམ་བླུགས་སའི་ས་གོ་ནང་མེ་འབར་ནིའི་ཉེན་ཁ་ཡོད་པའི་འཕྲུལ་ཆས་ཚུ་ག་ར་དང་སྣུམ་འཁོར་ཚུ་ཡང་སི་ཊཱཊ་ནང་བཞག་ནི་མི་འོང་ཟེར་བཀོད་དེ་འདུག། དེ་གི་ནང་ལས་ཡང་ས་སྣུམ་བླུགས་སའི་ས་གོ་གི་རྩ་བ་དང་སྣུམ་འཁོར་ནང་ས་སྣུམ་བླུགས་པའི་སྐབས་འགྲུལ་འཕྲིན་འདི་མ་པ་ལས་ལག་ལེན་འཐབ་མ་ཆོགཔ་སྦེ་བཀོད་དེ་འདུག། ཏེ་དེད་གཡོགཔ་ལ་ལུ་ཅིག་གིས་སྒྲིག་གཞི་འདི་གི་སྐོར་ལས་ཧ་ར་མ་གོ་ཟེར་ཨིན་རུང་ལ་ལུ་གིས་འབད་བ་ཅིན་ཏི་རུ་སྤྲོད་ལེན་ཚུ་འགྲུལ་འཕྲིན་ནང་ལས་འབད་དགོ་ནི་དེ་གིས་ཐབས་ར་མིན་འདུག་ཟེར་བཤད་ཅི། ས་སྣུམ་བླུགས་ས་ལུ་ལཱ་འབད་མི་ལ་ལུ་ཅིག་དང་འཁྲིལཝ་ད་ཁོང་གིས་འགྲུལ་འཕྲིན་བཏང་སྟེ་ཁ་སླབ་མ་ཆོགཔ་སྦེ་བཤད་དོ་ཡོད་རུང་ལ་ལུ་འདི་ཉེན་ཁ་མི་བལྟ་བས་ཟེར་ཨིན་མས། ཏེ་ཚོང་འབྲེལ་ལས་ཁུངས་ཀྱིས་ཉེན་སྲུང་གི་དོན་ལུ་ཏི་རུ་སྤྲོད་ནིའི་དོན་ལས་ཀིའུ་ཨར་ཀོཌ་འདི་སྣུམ་འཁོར་གྱི་ནང་ན་སྦེ་ཤེལ་ཚུ་བསྡམས་ཏེ་སི་ཀེན་འབད་ཞིནམ་ལས་བཙུགས་དགོཔ་སྦེ་བཤདཔ་ཨིནམ་ད་ཡང་ན་ས་སྣུམ་བླུགས་ས་ལས་མི་ཊར་ཕྱེད་དེ་ཅིག་ཁར་ཡོད་པའི་ཏི་རུ་སྤྲོད་སའི་ས་གོ་ངོས་འཛིན་འབད་དེ་ཡོད་མི་ནང་སྦེ་སྤྲོད་དགོཔ་སྦེ་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ལུང་ཕྱོགས་ཡིག་ཚང་དང་ས་སྣུམ་བཀྲམ་སྤེལ་འབད་མི་ལས་སྡེ་ཚུ་དེ་ལས་ལྟ་རྟོག་འབད་མི་ཚུ་ག་ར་གིས་གནད་དོན་འདི་གུ་གོ་བརྡ་སྤེལ་ནི་དང་སྒྲིག་གཞི་ཚུ་ལག་ལེན་འཐབ་བཅུག་ནི་ནང་བརྩོན་ཤུགས་བསྐྱེད་དོ་ཟེར་བཤད་ཅི། ཏེ་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་ས་སྣུམ་ཡང་མང་སུ་དགོཔ་སྦེ་ཐོན་མི་དེ་ལས་དངུལ་སྤྲོད་ལེན་ཚུ་ཡང་འཕྲུལ་རིག་ཐོག་ལས་འབད་མི་དང་བསྟུན་ས་སྣུམ་བླུག་སའི་ས་གོ་ཚུ་ནང་མི་མང་གི་ཉེན་སྲུང་དོན་ལུ་ཐབས་ལམ་ཚུ་བཏོན་དགོཔ་ཁག་ཆེ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་འདི་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་གི་ཉེན་ཁ་ཡོདཔ་ཨིན་མས། ཏེ་ནད་གཞི་འདི་ཚབས་ཆེན་འགྱུར་བ་ཅིན་ཨ་ལུ་ཚུ་གི་རིག་པ་དང་གཟུགས་སྟོབས་གོང་འཕེལ་ལུ་ཐོ་ཕོག་འོང་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཨ་ལུ་གི་དྲུང་འཚོ་ཅིག་དང་འཁྲིལཝ་ད་ཏེ་འབྲུག་ལུ་ཞ་རྩི་ལས་བརྟེན་ཨ་ལུ་ཚུ་གི་གཟུགས་ཁར་ཁྲག་སྐམ་ནི་གི་ནད་གཞི་ཐོབ་མི་འདི་ཡར་སེང་འགྱོ་དོ་བཟུམ་ཅིག་འདུག་ཟེར་ཨིན་མས། ན་ཧིང་རྒྱལ་ཡོངས་ཀྱི་བརྟག་ཞིབ་ཅིག་འགོ་འདྲེན་འཐབ་པའི་སྐབས་ཨ་ལུ་སྐྱེས་ལོ་1ལས་6གི་བར་ན་འབད་མི་སྟོང་ཕྲག་གསུམ་དེ་ཅིག་ཞིབ་དཔྱད་འབད་ནུག། དེ་སྒང་ཁྲག་ནང་ཞ་རྩི་མང་སུ་འགྱོ་མི་དེ་གིས་ཁྲག་སྐམ་ནིའི་ཉེན་ཁ་དེ་མཐོ་སུ་འགྱོཝ་ཨིནམ་སྦེ་བདའ་ཟུན་ནུག། དེ་ལས་ཨ་ལུ་39%མ་ལམ་ཅིག་གི་ཁྲག་ནང་ཞ་རྩི་ཡོདཔ་སྦེ་ཨིནམ་ད་དེ་གི་ནང་ལས་55%ལུ་ཞ་རྩི་ལས་བརྟེན་ཁྲག་སྐམ་ནིའི་ཉེན་ཁ་ཚབས་ཆེན་སྦེ་ར་ཡོདཔ་སྦེ་བདའ་ཟུན་ནུག། ད་ལྟོ་ཚུན་ཚོད་ཀྱི་བར་ན་ལུ་ཁྲག་གི་གནས་སྟངས་འདི་གནམ་མེད་ས་མེད་ལེགས་ཤོམ་སྦེ་ལས་འགྱོ་མ་བཏུབ། འདི་གི་དོན་འདི་ད་ད་ལྟོ་ང་བཅས་ཀྱིས་ད་ལེཌ་ཀྱི་ཞིབ་དཔྱད་འདི་ཚུ་འབད་ཨ་ལུ་འདི་ཚུ་གི་གནས་སྟངས་ང་བཅས་ཀྱིས་ཧ་གོ་ད་ལུ་ལེཌ་ཀྱི་གནས་སྟངས་ཡང་གནམ་མེད་ས་མེད་75%དེ་ཅིག་ཡོད་ཞིནམ་ལས་ཨིན་ནི་འདི་གིས་ད་ཡང་ཅིན་འབདན་ལེཌ་ཀྱིས་འབད་དེ་གིས་འབད་ཨ་ལུ་འདི་ཚུ་ལུ་ད་ཁྲག་ཉུང་སུ་སྦེ་འགྱོ་དོ་མི་འགྱོ་ག་མེད་ག་ཟེར་ང་བཅས་ཀྱིས་ཨ་ཙི་དོགས་པ་ཙམ་ཅིག་སྦེ་ད་ཨ་ནི་ངེས་ཏིག་ང་བཅས་ཀྱིས་ཐད་རི་བ་རི་ཨིན་ཟེར་ཞུཝ་ད་ལུ་ང་བཅས་ཀྱིས་ཞིབ་དཔྱད་འདི་ཚུ་འབད་ད་ཚན་རིག་གི་ཐོག་ཁ་ལས་ཞིབ་དཔྱད་འབད་འབད་ཞུ་ཚུགས་ནི་མས་ལགས། ཁྲག་སྐམ་ནིའི་ནད་གཞི་འདི་ཚབས་ཆེན་སྦེ་ར་འགྱོ་བའི་སྒང་ལས་ཐང་ཆད་ནི་དང་ཞེན་ཁོག་ཐལ་ནི་དེ་ལས་མགུ་ཡུ་འཁོར་ནི་དང་གཞན་དང་མ་འདྲཝ་སྦེ་གཉིད་སྡུག་རྐྱབ་དོ་ཡོདཔ་སྦེ་ཨིན་མས། སྨན་པ་འདི་ཚུ་གིས་ཞིབ་དཔྱད་འབདཝ་ད་ལུ་ད་དོན་ཧིང་འདི་ཚུ་མགྱོགས་སུ་སྦེ་འཕར་ནི་དེ་ལས་བུང་ལེན་དོ་ལུ་སྦེ་གནམ་མེད་ས་མེད་མགྱོགས་སུ་སྦེ་ལེན། ཁོང་འདི་ཚུ་ཕར་ལམ་དང་ཨ་ནི་འདི་ཚུ་འགྱོ་དོ་ཚུ་བུང་འཐུ། དེ་ལས་ལམ་ཡར་འགྱོ་མ་ཚུགས་སྨོ། རོགས་ཀྱིས་འབད་མི་ལཱ་འདི་རང་གིས་འབདཝ་ད་ལུ་ཤུགས་ཅིག་ཁེ་ཀོ་མེད་དོ་བཟུམ་ཅིག་སྦེ་སྨོ། ཨ་ནི་བཟུམ་ཅིག་གི་གནས་སྟངས་འདི་ཚུ་ཡང་ཡུདཔ་ཅིག་ཁ་ལས་ད་ཁྲག་གི་གནས་སྟངས་འདི་གནམ་མེད་ས་མེད་ཉུང་ར་ཉུང་བ་ཅིན་དོན་ཧིང་གིས་ཡུདཔ་ཅིག་ཁ་ལས་འབད་མ་ཚུགས་པར་ད་དོན་ཧིང་གིས་ལཱ་འབད་མ་ཚུགས་པའི་གནས་སྟངས་འདི་ཚུ་ལགས་ཨིན། དྲུང་འཚོ་དང་འཁྲིལཝ་ད་བཅུད་ཡོད་པའི་བཞེས་སྒོ་ཚུ་དུས་ཚོད་ཁར་ཟ་མི་འདི་གིས་ཞ་རྩི་གཟུགས་ཁར་སིམ་ནི་ལས་བཀག་ཚུགསཔ་མ་ཚད་གཟུགས་ཁར་ཁྲག་སྐམ་ནིའི་ནད་གཞི་ཐོབ་ནི་ཚུ་ཡང་བཀག་ཚུགས་ཟེར་བཤད་ཅི། ད་རུང་ཟས་བཅུད་མཁས་མཆོག་ཅིག་གིས་སླབ་མི་ནང་ནད་གཞི་འདི་གི་དོན་ལུ་ཁྱིམ་དང་ཤ་དམརཔོ་ཚུ་ཟ་དགོ་ཟེར་ཨིན་མས། ཧོནམ་གྱི་རིགས་འདི་ཚུ་ལགས། ཧོནམ་གྱི་རིགས་ནང་ལས་སག་གི་རིགས་འདི་ཚུ་སག་གི་རིགས་ག་བཟུམ་སྦེ་ར་བཏུབ་ལགས། ཨ་ནི་གི་རིགས་འདི་ཚུ་ཏེ་མ་ཚོགསཔ་ཅིག་སྦེ་ཆེ་ཙོགས་ཀོ་ཙོགས་སྦེ་ང་བཅས་ཀྱིས་ཆེ་ཙོགས་ཀོ་ཙོགས་སྦེ་ཟ་ཟེར་སླབ་དགོ་མི་རྒྱུ་མཚན་འདི་ར་ཏེ་ང་བཅས་ཀྱི་བི་ཊ་མིན་དང་མི་ནི་རལ་ཟེར་བཅུད་ང་བཅས་གཟུགས་ཁ་ལུ་དགོཔ་ངེས་ཏིག་ཨེ་སེན་ཤལ་ནིའུ་ཊི་རིའེནཊ་ཟེར་སླབ་མས་པ་ལགས། ང་བཅས་གཟུགས་ཁ་ལུ་བཅུད་དགོཔ་ངེས་ཏིག་ང་བཅས་གཟུགས་ཀྱིས་བཟོ་མ་ཚུགས་མི་ཨིན་ཅི་མིན་ཅི་བཞེས་སྒོ་ནང་ལས་བཙུགས་དགོ་མི་གི་བཅུད་ཡོད་པ་ལགས། ཨ་ནི་བཟུམ་འདི་ཚུ་ཏེ་ལ་ལུ་ཅིག་ཧིཊ་སེན་སི་ཊིབ་ཟེར་སྨོ་ལགས། ཆུ་ཚན་ནང་གནམ་མེད་ས་མེད་བཙོ་བའི་སྒང་ལས་བཅུད་འདི་ཐོན་འགྱོ། ཁོ་གིས་སླབ་མི་ནང་ཚོད་བསྲེ་དར་མ་ཚུ་དར་སི་དང་ཨོམ་དང་སླ་བསྲེ་མ་རྐྱབ་པར་ཟ་དགོ་ཟེར་ཨིན་མས། ཏེ་ཨ་ལུ་ལོ་5མན་ཆད་འབད་མི་ཚུ་ལུ་ཟས་བཅུད་ཁག་ཆེ་བའི་སྐོར་ལས་ཕམ་ཚུ་ལུ་ཤེས་བྱིན་ནིའི་དོན་ལུ་ཨའི་དང་ཨ་ལུའི་སྨན་ཁང་ནང་ལས་རིམ་ཅིག་ར་འགོ་འདྲེན་འཐབ་དོ་ཡོདཔ་ཨིན་མས། བརྟག་ཞིབ་ཀྱི་སྐབས་ཞ་རྩི་འདི་ལྕགས་ཀྱིས་བཟོ་མི་ཐབ་ཆས་དང་ཆོས་ཕྱོགས་ཀྱི་ཅ་ཆས་དེ་ལས་བྱིན་རླབས་དང་བཞེས་སྒོའི་རྫས་སྦྱོར་དེ་བཟུམ་སྦེ་ཕོརཔ་ཚུ་ནང་ཡོདཔ་སྦེ་བདའ་ཟུན་ནུག། ཏེ་སྤྱི་ལོ་2023གྱི་རྒྱལ་ཡོངས་གསོ་བའི་བརྟག་ཞིབ་ནང་ཡང་ཨ་ལུ་40%ལྷགཔ་ཅིག་ལུ་ཁྲག་སྐམ་ནིའི་ནད་གཞི་ཡོདཔ་སྦེ་བདའ་ཟུན་ནུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གྱངས་ཁ་འདི་འབྲུག་ལུ་སྨན་མ་གསོ་བའི་གནས་སྟངས་ནང་དཀའ་ངལ་སྦོམ་ཡོད་པའི་བརྡ་མཚོན་ཨིན་ཟེར་བཀོད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། ན་གཞོན་ཚུ་གིས་རྫོང་ཁའི་རྩོམ་འབྲི་འབད་ནི་ལུ་སྤྲོ་བ་དང་དང་འདོད་དེ་ཅིག་ར་བསྐྱེད་མི་མེད་རུང་ཏེ་རྫོང་ཁའི་རྩོམ་རིག་དྲག་ཤོས་ཚུ་ལུ་གཟེངས་བསྟོད་བྱིན་མི་དེ་གིས་རྒྱལ་ཡོངས་ཀྱི་ཁ་སྐད་དང་ལམ་སྲོལ་ཚུ་ཉམས་སྲུང་དང་གོང་འཕེལ་བཏང་ཚུགས་དོ་ཡོདཔ་ཨིན་མས། ད་རེས་རྫོང་ཁ་རྩོམ་རིག་དྲག་ཤོས་ཀྱི་གཟེངས་བསྟོད་ལས་རིམ་ཐེངས་14པ་འགོ་འདྲེན་འཐབ་ས་ལུ་ཀྲོང་གསར་བྲག་སྟེང་ལུ་ཡོད་པའི་ལྷ་ཁང་དང་དགོན་སྡེ་ཚུ་གི་སྐོར་ལས་དཔེ་དེབ་ཅིག་རྩོམ་འབྲི་འབད་ཡོད་མི་དེ་གིས་ཨང་དང་པ་ཐོན་ནུག། ཁོང་གི་དུས་ཆེན་ནང་དེ་ལས་ང་བཅས་ནང་ ཀྲོང་གསར་བྲག་སྟེང་གི་ལྷ་ཁང་དགོན་སྡེའི་ལོ་རྒྱུས་འབྲུག་གི་གཅེས་ནོར་ཟེར་མི་དཔེ་དེབ་བྲིས་མི་དེ་སྐད་ཡིག་དང་ལམ་སྲོལ་མཐོ་རིམ་སློབ་གྲྭའི་ལེགས་སྦྱར་བ་བསྟན་འཛིན་རྡོ་རྗེ་ཨིན་མས། ཏེ་དཔེ་དེབ་འདི་ནང་ཀྲོང་གསར་བྲག་སྟེང་ལུ་ཡོད་པའི་ལྷ་ཁང་12ཀྱི་ཁྱབ་ཁོངས་དང་གཅིག་ཁར་ས་གནས་ཀྱི་ཆོས་ཕྱོགས་ཀྱི་ལས་རིམ་དང་ལམ་སྲོལ་ཁག་ཆེ་བའི་སྐོར་ལས་ཁ་གསལ་སྦེ་བཀོད་དེ་ཡོདཔ་ཨིན་མས། མི་འབྲུག་པའི་མི་གིས་ར་བྲིས་མི་བལྟ་བ་ཅིན་ཏེ་ནཱ་ཨིང་སྐད་ནང་བྲིས་མི་དེ་ལེ་ཤ་དེ་ལས་རྫོང་ཁ་ནང་བྲིས་ཏེ་ཡོད་མི་དེ་གྱངས་ཁ་ཆོདཔ་ཅིག་ལས་བརྒལ་མེད་ལགས། ད་ཨ་ནི་འབདཝ་ད་ལུ་ཏེ་གནས་ཚུལ་དེ་ཨིང་སྐད་ནང་བྲིས་རུང་བཏུབ་ནི་བཏུབ་པས་པ། ཝའིཌ་རི་ཌར་གྱི་དོན་ལས་ལྷག་མི་མང་ནི་གི་དོན་ལས་ཨིང་སྐད་ནང་བྲིས་རུང་བཏུབ་པས་པ། དེ་འབདཝ་ད་ང་གིས་རྫོང་ཁ་ནང་བྲི་དགོ་མི་གནད་དོན་དེ་ར་ག་ཅི་སྨོ་ཟེར་བ་ཅིན་ང་བཅས་ར་འབྲུག་གི་ཏེ་ལམ་སྲོལ་དང་འབྲེལ་བའི་གི་དགོན་པ་ཅིག་ཨིན་མས། ད་ནི་དགོན་པ་འདི་གནས་ཚུལ་འདི་སྐོར་ལས་རྫོང་ཁ་ནང་མར་བཤད་པ་རྐྱབ་བྱིན་པ་ཅིན་མི་འདི་ཚུ་གིས་རྫོང་ཁ་ནང་ལྷག་ རྫོང་ཁ་ནང་ལྷག་ནི་གི་གོམས་གཤིས་ཚུ་ཏེ་ཨ་ནི་སྤྲོ་བ་ཅིག་ལེན་ཏེ་གིས་སྦེ་ཏེ་ཨ་ནི་མི་འོང་ག་ཟེར། ཁོ་གིས་འགྲན་བསྡུར་ནང་ལས་གསོལ་རས་སྦེ་སྐུ་དྲག་ཅིག་ཐོབ་ནུག། ཏེ་དུས་ཅི་ལས་རིམ་འདི་ནང་གྲལ་ཁར་གཏོགས་མི་ལུ་བལྟ་བ་ཅིན་འབྲུགཔ་ཚུ་གིས་རྫོང་ཁ་གི་དཔེ་དེབ་འབྲི་ནི་ལུ་དང་འདོད་བསྐྱེད་བཅུག་ནིའི་དོན་ལས་འབད་དགོཔ་ལེ་ཤ་ཅིག་ར་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་འགྲན་བསྡུར་ལས་རིམ་འདི་ལོ་ལྟར་གྱི་ལས་རིམ་ཅིག་སྦེ་འགོ་བཙུགས་ཏེ་ཡོད་རུང་གྲལ་ཁར་གཏོགས་མི་གང་མེད་མི་དང་ཧེ་མའི་ལོ་ཚུ་ནང་ནད་ཡམས་ཀྱི་སྟབས་མ་བདེཝ་ཚུ་ལས་བརྟེན་ད་རེས་ལས་རིམ་འདི་ལོ་གསུམ་གྱི་བར་ན་ཚར་རེ་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་དུས་ཅི་གི་ལས་རིམ་འདི་ནང་སྤྱི་ལོ་2022ལས་ན་ཧིང་ཚུན་གྱི་བར་ན་དཔེ་སྐྲུན་འབད་ཡོད་པའི་དཔེ་དེབ་ཚུ་གི་དོན་ལུ་ཨིནམ་ད་ལས་རིམ་འདི་ནང་རྫོང་ཁའི་རྩོམ་སྒྲིགཔ་ལྔ་གིས་གྲལ་ཁར་གཏོགས་ནུག། ཁོང་གྲལ་ཁར་གཏོགས་མི་ཚུ་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་ལག་ཁྱེར་ཚུ་ཡང་བྱིན་ནུག། མ་གཞི་ལས་རིམ་འདི་ནང་གྲལ་ཁར་གཏོགས་མི་ཉུང་སུ་ཅིག་ལས་མ་ཐོན་རུང་འགོ་དཔོན་ཚུ་གིས་སླབ་མི་ནང་ལས་རིམ་འདི་རྫོང་ཁའི་རྩོམ་རིག་ཡར་དྲག་བཏང་ནི་དང་དམིགས་བསལ་གྱིས་ན་གཞོན་ཚུ་ལུ་ཁ་སྐད་སླབ་ནི་ལུ་ཕན་ཐོགས་པའི་རེ་བ་ཡོད་ཟེར་བཤད་ཅི། ཏེ་ང་བཅས་ར་གི་དཔེ་དེབ་རྫོང་ཁའི་ནང་འབྲི་མི་འདི་གནམ་མེད་ས་མེད་ཅིག་ཆེམ་ཅིག་མེད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་འདི་བཟུམ་ཅིག་འགྲན་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ད་ལུ་ད་རེས་ད་ང་བཅས་ར་གི་རྒྱལ་ཁབ་ནང་ལུ་སྒེར་པ་འབད་རུང་འདྲ་བའི་རྩོམ་སྒྲིག་པ་ད་རེས་ནངས་པ་ལེ་ཤ་ཐོནམ་མས་པ་ལགས། ད་འདི་ཚུ་གིས་རྫོང་ཁའི་ཐོག་ལུ་རྩོམ་སྒྲིག་འབད་ནི་གི་སེམས་ཤུགས་དང་དེ་ལས་ཁོང་གི་ལྗིད་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་རྫོང་ཁ་གི་ད་ང་བཅས་ར་གི་རྒྱབ་རྟེན་དཔེ་དེབ་འབད་རུང་འདྲ་ག་ཅི་འབད་རུང་ར་འདི་གི་ཁེ་ཕན་ལགས། འགྲན་བསྡུར་ལས་རིམ་འདི་ནང་ལས་ཨང་གཉིས་པ་ཐོབ་མི་ཕུར་པ་སྲིད་སྟོབས་ཀྱིས་ཡང་ཁོ་རའི་དགའ་ཚོར་ཚུ་བཤད་དེ་ཤུལ་ལས་རྫོང་ཁའི་དཔེ་དེབ་འབྲི་ནི་གི་སེམས་ཤུགས་ཐོབ་ཚུགས་པས་ཟེར་ཨིན་མས། ད་ང་ར་ནཱ་ལུ་དྲག་ཤོས་ཀྱི་ལག་གཟེངས་རྟགས་ཀྱི་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་པས་གནམ་མེད་ས་མེད་བསམ་བཟོ་ཅི་ལགས། མ་འོངས་པ་ནང་འབད་དེ་འབད་ཞུ་རུང་ར་ད་ནཱ་ལུ་ཕར་ད་ལྟོ་འཆར་གཞི་བརྩམས་ཏེ་ཡོད་མི་འདི་ཚུ་ལ་ལུ་ཅིག་བར་ན་ལྷོད་དེ་གི་སྦེ་ཡོད་མི་འདི་ཚུ་ཏེ་འཕྲོ་མཐུད་དེ་གི་སྦེ་ར་ཏེ་ནཱ་ལུ་ཕར་ལས་རིམ་འདི་ཚུ་ཨ་ནེ་སྦེ་སྒྲིག་སྟེ་གི་སྦེ་ཏེ་པར་སྐྲུན་འབད་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་གཟེངས་རྟགས་ལས་རིམ་གྱི་སྐབས་ལུ་ནང་སྲིད་བློན་པོ་གིས་རྒྱལ་ཡོངས་ཁ་སྐད་གོང་འཕེལ་བཏང་ནི་གི་དོན་ལུ་དེ་བཟུམ་མའི་ལས་རིམ་ཚུ་ཁག་ཆེ་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀི་ལོ་བི་དཱ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་ལས་གྲོགས་རམ་ལེན་མ་དགོ་པར་ཏེ་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་བཀོད་འབད་ནུག། ཏེ་ད་རེས་ཧེ་ཀ་ཐོན་ཟེར་མི་ལས་རིམ་ཅིག་འགོ་འདྲེན་འཐབ་སྟེ་གནས་སྐབས་འདི་མོ་བཏབ་འབད་དོ་ཡོདཔ་ད་ཏེ་དེ་ཡང་སྤ་རོ་དུང་དཀར་རྫོང་ནང་སྦེ་ཁ་ཙ་ལས་འགོ་བཙུགས་ནུག། ཉིནམ་གསུམ་གྱི་རིང་འགོ་འདྲེན་འཐབ་མི་ཧེ་ཀ་ཐོན་གྱི་ལས་རིམ་ནང་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་མི་70གིས་གྲལ་ཁར་གཏོགས་དོ་ཡོདཔ་ད་ཁོང་གི་དམིགས་ཡུལ་ཡང་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་ལག་ལེན་འཐབ་སྟེ་ཕན་ཐོགས་ཆེ་བའི་རིམ་ལུགས་ཚུ་བཟོ་ནི་ཨིན་མས། ཏེ་ཨི་ཐི་རི་ཡམ་ཕའུན་ཌེ་ཤཱན་ལས་རྒྱབ་སྐྱོར་ལེན་ཏེ་འབྲུག་གཞུང་འཕྲུལ་རིག་ལས་སྡེ་གིས་འགོ་འདྲེན་འཐབ་མི་ལས་རིམ་འདི་ནང་གྲལ་ཁར་གཏོགས་མི་ཚུ་གིས་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་རིམ་ལུགས་ལག་ལེན་འཐབ་མི་འགྲུལ་འཕྲིན་རིམ་ལུགས་གཞན་ཚུ་བཟོཝ་ཨིན་མས། ལས་རིམ་ནང་ནང་འཁོད་ལས་སྡེ་ཚན་10དང་རྒྱལ་སྤྱིའི་སྡེ་ཚན་གསུམ་གདམ་ཁ་རྐྱབ་ནུག། ཁོང་ཆ་ཁྱབ་ལུ་བོལོཀ་ཅེན་དང་ཌི་ཇི་ཊལ་ཨའི་ཌེན་ཊི་ཊི་ནང་ཉམས་མྱོང་ཡོད་མི་སློབ་སྟོན་པ་ཚུ་གིས་ལམ་སྟོན་འབད་ཡོདཔ་ཨིན་མས། This hackathon, the NDI NDI ཧེ་ཀ་ཐོན་འདི་གིས་འབྲུག་མི་གྲལ་ཁར་གཏོགས་མི་ཚུ་རྒྱལ་སྤྱིའི་བོལོཀ་ཅེན་གྱི་ལས་འགུལ་ཚུ་གི་དོན་ལུ་གྲ་སྒྲིག་འབད་ཚུགས། དེ་ནང་བོལོཀ་ཅེན་ལག་ལེན་འཐབ་དགོ་པའི་འབྱུང་ཁུངས་དང་གཞི་རྩ་ཚུ་ཧ་གོ་ཚུགས། Use a blockchain in the first place. ད་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་སྨོ་ལགས། ད་NDI ཨེཔ་འདི་one of the ག་ཅི་ལོ་ད་ང་བཅས་ར་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་གྱི་ནང་འགོ་ནང་ཚུདཔ་མས་པ་ལགས། དབྱེ་བ་འབད་བ་ཅིན་དེ་བཟུམ་ཅོག་ར་འཐདཔ་ཁོང་ར་གིས་ད་གནས་སྐབས་གསརཔ་ལག་ལེན་འཐབ་སྟེ་གིས་སྦེ་དོ་རུང་ཌི་སེན་ཊ་ལའིཛ་ཨེཔ་ལི་ཀེ་ཤཱན་ཟེར་ཁོང་ར་གིས་འདྲཝ་མ་འདྲཝ་གནས་སྐབས་གསརཔ་བཏོན་ཏེ་གིས་སྦེ་དོ་རུང་ཨ་ནི་ག་ཅི་ལོ་ཨེཔ་ལི་ཀེ་ཤཱན་གསརཔ་འདི་ཚུ་བཟོ་ཚུགས་པས་ཟེར་ཞུ་ནི་ལགས། ལས་འགུལ་ཚུ་ཡང་མི་མང་ཞབས་ཏོག་ཡར་དྲག་བཏང་ནི་ལས་ལག་ལེན་འཐབ་མི་གི་གསང་བ་ཉེན་སྲུང་འབད་ནི་ཚུན་ཚོད་ཡོདཔ་ཨིན་མས། ད་ཡོད་མ་ཐོབ་མི་གི་གྱངས་ཁ་ཟེར་འདྲ་ལགས་བརྒྱ་ཆ་འདི་ཧེང་སྐལ་ཡར་ཡར་ད་ཟེར་འགྱོཝ་མས་ལགས། སོ་ང་བཅས་བཟོ་རིག་ཧབ་ལས་བརྟེན་ང་བཅས་ཀྱིས་ཨ་ནི་འདི་ག་དེ་སྦེ་མར་ཕབ་ནི་སྨོ་ཟེར་བ་ཅིན་ཁོང་གི་པེ་ཤཱན་དང་ཨིན་ཊ་རེསཊ་གཅིག་ཁར་ལུ་ལའིཀ་ང་བཅས་ཀྱི་པི་ལེཊ་ཕོམ་གྱི་ཐོག་ཁ་ལས་ཁོང་གི་སི་ཀིལ་དང་བསྟུན་ཏེ་སྦེ་ཏི་རུ་ཐིང་གོང་ཅིག་བཟོ་ཚུགསཔ་ཅིག་ང་བཅས་འབད་ནི་སྦེ། So one of the biggest problems that we're trying to solve right now is how can we use NDI? ང་བཅས་ཀྱི་རྒྱལ་ཡོངས་ཨང་ཅན་ངོ་རྟགས་འདི་ཨང་ཅན་གྱི་དམངས་གཙོའི་རིང་ལུགས་ཡར་དྲག་བཏང་ནི་གི་དོན་ལུ་ག་དེ་སྦེ་ལག་ལེན་འཐབ་ཚུགས་ག་ཟེར་བལྟ་བའི་སྒང་ཨིན། ང་བཅས་ཀྱིས་ཏའེ་ཝན་གྱི་ཨང་ཅན་བློན་པོ་བགྲེསཔ་འདི་ལས་ཧ་གོ་བའི་ཤུལ་སེམས་ཤུགས་ཐོབ་ཅི། དེ་ཡང་རིམ་ལུགས་འདི་ནང་མི་ཁུངས་ག་རའི་གནད་དོན་ཚུ་ཉན་ཚུགསཔ་མ་ཚད་འདི་ཚུ་གསང་བ་ཉེན་སྲུང་འབད་དེ་ཉན་བཏུབ་ཨིན་མས། Using a privacy preserving way through NDI. NDI as a technology འདི་གནམ་མེད་ས་མེད་ahead of its times ཨིན་པས། དེ་འབདཝ་ད་NDI གུ་ཐོག་ཁར་ཨེཔ་བིལཌ་འབད་འབད་ཨ་ནི་གི་resourcefulness དང་usefulness སྟོན་དགོཔ་དོན་དག་ཧ་ལམ་ཅིག་འདུག། སོ་ཨ་ནི་གི་འབད་ནི་དོན་ལུ་this time hackathon ནང་participate འབད་མི་འདི་ཨ་ནི་ཨེཔ་བཟོ་མི་གི་ecosystem ནང་ང་ཡང་include འབད་ནི་གི་དོན་ལུ་integrate འབད་ནི་གི་དོན་ལུ། ལས་རིམ་འདི་ལས་བརྟེན་འབྲུག་མི་རིམ་ལུགས་བཟོ་མི་ཚུ་རྒྱལ་སྤྱིའི་མི་ཚུ་དང་འབྲེལ་བ་འཐབ་སྟེ་གོ་སྐབས་བཟོ་ནི་ལུ་ཕན་ཐོགས་ཏེ་འདུག། You meet new people here and then ནཱ་ལུ་མི་གསརཔ་དང་ཕྱད་དེ་རིག་རྩལ་ཡང་གསརཔ་ཚུ་ཐོབ་ཚུགས་པས། ཏེ་ལས་འགུལ་ལ་ལུ་ཅིག་ནང་ཁོང་ཆ་ཁྱབ་དགོ་པ་ཅིན་དེ་ཚུ་ཡང་འབད་ནི་གི་འོས་འབབ་འདུག། ཏེ་ནཱ་ལུ་འོང་མི་རྒྱལ་སྤྱིའི་སྡེ་ཚན་ཚུ་གིས་ནང་འཁོད་ཀྱི་རིག་རྩལ་ཚུ་ངོས་འཛིན་འབད་ཚུགས་པས། རིག་རྩལ་ཚུ་ལས་འགུལ་གཞན་ཚུ་ལུ་ངོ་སྤྲོད་འབད་ཚུགས་པའི་གོ་སྐབས་འདུག། Project that might need similar talent. ལས་རིམ་འདི་ད་རེས་སྡེ་ཚན་ཚུ་གིས་ཁོང་རའི་གྲུབ་འབྲས་ཐག་བཅད་དེ་གསལ་ཞུ་ཕུལ་ཏེ་མཇུག་བསྡུ་ནུག། ལས་རིམ་འགོ་འདྲེན་འཐབ་མི་ཚུ་གིས་སླབ་མིའི་ནང་ད་རེས་ཀྱི་ལས་རིམ་འདི་རྒྱལ་ཡོངས་ཨང་ཅན་ངོ་རྟགས་ཀྱིས་ག་ཅི་ར་འབད་ཚུགསཔ་ག་བལྟ་ནིའི་དོན་ལུ་ལཱ་འགོ་བཙུགསཔ་ཅིག་ར་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་མི་སེར་སོ་ནམ་པ་ཚུ་ཁོང་རའི་ལོ་ཐོག་དང་ཚོད་བསྲེ་ཚུ་སེམས་ཅན་ཚུ་གིས་གནོདཔ་བཀལ་ས་ཡོད་མི་དང་བསྟུན་ཏེ་མི་ཚུ་གིས་འཚོ་བ་ཡུན་བརྟན་དང་འོང་འབབ་ཀྱི་གཞི་ཅིག་སྦེ་ནོར་གསོ་དོ་ཡོདཔ་ཨིན་མས། ཏེ་ཨོམ་གྱི་ཐོན་ཤུགས་ཚུ་ཡར་དྲག་གཏང་ནིའི་དོན་ལས་ཨོམ་བཟོ་སྦྱོར་འཕྲུལ་ཁང་ཚུ་ཡང་ཐོབ་དོ་ཡོད་མི་དེ་གིས་འོང་འབབ་ཚུ་ལེགས་ཤོམ་སྦེ་ར་གསོ་ཚུགས་ཏེ་འདུག། ཏེ་དེ་བཟུམ་གྱི་རྒྱབ་སྐྱོར་ཐོབ་མི་ཅིག་པདྨ་དགའ་ཚལ་རྫོང་ཁག་གི་ཤུ་མར་བཅུད་ལྡན་ཚལ་སྤེལ་སྡེ་ཚན་འདི་ཨིན་མས། ཤུ་མར་བཅུད་ལྡན་ཚལ་སྤེལ་སྡེ་ཚན་ལུ་ཨོམ་བཟོ་སྦྱོར་འཕྲུལ་ཁང་མེདཔ་ལས་ལོ་ངོ་གཅིག་དེ་ཅིག་གི་རིང་ལུ་སྡེ་ཚན་འདི་གིས་ཉེ་འདབས་ཀྱི་མཉམ་ལས་སྡེ་ཚན་ཚུ་ནང་ཨོམ་བཀྲམ་སྟེ་ར་སྡོད་ནུག། ཏེ་ཧེ་མ་འབད་བ་ཅིན་ཨོམ་བཀྲམ་པའི་སྐབས་སྐྱེལ་འདྲེན་དང་ཨོམ་ཤི་བའི་སྟབས་མ་བདེཝ་ཚུ་ཐོན་དོ་ཡོད་རུང་ད་རེས་དཀའ་ངལ་དེ་ཅིག་ར་མི་ཐོན་དོ་ཡོདཔ་ཨིན་མས། དེ་ཡང་གཞུང་གིས་དངུལ་ཀྲམ་ས་ཡ་84ལྷགཔ་ཅིག་རྒྱབ་སྐྱོར་གནང་སྟེ་རྐྱབ་མི་ཨོམ་བཟོ་སྦྱོར་འཕྲུལ་ཁང་གསརཔ་དེ་ལས་བརྟེན་ཨོམ་གྱི་ཐོན་སྐྱེད་ཚུ་བཟོ་ནིའི་ཐད་ལུ་ཕན་ཐོགས་ཏེ་འདུག། ཏེ་འཕྲུལ་ཆས་དེ་གིས་ལཱ་ཚུ་སྟབས་བདེ་བའི་ཁར་ཐོན་སྐྱེད་ཚུ་ཡང་སྤུས་ཚད་དང་ལྡནམ་སྦེ་བཞག་དོ་ཡོདཔ་ལས་འོང་འབབ་ཡང་ཨོ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་ཚོགས་པ་གིས་ཁྱིམ་ཅིག་ཏེ་གནང་འབད་ཞིནམ་ལས་ཏེ་ཨ་ནི་ཁྱིམ་འདི་ནང་ལུ་ལཱ་འགོ་བཙུགས་ཅི་ལགས། ང་བཅས་ད་ལེགས་ཤོམ་འགྱོ་དོ་ཟེར་ཞུ་ནི་ལགས། ད་ལོ་གཅིག་བ་ལོ་གཅིག་དྲག་ལོ་གཅིག་བ་ལོ་གཅིག་དྲག་སྟེ་འགྱོ་དོ། ཏེ་ལོ་གཉིས་འགྱོཝ་ད་ལུ་ང་བཅས་ཀྱི་མ་དངུལ་ལས་ཨོ་ཏོག་ཏོ་ཅིག་ཏེ་ཨ་ནེམ་འབད་ཚུགས་ཅི་ཟེར་ཞུ་ནི་ལགས། གཞུང་གིས་ང་བཅས་ཀྱི་གཡུས་ཁ་ལུ་ཨོམ་བཟོ་སྦྱོར་འཕྲུལ་ཁང་ཅིག་རྐྱབ་གནངམ་ལས་སྐྱེལ་འདྲེན་གྱི་སྟབས་མ་བདེཝ་ཡང་མི་ཐོན་པས། ཧེ་མ་འབད་བ་ཅིན་ལམ་ཐག་རིང་ནི་དེ་གིས་ཨོམ་ཚུ་ལམ་ཁར་ར་མེདཔ་ཐལཝ་མས། ད་རེས་སྟབས་མ་བདེཝ་དེ་ཚུ་མེད། ད་རེས་སྡེ་ཚན་འདི་གིས་ཉིནམ་རེ་ནང་ཨོམ་ལི་ཊར་300དེ་རེ་བསྡུ་དོ་ཡོདཔ་ད་དེ་ལས་མར་དང་དར་ཚིལ་དེ་ལས་ཞོ་ཚུ་བཟོ་དོ་ཡོདཔ་ཨིན་མས། འཐུས་མི་61འབད་མི་སྡེ་ཚན་འདི་གིས་ཉེ་འདབས་ཀྱི་སྤྱི་འོག་གསུམ་ནང་ལས་ཡང་ཨོམ་བསྡུ་སྟེ་ཐོན་ཤུགས་འདི་ཡར་དྲག་གཏང་ནི་གི་འཆར་གཞི་ཚུ་ཡང་འདུག། ཏེ་ད་རེས་ནངས་པའི་འཕྲུལ་རིག་དང་ལཱ་འགོ་བརྩམ་ཐངས་དེ་ལས་མི་སྡེའི་མཉམ་འབྲེལ་སྒྲིང་སྒྲི་ཡོདཔ་ལས་མཉམ་ལས་ཚོགས་པ་འདི་ཡང་གྲོང་གསེབ་འཚོ་བའི་གནས་ཚད་ཡར་དྲག་གཏང་ནི་ལུ་ཕན་ཐོགས་ཏེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་དུས་ཅི་གི་སྤྱི་ཟླ་དྲུག་པ་ལས་དགུ་པ་ཚུན་ཚོད་གླ་འཁོར་བཏང་ཆོག་པའི་གི་ཆོག་ཐམ་གསརཔ་བྱིན་ནི་འདི་གནས་སྐབས་ཅིག་གི་དོན་ལུ་བཀག་ཆ་འབད་དེ་འདུག། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་གཟུགས་ཁར་ཞ་རྩི་ཡོད་མི་འདི་གིས་ཁྲག་སྐམ་ནི་གི་ནད་གཞི་ཐོབ་ནི་ཉེན་ཁ་ཡོདཔ་ཨིན་མས། འབྲུག་རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལམ་ལུགས་འདི་མི་ཚུ་ལུ་ཁོང་རའི་བརྡ་དོན་ཚུ་ལས་སྡེ་དང་དབང་འཛིན་ཚུ་གིས་གྲོགས་རམ་འབད་མ་དགོ་པར་ཧྲིལ་བུ་སྦེ་ཁོང་ར་གིས་ཚད་འཛིན་འབད་ཚུགསཔ་སྦེ་བཟོ་བཀོད་འབད་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་དུམ་གྲ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ཏེ་འཕྲོ་མཐུད་དེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་ལྔ་པའི་ཚེས་3གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡང་ཕོགཔ་ལས་ཏེ་གོ་གནས་གསར་བསྐོ་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཨ་ལུ་ས་སྐྱ་ཕྱི་ཁར་བཏོན་ནི་དང་རྩིས་འདོན་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་ལྔ་པའི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྨན་སྦྱོང་ནི་དང་བསྟེན་ནི་རིག་གནས་ཡིག་རྩིས་ལྷབ་ནི་ ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་བཅའ་ནི་དང་བང་མཛོད་བཙུགས་ནི་ལག་པའི་བསྟུན་གྲོས་འབད་ནི་དང་གོང་མའི་ཞབས་སར་བཅར་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་དེ་བཞིན་དམག་དཔོན་ས་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་25ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། ཏེ་གནས་ཚུལ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ། རོགས་ཨར་ཨེསི་ཨི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་གཟུགས་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལེན་གྱི་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེསི་ཨི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ངེ་གི་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་ཡི་ལང་མི་དགོ། ང་བཅས་ཨར་ཨེསི་ཨི་བི། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་ཤེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་ཀིའུ་ཨར་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། གློག་འཐེན་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་ལེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་སྦའི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་ཐེ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ནཱ་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་ལྔ་པའི་ཚེས་5་ལས་ཚེས་11་ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་ཚོགས་རྒན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་ཀློད་པའི་སྐུ་དྲིན་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་ཀླད་ཀོར་532་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19་གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30་ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་6་ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་བྱོན་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་བདུན་པའི་སྤྱི་ཚེས་15་གི་ནང་འཁོད་འབྲེལ་བ་མཛད་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11་གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་བྱོན་འདོད་ཡོད་མི་ཚུ་གིས་17558396་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འབྱུང་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་ལྔ་པའི་ཚེས་8་ལས་ཚེས་15་སྤྱི་ཟླ་བདུན་པའི་སྤྱི་ཚེས་3་ལས་10་ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་དེ་བཟུམ་སྦེ་ཉི་མ་ཆུ་ཚོད་2་དང་སྐར་མ་20་ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411་དང་17641445་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཧི་མ་ལ་ཡ་གངས་རི་ཚུ་གི་སྦུག་ལུ་ཆགས་ཏེ་ཡོད་པའི་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་དོ་མཉམ་པའི་གོང་འཕེལ་གྱི་ལྟ་བ་ལུ་གཙོ་བོ་བཏོན་པའི་ཁར་ཕྱག་ལཱ་ཚུ་ཡང་གཞན་གྱིས་དཔྱེ་བལྟ་ས་ཅིག་ཨིནམ་ལས་གོང་འཕེལ་གྱི་འགྲོས་དང་བསྟུན་མི་སེར་དང་སེམས་ཅན་ཚུ་བཀོལ་སྤྱོད་ཀྱི་ཚ་གྱང་ག་ནི་ཡང་མེད་པར་ཉམས་དགའ་ཏོག་ཏོ་སྦེ་འགྱོ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་རོ་ཁྱི་གི་གྱངས་ཁ་མང་སོངམ་ལས་བརྟེན་གསོ་བའི་གི་འཕྲོད་བསྟེན་དང་སོ་ནམ་དང་སྒོ་ནོར་གསོ་སྐྱོང་དེ་ལས་ལྟ་བཤལ་དང་འབྲེལ་བའི་དཀའ་ངལ་ཚུ་བྱུང་སྟེ་ཡོདཔ་ཨིན། དེ་ལས་རོ་ཁྱི་ ལྟར་བཞིན་དུ་ཡར་སེང་འགྱོཝ་ལས་བརྟེན་རོ་ཁྱི་ལ་ལུ་ཅིག་རི་ཁ་ལས་ཕར་སྤྱང་འཁྱམས་སྡོད་ནི་འགོ་བཙུགས་ཏེ་སྒོ་ནོར་སེམས་ཅན་རྐྱངམ་ཅིག་མེན་པར་རི་ཁའི་སེམས་ཅན་ཚུ་ལུ་ཡང་གནོདཔ་བཀལ་ནི་འགོ་བཙུགས་ནུག། དེ་བཟུམ་མའི་དཀའ་ངལ་ཚུ་སེལ་ནི་གི་དོན་ལུ་སྤྱང་ཁྱི་ཚུ་གཤག་བཅོས་འབད་ནི་དང་ གཞན་ཡང་རོ་ཁྱི་གི་གྱངས་ཁ་བཀག་འཛིན་ གིས་སྒོ་ནོར་ལས་ཁུངས་དང་བདེ་སྲུངཔ་གི་ངོ་ཚབ་ཚུ་ལུ་གློག་རིག་གི་ཐོག་ལས་མཇལ་འཕྲད་གནང་བའི་གི་སྐབས་མི་དབང་མཆོག་གིས་རྒྱལ་ཁབ་ནང་ལུ་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་དང་དེའི་ཉེན་ཁ་ཡོད་ལུགས་ཀྱི་སྐོར་ལས་མཁྱེན་རྒྱ་ཆེ་བའི་གི་བཀའ་སློབ་གནང་མི་ནང་ལུ་བདེ་སྲུངཔ་གི་ཧོངས་ལས་མི་སྟོབས་ཀྱི་རྒྱབ་སྐྱོར་བྱིན་ནི་དང་འབྲེལ་བ་ཡོད་པའི་ལས་སྡེ་ཚུ་གིས་ཡང་ག་དེ་དྲག་དྲག་རྒྱབ་སྐྱོར་འབད་ཐོག་སྒོ་ནོར་ལས་ཁུངས་ཀྱིས་འགོ་ཁྲིད་འབད་དེ་རྒྱལ་ཁབ་ནང་གི་སྤྱང་ཁྱི་གི་གྱངས་ཁ་འདི་བྱམས་བརྩེ་གི་ཐོག་ལས་སྦེ་འཛིན་སྐྱོང་འབད་ཐབས་ལུ་འཆར་གཞི་ཡོངས་རྫོགས་ཅིག་བརྩམ་ནི་འགོ་བཙུགས་ཅི། དེ་འབདཝ་ལས་མི་དབང་རྒྱལ་པོའི་ཐུགས་ཀྱི་དགོངས་གཞི་དང་འཁྲིལ་འབྲུག་རྒྱལ་ཁབ་ནང་མ་ཚད་འཛམ་གླིང་ནང་ར་འབད་མ་མྱོང་བའི་སྤྱང་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་རྒྱལ་ཡོངས་ཀྱི་གནས་ཚད་ཁར་རོ་ཁྱི་གི་གྱངས་ཁ་ཡར་སེང་འགྱོ་མི་འདི་མར་ཕབ་དང་འཛིན་སྐྱོང་འབད་ནི་དང་ཁྱོན་ནས་བཀག་ཐབས་ཀྱི་ལས་རིམ་འདི་འགོ་འདྲེན་འཐབ་ཅི། མི་དབང་མཆོག་གིས་ལས་རིམ་འགོ་འདྲེན་འཐབ་མི་གི་སྡེ་ཚན་ལུ་བཀྲ་ཤིས་ཆོས་རྫོང་གི་གསེར་ཁྲི་ཁང་བཟང་ནང་ལུ་སྦེ་མཇལ་འཕྲད་གནང་བའི་གི་ཤུལ་ལས་ལཱ་ཚུ་འགོ་བཙུགས་ཅི། ལས་འགུལ་འདི་དོན་མི་ཅན་ཅིག་སྦེ་འགོ་འདྲེན་འཐབ་ཐབས་ལུ་སྲིད་བྱུས་ཚུ་ལེགས་ཤོམ་སྦེ་བརྩམས་ཏེ་ཐབས་བྱུས་ཚུ་སྤེལ་ནི་གི་དོན་ལུ་དང་གཞན་ཡང་ལས་རིམ་འདི་ནང་རྒྱབ་སྐྱོར་འབད་ནི་གི་དོན་ལུ་མངའ་བདག་རྒྱལ་པོའི་གི་ཡིག་ཚང་སོ་ནམ་དང་སྒོ་ནོར་ལྷན་ཁག་བདེ་སྲུངཔ་ཡིག་ཚང་ལས་འགོ་དཔོན་གཙོ་བོ་དག་པ་ཅིག་གིས་གྲོས་བསྟུན་གྱི་སྡེ་ཚན་ཅིག་ཡང་གཞི་བཙུགས་འབད་བའི་གི་ཁར་ལས་རིམ་འགོ་འདྲེན་འཐབ་ནི་དང་འཛིན་སྐྱོང་འབད་ནི་གི་དོན་ལུ་སྒོ་ནོར་ལས་ཁུངས་དང་བདེ་སྲུངཔ་ཡིག་ཚང་གི་འགོ་དཔོན་ཚུ་ཡོད་པའི་གི་ལས་བྱེདཔ་ཚོགས་ཆུང་ཅིག་ཡང་འགོ་བཙུགས་ནུག། དེའི་ཤུལ་ལས་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གྲོས་བསྟུན་གྱི་ཐོག་ལས་རིམ་ཐབས་བྱུས་ཀྱི་ཁ་གསལ་དངུལ་འབྲེལ་འཆར་གཞི་མི་སྟོབས་གྲ་སྒྲིག་འབད་ནི་དང་གཞན་ཡང་ལས་སྣ་ལེ་ཤ་ཅིག་ར་བརྩམས་ཞིནམ་ལས་བདེན་སྦྱོར་འབད་ཡི། དེ་འབདཝ་ལས་ལས་རིམ་འགོ་འདྲེན་འཐབ་དགོ་པའི་གི་དམིགས་ཡུལ་ཚུ་ཡང་སྤྱང་ཁྱི་ཚུ་ག་ར་གཤག་བཅོས་འབད་དེ་ཕུགས་ལུ་རྒྱལ་ཁབ་ནང་ལུ་སྤྱང་ཁྱི་མེདཔ་བཟོ་ནི། གཅེས་པའི་གི་རོ་ཁྱི་ཚུ་ཨང་ཅན་གྱི་ངོས་འཛིན་དང་ཐོ་བཀོད་འབད་ཐོག་འགན་ཁུར་ཅན་གྱི་ཇོ་བདག་གི་ཁྱད་ཆོས་ཡོདཔ་ངེས་གཏན་བཟོ་ནི། རི་ཁ་ལས་ཕར་འཁྱམས་སྡོད་མི་སྤྱང་ཁྱི་གི་གྱངས་ཁ་འཛིན་སྐྱོང་འབད་ནི། རོ་ཁྱི་ཚུ་ལུ་སྨན་ཁབ་བཙུགས་ཏེ་ཁྱོན་ནས་བཀག་ཐབས་འབད་ནི་དང་རྒྱལ་སྤྱི་གི་གནས་ཚད་ལུ་སྤྱི་ལོ་2030ལས་ཁྱོན་ནས་རྩ་མེད་བཏང་སྟེ་གི་སྦེ་དེ་ལས་བརྟེན་པའི་མི་ལུ་ཤི་རྐྱེན་ཡང་རྩ་མེད་བཟོ་ནི་གི་དམིགས་ཡུལ་སྒྲུབ་ནི། སྔོན་ལས་ཡོད་པའི་འབྲུག་པའི་གི་རོ་ཁྱི་གི་རིགས་ཉམས་སྲུང་འབད་ནི། མི་དབང་མཆོག་གི་བཀའ་དང་འཁྲིལ་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་བྱམས་བརྩེ་དང་ལྡན་པའི་རོ་ཁྱི་བཟུང་ནི་གཤག་བཅོས་འབད་ནི་སྨན་ཁབ་བཙུགས་ནི་དེ་ལས་གཤག་བཅོས་འབད་བའི་གི་ཤུལ་ཞག་གྲངས་གཅིག་བདག་འཛིན་འཐབ་ནི་དང་ཁོང་རའི་གི་ས་ཁོངས་ནང་བཏང་མི་འདི་སེམས་ཅན་ཚུ་གི་བདེ་སྐྱིད་ཀྱི་དོན་ལུ་ཨིནམ་ལས་ཐབས་ལམ་འདི་གཞན་དང་མ་འདྲཝ་ཅིག་ཨིན། རོ་ཁྱི་ཚུ་ཡང་ལགཔ་དང་སེང་རས་དེ་ལས་དྲ་མིག་གི་ཁྱིམ་དང་འགོག་སྨན་གྱི་ཕུར་དང་རྐྱབ་སྟེ་བཟུང་བའི་གི་ཤུལ་གཤག་བཅོས་དང་ཁྱོན་ནད་སྔོན་འགོག་གི་སྨན་ཁབ་རྐྱབ་ཡོདཔ་ཨིན། དེའི་ཁར་རོ་ཁྱི་ཚུ་ལུ་ནད་གཞི་གཞན་ཡོདཔ་ངོས་འཛིན་བྱུང་པ་ཅིན་དེ་གི་དོན་ལུ་སྨན་བཅོས་ཚུ་ཡང་འབད་ཡི། ལས་རིམ་འདི་ནང་སྒོ་ནོར་དྲུང་འཚོ་དང་ལས་རོགསཔ་ཚུ་གིས་གཤག་བཅོས་དང་སྨན་བཅོས་འབད། བདེ་སྲུངཔ་ཚུ་གིས་རོ་ཁྱི་གྱངས་ཁ་རྐྱབ་བཟུང་། དེ་ལས་གཤག་བཅོས་འབད་ཚར་བའི་གི་ཤུལ་ལུ་བདག་འཛིན་འཐབ་སྟེ་ལོག་ས་ཁོངས་ནང་བསྐྱལ་ནི་དང་འབྲེལ་ཡོད་ལས་སྡེ་དང་མི་སྡེ་ཚུ་གིས་ཡང་རྒྱབ་སྐྱོར་གང་དྲག་འབད་བའི་གི་ཐོག་ལས་ཧེ་མ་འགོ་འདྲེན་འཐབ་མི་གི་ལས་རིམ་ཚུ་བ་མ་འདྲཝ་ཅིག་སྦེ་འཐབ་ཚུགས་ཅི། ལས་རིམ་འདི་འགོ་བཙུགས་པའི་གི་སྐབས་ཀོ་བིཌ་ནད་ཡམས་ལས་བརྟེན་པའི་འགྲོ་འགྲུལ་བཀག་དམ་གྱི་སྒྲིག་གཞི་ཚུལ་མཐུན་ལག་ལེན་འཐབ་དགོཔ་ལས་ལས་རིམ་འདི་འགོ་འདྲེན་འཐབ་ནི་ལུ་གདོང་ལེན་བྱུང་ཡི། ཨིན་རུང་ ལས་འགུལ་གྱི་འཆར་གཞི་ལུ་ཐོགས་ཆགས་མེད་པར་ཐབས་ཤེས་མ་འདྲཝ་བཏོན་ཏེ་ལས་སྣ་ཚུ་རྫོང་ཁག་20ག་ར་ནང་འགོ་འདྲེན་འཐབ་ཚུགས་ཅི། ལས་འགུལ་གྱི་དོན་ལུ་ལག་རྩལ་ཡོད་པའི་མི་སྟོབས་སྒྲུབ་ཐབས་ལུ་སྦྱོང་བརྡར་མ་འདྲཝ་ཚུ་སྒོ་ནོར་མཁས་མཆོག་ཚུ་གིས་བྱིན། དེ་བཟུམ་མའི་སྦྱོང་བརྡར་ལས་རིམ་འདི་རྫོང་ཁག་ཚུ་གིས་རོ་ཁྱི་གི་གྱངས་ཁ་དང་ས་ཆའི་ཆགས་ཐངས་དང་འཁྲིལ་འགོ་འདྲེན་འཐབ་ཅི། ནད་ཡམས་ཀྱི་ལམ་ལུགས་དང་འཁྲིལ་སྦྱོང་བརྡར་ལས་རིམ་དག་པ་ཅིག་རང་སོའི་ས་ཁོངས་ནང་ལུ་ཕྱིའི་མི་དང་འབྲེལ་བ་མེད་པའི་གི་ཐོག་ལས་འགོ་འདྲེན་འཐབ་དགོཔ་བྱུང་ཡོད། ལས་འགུལ་འདིའི་ཐོག་ལས་སྤྱང་ཁྱི་ག་ར་དེ་སྦེ་ར་གཤག་བཅོས་འབད་བཞག་ནི་རྐྱངམ་ཅིག་མེན་པར་རོ་ཁྱི་ཚུ་གི་ཚེ་སྲོག་ཡང་བདག་འཛིན་འབད་དགོཔ་ལས་ལས་འགུལ་འདི་ག་དེ་དྲག་དྲག་ལེགས་ཤོམ་སྦེ་འགོ་འདྲེན་འཐབ་དགོ་མི་ཅིག་ཨིནམ་ལས་རོ་ཁྱི་ཚུ་ག་དེ་དྲག་དྲག་ལེགས་ཤོམ་སྦེ་གཤག་བཅོས་འབད་ཚུགས་ཐབས་ལུ་དམིགས་ཏེ་བདེ་སྲུངཔ་ཚུ་གིས་རོ་ཁྱི་ཚུ་ལུ་ཁ་ཟས་ཚུ་བྱིན་ཏེ་བཟུང་ནི་ལས་འགོ་བཟུང་སེང་རས་བཀོ་སྟེ་བཟུང་ནི་དེ་ལས་གཤག་བཅོས་འབད་ཞིནམ་ལས་བདག་འཛིན་འབད་དེ་ལོག་སྟེ་ར་ཁོང་ར་སྡོད་ས་ལོག་བཏང་ནི་གི་སྐོར་སྦྱོང་བརྡར་ཚུ་བྱིན། ལས་རིམ་འདི་འགོ་འདྲེན་འཐབ་སྟེ་འགྱོ་བའི་གི་སྐབས་རོ་ཁྱི་ཚུ་ཡང་མི་ཚུ་ལུ་འཚེརཝ་ལས་བཟུང་ནི་ལུ་གནམ་མེད་ས་མེད་ལཱ་ཁག་རྐྱབ་སྟེ་ཁོང་ཚུ་བཟུང་ནི་གི་ཐབས་ལམ་མ་འདྲཝ་སྟོན་དགོཔ་བྱུང་ཡི། ཧ་ལམ་གཅིག་ཁར་ལས་རོ་ཁྱི་ཚུ་གིས་བདེ་སྲུངཔ་དང་སྒོ་ནོར་ལས་གཡོགཔ་ཚུ་གི་སྒྲིག་གོ་དང་ཐ་ན་ཁོང་འགྲོ་འགྲུལ་འབད་མི་སྣུམ་འཁོར་གྱི་སྐད་ཚུ་ཡང་ངོ་ཤེས་མི་ལུ་བརྟེན་སྒྲིག་གོ་དང་སྣུམ་འཁོར་ཡང་སོར་ཏེ་ལཱ་འབད་ནི་གི་གནས་སྐབས་ཚུ་བཏོན་ཡི། རྒྱལ་ཁབ་ནང་གི་རོ་ཁྱི་གྱངས་ཁ་བདའ་ཚུད་ནི་ཐབས་ཇུས་བརྩམ་ནི་དེ་ལས་ལས་རིམ་འགོ་འདྲེན་འཐབ་ནི་གི་དོན་ལུ་སྤྱི་ལོ་2021 སྤྱི་ཟླ་12པ་ལུ་ཉིན་གྲངས་གཉིས་ཀྱི་རིང་རྒྱལ་ཡོངས་ཀྱི་གནས་ཚད་ཁར་སྤྱང་ཁྱི་གི་གྲངས་ལོངས་བརྟག་ཞིབ་ཅིག་ཡང་འགོ་འདྲེན་འཐབ་ཅི། བརྟག་ཞིབ་ལས་རིམ་འདིའི་སྐབས་རྒྱལ་ཁབ་ཀྱི་བྱང་ཁ་ཐུག་ཁཝ་རྐྱབ། དེ་བཟུམ་སྦེ་ར་རྒྱལ་ཁབ་ཀྱི་ས་གནས་གཞན་ཁ་ལས་ཕར་ཆརཔ་ཤུགས་སྦེ་རྐྱབ་སྟེ་ལཱ་ཁག་རྐྱབ་ཡོད་རུང་གྲངས་ལོངས་བརྟག་ཞིབ་འབད་མི་ཚུ་གིས་ལས་རིམ་གྱི་དམིགས་དོན་འགྲུབ་ཚུགས་ཅི། དེ་སྒང་རྒྱལ་ཁབ་ནང་ལུ་སྤྱང་ཁྱི་གི་གྱངས་ཁ་72621ཡོདཔ་སྦེ་ཤེས་ཡོདཔ་མ་ཚད་སྤྱང་ཁྱི་44390ཡང་གཤག་བཅོས་འབད་དགོཔ་སྦེ་ངོས་འཛིན་བྱུང་ཡི། དེའི་ཤུལ་ལས་ལས་རིམ་འདི་ལས་ཐོབ་མི་གི་གནས་ཚུལ་ཚུ་འཛིན་སྐྱོང་འབད་ནི་གི་དོན་ལུ་འགྲུལ་འཕྲིན་རིམ་ལུགས་དང་གནས་ཚུལ་འཛིན་སྐྱོང་གི་ལམ་ལུགས་ཚུ་བཟོ་ཡི། ད་རུང་གཅེས་པའི་གི་རོ་ཁྱི་ཚུ་འཇམ་ཏོང་ཏོ་སྦེ་ངོ་ཤེས་ནི་དང་ཇོ་བདག་བདའ་ཚུད་ནི་གི་དོན་ལུ་ཕྲ་ཞགཔ་བཙུགས་ཏེ་ཐོ་བཀོད་འབད་ཡི། ལས་འགུལ་འདི་གི་དོན་ལུ་འཕྲུལ་རིག་གི་ལམ་སྟོན་བྱིན་ནི་གནས་ཚུལ་འཛིན་སྐྱོང་གི་དཀའ་ངལ་སེལ་ནི་དང་འབྲེལ་ཡོད་ལས་སྡེ་ཚུ་ལུ་ལས་རིམ་གྱི་བརྡ་དོན་བརྗེ་སོར་འབད་ནི་གི་དོན་ལུ་ལས་རིམ་ཚད་འཛིན་ལྟེ་བ་ཅིག་ཡང་ཐིམ་ཕུག་ལུ་ཡོད་པའི་རྒྱལ་ཡོངས་སྒོ་ནོར་གསོ་བའི་གི་ལྟེ་བ་ནང་ལུ་གཞི་བཙུགས་འབད་ཡི། དེ་མ་ཚད་ལྟེ་བ་འདི་གིས་མི་མང་ལུ་བཅོལ་ཁྲལ་དགོངས་ཡངས་ཨང་གྲངས་ཀྱི་ཐོག་ལས་བརྡ་དོན་ཚུ་སྤེལ་ནི་དང་རྩོད་རྙོགས་ཚུ་སེལ་ནི་གི་གྲོགས་རམ་ཡང་འབད་ཡོདཔ་ཨིན། གཅེས་པའི་གི་རོ་ཁྱི་གི་ཇོ་བདག་ཚུ་གིས་རོ་ཁྱི་ཚུ་བདག་འཛིན་མ་འབད་བར་བཞག་མི་གི་ཉེན་ཁ་གི་སྐོར་ལས་དང་དེ་བཟུམ་སྦེ་ར་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་དང་འབྲེལ་དཀའ་ངལ་ཚུ་གི་སྐོར་ལས་ལས་རིམ་འདི་གི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་མཉམ་འབྲེལ་འབད་དགོཔ་དང་རོ་ཁྱི་ལས་བརྟེན་ནད་གཞི་འདྲཝ་མ་འདྲཝ་ཐོན་ནི་གི་ཉེན་ཁ་ཡོད་མི་ཚུ་གི་སྐོར་ལས་བཀོད་ཁྱབ་བརྡ་སྤྲོད་ཚུ་རྒྱ་ཆེཝ་སྦེ་འབད་ཡི། དེ་མ་ཚད་ལས་རིམ་འདི་འགོ་འདྲེན་འཐབ་པའི་གི་སྐབས་རྒྱབ་སྐྱོར་ཚུ་ཡང་མ་བཏུབ་བཏུབ་སྦེ་ཐོབ་ཚུགས་ནི་གི་དོན་ལུ་ས་གནས་གཞུང་སེམས་ཅན་གྱི་ཕན་བདེ་གོང་འཕེལ་བཏང་མི་གི་ལས་ཚོགས་ཚུ་དང་གཞན་ཡང་མི་མང་དང་གཅིག་ཁར་གྲོས་བསྟུན་གྱི་ཞལ་འཛོམས་མང་རབས་ཅིག་འགོ་འདྲེན་འཐབ་ཅི། དེའི་གུ་ལས་རིམ་འདི་མཐར་འཁྱོལ་འབྱུང་ནི་གི་དོན་ལུ་འབྲེལ་ཡོད་ལས་སྡེ་ཚུ་གིས་བཀོད་མི་གི་བསམ་འཆར་ཚུ་ཡང་ལག་ལེན་འཐབ་ཅི། འཆར་གཞི་ལེགས་ཤོམ་སྦེ་བརྩམས་བློ་སེམས་གཅིག་མཐུན་གྱི་ཐོག་ལས་ག་ར་གིས་དམིགས་ཡུལ་གཅིག་གི་དོན་ལུ་ རྒྱལ་ཁབ་ཀྱི་བྱུང་རབས་ནང་ཚུད་ཚུགས་པའི་གལ་ཆེན་གྱི་ལཱ་འབད་ནི་གི་དུམ་ཁ་ཁར་བབ་ཅི། དེ་འབདཝ་ལས་བརྟེན་གཟའ་སྐར་ཕུན་སུམ་ཚོགས་པའི་གི་ཉིནམ་དང་འབྲེལ་སྤྱི་ལོ་2022སྤྱི་ཟླ་གསུམ་པའི་གི་སྤྱི་ཚེས་29ལུ་ཐིམ་ཕུག་རྫོང་ཁག་གི་སྒོ་ནོར་འཕྲོད་བསྟེན་སྨན་ཁང་ནང་ལས་སྦེ་བློན་ཆེན་གྱིས་རྫོང་ཁག་20ནང་གི་ལས་འགུལ་སྡེ་ཚན་46དང་མཉམ་ལས་རིམ་འདི་ཡོངས་འབྲེལ་གྱི་ཐོག་ལས་ལེབ་རྔན་དང་བཅས་པའི་སྒོ་འབྱེད་རྟེན་འབྲེལ་མཛད་གནང་ཡི། ལས་རིམ་འདི་ཡང་མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་དང་འཁྲིལ་རྒྱལ་ཁབ་ནང་ཧེ་མ་ལས་སེལ་མ་ཚུགས་མི་རོ་ཁྱི་གི་དཀའ་ངལ་སེལ་ནི་དང་འབྲེལ་འཕྲལ་ཕུགས་ཀྱི་དཀའ་ངལ་གཞན་ཚུ་གདོང་ལེན་འབད་ཚུགས་པའི་སྟོབས་ཤུགས་ལྡན་པའི་མ་འོངས་པ་ལུ་དམིགས་ཏེ་འགོ་བཙུགས་གནང་གནངམ་ཨིན། སྤྱང་ཁྱི་ཚུ་ལྷག་ལུས་མེད་པར་གཤག་བཅོས་འབད་ནི་གི་དོན་ལུ་ལས་རིམ་འདི་ཡང་རིམ་པ་གསུམ་སྦེ་འགོ་འདྲེན་འཐབ་ཅི། དེ་ཡང་རྒྱལ་ཁབ་ནང་ཡོད་པའི་རོ་ཁྱི་ག་ར་གཤག་བཅོས་འབད་ནི་གི་དོན་ལུ་ལས་རིམ་གྱི་རིམ་པ་དང་པའི་གི་སྐབས་ལུ་རྒྱལ་ཁབ་ཀྱི་ས་གནས་ཐེམ་ཐེ་ཁ་ལས་ཕར་གཤག་བཅོས་འབད་ཡི། མི་གི་ཁྱིམ་བཟོ་སྟེ་གི་སྦེ་བཟུང་ནི། འགོག་སྨན་བྱིན་ནི་དང་འགོག་སྨན་གྱི་ཕུད་རྐྱབ་སྟེ་བཟུང་ནི་གི་ཐབས་ལམ་ཚུ་ལག་ལེན་འཐབ་ཅི། དབྱེ་ཞིབ་འབད་ཚར་བའི་གི་ཤུལ་ཁྱབ་བསྒྲགས་འབད་ནི་འགོ་བཙུགས་ཅི། རྒྱལ་ཁབ་ནང་སྤྱང་ཁྱི་གི་གྱངས་ཁ་ཡར་སེང་འགྱོ་མི་ལས་བརྟེན་སྤྱང་ཁྱི་ཚུ་དང་རི་ཁར་སྡོད་མི་རོ་ཁྱི་ཚུ་གི་ ཨ་ནི་གི་དོན་ལུ་སེམས་ཅན་ལུ་དགའ་མི་འབྲུག་མི་ཁས་བླངས་པ་སྡེ་ཚན་ཅིག་གིས་གསོ་ཁང་ཚུ་འཛིན་སྐྱོང་འཐབ་ནི་གི་འགན་ཁུར་འབག་ཡོདཔ་ཨིན། ལས་རིམ་འདི་གཙོ་བོ་ར་སྤྱང་སྤྱི་ཚུ་གཤག་བཅོས་འབད་བའི་གི་ཐོག་འབྲུག་རྒྱལ་ཁབ་ནང་ཡོད་པའི་སྤྱང་སྤྱི་གི་གྱངས་ཁ་མར་ཕབ་བཏང་ནི་ཨིན་རུང་ཚ་གྱང་ཅིག་འདི་ཧེ་མ་ཡོད་པའི་འབྲུག་པའི་རོ་ཁྱི་གི་རིགས་ཡལ་འགྱོ་ནི་ཉེན་ཁ་གཟིགསཔ་ལས་མི་དབང་རྒྱལ་པོའི་ཞལ་བཀོད་བཟང་པོའི་གི་འོག་ལུ་ཉམས་སྲུང་འབད་ནི་གི་དོན་ལུ་རོ་ཁྱི་ཉམས་སྲུང་ལྟེ་བ་ཅིག་འགོ་བཙུགས་ཏེ་རྒྱལ་ཁབ་ནང་འཁོད་ཀྱི་སྤྱང་སྤྱི་ཚུ་ས་གནས་ཐེམ་ཐེ་ཁ་ལས་བསྡུ་ལེན་འབད་དེ་ལྟེ་བ་དེ་ནང་ཉམས་གསོ་གི་ལཱ་ཚུ་ཡང་འབད་དོ་ཡོདཔ་མ་ཚད་ལྟེ་བ་དེ་གིས་མ་འོངས་པ་ལུ་ཡང་འབྲུག་པའི་རོ་ཁྱི་གི་རིགས་ངོ་མ་སྟོན་ཚུགས་པའི་ལྟེ་བ་ལུ་འགྱོ་བའི་དམིགས་འདུན་བསྐྱེདཔ་ཨིན། རྒྱལ་ཁབ་ནང་ལུ་སྤྱང་སྤྱི་གི་གཤག་བཅོས་ཀྱི་ལས་རིམ་འདི་མཐར་འཁྱོལ་ཅན་ཅིག་སྦེ་འགྱོ་བའི་ཚེ་གཅེས་པའི་གི་རོ་ཁྱི་བདག་འཛིན་འབད་ཐབས་ལུ་ཁྲིམས་ལུགས་སྒྲིང་སྒྲི་བཟོ་དགོཔ་ངོས་འཛིན་བྱུང་ཡི། དེ་ཡང་སྤྱང་སྤྱི་ཚུ་གཤག་བཅོས་འབད་བའི་གི་སྐབས་ལུ་གཅེས་པའི་གི་རོ་ཁྱི་ཚུ་གཤག་བཅོས་འབད་ན་མི་འབད་ན་ཁོང་རའི་ཇོ་བདག་ཚུ་གི་དང་འདོད་དང་བསྟུན་བཞགཔ་ལས་མ་འོངས་པ་ལུ་གཅེས་པའི་གི་རོ་ཁྱི་བདག་འཛིན་མ་འབད་བར་བཞག་པ་ཅིན་སྤྱང་སྤྱི་གི་གྱངས་ཁ་ལོག་ཡར་འཕར་འགྱོ་ནི་གི་ཉེན་ཁ་སྦོམ་ཡོདཔ་ལས་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མ་དང་བཅའ་ཡིག་དང་སྒྲིག་གཞི་2017ཅན་མ་ཚུ་ཡང་བསྐྱར་ཞིབ་འབད་དེ་གཅེས་པའི་གི་རོ་ཁྱི་ཚུ་འཛིན་སྐྱོང་འབད་ནི་གི་ཐབས་ལམ་ཚུ་ཡང་བརྩམས་པའི་གི་ཤུལ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་ཐོག་ཁྲིམས་དེབ་ནང་ལུ་མཉམ་སྡེབ་འབད་དེ་སྤྱི་ལོ་2022སྤྱི་ཟླ་10པའི་གི་སྤྱི་ཚེས་3ལུ་བཀོད་ཁྱབ་བཀའ་རྒྱ་དང་འཁྲིལ་ལག་ལེན་འཐབ་ནི་ཡང་འགོ་བཙུགས་ཅི། དེ་གིས་མ་ཚད་རོ་ཁྱི་འཚོ་གནས་དང་དེའི་ཉེན་ཁ་ཚུ་བཀག་ཐབས་འབད་ནི་འདི་ལས་འགུལ་གྱི་ཆ་ཤས་གཙོ་བོ་ཅིག་ཨིནམ་ལས་གཤག་བཅོས་ཀྱི་ལས་རིམ་གྱི་སྐབས་ལུ་རོ་ཁྱི་ག་ར་འཚོ་གནས་སྔོན་འགོག་གི་སྨན་ཁབ་བཙུགས་ཅི། དེ་གིས་ཡང་མ་དོ་བར་རོ་ཁྱི་ལུ་འཚོ་གནས་སྔོན་འགོག་གི་སྨན་ཁབ་འདི་གཙོ་རིམ་བསྒྲིགས་ཏེ་འཚོ་གནས་དུས་རྒྱུན་ཐོན་ཏེ་ཉེན་ཁ་སྦོམ་ཡོད་པའི་ས་ཁོངས་ལྷོ་ཕྱོགས་དང་ཤར་ཕྱོགས་རྫོང་ཁག་ཚུ་ནང་ལས་ཕར་སྤྱང་སྤྱི་བརྒྱ་ཆ་70ལས་མ་ཉུངམ་ལུ་སྨན་ཁབ་བཙུགས་ནི་གི་དམིགས་གཏད་དང་འཁྲིལ་སྨན་ཁབ་ཡང་རྐྱབ་ཅི། ལས་རིམ་འདི་ལུ་བརྟེན་ཏེ་རྒྱལ་ཁབ་ནང་གི་སྤྱང་སྤྱི་ག་ར་གཤག་བཅོས་འབད་ཡོད་པའི་ཁར་གཅེས་པའི་གི་རོ་ཁྱི་གི་ཇོ་བདག་ག་ར་ལུ་འགན་ཁུར་ཐེབས་ར་བཀལ་ཏེ་མ་འོངས་པ་ལུ་རོ་ཁྱི་ཉེན་ཁ་མེད་པའི་གི་རྒྱལ་ཁབ་ཅིག་ལུ་འགྱུར་དོ་ཡོདཔ་ཨིན། གཙོ་བོ་ར་རྒྱལ་ཁབ་ཀྱི་འཕྲལ་ཕུགས་གཉིས་ལུ་ཕན་ཐོགས་ཏེ་མ་འོངས་བུ་བརྒྱུད་ཚུ་ལུ་སེམས་ཤུགས་བྱིན་ནི་དང་དགའ་སྐྱིད་དང་ལྡན་པའི་བློ་སྤོབས་དང་བྱམས་བརྩེ་ལྡན་པའི་རྒྱལ་ཁབ་ཅིག་བཟོ་ནི་ལུ་དམིགས་གཏད་བསྐྱེདཔ་ཨིན། ལས་འགུལ་འདིའི་དོན་ལུ་མ་དངུལ་དངུལ་ཀྲམ་ས་ཡ་295དང་མི་སྟོབས་འབད་བ་ཅིན་བདེ་སྲུངཔ་8992། སྒོ་ནོར་ལས་བྱེདཔ་2734། དེ་ལས་ཁོང་ལུ་ཆ་རོགས་འབད་མི་ལས་བྱེདཔ་1098ཀྱིས་བཅའ་མར་གཏོགས་ཅི། དེ་བཟུམ་མའི་རེ་བ་ལས་ལྷག་པའི་གྲུབ་འབྲས་ཐོན་མི་དང་དེ་ནང་ལུ་ཟད་འགྲོ་མ་ཧེ་རྫོགསཔ་ཅིག་བཏང་ཡོད་མི་དེ་བར་སྟོང་མ་འགྱོ་བར་བཞག་ནི་གི་དོན་ལུ་ཐབས་བྱུས་ལེགས་ཤོམ་ཅིག་དགོཔ་ལས་ལས་རིམ་དེ་གི་བདག་དབང་དང་འགན་ཁུར་ཚུ་ དམ་འཛིན་སྦེ་བཞག་ནི་གི་དོན་ལུ་ག་དེ་དྲག་དྲག་ཕྱག་ཞུ་ནི་ཟེར་ཁས་བླངས་ཡང་འབད་ཡི། དེ་བཟོ་མི་ སྤྱི་ཟླ་10པའི་གི་སྤྱི་ཚེས་27ལུ་ཐིམ་ཕུག་ལུ་སྦེ་བརྩི་སྲུང་འབད་ཡི། ལས་རིམ་འདི་ནང་བློན་ཆེན་གྱིས་དབུ་བཞུགས་མཛད་དེ་ལྷན་ཁག་དང་ལས་ཁུངས་ཁག་གི་འགོ་དཔོན་ཚུ་གིས་ཡང་བཅའ་མར་གཏོགས་ཡོདཔ་ཨིན། ལས་རིམ་འདིའི་སྐབས་ལས་འགུལ་ལུ་རྒྱབ་སྐྱོར་གང་དྲག་འབད་མི་ལུ་རྫོང་ཁག་དང་ཁྲོམ་སྡེ་བདག་སྐྱོང་ཚུ་ལུ་ངོས་འཛིན་གྱི་ལག་ཁྱེར་ཚུ་ཡང་བྱིན། དེ་མ་ཚད་ལས་རིམ་འདི་ཡུན་བརྟན་སྦེ་བཞག་ནི་གི་དོན་ལུ་སྒོ་ནོར་ལས་ཁུངས་ཀྱི་མདོ་ཆེན་དང་རྫོང་ཁག་དང་ཁྲོམ་སྡེ་ཚུ་གི་བར་ན་ཁས་ལེན་གྱི་ཆིངས་ཡིག་གུ་མཚན་རྟགས་ཡང་བཀོད་ཅི། དེ་གིས་ཡང་མ་དོ་བར་འབྲེལ་ཡོད་ལས་སྡེ་ཚུ་གིས་ལེགས་ཤོམ་སྦེ་མཉམ་འབྲེལ་འབད་ཡོད་མི་ལུ་གཟེངས་བསྟོད་ཀྱི་ལག་ཁྱེར་ཚུ་ཡང་བྱིན། མི་དབང་མངའ་བདག་རིན་པོ་ཆེ་མཆོག་གི་ཐུགས་ཀྱི་དགོངས་བཞེད་ལས་འཁྲུངས་བཞིན་དུ་འབྲུག་རྒྱལ་ཁབ་འདི་ཉེན་སྲུང་ཅན་དང་དགའ་སྐྱིད་ལྡན་པའི་བཟོ་ནི་གི་ཐུགས་ཀྱི་དགོངས་བཞེད་སྒྲུབ་ཐབས་ལུ་སྲིད་བྱུས་བརྩམ་མི་གཞུང་གི་ལས་སྡེ་སྒེར་གྱི་ལས་སྡེ་ས་གནས་གཞུང་དང་མི་སྡེ་ག་ར་གིས་ལས་རིམ་འདི་མཐར་འཁྱོལ་ཅན་སྦེ་འགྱོ་ནི་གི་དོན་ལུ་བློ་སེམས་གཅིག་མཐུན་གྱི་ཐོག་ལས་རྒྱབ་སྐྱོར་འབད་ཡོདཔ་ཨིན། ལས་འགུལ་འདི་དམིགས་དོན་སྒྲུབ་ཐབས་ལུ་དགོས་མཁོ་དང་འོས་འབབ་དང་བསྟུན་ལས་སྣ་མ་འདྲཝ་འགོ་འདྲེན་འཐབ་ཅི། ལས་སྣ་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་པའི་ཁར་ ལུ་འབུལ་བའི་གི་མཆོད་གནས་རྩ་མེད་བཏང་ཚུགས་པའི་རྒྱལ་ཁབ་ཅིག་ལུ་འགྱུར་ནི་གི་དམིགས་དོན་ལུ་ ཐིམ་ཕུག་ཀུན་གསལ་ཕོ་བྲང་བསྟན་པ་རྡོར་གདན་མའི་སྐུ་མདུན་ལུ་སྦེ་ཏང་རིན་པོ་ཆེ་དབུ་བཞུགས་ཐོག་ཆོས་སྡེ་སྤུངས་གྲྭ་ཚང་གིས་སྤྱིར་འཛམ་གླིང་དང་རྒྱལ་སྲིད་དཔལ་ལྡན་འབྲུག་གི་རྒྱལ་ཁབ་འདིར་ནད་མཚོན་འབྱུང་བཞིའི་གནོད་པ་ལ་སོགས་པ་ཞི་ནི་དང་དཔལ་འབྱོར་གོང་འཕེལ་འགྱོ་ནི་གི་དོན་ལུ་ཁྱད་པར་དུ་དཔལ་མི་དབང་མངའ་བདག་རིན་པོ་ཆེ་མཆོག་གིས་མ་འོངས་བུ་གཞིའི་གི་དོན་ལས་ཐུགས་དགོངས་བླ་ན་མེད་པ་ལས་འཁྲུངས་པའི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཀྱི་ལས་འགུལ་འདི་ལུ་བར་ཆད་མེད་པར་གྲུབ་འབྲས་ཕུན་སུམ་ཚོགས་པ་འབྱུང་ནི་གི་དོན་ལས་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་དང་རིས་སུ་མ་ཆད་པའི་བསྟན་འཛིན་གྱི་སྐྱེས་བུ་དམ་པ་རྣམས་ཀྱི་སྐུ་ཚེ་ཞབས་པད་བརྟན་ཅིང་རྒྱལ་བརྒྱུད་ཀྱི་བསྟན་པ་ཡུན་རིང་དུ་གནས་ཏེ་རྒྱལ་འབངས་སྔར་ལས་ལྷག་པའི་བདེ་སྐྱིད་ཀྱི་ངང་ལུ་གནས་ཐབས་དང་འབྲེལ་ཡོད་དད་ལྡན་རྣམས་ཀྱི་བར་ཆད་ཞི་ཞིང་བསམ་དོན་ཡིད་བཞིན་དུ་འགྲུབ་པའི་ཆེད་དུ་དམིགས་ཏེ་རང་ཟླ་5པའི་ཚེས་8ལས་ཚེས་15 སྤྱི་ཟླ་7པའི་སྤྱི་ཚེས་3ལས་10ཚུན་ཉིན་གྲངས་བརྒྱད་ཀྱི་རིང་ས་ཡི་སྙིང་པོ་དང་ཨོ་རྒྱན་ནོར་ལྷའི་གཡང་སྒྲུབ་ཆེན་མོ་གེ་སར་གྱི་རླུང་རྟ་ཞི་བའི་སྦྱིན་སྲེག་ཆོས་སྐྱོང་སྲུང་མའི་གསོལ་ཁ་འབྲེལ་ཐོགས་ཚེ་འདས་རྣམས་ཀྱི་དོན་ལུ་གནས་འདྲེན་དབང་བསྐུར་དང་མིང་བྱང་བསྲེག་གནང་ནི་འདི་བཟུམ་སྦེ་ཉི་མ་ཆུ་ཚོད་2དང་སྐར་མ་20ལས་ཉིན་ལྟར་བཞིན་དུ་སངས་རྒྱས་སྟོང་གི་དབང་ལུང་ཁྲིད་གསུམ་ལ་སོགས་པ་གནང་ནི་ཨིནམ་ལས་དུས་ཐོག་ཏུ་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་17627411དང་17641445གི་ནང་ལུ་འབྲེལ་བ་འཐབ་གནང་ཟེར་མས། སྤྱིར་འཛམ་གླིང་རྒྱལ་ཁབ་ཡོངས་ཀྱི་སྐུ་རིམ་དང་བྱེ་བྲག་ཏུ་འབྲུག་རྒྱལ་ཁབ་ཀྱི་རྒྱལ་བློན་འབངས་གསུམ་ཡོངས་ཀྱི་སྐུ་རིམ་ལུ་དམིགས་ཏེ་རང་ཟླ་5པའི་ཚེས་5ལས་ཚེས་11ཚུན་ལོ་ལྟར་གནང་སྲོལ་ཡོད་པའི་ལྷུང་མཚོ་དགོན་པ་གུ་རུ་མཚོ་སྐྱེས་རྡོ་རྗེའི་སྐུ་མདུན་ལུ་ཡོན་ཏན་སློབ་དཔོན་སྐུ་བགྲེས་དབུ་བཞུགས་ཐོག་བཛྲ་གུ་རུ་དུང་སྒྲུབ་བསགས་གནང་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བྱོན་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ནོར་བུ་ཚེ་རིང་དང་གཅིག་ཁར་1763་ཀླད་ཀོར་532ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཡིག་ཚང་ཅ་ཆས་དང་དེའི་ཡན་ལག་མཁོ་ཆས་བཀྲམ་སྤེལ་གྱིས་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་བདུན་པའི་སྤྱི་ཚེས་15་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226000དང་ཡང་ན་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གསེར་གྱི་ལུང་བསྟན་གྱི་འགོ་འདྲེན་ཐོག་ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འཁྱིད་ཡོད་པའི་ཉམས་མྱོང་ཡོདཔ་མ་ཚད་ད་རུང་གནམ་གྲུ་གི་ཐོག་ལས་ལ་དྭགས་ལུ་ཉིན་གྲངས་11གི་རིང་ཧེ་མ་མཇལ་མ་མྱོང་བའི་གནས་རྩ་ཆེན་ཚུ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་ད་གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཞབས་ཏོག་ཕུལ་ཡོདཔ་བཞིན་དུ་མཇལ་འདོད་ཡོད་མི་ཚུ་གིས་17558396ནང་ལུ་འབྲེལ་བ་འཐབ་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་མི་མང་ཡོངས་ལུ་སྤྱི་ལོ་2025ལོའི་དབྱར་རྩྭ་དགུན་འབུབ་རིན་བསྡུར་ཚོང་སྒྱུར་གྱི་ཚེས་གྲངས་དང་ས་གོ་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་སྤྱི་ཟླ་བདུན་པའི་སྤྱི་ཚེས་10ལས་12ཚུན་བུམ་ཐང་ཆོས་འཁོར་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་14ལས་16ཚུན་དབང་འདུས་ཕོ་བྲང་སྲད་ཕུག་དང་སྤྱི་ཚེས་18དང་19ལུ་དྭངས་ཆུ་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་སྤྱི་ཚེས་21ལུ་ཀ་གཞི་རྒེད་འོག་ནང་ལུ་འགོ་འདྲེན་འཐབ་ནི་ཟེར་ཨིན་མས། མགར་ས་རྫོང་ཁག་ནང་ལུ་འབད་བ་ཅིན་སྤྱི་ཟླ་བདུན་པའི་སྤྱི་ཚེས་23དང་24ལུ་ཁ་གཏད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་དང་སྤྱི་ཚེས་25དང་26ལུ་ཁ་སྨད་རྒེད་འོག་ཡིག་ཚང་ནང་ལུ་འགོ་འདྲེན་འཐབ་ནི་ལས་རིམ་ཡོདཔ་ད་དེ་གི་ཤུལ་ལས་སྤྱི་ཚེས་28ལུ་སྤ་རོ་རྫོང་ཁག་བཙན་ཏོ་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཨིན་མས། དེ་བཟུམ་སྦེ་ར་སྤྱི་ཟླ་བདུན་པའི་སྤྱི་ཚེས་30དང་31ལུ་ཐིམ་ཕུག་རྫོང་ཁག་ན་རོ་རྒེད་འོག་གི་དོན་ལུ་དང་གླིང་བཞི་རྒེད་འོག་གི་དོན་ལུ་འབད་བ་ཅིན་སྤྱི་ཟླ་བརྒྱད་པའི་སྤྱི་ཚེས་1དང་2ལུ་ཀ་ཝང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་དང་རིན་བསྡུར་ཚོང་སྒྱུར་དེ་སྤྱི་ཟླ་བརྒྱད་པའི་སྤྱི་ཚེས་6ལུ་བཀྲ་ཤིས་གཡང་རྩེ་དང་ལྷུན་རྩེ་རྫོང་ཁག་གི་དོན་ལུ་བུམ་སྡེ་གླིང་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ཐོག་ལས་མཇུག་བསྡུ་ནི་ལས་རིམ་འདུག། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་ཀོ་བིཌ་19གི་རྒྱབ་སྐྱོར་ཐབས་ལམ་གྱི་དོན་ལུ་སྐྱིན་འགྲུལ་ཕར་འགྱངས་འབད་ཡོད་མི་དེ་སྤྱི་ཟླ་དྲུག་པའི་སྤྱི་ཚེས་30ལས་མཇུག་བསྡུ་ནི་ཨིནམ་ད་ད་ལས་ཕར་ཕར་འགྱངས་མེད་པས་ཟེར་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཚུ་གིས་སྤྱི་ཟླ་དྲུག་པའི་སྤྱི་ཚེས་6ལུ་རྒྱལ་གཞུང་དངུལ་ལས་དབང་འཛིན་གྱིས་གསར་གཏོད་འབད་མི་བརྡ་དོན་དང་འཁྲིལ་སྐྱིན་འགྲུལ་བཏབ་ནི་གི་ཐབས་ལམ་བསྟེན་དགོ་ཟེར་མས། ཁ་གསལ་གྱི་དོན་ལུ་ཉེ་འདབས་ཀྱི་འབྲུག་གི་དངུལ་ཁང་ནང་ལུ་མཇལ་ནི་དང་ཡང་ན་རང་སོའི་ཚོང་མགྲོན་ཞབས་ཏོག་སྤྲོད་མི་དང་གཅིག་ཁར་སྤྱི་ཟླ་བདུན་པའི་སྤྱི་ཚེས་15གི་ནང་འཁོད་འབྲེལ་བ་མཛད་གནང་ཟེར་མས། གློག་ཐེག་སྣུམ་འཁོར་བཟོ་མི་ལས་སྡེ་ཨང་དང་པ་གིས་བཟོ་སྐྲུན་འབད་ཡོད་མི་བི་ཝའི་ཌི་སིལ་ཟེར་མི་གློག་ཤུགས་སྣུམ་འཁོར་འདི་སྒོ་འབྱེད་འབད་ཡོདཔ་ཨིན། སྣུམ་འཁོར་འདི་ཉེན་སྲུང་ཅན་གྱི་བླེཌ་བེ་ཊི་རི་ཟེར་མི་གློག་རྫས་འཕྲུལ་ཆས་ལག་ལེན་འཐབ་དོ་ཡོདཔ་ད་འཛམ་གླིང་ནང་ལུ་བློ་གཏད་དང་ཡིད་ཆེས་བསྐྱེད་ཚུགས་ཏེ་ཡོད། བི་ཝའི་ཌི་སིལ་འདི་ཚད་གཞི་ཀི་ལོ་མི་ཊར་460དང་510འབད་མི་གཉིས་ཡོདཔ་ལས་གདམ་ཁ་དང་འཁྲིལ་ཐོབ་ཚུགས། སྣུམ་འཁོར་འདི་གིས་གློག་རིག་གི་མགྱོགས་ཚད་བརྡ་དོན་ལུ་བརྟེན་མགྱོགས་ཚད་ཀྱི་ཉེན་བརྡ་ཚུ་ཡང་ཐོབ་ཚུགས་ནི་དང་ཨི་མར་ཇེན་སི་ལེན་ཀི་པིང་ཨེ་སིསཊ་གི་མཐུན་རྐྱེན་ཡང་ཡོདཔ་ཨིན། དེ་གིས་ཡང་མ་ཚད་པར་དེང་སང་གི་མཐུན་རྐྱེན་མ་འདྲཝ་ལེ་ཤ་ར་ཡོདཔ་ལས་ག་ར་གིས་ཐིམ་ཕུག་བ་བི་ས་ལུ་ཡོད་པའི་ཨ་སང་ག་མོ་བི་ལི་ཊི་ནང་ལུ་བྱོན་གནང་། རོགས་ཨར་ཨེ་སི་བི་གི་ཁ་ཐུག་ལས་གསོ་བའི་གི་ཉེན་བཅོལ་གྱི་ཞབས་ཏོག་ཅིག་འདུག་སྨ་རེ། ཏེ་ང་བཅས་ཟུར་ལུ་ན་ནི་ཚ་ནི་བཟོ་ནི་མིན་འདུག། ང་བཅས་གཉིས་གཅིག་ལེན་གེ་མེན་ན་སྨོ། བཞག་ད་བཞག་ད། ཧེ་མ་ང་གིས་གསོ་བའི་ཉེན་བཅོལ་འདི་ལེན་གེ་ཟེར་སླབ་ཅི་མེན་ན། ང་གིས་ལེན་བཞག་པ་ཏེ། ཨར་ཨེ་སི་བི་གི་གསོ་བའི་ཉེན་བཅོལ་འདི་གིས་ཏེ་ང་གིས་སྨན་བཅོས་ག་བཟུམ་འབད་རུང་ཡང་ལང་ཚུགས། ཚ་གྱང་ལང་མི་དགོ། ང་བཅས་ཨར་ཨེ་སི་བི། འབྲུག་རྒྱལ་ཁབ་ཀྱི་སོ་ནམ་པ་ཚུ་གི་ཚོང་འབྲེལ་ཡར་རྒྱས་གཏང་ནི་དང་རྒྱལ་ཁབ་ནང་གི་རང་བཞིན་སོ་ནམ་ཐོན་ཁུངས་ཁྱབ་ཚུགསཔ་བཟོ་ནི་གི་དོན་ལུ་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་རྒྱལ་ཡོངས་རང་བཞིན་སོ་ནམ་ལྟེ་བ་ཨིན་མཉམ་འབྲེལ་གྱི་ཐོག་ལས་ཐིམ་ཕུག་ཀ་ཇ་ཁྲོམ་ལུ་ཨོར་གེ་ནིག་སར་ཊི་ཕའིཌ་རང་བཞིན་སོ་ནམ་ཐོན་ཁུངས་བཙོང་སའི་ས་གོ་ཅིག་སྒོ་ཕྱེ་སྟེ་ཡོདཔ་ཨིན། དེ་ཡང་ཚོད་བསྲེ་གི་རིགས་རྣམས་ག་ཅི་བཟུམ་དགོ་རུང་རང་བཞིན་ཐོན་ཁུངས་ལས་ཐོན་མི་ཙང་ཙ་ར་ཡོདཔ་ཨིན། དེ་ཚུ་ཤེས་ནི་གི་དོན་ལུ་དང་འདོད་བསྐྱེད་གནང་། ཁ་གསལ་དུ་གཤམ་ལུ་བཀོད་དེ་ཡོད་མི་ཀིའུ་ཨར་ཀོཌ་དེ་སི་ཀེན་འབད་དེ་སྡེ་ཚན་ནང་འཛུལ་ཞིནམ་ལས་རང་གི་གདམ་ཁ་དང་འཁྲིལ་ཏེ་ཐོབ་ཚུགསཔ་མ་ཚད་སྐྱེལ་འཕྲོ་ཡང་འབད་བྱིན་དོ་ཡོདཔ་ཨིན། ཡང་ན་གཤམ་ལུ་བཀོད་དེ་ཡོད་མི་འགྲུལ་འཕྲིན་ཨང་གྲངས་དེ་ཚུ་དང་གཅིག་ཁར་འབྲེལ་བ་མཛད་གནང་། Kuzuzangpo and a warm welcome to the English service of BBS News. I'm Sonam Pem. Always a pleasure to have you with us. Here are the top stories making headlines tonight. Infrastructure and Transport Ministry halts issuance of new taxi license for 3 months. Lead exposure linked to high anemia rates among children in Bhutan. And first international hackathon explores new possibilities for Bhutan's blockchain-based NDI system. And now the details. The Ministry of Infrastructure and Transport has imposed a moratorium on the issuance of new taxi driving licenses from June to September this year. During this period, the ministry will carry out a study to assess the balance between supply and demand of taxis in urban areas, particularly Thimphu. The study will also determine the number of taxis required based on passenger demand. A notification from the Ministry of Infrastructure and Transport issued on June 6 states that there has been a rapid increase in the number of taxis in urban areas, particularly in Thimphu. Currently, there are 31,500 taxi license holders across the country. Thimphu has the highest with over 21,000, followed by Phuentsholing, Gelephu, Samdrup Jongkhar and Mongar. In the past 5 years, over 10,000 taxi licenses were issued, with the highest recorded in 2022 at nearly 3,500. According to the notification, there is oversupply of taxis, especially in urban areas like Thimphu. So, many taxis travel without passengers, leading to traffic jams, fuel wastage, and pollution. Moreover, the ministry stated that the lack of enough taxi stands and parking spaces is another problem. Drivers are forced to keep moving while waiting for passengers. The ministry added that these challenges have not only affected driver earnings but also highlighted the need for better regulations, infrastructure upgrades, and technology integration to improve overall service efficiency. During the 3-month moratorium, besides examining the demand and supply of taxis, how the taxis are managed, and whether the profession remains financially viable for drivers. The study plans to engage the public and relevant stakeholders to ensure that the findings reflect on the ground realities and local conditions. Devika Pradhan for BBS News. Despite safety warnings, the use of mobile phones at fuel depots in the country remains common, raising safety risks to people. Fuel depots, many of which are located near settlement, pose a fire risk. While the likelihood of a phone-related ignition is low, authorities warn that a small spark could trigger a major incident. This is a common scene at fuel depots across the country. A driver steps out of his car, pulls out his phone, scans the QR code near the pump, and completes the payment. Just above the dispenser, a warning sign reads, "No mobile phones." Some motorists make calls while refueling, while others make payments with their phones still charging. Although there's no incident of mobile phones causing fire in Bhutan so far, the risk is never zero. The Department of Trade says using phones, particularly during calls or while charging, can generate a spark. In presence of fuel vapor, a spark could cause a fire or explosion. As per the guidelines on the storage, handling and dispensing at petroleum retail outlets 2024, all potential ignition sources must be turned off, including pilot lights, electrical devices, appliances, gadgets, and even vehicle engines. The guideline specifically prohibits the use of mobile phones while refueling or near fuel dispenser. While some drivers are unaware of the rule, others say mobile banking has made phone use hard to avoid. Some employees at the depots said they try to caution customers to avoid making phone calls, but some do not comply. The department, however, says consumers may safely use their phones for payments by making payments inside the vehicle with windows closed. People can also do so from a designated payment zone, which is half a meter away from the fuel dispenser. The Ministry of Industry, Commerce and Employment, along with regional offices, oil distributors and regulators are increasing efforts to raise awareness and enforce rules at fuel stations. With rising number of vehicles, growing fuel demand, and more digital transaction, taking precautionary measures at fuel stations to ensure public safety has become important. For Kezang Chophel, this is Samten Dolkar, BBS News. Exposure to lead, which is a toxic metal, can cause anemia. This is according to the World Health Organization, which says severe anemia or a lower number of red blood cells impairs cognitive and motor development in children. A pediatrician at the National Referral Hospital says lead exposure could be contributing to the high levels of anemia among children in Bhutan. The National Blood Lead Survey 2024 tested about 3,000 Bhutanese children aged 1 to 6 years. It found that the risk of anemia increased as blood lead levels went up. Around 39% of children were found anemic, of which 0.5% were found having severe anemia. And we had a public health intervention where we give iron folic acid supplementation in the school. And even after years of implementation of these measures, our level of anemia prevalence still is really high and it's a severe public health problem. Now with the evidence coming, like, the prevalence of lead in the blood among children 1 to 6 years is to the tune of 75%. Now we are thinking whether lead is the culprit of cause of anemia in Bhutan, but we need to ascertain it by further studies. In severe cases, anemia is associated with fatigue, weakness, dizziness, and drowsiness. If, as a medical practitioner checks the child, his heart rate will be faster, he'll be breathing faster to meet the same level of oxygen requirement in the body, and he will not have so much energy to run around, he will be less active, and if the level of anemia is very, very low, his heart will no more be able to compensate and might lead to even heart failure. He suggested that maintaining good dietary habit can not only prevent lead absorption but also help prevent and cure anemia. Likewise, a nutritionist said people should consume foods rich in iron such as liver and red meat, among others. Those who are opting for plant-based, people do not want to eat red meat or liver or egg, then they should focus on green leafy vegetables la. Green leafy vegetables, because we all know that green leafy vegetables are a good source of iron mo la. And again, as a dietitian, I would advise people to eat it like half cooked bela, because when we overcook the vegetables, we lose micronutrients, especially heat-sensitive vitamins and minerals la. He recommended not to mix cheese and milk with leafy vegetables as they decrease iron absorption. The Mother and Child Hospital has a nutritional program to advise parents and children below 5 years about the importance of nutrition. In Bhutan, the survey found lead in brass or metal utensils, religious items, jinlab, drinking cups or glasses, and spices, among others. The 2023 National Health Survey found that more than 40% of children are affected by anemia. This figure, according to the WHO, represents a severe public health issue in Bhutan. Singye Dema, BBS News. As fewer youth take interest in reading and writing Dzongkha, the Dzongkha Booker Prize is becoming more than just an award. It is emerging as a crucial tool to preserve and promote the national language and literary heritage. A book about temples and monasteries of Dakten in Trongsa won the 14th edition of the Dzongkha Booker Prize. Temples and Monasteries of Drakten Trongsa, a treasure of Bhutan, which was awarded the Dzongkha Booker Prize this year, is written by Tenzin Dorji, a lecturer at the College of Language and Culture Studies. མི་འབྲུག་པའི་མི་གིས་ར་བྲིས་མི་བལྟ་བ་ཅིན། ཏེ་ནཱ་ཨིང་སྐད་ནང་འབྲི་མི་འདི་ལེ་ཤ་དེ་ལས་རྫོང་ If we compare books written by Bhutanese authors, there are far fewer books in Dzongkha than in English. Of course, writing in English helps reach a wider audience, but I choose to write my book in Dzongkha because I believe writing about our own culture and temples in our own national language can spark more interest and appreciation for Dzongkha among readers. འདི་གནས་ཚུལ་འདི་སྐོར་ལས་རྫོང་ཁ་ནང་མར་བཤད་པ་རྐྱབ་བྱིན་པ་ཅིན་མི་འདི་ཚུ་གིས་རྫོང་ཁ་ནང་ལྷག། His book presents detailed documentation of 12 temples of Drakteng community in Trongsa, including information on religious lineages, local rituals, and cultural significance. དཔེ་དེབ་རྫོང་ཁའི་ནང་འབྲི་མི་འདི་གནམ་མེད་ས་མེད་ཅིག་ཆེམ་ཅིག་མེད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་འདི་བཟུམ་ཅིག་འགྲན་བསྡུར་གྱི་ There are still not many Dzongkha books being published in the country. By organizing competitions like these, we hope to encourage more people to write in Dzongkha. These books can also become valuable reference materials for future generations. ཁོང་གི་རྒྱུད་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་རྫོང་ཁ་གི་ད་ང་བཅས་ར་གི་རྒྱབ་རྟེན་དཔེ་དེབ་འབད་རུང་འདྲ་ག་ཅི་འབད་རུང་ར་དེ་གི་ཁེ་ཕན་ལགས། He was awarded a statue for winning the competition. Going by the number of entries for this year's competition, more needs to be done to encourage more Bhutanese to write Dzongkha books. The Dzongkha Booker Prize, which initially began as an annual competition, is now held once every 3 years due to low participation and disruptions caused by the COVID-19 pandemic. Only five authors submitted their works for this year's competition, which was open to Dzongkha books published between 2022 and 2024. The Department of Culture and Dzongkha Development awarded certificates to the participants. Despite the limited number of participants, officials say the competition remains a vital platform to promote Dzongkha literature, especially among the younger generation, to engage with the language. ནང་ལུ་དྲག་ཤོས་ཀྱི་ལག་གཟེངས་རྟགས་ཀྱི་ནང་ལུ་བཅའ་མར་གཏོགས་ནི། I feel proud to have participated in this competition, and in the future, I will continue to do my best to publish as many books in Dzongkha as possible. དེ་ནང་ལུ་ཕར་ལས་རིམ་འདི་ཚུ་ཨ་ནེ་སྦེ་སྒྲིག་སྟེ་གིས་སྦེ་ཏེ་པར་སྐྲུན་འབད་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། The runners-up of the competition also expressed their appreciation for the platform, saying the experience encourages them to continue writing in Dzongkha. Addressing the gathering, the Home Affairs Minister highlighted the importance of such initiatives in promoting the national language. As Bhutan continues to modernize, the challenge lies in balancing progress with cultural preservation. For now, the Dzongkha Booker Prize is playing its part in ensuring that the language lives on, one book at a time. This is Kinley Bita for BBS News. Bhutan's National Digital Identity, NDI system is built to give people full control over their personal information without needing help from big companies or central authorities. Now, this idea is being tested in the country's first international hackathon on decentralized identity, which began on Wednesday at Dunkazong in Paro. The three-day hackathon brings together 70 participants from Bhutan and abroad. Their goal is to build useful apps using Bhutan's blockchain-based NDI system. Organized by the GovTech Agency with support from the Ethereum Foundation, participants are building apps and tools that use the Bhutan NDI platform. So with the launch of an NDI, we have, I mean, it has created several opportunities, and this is exactly what we are doing through this event, bringing in all the global innovators and then local innovators together and trying to build up a innovative solution leveraging on the Bhutan NDI. 10 local and three international teams were selected. They are guided by experienced mentors in blockchain and digital identity. This hackathon, the NDI hackathon, will prepare Bhutanese hackers for global blockchain projects, because it's going to teach them some of the fundamental reasons why you use a blockchain in the first place. They will get to know the technical details of the Bhutan NDI, how to use Bhutan NDI to develop their own products and services la. And with these skills, I believe the participants can, like, explore further to get, like, develop more products at the international level. Projects range from improving public services to protecting user privacy. So we will be integrating NDI, so which is the National Digital Identity. So that is like every person got its own identity. So the skilled artisans will be also having their own identity. So with the help of that NDI, we can prove that that product is very much authentic. That product comes from the skilled artist that belongs to Bhutan or that is Bhutanese. So one of the biggest problems that we're trying to solve right now is how can we use NDI to improve digital democracy. So we were inspired by broad listening from Taiwan's former digital minister. What that does is we use an application where we can really listen to all the voices of all the citizens, and they can use this using a privacy-preserving way through NDI. And I came to this hackathon to be part of this team and to be part of this ecosystem that improves on NDI and makes full use of this technology as well. The event is also helping Bhutanese developers connect with international networks and opportunities. You meet new people here, and then you discover new talents, and then some project wants to hire them, so that can also happen. So international participants here, they might identify some local talents in Bhutan, and they can introduce them to other projects that might need similar talents. The hackathon wrapped up today with teams showcasing their final products. Organizers say this is just the beginning of exploring what Bhutan's NDI system can do. For Karma Samten Wangda in Paro, Deki Lhazom for BBS News. As wild animals continue to threaten crops and vegetables, many farmers in Pemagatshel are turning to dairy farming as a more sustainable source of livelihood. Dairy farmers in the district are now earning better income, supported by improved facilities, including milk processing units. The Shumar Chuden Tsepel Detsen is the most recent group to receive such a unit. For around a year, members of the Shumar Chuden Tsepel Detsen have been supplying milk to nearby cooperatives as they did not have a milk processing unit themselves. Often, they faced challenges with transportation and spoilage. But that is now a thing of the past. Now, with a new milk processing unit worth over 3.4 million ngultrum funded by the government in place, the group has become self-reliant in processing its dairy products. The processing unit has brought more than just convenience, it has preserved product quality and improved income for the members. We were provided a processing unit, and that's where we began. Year by year, we are improving. In just 2 years, we have even managed to save a good amount. The government constructed a processing unit in our village, solving the transportation problem. Earlier, our milk used to get spoiled on the way due to long distances. Now we don't face such issues anymore. Today, the group collects around 300 liters of milk every day. From this, they produce butter, cheese, and yogurt. The 61-member group now plans to collect milk from three neighboring chiwogs, aiming to boost production and benefit even more farmers. With modern facilities, ambitious plans, and strong community involvement, the cooperative is improving livelihoods and also leading the way in rural innovation. For Thinley Dorji in Pemagatshel, this is Kinzang Lhaden for BBS News. A reminder of the headlines. Infrastructure and Transport Ministry halts issuance of new taxi license for 3 months. Lead exposure linked to high anemia rates among children in Bhutan. And first international hackathon explores new possibilities for Bhutan's blockchain-based NDI system. In the weather forecast from the NCHM, partly to mostly cloudy weather with light to moderate rain towards evening or night hours is expected over the country during the next 3 days. Thunderstorms are also likely over a few places in the country during this period. That's all from the newsroom. For news and updates, visit bbs.bt or follow us on social media. See you next time. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The headquarters, Royal Bhutan Army in Lungtenphu, announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June, 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Changam Square BTS. Interested bidders are requested to submit the tenders online on July 9, 2025 before 12 noon. The tender will be open on the same day at 2:30 p.m. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐང་བུ་མུན་པ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོ་ཟེར་ཨ་ནི་ཚུ་གི་གངས་གུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jichu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jichu Draki mountain as a sacred shrine. ཇོ་རྒྱལམ་ཟེར་མི་འདི་ང་བཅས་ར་ཡར་གྱི་ད་ An ancient fortress that stands majestically on a beautiful hilltop at an elevation of about 4,500 meters above sea level is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལགཔ་ཐལ་མོ་སྦྱར། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་སྤྲོ་བ་མེདཔ་བཟུམ་འདུག་པས་ལགས། ཕམ་གིས་བང་སོང་སོང་སླབ་ད་རུང་ཕམ་གིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་སྦྱོང་ནང་སྡོདཔ་ད། ཕམ་གིས་སི་ཀུལ་ནང་སོང་། སི་ཀུལ་ནང་སོང་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ཨ་ལུ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་ཕུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཕྱདཔ་ད་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སང་ཚེ་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སང་ཚེ་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་བོ་རེ་བཙོང་སྦེ་ཏི་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མེད་མི་འདི་ཚུ་གིས་ཏེ་སང་ཚེ་འདི་ར་འཐུ་ཏེ་སང་ཚེ་འདི་ར་བཙོང་ཏེ་འདི་ནི་སང་ཚེ་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་ལས་འབདཝ་ད་ཁྱིམ་འདི་ཚུ་ཨ་ནི་དང་པོ་གི་ཨ་ནི་སྦེ་རྩེ་ཅིག་མེད་པའི་ཨ་ནི་སྒོ་ཅིག་རྐྱངམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་ཐབ་བཙུགས་ཏེ་རྩེ་ཅིག་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་ཀ་བི་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་སྐྱོ་ཏི་རུ་སྐྱོ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་གཉིས་ཨ་ནཱ་མར་ཆུ་ཁ་གཉིས་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏི་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཨེབ་ཅིག་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ང་བཅས་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མོ་ཆུ་གི་ཀ་གོང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་བལྟ་རུང་ཏེ་མར་དབང་འདུས་ལས་བལྟ་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ར་ཨ་ནི་ཨིན་ལགས་ང་བཅས་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed, and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ཤིག་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཚུར་ཁའི་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལོགས་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལོགས་ཨ་ནཱ་གི་འདི་ ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་དེ་གི་མཐའམ་ For irrigation. ནཱ་ལས་ཨ་ནཱ་ལྕང་ལས་སུ་རི་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་སུ་མི་ཚུགས། ཏེ་ང་བཅས་ཡར་གད་པ་ཙོགས་རྐྱབ་མི་ཚུ་འདི་ཡར་ལས་གི་ར་འབག་དགོ་ལགས། ཏེ་ག་དེམ་ཅིག་ར་ River. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The headquarters, Royal Bhutan Army in Lungtenphu announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June, 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDP duct from the highway to Jangam Square BTS. Interested bidders are requested to submit the tenders online on July 9, 2025, before 12 noon. The tender will be open on the same day at 2:30 p.m. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khathue Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingshi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a warm welcome to the English service of BBS News. I'm Sonam Pem. Always a pleasure to have you with us. Here are the top stories making headlines tonight. Infrastructure and Transport Ministry halts issuance of new taxi license for 3 months. Lead exposure linked to high anemia rates among children in Bhutan. And first international hackathon explores new possibilities for Bhutan's blockchain-based NDI system. And now the details. The Ministry of Infrastructure and Transport has imposed a moratorium on the issuance of new taxi driving licenses from June to September this year. During this period, the ministry will carry out a study to assess the balance between supply and demand of taxis in urban areas, particularly Thimphu. The study will also determine the number of taxis required based on passenger demand. A notification from the Ministry of Infrastructure and Transport issued on June 6 states that there has been a rapid increase in the number of taxis in urban areas, particularly in Thimphu. Currently, there are 31,500 taxi license holders across the country. Thimphu has the highest with over 21,000, followed by Phuentsholing, Gelephu, Samdrup Jongkhar and Mongar. In the past 5 years, over 10,000 taxi licenses were issued, with the highest recorded in 2022 at nearly 3,500. According to the notification, there is oversupply of taxis, especially in urban areas like Thimphu. So, many taxis travel without passengers, leading to traffic jams, fuel wastage, and pollution. Moreover, the ministry stated that the lack of enough taxi stands and parking spaces is another problem. Drivers are forced to keep moving while waiting for passengers. The ministry added that these challenges have not only affected driver earnings but also highlighted the need for better regulations, infrastructure upgrades, and technology integration to improve overall service efficiency. During the 3-month moratorium, besides examining the demand and supply of taxis, how the taxis are managed, and whether the profession remains financially viable for drivers. The study plans to engage the public and relevant stakeholders to ensure that the findings reflect on the ground realities and local conditions. Devika Pradhan for BBS News. Despite safety warnings, the use of mobile phones at fuel depots in the country remains common, raising safety risks to people. Fuel depots, many of which are located near settlement, pose a fire risk. While the likelihood of a phone-related ignition is low, authorities warn that a small spark could trigger a major incident. This is a common scene at fuel depots across the country. A driver steps out of his car, pulls out his phone, scans the QR code near the pump, and completes the payment. Just above the dispenser, a warning sign reads, "No mobile phones." Some motorists make calls while refueling, while others make payments with their phones still charging. Although there's no incident of mobile phones causing fire in Bhutan so far, the risk is never zero. The Department of Trade says using phones, particularly during calls or while charging, can generate a spark. In presence of fuel vapor, a spark could cause a fire or explosion. As per the guidelines on the storage, handling and dispensing at petroleum retail outlets 2024, all potential ignition sources must be turned off, including pilot lights, electrical devices, appliances, gadgets, and even vehicle engines. The guideline specifically prohibits the use of mobile phones while refueling or near fuel dispenser. While some drivers are unaware of the rule, others say mobile banking has made phone use hard to avoid. Some employees at the depots said they try to caution customers to avoid making phone calls, but some do not comply. The department, however, says consumers may safely use their phones for payments by making payments inside the vehicle with windows closed. People can also do so from a designated payment zone, which is half a meter away from the fuel dispenser. The Ministry of Industry, Commerce and Employment, along with regional offices, oil distributors and regulators, are increasing efforts to raise awareness and enforce rules at fuel stations. With rising number of vehicles, growing fuel demand, and more digital transaction, taking precautionary measures at fuel stations to ensure public safety has become important. For Kezang Chophel, this is Samten Dolkar, BBS News. Exposure to lead, which is a toxic metal, can cause anemia. This is according to the World Health Organization, which says severe anemia or a lower number of red blood cells impairs cognitive and motor development in children. A pediatrician at the National Referral Hospital says lead exposure could be contributing to the high levels of anemia among children in Bhutan. The National Blood Lead Survey 2024 tested about 3,000 Bhutanese children aged 1 to 6 years. It found that the risk of anemia increased as blood lead levels went up. Around 39% of children were found anemic, of which 0.5% were found having severe anemia. And we had a public health intervention where we give iron folic acid supplementation in the school. And even after years of implementation of these measures, our level of anemia prevalence still is really high and it's a severe public health problem. Now with the evidence coming, like, the prevalence of lead in the blood among children 1 to 6 years is to the tune of 75%. Now we are thinking whether lead is the culprit of cause of anemia in Bhutan, but we need to ascertain it by further studies. In severe cases, anemia is associated with fatigue, weakness, dizziness, and drowsiness. If, as a medical practitioner checks the child, his heart rate will be faster, he'll be breathing faster to meet the same level of oxygen requirement in the body, and he will not have so much energy to run around, he will be less active, and if the level of anemia is very, very low, his heart will no more be able to compensate and might lead to even heart failure. He suggested that maintaining good dietary habit can not only prevent lead absorption but also help prevent and cure anemia. Likewise, a nutritionist said people should consume foods rich in iron such as liver and red meat, among others. Those who are opting for plant-based, people do not want to eat red meat or liver or egg, then they should focus on green leafy vegetables la. Green leafy vegetables, because we all know that green leafy vegetables are a good source of iron mo la. And again, as a dietitian, I would advise people to eat it like half cooked la, because when we overcook the vegetables, we lose micronutrients, especially heat sensitive vitamins and minerals la. He recommended not to mix cheese and milk with leafy vegetables as they decrease iron absorption. The Mother and Child Hospital has a nutritional program to advise parents and children below 5 years about the importance of nutrition. In Bhutan, the survey found lead in brass or metal utensils, religious items, jinlab, drinking cups or glasses, and spices, among others. The 2023 National Health Survey found that more than 40% of children are affected by anemia. This figure, according to the WHO, represents a severe public health issue in Bhutan. Singye Dema, BBS News. As fewer youth take interest in reading and writing Dzongkha, the Dzongkha Booker Prize is becoming more than just an award. It is emerging as a crucial tool to preserve and promote the national language and literary heritage. A book about temples and monasteries of Dhakthing in Trongsa won the 14th edition of the Dzongkha Booker Prize. Temples and Monasteries of Dhakthing Trongsa, a treasure of Bhutan, which was awarded the Dzongkha Booker Prize this year, is written by Tenzin Dorji, a lecturer at the College of Language and Culture Studies. མི་འབྲུག་པའི་མི་གིས་ར་བྲིས་མི་བལྟ་བ་ཅིན་ཏེ་ནཱ་ཨིང་སྐད་ནང་བྲིས་མི་འདི་ལེ་ཤ་དེ་ལས་རྫོང་If we compare books written by Bhutanese authors, there are far fewer books in Dzongkha than in English. Of course, writing in English helps reach a wider audience, but I choose to write my book in Dzongkha because I believe writing about our own culture and temples in our own national language can spark more interest and appreciation for Dzongkha among readers. འདི་གནས་ཚུལ་འདི་སྐོར་ལས་རྫོང་ཁ་ནང་མར་བཤད་པ་རྐྱབ་བྱིན་པ་ཅིན་མི་འདི་ཚུ་གིས་རྫོང་ཁ་ནང་ལྷག། His book presents detailed documentation of 12 temples of Drakteng community in Trongsa, including information on religious lineages, local rituals, and cultural significance. དཔེ་དེབ་རྫོང་ཁའི་ནང་འབྲི་མི་འདི་གནམ་མེད་ས་མེད་ཅིག་ཆེམ་ཅིག་མེད་ནི་འདི་གིས་ད་རེས་ནངས་པ་ང་བཅས་ཀྱིས་འདི་བཟུམ་ཅིག་འགྲན་བསྡུར་གྱི། There are still not many Dzongkha books being published in the country. By organizing competitions like these, we hope to encourage more people to write in Dzongkha. These books can also become valuable reference materials for future generations. ཁོང་གི་རྒྱུད་ལུ་སྤྲོ་བ་བསྐྱེད་དེ་གིས་སྦེ་ཏེ་རྫོང་ཁ་གི་ད་ང་བཅས་ར་གི་རྒྱབ་རྟེན་དཔེ་དེབ་འབད་རུང་འདྲ་ག་ཅི་འབད་རུང་ར་དེ་གི་ཁེ་ཕན་ལགས། He was awarded a statue for winning the competition. Going by the number of entries for this year's competition, more needs to be done to encourage more Bhutanese to write Dzongkha books. The Dzongkha Booker Prize, which initially began as an annual competition, is now held once every 3 years due to low participation and disruptions caused by the COVID-19 pandemic. Only five authors submitted their works for this year's competition, which was open to Dzongkha books published between 2022 and 2024. The Department of Culture and Dzongkha Development awarded certificates to the participants. Despite the limited number of participants, officials say the competition remains a vital platform to promote Dzongkha literature, especially among the younger generation, to engage with the language. ནང་ལུ་དྲག་ཤོས་ཀྱི་གཟེངས་བསྟོད་ཀྱི་ནང་ལུ་བཅའ་མར་གཏོགས་ནི། I feel proud to have participated in this competition, and in the future, I will continue to do my best to publish as many books in Dzongkha as possible. དེ་ནང་ལུ་ཕར་ལས་རིམ་འདི་ཚུ་ཨ་ནེ་སྦེ་སྒྲིག་སྟེ་གིས་སྦེ་ཏེ་པར་སྐྲུན་འབད་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། The runners-up of the competition also expressed their appreciation for the platform, saying the experience encourages them to continue writing in Dzongkha. Addressing the gathering, the Home Affairs Minister highlighted the importance of such initiatives in promoting the national language. As Bhutan continues to modernize, the challenge lies in balancing progress with cultural preservation. For now, the Dzongkha Booker Prize is playing its part in ensuring that the language lives on, one book at a time. This is Kinley Bita for BBS News. Bhutan's National Digital Identity, NDI system is built to give people full control over their personal information without needing help from big companies or central authorities. Now, this idea is being tested in the country's first international hackathon on decentralized identity, which began on Wednesday at Dunkazong in Paro. The three-day hackathon brings together 70 participants from Bhutan and abroad. Their goal is to build useful apps using Bhutan's blockchain-based NDI system. Organized by the GovTech Agency with support from the Ethereum Foundation, participants are building apps and tools that use the Bhutan NDI platform. So with the launch of an NDI, we have, I mean, it has created several opportunities, and this is exactly what we are doing through this event, bringing in all the global innovators and then local innovators together and trying to build up a innovative solution leveraging on the Bhutan NDI. 10 local and three international teams were selected. They are guided by experienced mentors in blockchain and digital identity. This hackathon, the NDI hackathon, will prepare Bhutanese hackers for global blockchain projects, because it's going to teach them some of the fundamental reasons why you use a blockchain in the first place. They will get to know the technical details of the Bhutan NDI, how to use Bhutan NDI to develop their own products and services la. And with these skills, I believe the participants can, like, explore further to, like, develop more products at the international level. Projects range from improving public services to protecting user privacy. So we will be integrating NDI, so which is the National Digital Identity. So that is like every person got its own identity. So the skilled artisans will be also having their own identity. So with the help of that NDI, we can prove that that product is very much authentic. That product comes from the skilled artist that belongs to Bhutan or that is Bhutanese. So one of the biggest problems that we're trying to solve right now is how can we use NDI to improve digital democracy. So we were inspired by broad listening from Taiwan's former digital minister. What that does is we use an application where we can really listen to all the voices of all the citizens, and they can use this using a privacy preserving way through NDI. And I came to this hackathon to be part of this team and to be part of this ecosystem that improves on NDI and makes full use of this technology as well. The event is also helping Bhutanese developers connect with international networks and opportunities. You meet new people here, and then you discover new talents, and then some project wants to hire them, so that can also happen. So international participants here, they might identify some local talents in Bhutan, and they can introduce them to other projects that might need similar talents. The hackathon wrapped up today with teams showcasing their final products. Organizers say this is just the beginning of exploring what Bhutan's NDI system can do. For Karma Samten Wangda in Paro, Deki Lhazom for BBS News. As wild animals continue to threaten crops and vegetables, many farmers in Pemagatshel are turning to dairy farming as a more sustainable source of livelihood. Dairy farmers in the district are now earning better income, supported by improved facilities, including milk processing units. The Shumar Chiden Tsepel Detsen is the most recent group to receive such a unit. For around a year, members of the Shumar Chuden Tsepel Detsen have been supplying milk to nearby cooperatives as they did not have a milk processing unit themselves. Often, they faced challenges with transportation and spoilage. But that is now a thing of the past. Now, with a new milk processing unit worth over 3.4 million ngultrum funded by the government in place, the group has become self-reliant in processing its dairy products. The processing unit has brought more than just convenience, it has preserved product quality and improved income for the members. We were provided a processing unit, and that's where we began. Year by year, we are improving. In just 2 years, we have even managed to save a good amount. The government constructed a processing unit in our village, solving the transportation problem. Earlier, our milk used to get spoiled on the way due to long distances. Now we don't face such issues anymore. Today, the group collects around 300 liters of milk every day. From this, they produce butter, cheese, and yogurt. The 61-member group now plans to collect milk from three neighboring chiwogs, aiming to boost production and benefit even more farmers. With modern facilities, ambitious plans, and strong community involvement, the cooperative is improving livelihoods and also leading the way in rural innovation. For Thinley Dorji in Pemagatshel, this is Kinzang Lhaden for BBS News. A reminder of the headlines. Infrastructure and Transport Ministry halts issuance of new taxi license for 3 months. Lead exposure linked to high anemia rates among children in Bhutan. And first international hackathon explores new possibilities for Bhutan's blockchain-based NDI system. In the weather forecast from the NCHM, partly to mostly cloudy weather with light to moderate rain towards evening or night hours is expected over the country during the next 3 days. Thunderstorms are also likely over a few places in the country during this period. That's all from the newsroom. For news and updates, visit bbs.bt or follow us on social media. See you next time. Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The headquarters, Royal Bhutan Army in Lungtenphu, announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDPE duct from the highway to Changam Square BTS. Interested bidders are requested to submit the tenders online on July 9, 2025, before 12 noon. The tender will be open on the same day at 2:30 p.m. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025 at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kashi Gewog office. Gasa Dzongkhag's auction dates are July 23rd and 24th at Khathey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Any kind of excursion leads to the inexpressible experience of joy and wonder of discovering new things. Therefore, our production team, now having covered three major rivers of the country, their course and their source, once again find ourselves making our way to the very heart of the mighty Himalayas. Our journey this time around is again through the remotest settlements of Bhutan, where time, in a sense, stands still. The Mochu River source lies within the snowy confines of the mystical and mighty Himalayas, covering almost half the area of the Jigme Dorji National Park. ད་མོ་ཆུ་གི་རྐ་མགོ་ངོ་མ་དེ་ར་ཏེ་ཡར་གླིང་བཞི་ལུ་འབད་བ་ཅིན་ཏེ་དྲི་ཆུ་བྲག་སྐྱེས་ཏེ་ཚེ་རིང་གངས་ལོག་ཟེར། ད་ཨ་ནི་ཚུ་གི་གངས་ལུ་ལས་མར་འབྱུང་མི་གི་ཆུ་འདི་པུ་ར་ཕར་ང་བཅས་ཕར་སྤུ་ན་མོ་ཆུ་གུ་ལས་མར་སྦེ་འབབ་འགྱོ་དོ་ཟེར་ཞུ་ནི། Just like a mother, the Jitchu Draki and several other high mountains of the Himalayas gives birth and then continues to nourish the western tributary of the Mochu River. Thus, the people of Bhutan, highlanders in particular, revere the Jitchu Draki mountain as a sacred shrine. ཇོ་དགོན་ཟེར་མི་འདི་ང་བཅས་ར་ཡར་གྱི་ད་དཔེར་ན་ཆོས་སྲུང་ཅིག་གི་མིང་སྦེ་ཏེ་དང་པ་ཇོ་མོ་ལྷ་རི་ཏེ་གཉིས་པ་ཇོ་དགོན། an ancient fortress that stands majestically on a beautiful hilltop at an elevation of about 4,500 meters above sea level, is a clear proof and evidence of early settlers. Leaving behind stunning Tsari Jatha, after crossing several high mountain passes, our team finally enters the village of Laya under Gasa Dzongkhag. Laya is a village so beautifully located, nestled in the gigantic snow-clad mountains. Here, the inhabitants have more access to modern amenities and are more friendly. སློབ་གྲྭ་སྐད་སྒྱུར་ཐེམ་སྟོན་ལབ་ཐམ་བུ་ཇ། འཇམ་དབྱངས་གསོལ་འདེབས། གཅིག་གཉིས་གསུམ། The children in Laya have already set their eyes on opportunities beyond the confines of their remote village, and a child refusing to go to school is a tale that continues here as well. ཨ་ལུ་ཚུ་ར་འགྲོ་མི་འོང་ཟེར་མི་བཏུབ་པས་ལགས། ཕམ་གྱིས་བང་སོང་སོང་ཟེར་སླབ། ད་ལྟོ་ཕམ་གྱིས་སོང་སླབ་ལགས། ཨ་ལུ་ཚུ་ཉིནམ་གཅིག་གཉིས་ཅིག་ནང་སྡོདཔ་ད་ཆོས་འགྱོ་དགོ་ཟེར་མི་བཏུབ། ཕམ་གྱིས་སི་ཀུལ་ནང་བཙུགས། སི་ཀུལ་ནང་བཙུགས་པ་ཅིན་དྲག་ཏེ་སྦོམ་ལམ་ནང་དཀའ་ངལ་འབྱུང་ཟེར་ལགས། ལ་ལུ་ཅིག་གིས་ནི་རྒྱབ་སྐྱོར་སྦོམ་འདུག་ལགས་སློབ་གྲྭ་ལུ། ད་ལོ་འདི་ཡུན་བརྟན་བྱིན་དགོ་ཟེར་ཏེ་ང་བཅས་རྩ་དང་སྤུ་ལས་མེད་ཤ་ཟེར་སླབ་མི་ཡང་ཐོནམ་མས་ལགས། ཏེ་ཧེ་མ་དང་ཅིག་ཏེ་ཨ་ཙི་ཅིག་མི་དྲག་ག་ཟེར་བའི་གི་དོགས་པ་ཅིག་ཡོད། ཏེ་ཨིན་དེ་འབད་ས་ཅིག་ར་ཏེ་མ་པ་ཁོང་གིས་ཨ་ནི་ཏེ་དཀའ་ངལ་མང་ཤོས་ཅིག་ར་སློབ་གྲྭ་ནང་མ་འོང་མི་འདི་ཕམ་ལུ་ཡོན་ཏན་མེད་ནི་འདི་མེན་ན་ཟེར་དོགས་པ་ཅིག་ཟཝ་མས། Life here is harsh and difficult. We can see Laya here enveloped in a thick cloud of mist. ང་བཅས་ནཱ་ལ་ཡ་གི་ཚོང་གི་འགྲོ་ལུགས་འདི་ཚུ་ཏེ་སངས་ས་ཅིག་ར་ཨིན་མས་ཟེར་ཞུ་ནི་ལགས། ཏེ་སངས་ས་ཅིག་ལས་ཀྱི་ཏེ་བཙོང་ནི་ག་ནི་ཡང་མིན་ནུག། ཏེ་རོགས་ལག་ནོར་ཡོད་མི་འདི་ཚུ་གིས་ཏེ་ད་ཤ་དུམ་གྲ་རེ་བཙོང་མར་དུམ་གྲ་རེ་བཙོང་ཏེ་ཆུ་གོ་རེ་བཙོང་སྦེ་ཏེ་རུ་རྒྱགས་ཀྱི་ཏེ་ཨ་ནི་གིས་རྐྱབ་སོང་མས་ཟེར་ཞུ་ནི་ལགས། ཏེ་དེ་ལས་བར་སྐབས་ཅིག་ལས་ཏེ་ད་མི་འདི་ཚུ་གིས་ཏེ་སངས་ས་འདི་ར་འཐུ་ཏེ་སངས་ས་འདི་ར་བཙོང་ཏེ་འདི་ནི་སངས་ས་བྲེ་གང་གི་རེ་བྲེ་གང་ལས་བརྒལ་ར་མི་ཐོབ་ཟེར་ཞུ་ནི་ལགས། Today, as the country develops, Laya too is progressing, with living standards having improved. Evidence of the progress is the better houses that you see today. ཧེ་མ་ང་བཅས་ཆུང་ཀུ་སྒང་དེ་འབདཝ་ད་ཁྱིམ་འདི་ཚུ་ཨ་ནི་དང་ཕུ་གི་ཨ་ནི་སྦེ་རྩེ་ཆུ་མེད་པའི་ཨ་ནི་སྒོ་ཅིག་ཙམ་ཅིག་བཙུགས་སྦེ་འདུག་ལགས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ཟུར་བཏབ་བཙུགས་ཏེ་རྩེ་ཆུ་བཏོན་འབདཝ་ད་ཏེ་ཨ་ནི་ཨ་ཙི་ཅིག་ཡར་རྒྱས་ཅིག་ཐོན་མས་མནོ་སོང་། At present, most of the people of Laya are actively involved in cordyceps collection, as this fungus fetches a very good price in the market. ལྕགས་ཤོག་དཀར་པོ་ཟེར་སླབ་རུང་ད་མ་པ་རྒྱུ་ཆ་འདི་ཏེ་དབྱར་རྩྭ་དགུན་འབུ་འདི་ལས་ར་ཨིན་ཟེར་ཞུ་ནི་ལགས། ཏེ་ང་བཅས་ནཱ་བཟའ་འཐུང་འགྲོ་ལུགས་ག་ཅི་ར་འབད་རུང་ཏེ་འབུཔ་འདི་འཐུ་ཆོག་ནི་འདི་གིས་ར་ད་ཨ་ནི་གིས་ཏེ་གནམ་མེད་ས་མེད་ཏེ་བཀའ་དྲིན་ཆེ་ཟེར་ཞུ་ནི་ཨིན། Above everything else, yak herding is the main traditional economic occupation of the Layaps. Almost 80% of all households in Laya own yak herds. ཏེ་མར་འདི་བཙོང་ཆུ་བོ་འདི་བཙོང་སྦེ་ར་ཨ་ནི་སྦེ་ར་ཏེ་ཆུམ་ཅུ་ཏུ་རུ་ཅུ་ཨ་ནི་སྦེ་ར་སོང་ཡི་ཏེ། We leave the beautiful village of Laya and we resume our journey to the daunting Masagang, Tsendagang and Gancheta, which lie around the perimeter of Laya, feeding water to the eastern tributary of the Mochu River. ཕར་ཁ་ཐུག་འབདཝ་ད་ཚ་ཆུ་ཕུག་གི་ཆུ་ཟེར་སླབ་ཨིན་ལགས། ཕར་ཚ་ཆུ་ཅིག་ཡོད་ལགས། ཏེ་ཚུར་ཁ་ཐུག་རྐངམ་བཞི་གི་ལ་ཟེར་ཨ་ནཱ་མར་ཆུ་ཅིག་ཡོད་ལགས། ཕར་ལས་མར་ཆུ་ཁ་ཨིན་ཨ་ནཱ་མར་ཆུ་ཁ་ཨིན་ཁ་བཞི་ཡོད་ལགས། དེ་ལས་ཏེ་ད་ཕར་ཝ་ཀི་ལ་ལས་འགྱོ་ས་ལས་ཏེ་རུ་ཁ་ཅིག་ཡོད་ལགས། ད་ཅི་ནཱ་ཆུ་ཁ་ལྔ་འགྱོ་དོ་ལགས། ཏེ་ཨ་ཕར་ལས་མར་རོ་དུ་ཕུ་ལས་མར་ཟེར་ཆུ་འགྱོཝ་ད་ཏེ་ཆུ་ཁ་དྲུག་འདུག་ལགས། ག་ཅི་གཙང་ཆུ་འདི་ར། ཏེ་ག་ཅི་ཡར་མ་ས་ཁང་ཟེར་མི་འདི་ད་ནཱ་ཨ་ནཱ་ལས་བོད་ལུ་འགྱོ་ས་ཡར་ལས་འགྱོ་ས་ཆུ་འདི་མ་ཆུ་གི་ཀ་གང་ཕར་ལས་ཡོད་ལགས། ཡར་ཝ་ཀི་ལ་གི་ཁ་ཐུག་ལགས། ཨ་ནི་མ་སར་ཁང་ཟེར་མི་ག་ཏེ་ལས་ད་རུང་ཏེ་མར་དབང་འདུས་ལས་ད་རུང་མཐོང་ལགས། ཏེ་ཁང་འདི་མི་ཤེས་མཁན་ཅིག་ཅིག་ར་ཨ་ནི་ཨིན་ལགས་ཅིག་ནང་གི། The journey to the source of the Mochu River is a challenging mission, yet so wonderful as the expedition comes closer and closer to its destination. A diverse variety of alpine flowers and plants fill the landscape, naturally decorating the environment with their colors and perfuming the rare high altitude atmosphere. Amongst them all, the blue poppy, the national flower of Bhutan, is the most common here at the source of the Mochu River. The blue poppy is observed and documented to be commonly found at the height beyond 4,000 meters above sea level. A short plant with thorny stem and leaves, a blue poppy blossom is truly beautiful, as you can see. As the river flows further downstream, we find a change in vegetation. Along this ancient path, we meet with commuters busy transporting goods to their village on horses and yaks. Transporting goods from Gasa to Laya is the most difficult task for Layaps in the absence of road connectivity. After a few hours' journey from Laya through thick jungle along the Mochu river bank, our team enters Koina. Koina is a sacred place where the Zhabdrung Rinpoche rested while traveling to Gasa. From Koina, we travel further downstream along the eastern branch of the Mochu River, arriving at Gasa. Gasa Tashi Thomen Dzong was built in the 17th century by Umze Tenzin Drudra, the second Druk Desi, over the site of a meditation site established by Drupthob Terkhungpa in the 13th century. Bidding farewell to Gasa, our team descends to join the Mochu River's course on her bank at this famous location, the well-known and very popular hot spring of Gasa called Gasa Tsachu. This Tsachu was damaged and washed away when water level of the Mochu River rose. འགྲོ་འགྲོ་ཅིག་ལ་ཨ་ནཱ་ལས་ཧེ་མ་ལས་ཕྱི་རུ་ཐོན་དུས་ཤུལ་སྦེ་སྦེ་ཏོ་རེ་ཧེང་སྐལ་མཐོང་མི་ག་ནོ། འགྲོ་འགྲོ་ཅིག་ང་ནུ་མི་གནམ་མེད་ལོང་སི་སི་ཏེ། This hot spring has been reconstructed and the visitors these days feel reassured by the presence of the concrete river embankment. ཏེ་ཆུ་རུ་མོ་འདི་ཨ་བ་ལས་ཏེ་རོགས་གནམ་མེད་ས་མེད་རྩིག་པའི་སྦོམ་སྦེ་བཅག་འདུག། ཏེ་གནམ་མེད་ས་མེད་འདི་མྱོང་མེད་ནོ་ཡི་ལགས། This forested area within the premises of Gasa Tsachu and alongside the riverbank is rich in wildlife. We caught up with a herd of sambar. Few miles away from Gasa Tsachu, below the Gasa Dzong, the eastern tributary that flows from Laya joins with another tributary that flows from Lingzhi, and together they form the Mochu River. Beyond the confluence, the now bigger and stronger Mochu flows more powerfully downstream through dense temperate forests to the lower fertile valley of Punakha. ཨ་ཕ་ཕར་ཁ་ལུ་གཡུས་ལེ་ཤ་འདུག་གོ་ལགས་ཁྱིམ། ཨ་ནི་པ་ལི་ཟེར་སླབ་ཨིན་ལགས་པ་ལི། ཏེ་ཚུར་ཁ་ཨིན་འདི་བོ་ཏོ་ཁ་ཟེར་སླབ་ཨིན་ལགས། ཏེ་དེ་གི་ཚུར་ལུ་ཨིན་འདི་ཞོ་ཤི་ཟེར་སླབ་ཨིན། ཏེ་དེ་ལས་དེ་ཚུར་ལུ་ཨ་ནཱ་ཨིན་འདི་ཀ་བྱི་སི་རི་སྒང་ཟེར་སླབ་ཨིན་ལགས། ང་བཅས་ད་ལྟོ་ང་གི་ཁྱིམ་འདི་ཨ་ནཱ་ལས་ཨིན་ལགས་ཀ་བྱི་སི་རི་སྒང་ལས། This river valley is one of the most productive food bowls of the country. Farmers grow all kind of food crops, including fruits, vegetables, and even nuts. ཏེ་འབྲུ་སྣ་དགུ་འདི་པུ་ར་ཚོགས་ལགས། རས་ལགས། རས་ཧམ་པ་ལེ་ཤ་ཚོགས། ཏེ་དེ་ལས་ཀ་ཏན་ཀ་ཡང་ཚོགས། ཏེ་དེ་ལས་ཧབ་ཤ་ནིམ་ཅིག་ཁར་ཟླཝ་དང་གཉིས་པའི་ནང་ལས་ཚུར་ཏེ་ཨེ་མ་དང་ཚོད་བསྲེ་གི་ལཱ་ར་འབད་འོང་ལགས། ཏེ་ཟླཝ་གསུམ་བཞི་ཚུན་ཚོད་ཨ་ནི་གི་ལཱ་འབད་དེ་མཇུག་བསྡུ་ཅི། ཏེ་དེ་ལས་ལྕང་ལ་རྐྱབ་ཨིན་ང་བཅས་ཀྱིས། ཏེ་ལྕང་ལ་འདི་མཇུག་བསྡུ་འབད་ཞིནམ་ལས་དེ་ལས་ཁ་ཕར་ལྷོ་དོ་རུང་ཨེ་མ་དང་ཨ་ནི་ཚོད་བསྲེ་གཞན་གྱི་དོན་ལས་ས་འདི་ཚུ་སྨོ་ཀྲིག་ཀྲི་བཞག་འོང་ལགས། ཏེ་དུས་ཚོད་ཁར་ལུ་ཨེ་མ་བཏབ་ཚོད་བསྲེ་བཙུགས་ཨ་ནི་སྦེ་ཨིན། Unlike the Phochu, the Mochu River is quite calm and gentle. The Mochu River has flooded in the past, but no major destruction has been recorded till date. ད་ལྟོ་ཚུན་ཚོད་འདི་ང་བཅས་ནཱ་ལུ་འདི་ཨ་ནི་ཆུ་གི་འདི་གནོད་པ་ག་ནི་ཡང་མེད་ལགས། ག་ཅི་ཟེར་མར་ལས་ཡར་ཐག་རིངམོ་འོང་དགོ་པས། ས་གཞི་ལུ་ཡང་གནོད་པ་མེད། ག་ནི་ལུ་ཡང་གནོད་པ་མེད་ལགས། དེ་ནང་མོ་ཆུ་འདི་གི་མཐའམ་བདའ་སྟེ་ River for irrigation. ནཱ་ལས་ཨ་ནཱ་ལྕང་ལས་སུ་རེ་ཏེ་ཡར་ལས་མར་ཆུ་འདི་གིས་མ་ལང་པ་ཅིན་ཏེ་མར་ལས་འཐེན་པ་སྦེ་ལགས། ན་ཧིང་མང་ཤོས་ར་མར་ལས་འཐེན་རྐྱབ་སྦེ་ལགས། མར་ལས་བདའ་སོང་མི་ཚུ། ཏེ་ང་བཅས་ཡར་གད་པ་ཏོ་རྐྱབ་མི་ཚུ་འདི་ཡར་ལས་གིས་ར་འབག་དགོ་ལགས། ཏེ་ག་དེམ་ཅིག་ར་ཕྱི་རུ་ཆུ་མེད་རུང་ཡར་ལས་འདི་ར་སྒུག་འབག་དགོ་ལགས། ཏེ་ན་ཧིང་འདི་ཟླཝ་ལྔ་རྫོགས་སོང་རུང་ཆུ་ཐོན་ནི་མེད་པར་འབད་ཞིནམ་ལས་ཏེ་རོགས་སྐྱིད་སྡུག་གིས་སྦེ་གྷན་ཊ་རེ་ཏི་རུ་300་300་སྦེ་མས། ཏེ་སྐྱིད་སྡུག་གནང་སྟེ་སྦེ་མང་ཤོས་ར་ཨ་ནི་འབག་ཅི། ཏེ་དེ་གིས་མ་ཆགས་པར་དེ་ལས་རོགས་ཨ་ནི་འཕྲུལ་ཆས་ཁོང་ར་ཉོ་སྦེ་སྦེ་ཡོད་མི་ཚུ་ལས་ཏེ་ཚོད་བསྲེ་འབགཔ་མས་ལགས། We in Bhutan are lucky to be located where we are, in the lap of the mighty Himalayas. Geographically River. The Bhutan Broadcasting Service would like to invite sealed quotations from eligible firms for the supply of office equipment and its accessories. Tender documents must be submitted within 15th July 2025 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours or visit www.bbs.bt. The headquarters, Royal Bhutan Army in Lungtenphu announces two vacancies for the MBBS course at the Armed Forces Medical College, Pune, India, for students who have cleared the National Eligibility cum Entrance Test. Candidates must produce their Class 10 pass certificate and must have scored a minimum of 60% aggregate marks in physics, chemistry, biology, and English, with not less than 60% in each of the individual subjects, physics, chemistry, and biology, and a minimum of 55% in English. Furthermore, candidates must be between the ages of 17 and 24 years as of 31st of December 2025, meaning they must have been born not earlier than 1st January 2002 and not later than 31st December 2008 on the date of joining the institution. Candidates must have a minimum height of 5 feet 4 inches for male candidates and 5 feet 2 inches for female candidates. Candidates applying for the above vacancies must have cleared the National Eligibility cum Entrance Test, NEET, and registered on the MCC website. The selection of candidates will be purely based on the NEET results. Mandatory documents required for application are listed in the application or registration form. Applicants must produce the relevant documents on the registration day. For further inquiries, please contact in this number, 17418936, before 5 p.m. The Bank of Bhutan wishes to inform its valued clients that the COVID-19 Support Deferment Program will conclude on June 30, 2025, with no further extensions available. Clients are encouraged to explore the options provided for managing loans currently under deferment, as outlined in the Royal Monetary Authority's press release dated 6th June. For personalized guidance, please visit the nearest branch or contact their respective CRM before July 15th, 2025. The Druk Air Corporation Limited invites the shortlisted candidates who have applied for the post of Associate Flight Operations Officer for the selection interview scheduled on 30th of June, 2025. All candidates are required to present their original citizenship identity card and relevant documents for verification at the time of the interview. Failure to do so will result in disqualification from the interview process. Please visit www.drukair.com.bt for venue, time, and other details. The Bhutan Telecom Limited invites e-tenders from small class contractors for the provision and laying of HDP duct from the highway to Janglam Square BTS. Interested bidders are requested to submit the tenders online on July 9, 2025, before 12 noon. The tender will be open on the same day at 2:30 p.m. For more details, please visit www.tender.bt or contact 17141880 or 343434 or extension number 4027. The Ministry of Agriculture and Livestock, Department of Agriculture and Marketing Cooperatives has announced the schedule for the 2025 cordyceps auction across the country as the following. In Bumthang Dzongkhag, the auction will be held on July 10th to 12th, 2025, at Chhoekhor Gewog office. Wangdue Phodrang Dzongkhag will host the auction on July 14th to 16th at Sephu Gewog office and on July 18th and 19th at Dangchu Gewog office, concluding on July 21st at Kaji Gewog office. Gasa Dzongkhag's auction dates are July 23rd and 24th at Khatey Gewog office and July 25th and 26th at Khame Gewog Center. Paro Dzongkhag's auction will take place on July 28th at Tsento Gewog office. Thimphu Dzongkhag's auctions will take place at Gawang Gewog office from July 30th to 31st for Naro Gewog, and for Lingzhi, 1st and 2nd August 2025. Trashiyangtse and Lhuentse Dzongkhag will conclude the auctions on August 6th at Bumdeling Gewog office. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. contact our marketing officer for more information at. དེ་ལས་གསང་གཏམ་ལེ་ཤ་ར་སླབ་ནི་འོང་ཟེར་སླབ་མས། ང་སྣང་ངུ་གཡུ་སྟག་འདི་དམག་ནང་ཤི་སོང་རུང་འགྱོད་པ་མེད་སྨ་རེ་ཟེར་སླབ་མས་ལགས། ཕོ་དཔའ་བོ་འདི་ཏེ་དགྲ་ལུ་འགྱོ་མི་འདི་ཡང་ཅིན་མ་ཅིན་དགྲ་ར་ཐལ་བར་བརླག་ནི་ཅིག། དགྲ་ཤ་ཟ་ནི་ཅིག། ཡང་ཅིན་རང་གི་སྲོག་ར་ཏེ་རོགས་ཀྱི་ལག་པར་སྤྲོད་ནི་ཅིག། ཨ་ནི་གཉིས་ར་ཨིན་ཟེར་མས། ཏེ་ཨ་ནི་གཉིས་ལས་གཅིག་མ་འབད་བ་འདི་ང་ཕོ་དཔའ་བོ་དེ་སྦེ་སྡོད་ལོང་མེད་ཟེར། ངོ་མ་ར་བཟུམ་ཅིག་སླབ་པ་ཅིན་བུམོ་